རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཁྱེད་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་དང་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། ཀ་ཏར་གྱི་རྒྱལ་ས་དོ་ཧ་ལུ་ཏེ་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་ཞལ་འཛོམས་ཐེངས་ལྔ་པ་ཚོགས་མི་དང་འབྲེལ་ཁ་ཙ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཏེ་ལས་རིམ་བདག་སྐྱོང་ཨ་ཁིམ་སི་ཊའི་ནར་གྱིས་ཏེ་བློན་ཆེན་བློ་གྲོས་ཚེ་རིང་གི་སྐུ་མདུན་ལུ་བཅར་ནུག། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་ལུ་ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཧོངས་ལས་ཏེ་འབྲུག་ལུ་རྒྱབ་སྐྱོར་ཚུ་ཁས་ལེན་འབད་ཡི་ཟེར་ཨིན་པས། ཏེ་དེ་ལས་བློན་ཆེན་གྱིས་གོང་འཕེལ་ཉུང་སུ་སྦེ་འགྱོ་མི་གི་དབྱེ་ཁག་ལས་མཐར་འཁྱོལ་མི་གི་ཐད་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ཏེ་འབྲུག་གི་དོན་ལུ་ཐབས་ཤེས་ཅིག་ལོག་སྟེ་ར་སྒྲིག་ཚུགས་པ་ཅིན་དགའ་ཚོར་ཆེ་ནི་མས་ཟེར་གསུངས་ནུག། ཏེ་དོ་ཧ་ལུ་བཞུགས་པའི་རིང་བློན་ཆེན་གྱིས་ཀ་ཏར་ལུ་སྡོད་མི་ཏེ་འབྲུགཔ་200་ལྷགཔ་ཅིག་དང་ཕྱད་དེ་སྦེ་ཏེ་ད་རེས་རྒྱལ་ཁབ་ནང་ལུ་གཞི་བསྒྱུར་དང་གོང་འཕེལ་གྱི་ལས་རིམ་འགོ་འདྲེན་འཐབ་པའི་སྒང་ཡོད་མི་ཚུ་གི་སྐོར་ལས་གསུངས་ནུག། གཞལམ་སྒང་པན་སྦང་ལུ་ཏེ་སྟོང་སྐུ་འདན་པ་ལུ་ས་ཆ་ཡོད་མི་ཆ་ཁྱབ་ཀྱིས་ཏེ་ད་ལྟོ་ཡང་ཁོང་རའི་གི་ས་ཁར་ལུ་ཁྱིམ་རྐྱབ་ནི་གི་དོན་ལུ་གནང་བ་མ་ཐོབ་པར་ཡོདཔ་ཨིན་པས། ཏེ་ས་གོ་འདི་ལོ་10་ལྷགཔ་ཅིག་གི་ཧེ་མ་ལས་ར་ཏེ་པན་སྦང་ཁྲོམ་གྱི་རྒྱ་སྐྱེད་ཁྲོམ་སྦེ་ངོས་འཛིན་འབད་དེ་ཡོདཔ་ད་ཏེ་མི་ཚུ་གིས་སླབ་མི་ནང་དེ་སྦེ་གནང་བ་མ་ཐོབ་མི་དེ་གིས་ཁྱིམ་རྐྱབ་ནི་སྦེ་ཏེ་ཅ་ཆས་གྲུབ་ཡོད་མི་ཚུ་བར་སྟོང་འགྱོཝ་མ་ཚད་དུས་ཚོད་ཡང་ཏེ་འཕྲོ་བརླག་འགྱོ་དོ་ཟེར་ཨིན་པས། སྤྱི་ལོ་2013་ལུ་སྟོང་སྐུ་འདན་པ་འདི་པན་སྦང་ཁྲོམ་གྱི་རྒྱ་སྐྱེད་ཁྲོམ་སྦེ་ངོས་འཛིན་འབད་བའི་ཤུལ་སྐྱེས་ལོ་56་ལང་མི་འབྲུག་རྒྱལ་གྱིས་ཁོ་རའི་ས་ནང་ཁྱིམ་རྐྱབ་ནི་སྦེ་ལཱ་འགོ་ཚུ་སྒྲིག་ནུག། ཏེ་སྤྱི་ལོ་2015་ལུ་ཁོ་གིས་རྡོ་དང་བྱེམ་དེ་ལས་ཤིང་ཆ་ཚུ་བཏོན་ཡོདཔ་ཨིན་མས། ཨིན་རུང་ས་གོ་དེ་ནང་ལུ་ཁྲོམ་གོང་འཕེལ་གྱི་ལཱ་འདི་ཨིན་ཟེརཝ་ཅིག་འབད་ནི་མེདཔ་ལས་ད་རེས་བཟོ་སྐྲུན་གྱི་ཅ་ཆས་ཚུ་ཚལ་མ་གིས་སྤུར་ཏེ་ཡོདཔ་མ་ཚད་ལ་ལུ་ཅིག་གཡོག་ར་བཀོལ་མ་བཏུབ་སྦེ་ཐལ་ཡོདཔ་ཨིན་མས། ཤིང་འདི་ཚུ་ག་ར་རུལ་མི་ཧེ་མ་ལུ་བཏོན་བཞག་མི་འདི་ཚུ་ག་ར་རུལ་སོ་ཡི་ལགས། ད་ལྟོ་འབད་ས་ད་ལོ་རྒྱུས་ག་ནི་མིན་འདུག་ལགས། ད་ནཱ་ང་བཅས་ར་ད་ཤན་ག་ནི་ག་ནི་འབད་རུང་མར་ག་ལམ་དང་འདི་ཚུ་འདི་ལམ་སེལ་སྦེ་འདི་མ་ཏིག་ཏིག་ཏིག་མས་ལགས། ཏེ་ཡར་ཁྱིམ་རྐྱབ་ད་ཆོད་ཟེར་ཟེར་ང་བཅས་ར་ནི་པ་ལོཊ་དང་འདི་ཚུ་ག་ར་བཏོན་ཏེ་ཨིན། ཏེ་ཨ་ནཱ་ལས་ག་ལམ་ཨིན། ཨ་ནཱ་ལས་ཁྱིམ་རྐྱབ་ད་ཆོད་ཟེར་སླབ་ནི་འབད་ཅིན་འདི་ཏིག་ཏིག་མས་ལགས། དེ་ཡང་འདི་སླབ་ནི་མིན་འདུག། ས་གོ་དེ་ནང་གི་མི་གཞན་མི་ཚུ་གིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤད་ཅི། ཀྲའུན་པ་ནིང་སྟོང་སྐུ་འདན་པ་ནང་ཆགས་ནི་སྦེ་ཧེ་མ་པུ་ར་རང་རོགས་གྲ་སྒྲིག་སྦེ་བཟོ་ཚར་ཡི་ལགས། ས་ནི་འདི་ག་དེ་སྦེ་ཐོག་ལུས་ལུས་ཨིན་ན་མ་དངུལ་གྱི་ཐོག་ཏོ་ཨིན་ན་ཡང་མ་པ་ལས་སྟབས་མ་བདེཝ་ཨིན་ན་འདི་ང་བཅས་ཧིང་སངས་ཞུ་མི་ཤེས་པས་ཞུ་ནི། ཀྲའུན་པི་ལེན་འབདཝ་ད་ལུ་གཟུགས་ཁ་ལས་ཕར་ལམ་མིན་འདུག་པ་ལགས་ཅིག་ཡ། ད་ང་བཅས་ཀྱིས་རྡོ་བཀལ་དགོ་པས་ཤིང་བཀལ་དགོ་པས་ཨ་ནི་འབདཝ་ད་ལུ་ལམ་མ་པ་ལས་མེད་ལགས། གཟུགས་ཁ་ལས་ཕར་ཨ་ནི་ཀྲའུན་གྱི་ཨ་ནི་ཁྲོམ་གྱི་མཐུན་རྐྱེན་འདི་ང་བཅས་ལུ་ཆ་ཚང་སྦེ་མ་ལྷོདཔ་ལས་བརྟེན་ཏེ་གིས་ཨ་ཙི་ཅིག་སྟབས་མ་བདེཝ་ཡོད་ཟེར་ཞུ་ནི། ད་རེས་ས་གོ་དེ་ནང་གི་མི་ཚུ་གནས་སྐབས་ཀྱི་ཁྱིམ་ཚུ་ནང་ལུ་སྡོད་དོ་ཡོདཔ་ད་ཁྱིམ་ལ་ལུ་ཅིག་རྙིངམ་ཐལ་ཏེ་ཡོདཔ་ཨིན་མས། ཏེ་རང་ཅོག་རོན་ཚུ་ཅིག་རྐྱབ་ནི་མི་བཏུབ་པས། ཡང་སྦ་ཀོབ་ཅིག་རྐྱབ་མི་བཏུབ་པས། ཏེ་སྦ་ཀོབ་ཅིག་བང་སོང་འདི་རྐྱབ་རུང་ཏེ་ཡར་གཞུང་ལས་གནང་བ་དགོ་ལོ། གནང་བ་ནི་མར་ཕར་ལས་མི་བྱིན་པས། དེ་ལས་བང་སོང་རྐྱབ་པ་ཅིན་ཏེ་བྱིན་བྱིན་ད་ལྟོ་ར་དགོ་ནི་ཟེར་སླབ་མས་ལགས། ཨ་ནི་རྐྱབ་མ་བདེ་ཁག་ཁ་ཨ་ནི་སྦེ་འདུག་ལགས་ང་བཅས་ནཱ་ལུ། ཏེ་གཞུང་ལས་འདི་རུ་ཁྱིམ་རྐྱབ་མི་ཆོག། ཀྲའུན་པི་ལེན་མ་འགྱོ་ཚུན་ཚོད་ཁྱིམ་རྐྱབ་ད་མི་ཆོག། ས་སོང་སོང་ད་ཡང་མི་ཆོག་ཟེར་ཨ་ནི་སྦེ་ཡོད་ལགས། ང་བཅས་རྒྱང་བསྒྲགས་ཀྱིས་པན་སྦང་དྲུང་ཁག་ཡིག་ཚང་གི་འགོ་དཔོན་ཚུ་དང་ཕྱད་ནི་གི་དཔའ་བཅམ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། ཨིན་རུང་ང་བཅས་ཀྱིས་ཧ་གོ་དོ་བཟུམ་འབད་བ་ཅིན་ས་གོ་དེ་ནང་ལུ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ནི་གི་དོན་ལུ་གཞུང་གིས་གནང་བ་བྱིན་ནི་སྦེ་འདུག་ཟེར་ཨིན་མས། ཏེ་ང་བཅས་ལུ་བརྡ་དོན་བྱིན་མི་ཅིག་གིས་སླབ་མི་ནང་ནང་འཁོད་ཀྱི་ལམ་སེལ་ནི་གི་ལཱ་དེ་ཁག་འབགཔ་ཅིག་ལུ་སྤྲོད་དེ་ཡོདཔ་ལས་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ནི་ཨིན་མས་ཟེར་བཤད་ཅི། སྟོང་སྐུ་འདན་པ་ཁྲོམ་འདི་པན་སྦང་ཁྲོམ་ཁ་ལས་ཀི་ལོ་མི་ཊར་ཕྱེད་དང་གསུམ་དེ་ཅིག་གི་ས་ཁར་ཨིན་མས། ཏེ་ཁྲོམ་འདི་དབུས་ཕྱོགས་དང་ཤར་ཕྱོགས་ཁ་ཐུག་གི་དོན་ལུ་ཚོང་འབྲེལ་གྱི་ལྟེ་བ་ཅིག་ལུ་འགྱུར་ནི་བཟུམ་ཅིག་ཡོདཔ་ཨིན་མས། ད་རེས་ས་གོ་དེ་ནང་ལུ་ཁྱིམ་གུང་པ་40་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གསར་སྤང་སེང་གེ་རྒེད་འོག་ལབ་རྩ་ཁ་དང་མཉན་ཡོད་གཡུས་ཁ་གི་ཏེ་མི་ཚུ་གིས་ཁོང་རའི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་ལཱ་ཁག་བཏང་སྟེ་ར་ཡོདཔ་ཨིན་པས། ཏེ་མ་གཞི་གཡུས་ཚན་འདི་ཚུ་གི་ནང་ལུ་ཉིང་འགྲུལ་ལས་བརྟེན་པའི་གློག་མེ་གི་ར་བ་བསྒོར་ཡོདཔ་ཨིན་རུང་ཕན་ཐོགས་མ་ཚུགས་པར་འདུག། ཏེ་དེ་གིས་སྦེ་མི་མང་ཤོས་ཅིག་གིས་ར་ཏེ་ཁོང་རའི་ཆུ་ཞིང་ཚུ་བཟའ་སྤྱོད་མ་འབད་བར་བཞག་ཡོདཔ་ཨིན་པས། ཏེ་ཨིན་རུང་གཡུས་ཚན་འདི་གཉིས་ཀྱི་ནང་ལུ་ཏེ་ཆུ་ཞིང་ཨེ་ཀར་700་དེ་ཅིག་གི་ཏེ་མཐའམ་བདའ་སྟེ་ལྕགས་ཀྱི་དྲ་མིག་གི་ཏེ་ར་བ་བསྒོར་ནི་གི་ལས་འགུལ་ལས་བརྟེན་ཏེ་ཞིང་ལཱ་འབད་མི་ཚུ་ལུ་ཕན་ཐོགས་ཚུགས་པའི་རེ་བ་བསྐྱེདཔ་ཨིན་མས། ཀི་ལོ་མི་ཊར་7འབད་མི་ལྕགས་སྐུད་དྲ་མིག་གི་ར་བ་འདི་གིས་ལབ་རྩ་ཁ་གི་གཡུས་ཚན་ཡོངས་རྫོགས་དང་མཉན་ཡུལ་གྱི་གཡུས་ཚན་ཕྱེད་ཀ་ཅིག་གོ་ཚུགས་ནི་ཨིན་མས། ཏེ་མི་ཚུ་གིས་སླབ་མིའི་ནང་ད་ལས་ཕར་ཁོང་ཆ་ཁྱབ་ཀྱིས་ཕྱི་རུ་ཞག་ཡང་མ་ཉལ་བར་ལོ་ཐོག་ཚུ་སྲུང་དགོཔ་མི་ཐོན་ནི་ཨིནམ་ལས་ད་ལྟོ་ཚུན་ཚོད་ས་གཞི་སྟོངམ་སྦེ་བཞག་མི་ཚུ་ཡང་ལོག་བཟའ་སྤྱོད་འབད་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཧེ་མ་འབདན་ཨ་ནི་སྦེ་ས་ལུ་ཕྱེ་ཞིནམ་ལས་ལགས། ཏེ་ཨ་ནཱ་འདི་ལམ་ཆེ་ཙམ་ཅིག་གི་ཏེ་ཨ་ཙི་ཉེན་ཁ་འདི་ནུག་ལགས། ཏེ་ད་ནངས་པ་ཨ་ནི་གཞུང་གི་ལམ་ད་འདི་ལམ་ཆེ་མ་ཚད་པར་ཁབ་ཏེ་སེམས་ཅན་འདི་ད་ཡུལ་ནང་ག་ར་མི་ཐོན་ནི་མ་མི་ཐོན་འོང་ལགས། དེ་ལས་ང་བཅས་མི་སེར་འདི་ཚུ་ཏེ་ཧེ་མ་ལས་ལོག་སྟབས་སྦེ་ད་ཚེ་ཚེ་ལཱ་འབད་རུང་ཐོབ་ནི་འབད་རུང་ཨ་ཙི་ཏེ་ཤུགས་འབྱུང་ནི་མས་ཟེར། སྔོན་མ་འདི་སོ་ལར་ཕེན་སིང་ཅིག་དེ་སྦེ་ལགས། ཨ་ནི་ནང་འདི་སྔོན་མ་འབད་བ་ཅིན་ལཱ་འབད་དེ་ལས་ད་ལྟོ་ལམ་ཆེན་འདི་ཚུ་ཨ་ཙི་ལངས་སུ་འགྱོ་ནུག་པ། ཨ་ནི་སྲིད་བྱུས་འདི་ཚུ་ནུག་ཁོང་གིས་འདི་ཤིང་སྐམ་འདི་ཚུ་ཨ་ནི་ཁོང་འཐེན་འབག་སྦེ་ཨ་ནི་ལུ་ལྕགས་ཐག་སྦེ་ཨ་ནི་སྦེ་གཟིགས་སྦེ་གནསཔ་གནམ་མེད་ས་མེད་ཀྱི་དེ་ལས་འདི་ཅིག་འབད་བ་ཅིན་སོ་ལར་ཕེན་སིང་ཨ་ནི་ཅེན་ཕེན་སིང་ཟེར་ཨ་ནི་གིས་འདི་གནམ་མེད་ས་མེད་ཕན་ཐོགས་ལགས། ཨ་ནི་སེམས་ཅན་ཕགཔ་འདི་ཚུ་འབད་རུང་མི་འོང་ཟེར་ཨ་ནི་གིས་འདི་མི་སེར་འདི་ཚུ་ག་ར་སེམས་དགའ་སྟེ་ར་ཨིན་ལགས། ད་ལྟོ་འདི། རོགས་འདི་གིས་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། ད་ལས་ཕར་སྤྱ་དང་ཀ་ཤ་དེ་ལས་གཞན་མི་རི་དྭགས་སེམས་ཅན་ཚུ་ང་བཅས་ཀྱི་ཞིང་ཁར་འཛུལ་མི་ཚུགས་ནི་མས། སེང་གེ་རྒཔོ་གིས་སླབ་མིའི་ནང་ལས་འགུལ་དེ་གིས་གཡུས་ཚན་གཉིས་ཀྱི་ཁྱིམ་གུང་པ་60དེ་ཅིག་ལུ་ཕན་ཐོགས་འབྱུང་ཟེར་ཨིན་མས། ཏེ་ར་བ་བསྒོར་ནི་གི་ཅ་ཆས་ཚུ་སོ་ནམ་དང་སྒོ་ནོར་ལྷན་ཁག་གིས་རྒྱབ་སྐྱོར་འབད་དོ་ཡོདཔ་ད་བུང་ལ་ཚུ་ས་གནས་ཀྱི་མི་ཚུ་གིས་འབད་དོ་ཡོདཔ་ཨིན་མས། ཨེ་ཀར་700དེ་ཅིག་ཆུ་ཞིང་ཙང་ཙ་ཡོད་ཟེར་ཨིན་ལགས། དེ་ནང་ལུ་ང་བཅས་ཀྱིས་བྱ་བསྡུ་ནི་འདི་ཐད་ཁར་ལྷོདཔ་ད་ལུ་ཏེ་མེ་ཊིག་ཊོན་དང་10གི་ནང་ཁོ་ན་ཏེ་ཐོན་ཤུགས་འདི་ཨ་ནེམ་ཅིག་ཨིན། དེ་ག་ར་འབད་རུང་ཏེ་ད་རེས་ཚུན་སེམས་ཅན་གྱིས་མེདཔ་བཏང་བའི་སྒང་ལས་ཏེ་མེ་ཊིག་ཊོན་7དང་ཏེ་6དེ་ཅིག་རྐྱངམ་ཅིག་བསྡུ་ཚུགས་པས་ཟེར་ལགས། ཏེ་ད་ལས་ཕར་ད་འདི་ལུ་རཝ་འདི་གིས་ང་བཅས་ལུ་ཕན་ཐོགས་པ་ཅིན་ཏེ་མེ་ཊིག་ཊོན་ཏེ་10དང་15གི་སྦུག་ན་ང་བཅས་ཀྱིས་བསྡུ་ཚུགས་འོང་ནི་མས། ཏེ་མི་སེར་ལུ་ཡང་ཕན་པ་འདི་གནམ་མེད་ས་མེད་སྦོམ་སྦེ་ར་འོང་ནི་མས་ཟེར་ཞུ་དོ། བྱ་ས་ལས་འབད་བ་ཅིན་50དེ་ཙམ་ཅིག་ཐོབ་ལགས། ལ་ལུ་སྐབས་ཏེ་30དེ་ཅིག་ཨ་ནི་བཟུམ་འབད་འབད་བ་ཅིན་ཧ་ལམ་90་100ར་བརྒལ་དོ་ལགས། ཨ་ནི་ཐོག་འདི་ཚུ་ཐོབ་སྟེ་གིས་ལགས། མི་སེར་འདི་ཚུ་ག་ར་སེམས་དགའ་སྟེ་ར་ཨིན་ལགས། ཏེ་ལས་འགུལ་དེ་ཡང་འགྲོ་སོང་དངུལ་ཀྲམ་ས་ཡ་11ལྷགཔ་ཅིག་བཏང་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱ་གར་ལུ་ཧི་རོ་ཨའི་ལིག་གི་ཏེ་རྐང་རྩེད་འགྲན་བསྡུར་གྱི་ནང་ལས་འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་རྩེད་མི་གི་ཏེ་རའུན་གི་ལཱསི་པན་ཇབ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་དེ་ཁ་ཙ་གོལ་4དང་ཀླད་ཀོར་སྦེ་ར་ཇ་སི་ཐཱན་རྐང་རྩེད་སྡེ་ཚན་ལས་རྒྱལ་ཁ་ཐོབ་པའི་གི་ཤུལ་ལུ་གཏན་འཁེལ་སོང་ཡོདཔ་ཨིན་པས། ཏེ་ཁ་ཙ་བཙན་སྐྱོགས་ཀྱིས་ལེགས་ཤོམ་སྦེ་རྩེད་ཚུགས་ཏེ་ཡོདཔ་ལས་ཏེ་རྩེད་འགྲན་པ་དྲག་ཤོས་ཀྱི་གསོལ་རས་ཐོབ་ནུག། འགྲན་བསྡུར་འདི་ནང་ལས་ཏེ་རྒྱལ་ཁ་ཐོབ་མི་དང་བསྟུན་ཏེ་ད་ལས་ཕར་རའུན་གི་ལཱསི་པན་ཇབ་སྡེ་ཚན་འདི་ཏེ་ཨིན་ཌི་ཡན་སུ་པར་ལིག་གི་ཏེ་འགྲན་བསྡུར་གྱི་ནང་ལུ་རྩེད་ནི་གི་གོ་སྐབས་ཐོབ་ཨིན་པས། ཏེ་བཙན་སྐྱོགས་ཀྱིས་ཁ་ཙ་ཁ་ཉིནམ་ང་བཅས་རྒྱང་བསྒྲགས་ལུ་ཏེ་ཁོ་ར་པན་ཇབ་ཀྱི་སྡེ་ཚན་ནང་ར་སྡོད་ནི་ཨིན་ན་དང་ཏེ་ཡང་གཞན་ཁ་ལས་ཕར་རྩེད་ནི་གི་ཐད་ལུ་ཏེ་ཐག་མ་བཅད་པར་ཡོད་ཟེར་བཤད་ཅི། མ་གཞི་བཙན་སྐྱོགས་ཁོ་ར་ཏེ་ཡུ་རོབ་ལས་ཕར་རྩེད་ནི་གི་དང་འདོད་ཚུ་ཡོད་རུང་ཏེ་ད་རེས་བློ་སླབ་པའི་སྒང་ར་འབདཝ་ལས་ཏེ་ག་ནི་ཡང་ཐག་མ་བཅད་ཟེར་ཨིན་པས། གནས་ཚུལ་གཙོ་དོན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་འཕྲོ་མཐུད་དེ་སྦེ་ར་ཏེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་རྒྱལ་ཁབ་ཀྱི་ཏེ་ཤར་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ཁ་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་14ཏེ་གཟའ་མིག་དམར་ལུ་དྲོ་པ་ཆུ་ཚོད་10ལས་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་སྦེ་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་དེ་ལས་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཏེ་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་ཚེས་15ཏེ་གཟའ་ལྷགཔ་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་1དང་ཏེ་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་རྒྱང་བསྒྲགས་ཞུ། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། རྒྱ་གར་རྒྱལ་ཁབ་ནང་ལུ་དཀའ་ངལ་དང་ཚ་གྱང་ག་ནི་ཡང་ལང་མ་དགོ་པར་གསོ་བའི་གི་སྨན་བཅོས་ལེན་ཚུགསཔ་བཟོ་ནི་གི་དོན་ལུ་དམིགས་ཏེ་གིས་སྦེ་ཤུར་རའིཊ་ Wellness for Sure ཟེར་མི་གི་གསོ་བའི་གི་གྲོས་འདེབས་ཅིག་འགོ་བཙུགས་ཏེ་གིས་སྦེ་ཡོད་ཟེར་ཨིན་མས། འདི་ནང་ལས་ཊེ་ལི་ཀོན་སཱལ་ཊེ་ཤཱན་དང་ཌོག་ཊར་དང་གཅིག་ཁར་དུས་བཏབ་བཟོ་ནི། སྨན་སྐྱེལ་འདྲེན་འབད་ནི། དེ་ལས་རང་གི་ཟད་འགྲོ་དང་བསྟུན་ཏེ་གིས་སྦེ་སྨན་ཁང་དྲག་ཤོས་གདམ་ཁ་རྐྱབ་ནི་གི་ཞབས་ཏོག་ཚུ་ཡང་སྤྲོད་དོ་ཡོདཔ་ད་པེ་ཐོ་ལོ་ཇི་དང་རེ་ཌི་ཡོ་ལོ་ཇི་བརྟག་དཔྱད་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ར་སྨན་བཅོས་ཚུ་ཡང་མགྱོགས་དྲགས་སྦེ་ཕུལ་དོ་ཡོདཔ་ད་དེའི་རིན་གོང་སྔོན་རྩིས་ཚུ་ཡང་དྭངས་གསལ་སྦེ་ཕུལ་དོ་ཡོདཔ་ཨིནམ་ད་སྐྱེལ་འདྲེན་དང་སྡོད་གནས་ཚུ་གི་དོན་ལུ་གྲོགས་རམ་ཚུ་ཡང་ཕུལ་དོ་ཡོདཔ་ཨིན་མས། ཁ་གསལ་གྱི་དོན་ལུ་171170000དང་གློག་འཕྲིན་ཁ་བྱང་metro.bhutan@sureright.in ནང་ལུ་འབྲེལ་བ་འཐབ་ནི་དང་ཡང་ན་www.sureright.in ནང་ལུ་གཟིགས་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་ཨེ་ན་ཊོ་མི་གི་ནང་ལུ་གཙུག་ལག་ལེགས་སྦྱོར་བ་གཉིས་དང་ཕི་སི་ཡོ་ལོ་ཇི་ནང་ལུ་གཅིག་བ་ཡོ་ཀེ་མིསི་ཊི་རི་ནང་ལུ་གཅིག་ཕར་མ་ཀོ་ལོ་ཇི་ནང་ལུ་གཅིག་ཨིན་ཊར་ནཱལ་མེ་ཌི་སིནསི་ནང་ལུ་གཉིས། སའི་ཀི་ཡ་ཊི་རི་གི་ནང་ལུ་གཅིག་པི་ཌི་ཡ་ཊིཀསི་གི་ནང་ལུ་གཉིས། ཇེ་ནེ་རལ་སར་ཇ་རི་ནང་ལུ་གཉིས། ཨོབསི་ཊེ་ཊིཀསི་ཨེནཌ་གའི་ནི་ཀོ་ལོ་ཇི་གི་ནང་ལུ་གཉིས། ཀོ་མིའུ་ནི་ཊི་མེ་ཌི་སིན་གི་ནང་ལུ་གཅིག་པེ་ཐོ་ལོ་ཇི་གི་ནང་ལུ་གཅིག་དེ་ལས་མའི་ཀོ་རོ་བ་ཡོ་ལོ་ཇི་ནང་ལུ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་02-328-999དང་02-328-9900དང་ཡང་ན་ཐད་ཀར་ཨང་2131ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་མའི་བཙུགས་མི་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ལོ་རིམ་10པའི་གི་ཤེས་ཚད་ཡོད་པའི་ཁར་NC3ཆགས་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་གི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་3510130དང་3510114ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rim.edu.bt ནང་གཟིགས་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཧཱ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་དང་པའི་ཚེས་16དང་17་སྤྱི་ཟླ་3པའི་གི་སྤྱི་ཚེས་8དང་9་ཉིནམ་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་3པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚོང་ལས་ཚུ་གིས་སྒང་སྟེང་དགོན་པ་ལུ་ཕ་ཡར་ཨ་ལཱརམ་ཡང་ན་ཕ་ཡར་ཌི་ཊེག་ཊིབ་སིསི་ཊེམ་བཀྲམ་སྤེལ་དང་བཙུགས་སྒྲིག་གི་དོན་ལུ་རང་སོའི་གྲོས་འཆར་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཚུ་ཡང་ཕ་ཡར་ཨ་ལཱརམ་ཡང་ན་ཕ་ཡར་ཌི་ཊེག་ཊིབ་སིསི་ཊེམ་བཀྲམ་སྤེལ་དང་བཙུགས་སྒྲིག་གི་དོན་ལུ་སྔོན་རྩིས་དང་དེའི་བཟོ་བཀོད་ཚུ་དང་སྦྲགས་ཏེ་སྤྱི་ཟླ་3པའི་སྤྱི་ཚེས་21གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17674008དང་17978037ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱོད་ངེའི་ཁ་ཏོན་འདི་ངེའི་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངེའི་ཨ་པ་ལུ་ཁ་ཏོན་ཅིག་བསྐྱལ་གནང་ཟེར་སླབ་ནི་སྦེ་ཨིན། ཏི་རུ་ཅིག་ལེན་ནི་སྦེ་ཨིན་ས། ཕོན་གྱི་བེ་ཊ་རི་རྫོགས་སོ་པ་ཏེ། ཁའི། ཁྱོད་ངེའི་ཁ་ཏོན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པོ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. བཀྲ་ཤིས་གཡང་རྩེ་རྫོང་ཁག་འོག་གི་རིགས་གསུམ་དགོན་པ་ཉམས་གསོ་ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་ཕྲན་འགྱོ་ར་དགོ་པའི་རིག་རྩལ་ཡོད་པའི་རྡོ་བཟོ་50དང་ལས་མི་21གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཁ་གསལ་གྱི་དོན་ལུ་ལས་འགུལ་འཛིན་སྐྱོང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ལུ་17177133ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མཐོང་ནི་མེད་པའི་བཙོག་རླུང་འདི་གིས་མི་རྒན་གཞོན་མེདཔ་ག་ར་ལུ་གནོད་པ་འབྱུང་དོ་ཡོདཔ་ཨིན། རང་གིས་མ་ཤེསཔ་ལས་བཙོག་རླུང་འདི་གིས་ང་བཅས་རའི་གློ་དོན་ཧིང་དང་ཀླདཔ་ཚུ་ལུ་གནོད་པ་རྐྱབ་ཨིན། མིག་གིས་རྩ་ལས་མཐོང་མ་ཚུགས་པའི་ཐལཝ་ཚུ་ག་ ག་ནི་བ་ཆུང་ཀུ་ཅིག་ཨིནམ་ལས་ང་བཅས་ར་དབུགས་གཏོང་ལེན་འབད་བའི་སྐབས་རང་གི་གློཝ་ནང་འཛུལ་ཏེ་གློཝ་ལུ་གནོད་ངན་སྦོམ་སྦེ་ར་རྐྱབ་ཨིན། ང་བཅས་རའི་ལུས་སྟོབས་ཀྱིས་བཙོག་རླུང་འདི་གིས་གནོད་པ་རྐྱབ་མི་ལས་བཀག་ནིའི་དོན་ལུ་བརྩོན་ཤུགས་བསྐྱེད་དེ་འབད་རུང་བཙོག་རླུང་འདི་ཤུགས་ཆེཝ་ལས་དེ་གིས་གཟུགས་ཁར་འཛུལ་ཏེ་ཀེན་སར་ལ་སོགས་པའི་ནད་གཞི་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན། དེ་མ་ཚད་མཐོང་མ་ཚུགས་པའི་ཐལཝ་ཚུ་ཕྲང་ཕྲང་ཁྲག་ནང་འཛུལ་ཞིནམ་ལས་ལུས་སྟོབས་ཉམས་བཅུག་ནི་དང་དེ་ལས་བརྟེན་ཁྲག་གི་རྩ་གདོང་ཚུ་བསྡམས་ཏེ་ཁྲག་ཤུགས་ཡར་འཛེགས་མི་ལས་བརྟེན་ནམ་ཅིག་གི་ཚེ་སི་ཊོག་ཡང་ཐོབ་ནིའི་ཉེན་ཁ་ཡོདཔ་ཨིན། དེ་བཟུམ་སྦེ་མིག་གིས་མཐོང་མ་ཚུགས་པའི་ཐལཝ་ཚུ་ལས་བརྟེན་ཧུམ་ཆགས་མི་གིས་གཟུགས་ཁའི་ཁྲག་ཚུ་འཁྱིད་བཅུག་སྟེ་ཁྲག་ཚུ་དོན་ཧིང་དང་ཀླདཔ་ཚུ་ནང་འགྱོ་ནི་ལས་བཀག་བཞགཔ་ཨིན། བཙོག་རླུང་འདི་དོན་ཧིང་གི་ནད་སི་ཊོག་གློ་གི་ནད་ཡང་ན་ཀེན་སར་ཚུ་གི་རྒྱུ་རྐྱེན་ངོ་མ་ཅིག་ཨིན། ང་བཅས་རའི་འཕྲོད་བསྟེན་ལུ་ཉེན་ཁ་ཆེ་བའི་བཙོག་རླུང་རྩ་མེད་བཏང་ནི་གི་དོན་ལུ་བརྩོན་ཤུགས་བསྐྱེད་གེ། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་འདི་ཚུ་གིས་ཧུམ་རིལ་ཟེར་བའི་གི་བྱག་འདི་ཕ་ཇོ་འབྲུག་སྒོམ་ཞིག་པའི་གི་གདུང་བརྒྱུད་བླམ་དུང་དུང་རྒྱལ་ཟེར་མི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་གི་ཧུམ་རིལ་རྫོང་ཟེར་མི་འདི་བཞེངས་གནང་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རིལ་གྱི་མི་སེར་འབྱོར་པ་དང་ལྡན་མི་འདི་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་སྤྱི་ལོ་1644ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་གདན་ཞུ་གནང་སྦེ་ལོག་བཞེངས་ནི་གི་གཞི་འགྱམ་བཙུགས་གནང་སྟེ་སྦེ་ཡོདཔ་ད་སྤྱི་ལོ་1646ལུ་རྫོང་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་སྟེ་སྦེ་ཡོད་མི་འདི་ད་རེས་ནངས་པ་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་དེ་ལས་རྒེད་འོག་10གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོད་པའི་ཁར་ལུ་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་མཇལ་ནི་ཡོདཔ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ས་གནས་ཐེམ་ཐད་ཁ་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ཡོངས་ལུ་ཏེ་སྤ་རོ་དབང་གསལ་སྤེལ་ཁང་ལས་བརྡ་ཁ་བསྒྱུར་མི་སློབ་དཔོན་དངོས་གྲུབ་དང་བསོད་ནམས་ལྷམོ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་གྲས་ལས་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། སྐྱབས་རྗེ་རིན་པོ་ཆེ་གིས་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ནང་ལས་འཛིན་གྲྭ་དགུ་པ་མཐར་འཁྱོལ་མི་དགེ་སློབ་30ལུ་ལག་ཁྱེར་ཚུ་གནང་ཡི། རྒྱལ་ཁབ་ཀྱི་ནང་འཁོད་འོང་འབབ་འདི་ཧེ་མའི་ལོ་དང་ཕྱདཔ་ད་ན་ཧིང་གི་རྩིས་ལོ་ནང་ལུ་བརྒྱ་ཆ་9མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། སྤྱི་ལོ་2022ལོའི་ཞི་གཡོག་གནས་སྡུད་ཀྱི་སྙན་ཞུ་དང་འཁྲིལཝ་ད་ན་ཧིང་ཞི་གཡོགཔ་སྟོང་ཕྲག་ཕྱེད་དང་གསུམ་ལྷགཔ་ཅིག་ཞི་གཡོག་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་གཟའ་པ་སངས་ཀྱི་ཚེ་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ནང་ལས་འཛིན་གྲྭ་དགུ་པ་མཐར་འཁྱོལ་མི་དགེ་སློབ་30ལུ་ལག་ཁྱེར་ཚུ་གནང་ཡི། ཏེ་ལག་ཁྱེར་གནང་ས་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དེ་ལས་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་དང་རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་གིས་ཡང་དབུ་བཞུགས་མཛད་གནང་ནུག། ཨ་ནི་དགེ་སློབ་ཚུ་ཡང་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལག་ཁྱེར་ཞུ་མི་འགོ་དང་པ་ཨིནམ་ད་ཁོང་ཆ་ཁྱབ་ཀྱིས་རྟ་མགོ་གསང་སྔགས་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ནང་ལོ་ངོ་གཉིས་ཀྱི་རིང་སྦྱོང་བརྡར་ཚུ་འབད་ནུག། ཏེ་སྤེལ་ཁང་འདི་ཡང་སྤྱི་ལོ་2001ལུ་འབྲུག་རྒྱལ་ཁབ་ནང་འགོ་དང་པ་སྦེ་གཞི་བཙུགས་འབད་ཡོདཔ་ཨིན། འདི་ཡང་རྒྱལ་ཁབ་ནང་གསང་སྔགས་ཀྱི་ཆོས་འདི་ཡར་དྲག་གཏང་ཐབས་ལུ་དམིགས་ཏེ་གཞི་བཙུགས་འབད་ཡོདཔ་ཨིན་མས། ང་བཅས་ཀྱིས་འཇམ་ཏོང་ཏོ་ཅིག་གི་ཐོག་ལས་སྦེ་ང་བཅས་ཀྱིས་ཏེ་སངས་རྒྱས་ཀྱི་གོ་འཕང་ཐོབ་ནི་གི་ཐབས་ལམ་བརྩོན་དགོ་པས་ལགས། ཏེ་ཨ་ནི་འདི་ག་ཏེ་ལུ་ཡོདཔ་སྨོ་ཟེརཝ་ད་ལུ་ཏེ་གསང་སྔགས་རྡོ་རྗེ་ཐེག་པ་འདི་ནང་ལུ་ཡོདཔ་ཨིན་ཟེར། མདོ་མཚན་ཉིད་ཐེག་པ་ནང་ལུ་ཏེ་ཐབས་ཤེས་དང་དེ་བཟུམ་ག་ནི་མེད་ཟེར་མས་པ་ལགས། ཏེ་ཉུང་དྲགས་སྦེ་ཏེ་ག་ཅི་འབད་རུང་ཨིན་རུང་ཨིན་མེན་རུང་མེན་འབད་ཚུགས་རུང་མ་ཚུགས་རུང་ཏེ་ལམ་གཅིག་ལས་བཙག་དགོ་ཟེར་མས་པ་ལགས། ཏེ་གསང་སྔགས་ཀྱི་ནང་ལུ་ཨིན་པ་ཅིན་ཨ་ནི་མེན་པ་ཅིན་ན་གཅིག་ལས་འབད་མ་ཚུགས་གཅིག་ལས་གཅིག་ལས་འབད་མ་ཚུགས་གཅིག་ལས་འབད་ཨ་ནི་ཏེ་ལམ་ཐབས་ལམ་མ་འདྲཝ་མ་འདྲཝ་ལེ་ཤ་ཡོད་ཟེར། ཨ་ནི་འབད་ནི་འདི་གིས་ང་བཅས་ར་གིས་ཏེ་ཚེ་གཅིག་ལུས་གཅིག་ལུ་སངས་རྒྱས་པའི་གི་ཐབས་ལམ་ཏེ་ཁྱད་དུ་འཕགས་པ་ཅིག་འབད་ནི་འདི་གིས་ཏེ་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། སྤྱིར་བཏང་གི་གསང་སྔགས་ཀྱི་ཆོས་འདི་ཨ་ནི་གིས་ཁག་ཆེ་ཏོག་ཏོ་ཨིན་པས་ལགས། ལག་ཁྱེར་གནང་ས་ལུ་སྐྱབས་རྗེ་མཆོག་གིས་རིག་འཛིན་གྲུབ་པའི་དགོངས་བཅུད་ཟེར་མི་ཀི་དེབ་ཅིག་ཡང་སྒོ་འབྱེད་མཛད་གནང་ཡི། ཏེ་ཀི་དེབ་འདི་ནང་ལུ་འཛིན་གྲྭ་དགུ་པ་མཐར་འཁྱོལ་མི་ཚུ་གིས་ཞིབ་འཚོལ་འབད་དེ་ཡོད་པའི་རྩོམ་སྒྲིག་ཚུ་ཡོདཔ་ཨིན་མས། ད་རེས་ལག་ཁྱེར་ཞུ་མི་ཚུ་གི་གྲས་ལས་ཆུ་ཁ་ལས་སྐྱེས་ལོ་31ལང་མི་ཕུརབ་རྣམ་རྒྱལ་དང་ཀྲོང་གསར་ལས་སྐྱེས་ལོ་30ལང་མི་ཆོས་སྐྱིད་རྡོ་རྗེ་གཉིས་ཡང་ཨིན་མས། ཏེ་ཁོང་གཉིས་ཀྱིས་སླབ་མི་ནང་དེ་སྦེ་ལག་ཁྱེར་ཞུ་ཚུགས་མི་ལུ་ཁ་རྗེ་བཟང་ཡོདཔ་ལས་ད་ལས་ཕར་སངས་རྒྱས་ཀྱི་བསྟན་པ་དར་ནི་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཆོས་འབྱུང་གི་སྒྲུབ་གྲྭའི་ལག་ཁྱེར་འདི་ང་བཅས་ར་འབྲུག་མི་ཡོངས་ཀྱི་དྲིན་ཅན་རྩ་བའི་བླ་མ་སྐྱབས་རྗེ་རྡོ་རྗེ་འཆང་གི་ཞབས་ས་ལས་ཏེ་དེ་ལས་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་དང་དེ་ལས་མི་དབང་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་དེ་བཟུམ་སྦེ་མཆོག་སྤྲུལ་བཻ་རོ་ཙ་ན་ལ་སོགས་པ་རྣམས་ཀྱི་སྐུ་མདུན་ལུ་སྦེ་ཏེ་དེ་སྦེ་ཞུ་ནི་ཐོབ་མི་འདི་གནམ་མེད་ས་མེད་ཏེ་མི་ཚེ་ནང་ལུ་བརྗེད་པར་ཕངས་པའི་གི་ཉིནམ་ཅིག་ཨིན་ཟེར་ཞུ་ནི་ལགས། ང་བཅས་ར་གིས་ག་ཅི་ཤེས་མི་ཅིག་ཏེ་ཕར་ད་སྤེལ་ཚུགས་པ་ཅིན་ཟེར། དེ་ལས་ད་གཞན་ཁ་ལས་ཕར་འགྱོ་དེ་གི་ལོ་རྒྱུས་རེ་སླབ་ཚུགས་པ་ཅིན། ད་ཨ་ནི་གི་སྐོར་ལས་སྦེ་ད་ཨ་ཙི་ཧེ་མ་བཟུམ་ཅིག་མེན་པར་ཞིན་ན་ད་ང་བཅས་ར་བཤད་གྲྭ་འགོ་བཙུགས་ཞིནམ་ལས་ད་ནཱ་ལས་ཕར་ད་ཐེངས་དང་པ་གཉིས་པ་ཨ་ནི་སྦེ་འགྱོ་དོ་བ་ལགས། ད་ཨ་ནི་སྦེ་ད་མང་ཤོས་ཅིག་གིས་ཏེ་ང་བཅས་གསང་ཆེན་རྡོ་རྗེ་ཐེག་པའི་གི་ཆོས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགསཔ་ཅིག་སྦེ་ཏེ་ད་བཟོ་ཚུགས་པ་ཅིན་ཟེར་ང་ར་གི་རེ་བ་ཡང་དེ་སྦེ་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཆོས་གྲོགས་ད་རེས་མི་30ལྷགཔ་ཅིག་ཡོད་ལགས། ད་ཨ་ནི་ཚུ་གི་རེ་བ་ཡང་དེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འཛིན་གྲྭ་དགུ་པ་ཚང་མི་དགེ་སློང་མང་ཤོས་ཅིག་གིས་ར་ལོ་གསུམ་ཕྱོགས་གསུམ་གྱི་མཚམས་བཅད་པར་འགྱོ་ནི་ཨིནམ་ད་ཁོང་ལ་ལུ་ཅིག་གིས་གཞུང་གྲྭ་ཚང་གི་འོག་ལུ་ཡོད་པའི་དཔེ་ཁང་དང་བཤད་གྲྭ་ཚུ་ནང་ལས་ཕར་སློབ་དཔོན་སྦེ་ཕྱག་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱ་གར་གཞུང་གིས་རྒྱལ་ཁབ་ནང་ལུ་རྒྱལ་སྲུང་ལས་འགུལ་གྱི་དོན་ལུ་དངུལ་ཀྲམ་ཐེར་འབུམ་གཉིས་མ་དངུལ་རྒྱབ་སྐྱོར་སྦེ་གནང་ནུག། ཏེ་མ་དངུལ་གྱི་རྒྱབ་སྐྱོར་ཤོག་ཐེངས་དང་པའི་ནང་ལུ་དངུལ་ཀྲམ་ཐེར་འབུམ་གཅིག་འདི་ཧེ་མའི་ཟླཝ་གི་སྤྱི་ཚེས་25གི་ཚེ་འབྲུག་ལུ་རྒྱ་གར་གྱི་གཞུང་ཚབ་ཀྱིས་རྒྱལ་སྲུང་ལས་འགུལ་གྱི་མདོ་ཆེན་ལུ་སེམས་རྟོགས་ཁ་རྫོང་ནང་ལུ་སྦེ་རྩིས་སྤྲོད་དེ་སྦེ་ཡོདཔ་ཨིན་མས། མ་དངུལ་རྒྱབ་སྐྱོར་ཤོག་ཐེངས་དང་པ་གནང་མི་དེ་ཡང་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་དམིགས་བསལ་གྱི་ལས་རིམ་རྒྱལ་སྲུང་གི་དོན་ལས་བདེ་སྲུང་གི་ལས་རིམ་གྱི་དོན་ལུ་ལག་ལེན་འཐབ་ནི་ཨིན་མས། དེ་ཡང་བདེ་སྲུངཔ་སྟོང་ཕྲག་11དེ་ཅིག་གིས་ལོ་གཉིས་ཀྱི་རིང་རིག་རྩལ་དང་སྦྱོང་བརྡར་གྱི་ལས་རིམ་ཚུ་བརྒྱུད་དེ་རྒྱལ་སྲུང་གི་གཞི་རྟེན་མཁོ་ཆས་རྐྱབ་ནི་གི་ལས་འགུལ་ནང་ལུ་གྲལ་ཁར་གཏོགས་བཅུག་ནི་སྦེ་ཨིན་མས། ཏེ་རྒྱལ་སྲུང་འདི་མི་དབང་མཆོག་གི་ཐུགས་ཀྱི་དགོངས་གཞི་ལས་འཁྲུངས་པའི་རྒྱལ་ཡོངས་ཀྱི་ལས་རིམ་ཁག་ཆེ་ཤོས་ཅིག་ཨིནམ་ད་དེ་ཡང་མ་འོངས་རྒྱལ་ཁབ་ཀྱི་དོན་ལུ་ཞི་འཇམ་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་མས། དེ་ཡང་འབྲུག་པའི་ན་གཞོན་ཚུ་གི་ལྕོགས་གྲུབ་གོང་འཕེལ་བཏང་ནི་དང་རྒྱལ་ཡོངས་ཀྱི་ཁག་ཆེ་བའི་ལས་རིམ་ཚུ་ནང་གྲལ་ཁར་གཏོགས་ཏེ་རྩ་བ་གསུམ་ལུ་ཕྱག་ཕྱིད་ཞབས་ཏོག་ཞུ་ཐབས་ལུ་དམིགས་ཏེ་ཨིན་མས། ཏེ་རྒྱལ་སྲུང་གི་ལས་རིམ་འདི་ཡང་ལོ་གཅིག་གི་སྦྱོང་བརྡར་ལས་རིམ་ཨིནམ་ད་དེ་ཁར་ཟླ་ངོ་གསུམ་གྱི་རིང་དམག་གི་གཞི་རྟེན་སྦྱོང་བརྡར་དང་དེ་ལས་ལྷག་ལུས་ཟླཝ་བརྒྱད་དེ་བརྡ་དོན་འཕྲུལ་རིག་དང་བཟོ་སྐྲུན་སོ་ནམ་དང་མི་སྡེའི་སྲུང་སྐྱོབ་ཀྱི་སྦྱོང་བརྡར་ཚུ་འབད་ནི་སྦེ་འདུག། ད་རུང་ལོ་གཅིག་གི་རྒྱལ་སྲུང་སྦྱོང་བརྡར་ལས་རིམ་ནང་ལས་འབྲུག་པའི་ན་གཞོན་སྟོང་ཕྲག་13དེ་ཅིག་གིས་རྒྱལ་སྲུང་གི་སྦྱོང་བརྡར་ས་གོ་ཁག་ལྔ་ནང་ལུ་གྲལ་ཁར་གཏོགས་ནི་སྦེ་ཡོདཔ་ཨིན་མས། ཏེ་གནང་སྦྱིན་དངུལ་ཀྲམ་ཐེར་འབུམ་གཉིས་དེ་རྒྱ་གར་གཞུང་གིས་འབྲུག་གཞུང་ལུ་དངུལ་ཀྲམ་ཐེར་འབུམ་50རྒྱབ་སྐྱོར་གནང་ནི་སྦེ་ཁས་ལེན་འབད་མི་གུ་ཁ་སྐོང་སྦེ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བདེ་སྐྱིད་ཀྱིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཚད་གཞི་འདི་བརྒྱ་ཆ་ཕྱེད་མ་ལངམ་ཅིག་གིས་མར་ཕབ་འབད་དེ་ཡོདཔ་ལས་ད་ལས་ཕར་དངུལ་ཁང་ཚུ་ནང་ལས་སྐྱིན་འགྲུལ་ཚུ་སྐྱེད་ཉུང་སུ་ཅིག་སྦེ་ལེན་ཚུགས་ནི་ཨིན་མས། ཏེ་ཧེ་མའི་ཟླཝ་དྲུག་གི་རིང་སྐྱེད་ཀྱི་ཚད་གཞི་འདི་བརྒྱ་ཆ་7མ་ལངམ་ཅིག་ཨིན་མས། དངུལ་ཁང་ལྟེ་བ་གི་སྐྱེད་ཀྱི་ཉུང་མཐའི་ཚད་གཞི་འདི་ཡང་དངུལ་ཁང་རང་སོའི་སྐྱེད་ཀྱི་ཚད་གཞི་ཚུ་སྤྱིར་སྙོམས་ལུ་གཞི་བཞག་སྟེ་རྩིས་རྐྱབ་དོ་ཡོདཔ་ཨིན་མས། ཏེ་ད་ལས་ཕར་དངུལ་ཁང་ཚུ་གིས་སྐྱེད་ཀྱི་ཚད་གཞི་གསརཔ་དང་འཁྲིལ་ཏེ་ཤུལ་མའི་ཟླཝ་དྲུག་གི་དོན་ལས་ཉུང་མཐའི་ཚད་གཞི་འདི་བསྐྱར་ཞིབ་འབད་དགོ་ནི་ཨིན་མས། རྒྱལ་ཡོངས་འོང་འབབ་ཀྱི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱི་ནང་འཁོད་འོང་འབབ་འདི་ཧེ་མའི་ལོ་དང་ཕྱདཔ་ད་ན་ཧིང་གི་རྩིས་ལོ་ནང་ལུ་བརྒྱ་ཆ་9མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་གིས་སྦེ་གཞུང་གི་མ་དངུལ་ལུ་དངུལ་ཀྲམ་ཐེར་འབུམ་39ལྷགཔ་ཅིག་ལྷན་ཐབས་འབད་དེ་ཡོདཔ་ད་སྙན་ཞུ་འདི་ཡང་འཕྲལ་ཁམས་ཅིག་ཁར་གསར་བཏོན་འབད་ནུག། ཏེ་འོང་འབབ་དེ་སྦེ་ཡར་སེང་འགྱོ་མི་འདི་ཡང་ནད་ཡམས་ཀྱི་ཤུལ་ལས་དཔལ་འབྱོར་དང་འབྲེལ་བའི་ལས་སྣ་ཚུ་ལོག་སྟེ་ར་འགོ་འདྲེན་འཐབ་མི་དེ་གིས་ཨིན་མས། འོང་འབབ་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་26མ་ལམ་ཅིག་འདི་ཁྲལ་ཚུ་ལས་ཨིནམ་ད་དེ་ཡང་ཧེ་མའི་རྩིས་ལོ་དང་ཕྱདཔ་ད་བརྒྱ་ཆ་25ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཏེ་དེ་སྦེ་ཡར་སེང་འགྱོ་མི་དེ་ཡང་ཁྲལ་ལས་བརྟེན་པའི་འོང་འབབ་ཡར་སེང་འགྱོ་མི་དང་ཅ་ཆས་ཚུ་ནང་འདྲེན་འབད་བའི་སྐབས་རྒྱལ་སྲུང་ཚུ་ནང་ལས་ཕར་སོལ་བཏོན་འབད་བཅུག་མི་དེ་གིས་སྦེ་ཨིན་མས། དེ་བཟུམ་སྦེ་ཕེ་རོ་སི་ལི་ཀོན་གྱི་གོང་ཚད་ཚུ་ཡར་སེང་འགྱོ་མི་ལུ་བརྟེན་ཕེ་རོ་སི་ལི་ཀོན་ལས་སྡེ་ལས་ལས་འཛིན་གྱི་ཁྲལ་ཡར་སེང་འགྱོ་མི་དེ་གིས་ཡང་ལྷན་ཐབས་འབད་དེ་ཡོདཔ་ཨིན་མས། ཏེ་ཅ་ཆས་དང་ཞབས་ཏོག་དེ་ལས་རྒྱུ་དངོས་ཁྲལ་དང་རྒྱལ་སྤྱིའི་ཚོང་འབྲེལ་གྱི་ཁྲལ་ཚུ་གིས་ནང་འཁོད་འོང་འབབ་ལུ་དངུལ་ཀྲམ་ཐེར་འབུམ་12ལྷགཔ་ཅིག་ལྷན་ཐབས་འབད་དེ་འདུག། དེ་བཟུམ་སྦེ་རྒྱུ་དངོས་འོང་འབབ་དང་མི་སྡེའི་ཞལ་འདེབས་ཚུ་གིས་ཡང་དངུལ་ཀྲམ་ཐེར་འབུམ་11ལྷགཔ་ཅིག་ལྷན་ཐབས་འབད་དེ་ཡོདཔ་ཨིན་མས། དེ་ལས་ཅ་ཆས་དང་ཞབས་ཏོག་བཙོང་མི་དང་བདག་སྐྱོང་གི་འཐུས་དང་ཉེས་བྱ་ཚུ་ལས་བརྟེན་འོང་འབབ་དངུལ་ཀྲམ་ཐེར་འབུམ་1དེ་ཅིག་བསྡུ་ཡོདཔ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་བརྒྱ་ཆ་15གིས་ཡར་སེང་སོང་ནུག། ཏེ་གཞུང་གི་ལས་སྡེ་ཚུ་ནང་ལས་འོང་འབབ་ཡོངས་བསྡོམས་ལུ་དངུལ་ཀྲམ་ས་ཡ་420ལྷགཔ་ཅིག་ལྷན་ཐབས་འབད་དེ་ཡོདཔ་ད་དེ་ཡང་བརྒྱ་ཆ་400ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ཌོ་ལོ་མའིཊ་དང་ཇིབ་སམ་གྱི་གནས་གོང་ཚུ་ཡར་སེང་འགྱོ་མི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་ཟླ་བ་གིས་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། སྤྱི་ལོ་2019གི་གསོ་བའི་ཞིབ་འཇུག་དང་འཁྲིལཝ་ད་འབྲུག་མི་ཚུ་གིས་ཤིང་འབྲས་དང་ཚོད་བསྲེ་ཚུ་མང་སུ་བཟའ་དགོཔ་ཡོདཔ་སྦེ་ཨིན་མས། དེ་ཡང་ཉིནམ་གཅིག་ནང་ལུ་ཤིང་འབྲས་དང་ཚོད་བསྲེ་ཚར་གསུམ་ལས་ལྷག་སྟེ་བཟའ་དགོཔ་སྦེ་ཨིན་མས། ཏེ་གསོ་བའི་ལྷན་ཁག་གིས་སླབ་མི་ནང་ལུ་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་དགོ་པ་ཅིན་ཉིནམ་གཅིག་ནང་ལུ་ཤིང་འབྲས་དང་ཚོད་བསྲེ་གི་རིགས་ཉུང་ཤོས་ར་ཚར་ལྔ་དེ་རེ་བཟའ་དགོཔ་སྦེ་ཡོདཔ་ཨིན་རུང་འབྲུག་མི་མང་ཤོས་ཅིག་གིས་ར་མི་ཤེས་པས་ཟེར་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ཉིནམ་གཅིག་ནང་ལུ་ཤིང་འབྲས་དང་ཚོད་བསྲེ་ཚར་ལྔ་དེ་ཅིག་བཟའ་མི་དེ་གིས་མི་གི་གཟུགས་ཁར་ལུ་དོན་ཧིང་དང་ཀེན་སར་གུ་རམ་གྱི་ནད་གཞི་ཐོབ་ནི་གི་ཉེན་ཁ་དེ་མར་ཕབ་འབད་ཚུགས་ནི་ཨིནམ་མ་ཚད་བུང་བཏང་ནི་དང་ལེན་ནི་ནང་ལུ་ཡང་སྟབས་མ་བདེཝ་མི་འཐོན་ཟེར་ཨིན་མས། དེ་ཡང་ཤིང་འབྲས་དང་ཚོད་བསྲེ་བཟའ་མི་དེ་གིས་མི་ཚུ་གི་གཟུགས་ཁར་ལུ་ཟས་བཅུད་ཐོབ་ཚུགས་ཟེར་བཤད་ཅི། ཏེ་ཞིབ་འཇུག་དང་འཁྲིལ་བ་ཅིན་འབྲུག་མི་སྤྱིར་བཏང་གིས་ཉིནམ་གཅིག་ནང་ལུ་ཤིང་འབྲས་དང་ཚོད་བསྲེ་ཚར་གསུམ་ལས་བརྒལ་བཟའ་དོ་མེདཔ་སྦེ་ཨིན་མས། Fruits and vegetable five བཟའ་དགོཔ་འདི་མི་ཤེས་ལགས། དེ་འབདཝ་ད་སི་ཀུལ་འགྱོཝ་ད་six and seven འདི་དམ་པ་སྦེ་ལགས། Then ག་ཅི་སླབ་ག་ནཱ་སྡོདཔ་ད་འདི་ཐེངས་ཐེངས་བཟའ་བས་ལགས། ཐེངས་ཐེངས་བཟའ་ནི་མེད་ལགས། ཨིན་རུང་ཤིང་འབྲས་དང་ཚོད་བསྲེ་ཚད་ལས་བརྒལ་བཟའ་རུང་དེ་གིས་ཕན་ཐོགས་མེདཔ་སྦེ་ཨིན་མས། དེ་བཟུམ་སྦེ་མི་ཚུ་གིས་ཡང་ཉིནམ་རན་ཆད་མེད་པར་ཤིང་འབྲས་དང་ཚོད་བསྲེ་ཉོ་ནི་དེ་ཟད་འགྲོ་ཅིག་སྦེ་ཟེར་བཤད་ཅི། ཨ་པ་སྨན་པ་འབད་ནི་དེ་གིས་ལགས་ཧེ་མ་ལས་ར་ཤེས་ལགས་ཤེས་ནི་འདི། དེ་འབདཝ་ད་ད་ཟད་འགྲོ་མང་མི་ག་ལས་སྨོ་ལགས། ང་བཅས་ཀྱིས་ད་འབད་མི་ཚུགས་པས་ལགས། ཨ་ནི་ཤིང་འབྲས་དེ་གོང་ཚད་འབད་རུང་གནམ་མེད་ས་མེད་གོང་ཚད་མཐོ་བས་ལགས། ད་ཨ་ནི་འབད་ནི་དེ་གིས་འབད་མི་ཚུགས་པས། ཨིན་རུང་ཡང་ལགས་ད་ཨ་ལུ་ཆུང་ཀུ་ཡོད་པའི་སྒང་ལས་ལགས་ང་བཅས་ཀྱིས་ད་ཧབ་ཏ་གཅིག་ནང་ལུ་ལགས་བདུན་ཕྲག་གཅིག་ནང་ལུ་ཏེ་ད་ཚར་བཞི་ལྔ་དེ་ཅིག་འདི་ཉིནམ་ལྔ་དེ་ཅིག་འདི་ཨ་ནི་ང་བཅས་བྱིན་ནི་ལགས་ཨ་ལུ་འདི་ཚུ་ལུ། Maka ita zali ta lam la dak pa nyung ku malai pan manga gila dung. ཤིང་འབྲས་དང་ཚོད་བསྲེ་ཚུ་བཟའ་དགོ་མནོ་སྟེ་འབད་རུང་གཡུས་ཁ་ལུ་ལངམ་སྦེ་ཐོབ་མི་ཚུགས་པས། དེ་གིས་སྦེ་ང་བཅས་ཀྱིས་འདི་ཚུ་མང་སུ་ཅིག་གནམ་བྱཱར་ཤིང་འབྲས་དང་ཚོད་བསྲེ་ཐོན་པའི་དུས་ཚོད་ཁར་བཟའ་དོ། དེ་མེན་པ་ཅིན་མང་ཤོས་ཅིག་ཀེ་བ་དེ་ར་བཟའ་དོ། ཡ་ག་ཐ་ག་སོང་མེ་ཕ་ལ་ག་ཟལ་ན་ཡོག་ལ་ཟལ་ལི་ག། ཏེ་གསོ་བའི་ལྷན་ཁག་གིས་ཡང་ཤིང་འབྲས་དང་ཚོད་བསྲེ་ཚུ་བཟའ་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤྲོད་དོ་ཡོདཔ་ཨིན་མས། There is a rise in overweight. རྒྱལ་ཁབ་ནང་ལུ་གཟུགས་ཀྱི་ལྗིད་ཚད་དང་མཉམ་ཚད་ལས་བཏང་མི་གི་གྱངས་ཁ་དེ་ཡར་སེང་འགྱོ་ས་མཐོང་ཚུགས་པས། དེ་བཟུམ་སྦེ་ཞིབ་འཇུག་གི་སྐབས་ལུ་མི་རློབས་བརྒྱ་ཆ་33དེ་ཅིག་གཟུགས་ཀྱི་ལྗིད་ཚད་ཚད་ལས་བརྒལ་མི་དང་བརྒྱ་ཆ་11ཉམས་ཚད་ལས་བརྒལ་བཏང་མི་ཡོདཔ་སྦེ་ཐོན་ནུག། དེ་བཟུམ་སྦེ་ཁྲག་ཤུགས་དང་གུ་རམ་གྱི་ནད་ཐོབ་མི་དེ་ལས་དོན་ཧིང་དང་འབྲེལ་བའི་ནད་གཞི་ཐོབ་མི་དེ་ཁྱབ་ཆེཝ་སྦེ་འགྱོ་དེས། Cardiovascular diseases. ཏེ་གསོ་བའི་ལྷན་ཁག་གི་ཞིབ་འཇུག་ནང་ལུ་རྒྱལ་ཁབ་ནང་མི་ཤི་མི་བརྒྱ་ཆ་69དེ་འབུ་ནི་མེད་པའི་གི་ནད་གཞི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ད་རུང་ཞིབ་འཇུག་ནང་ལུ་ཤིང་འབྲས་དང་ཚོད་བསྲེ་ལངམ་སྦེ་མ་བཟའ་མི་མི་བརྒྱ་ཆ་86ལུ་འབུ་ནི་མེད་པའི་གི་ནད་གཞི་ཐོབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་མཚན་ནད་མ་ལེ་རི་ཡ་འདི་སྤྱི་ལོ་2018དང་21ལུ་རྩ་མེད་བཏང་ནི་གི་དམིགས་གཏད་ཚར་གཉིས་ར་བསྐྱེད་དེ་ཡོདཔ་ཨིན་རུང་གཉིས་ཆ་ར་གྲུབ་མ་ཚུགས་པས། དེ་ཡང་ན་ཧིང་རྒྱལ་ཁབ་ནང་ལུ་མི་དགུ་ལུ་མཚན་ནད་ཐོབ་སྟེ་ཡོད་པའི་སྙན་ཞུ་འབད་དེ་ཡོདཔ་ལས་ད་རེས་ལྷན་ཁག་གིས་མཚན་ནད་འདི་ག་ཏེ་ལས་ཐོབ་སྟེ་ཡོདཔ་ཨིན་ན་བལྟ་དོ་ཡོདཔ་ཨིན་མས། དེ་གིས་སྦེ་གསོ་བའི་ལྷན་ཁག་གིས་ད་རུང་ར་མཚན་ནད་འདི་སྤྱི་ལོ་2025ལས་རྩ་མེད་བཏང་ནི་གི་དམིགས་གཏད་བསྐྱེད་དེ་སྦེ་འདུག། ཏེ་གསོ་བའི་བློན་པོ་གིས་གསུངས་མི་ནང་ལུ་མཚན་ནད་རྩ་མེད་བཏང་ནི་གི་དམིགས་གཏད་བསྐྱེད་མི་འདི་ལྷོ་ཁ་ཐུག་ལུ་ས་མཚམས་དང་འབྲེལ་བའི་དཀའ་ངལ་དང་དང་ཞག་ནད་ཡམས་འདི་གིས་ཐོ་ཕོག་སྟེ་ཡོད་ཟེར་ཨིན་མས། གསོ་བའི་བློན་པོ་གིས་གསུངས་མི་ནང་ཚད་ནད་རྩ་མེད་བཏང་ནི་ཟེར་བའི་སྐབས་ནད་གཞི་དེ་མ་རྩ་ལས་ར་རྩ་མེད་བཏང་ནི་ལུ་མེན་པར་རྒྱལ་ཁབ་ནང་མི་སྡེ་ནང་ལས་ཚད་ནད་ཐོབ་ཡོད་པའི་སྙན་ཞུ་མེད་མི་ལུ་གོ་ཟེར་ཨིན་མས། དེ་གིས་སྦེ་འབྲུག་རྒྱལ་ཁབ་ཀྱིས་ཚད་ནད་རྩ་མེད་བཏང་ནི་གི་དམིགས་གཏད་དེ་འགྲུབ་ཚུགས་རུང་ཡང་ནད་གཞི་དེ་ཕྱིའི་རྒྱལ་ཁབ་ཚུ་ནང་ལས་འབག་འོང་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་གསོ་བའི་འགོ་དཔོན་ཚུ་གིས་ཚད་ནད་ཐོབ་མི་གི་གནད་དོན་ཆ་མཉམ་ར་ཞིབ་དཔྱད་ཚུ་འབད་དེ་འབྲེལ་བ་འཐབ་མི་ཚུ་ཡང་འཚོལ་ཞིབ་འབད་དོ་ཟེར་ཨིན་མས། དེ་བཟུམ་སྦེ་ལྷན་ཁག་དེ་གིས་དམིགས་གཏད་དེ་འགྲུབ་ནི་གི་དོན་ལས་བཀག་ཐབས་ཀྱི་ཐབས་ལམ་ཚུ་ཡར་དྲག་བཏང་ཡོདཔ་མ་ཚད་རྒྱ་གར་དང་གཅིག་ཁར་མཉམ་འབྲེལ་ཡང་སྒྲིང་སྒྲིང་བཟོ་སྟེ་ཡོདཔ་ཨིན་མས། We also had series of discussion in terms ཚད་ནད་དེ་ཁྱབ་ཆེ་ཤོས་ཅིག་ལྷོ་ཕྱོགས་ཁ་ཐུག་ཐོན་དོ་ཡོདཔ་ལས་ང་བཅས་ཀྱིས་ས་མཚམས་ཕར་ཁའི་མི་ཚུ་དང་གཅིག་ཁར་གྲོས་བསྡུར་ཚར་ལེ་ཤ་ཅིག་ར་འབད་ཡི། དེ་གིས་སྦེ་ང་བཅས་ཚད་ནད་རྩ་མེད་བཏང་ནི་ནང་རྒྱ་གར་གཞུང་དང་གཅིག་ཁར་མཉམ་འབྲེལ་ལེགས་ཤོམ་སྦེ་ར་འབད་དོ། དེ་ཡང་ནད་གཞི་དེ་རྩ་མེད་བཏང་དགོ་པ་ཅིན་རྒྱལ་ཁབ་གཉིས་ཆ་རའི་ཁ་ཐུག་ལས་ཐབས་ལམ་ཚུ་ཡར་དྲག་བཏང་དགོཔ་ཁག་ཆེ། Activities will also be intensified on both sides of the country. དེ་ཚད་ནད་བཀག་ཐབས་ཀྱི་ཐབས་ལམ་ཁག་ཆེ་ཤོས་ཅིག་དེ་མི་ཚུ་ལུ་གོ་བ་བརྡ་སྤྲོད་འབད་ནི་དང་སྔོན་འགོག་འབད་ནི་དེ་ཨིན་མས། ཨིན་རུང་བློན་པོ་གིས་འབད་བ་ཅིན་སྟབས་མ་བདེཝ་སྦོམ་ཤོས་དེ་ར་མི་ཚུ་གི་ཁ་ཐུག་ལས་མཉམ་འབྲེལ་འབད་མ་བཏུབ་མི་དེ་ཨིན་ཟེར་གསུངས་ཡི། If people are compliant with what we are saying, then I think we would achieve. མི་ཚུ་གིས་ང་བཅས་ཀྱིས་སླབ་མི་ལུ་ཉན་པ་ཅིན་དམིགས་གཏད་དེ་མགྱོགས་པ་ར་འགྲུབ་ཚུགས་ཟེར་མནོཝ་མས། ང་བཅས་ཀྱིས་མི་ཚུ་ལུ་ཆུ་བསགས་མ་བཞག་ཟེར་སླབ་ད་ཁོང་གི་ཁ་ཐུག་ལས་ཆུ་བསགས་བཞགཔ་མས། དེ་བཟུམ་སྦེ་དོམ་དང་འཁོན་རྒྱ་ཚུ་ལགཔ་དང་རྐངམ་རིངམ་ཚུ་གྱོན་འགྱོ་གནང་ཟེར་སླབ་རུང་ཉན་མི་ག་ཡང་མིན་འདུག། ཏེ་ནད་རྟགས་ཚུ་སྟོན་པའི་སྐབས་ཞིབ་དཔྱད་འབད་བར་འོང་དགོ་པས་སླབ་རུང་མི་ཚུ་གིས་འོང་མི་བཏུབ་པས། ང་བཅས་ཀྱི་ཧོངས་ལས་རྩ་འགེངས་པའི་སྐབས་མི་ཚུ་གི་ཁ་ཐུག་ལས་ཡང་མཉམ་འབྲེལ་འབད་དགོཔ་ཁག་ཆེ་ཟེར་སླབ་ནི་ཨིན། Responsibility and be able to follow. ད་རུང་བློན་པོ་གིས་གསུངས་མི་ནང་ཚད་ནད་དེ་རྩ་མེད་བཏང་ཚུགས་ནི་གི་དོན་ལས་མི་ག་ར་གིས་འགན་ཁུར་འབག་དགོཔ་དེ་ཁག་ཆེ་ཟེར་ཨིན་མས། དེ་རྒྱལ་ཁབ་ཀྱི་ཚད་ནད་རྩ་མེད་བཏང་ནི་གི་དམིགས་གཏད་དེ་འགྲུབ་དགོ་པ་ཅིན་ལོ་གསུམ་རྗེས་རྗེས་ས་ར་མི་སྡེ་ནང་ལས་ཚད་ནད་ཐོབ་མི་གཅིག་ཡང་མེདཔ་སྦེ་བཞག་དགོ་ནི་ཨིན་མས། འབྲུག་ལུ་ཚད་ནད་ཐོབ་མི་གི་གནད་དོན་དེ་ཧ་ལམ་གྱིས་ར་མར་ཕབ་སོང་སྟེ་ཡོདཔ་ད་དེ་ཡང་སྤྱི་ལོ་2021ལུ་ནད་གཞི་དེ་ཐོབ་མི་23ལས་བརྒལ་མ་ཐོན་པར་འདུག། དེ་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་ནད་གཞི་ཐོབ་མི་ཚུ་གི་གྲས་ལས་དགུ་དེ་མི་སྡེ་ནང་ལས་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། སྤྱི་ལོ་2022ལོའི་ཞི་གཡོག་གནས་སྡུད་ཀྱི་སྙན་ཞུ་དང་འཁྲིལཝ་ད་ན་ཧིང་ཞི་གཡོགཔ་སྟོང་ཕྲག་ཕྱེད་དང་གསུམ་ལྷགཔ་ཅིག་ཞི་གཡོག་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2021དང་ཕྱདཔ་ད་དགོངསམ་ཞུ་གི་ཚད་གཞི་དེ་ལོག་ལྟབ་དེ་ཅིག་གིས་ར་ཡར་སེང་སོང་སྟེ་ཡོད་པའི་ཁར་ལུ་ལོ་ལྔ་གི་ནང་འཁོད་མཐོ་ཤོས་ཅིག་ཨིན་མས། དེ་བཟུམ་སྦེ་ཞི་གཡོགཔ་600ལྷགཔ་ཅིག་ད་རེས་དམིགས་བསལ་གྱི་ངལ་གསོ་ནང་ལུ་འགྱོ་སྟེ་ཡོདཔ་ཨིན་མས། ཞི་གཡོག་གནས་སྡུད་ཀྱི་སྙན་ཞུ་དང་འཁྲིལཝ་ད་ཞི་གཡོག་དགོངསམ་ཞུ་མི་གི་ཚད་གཞི་དེ་སྤྱི་ལོ་2021ལུ་བརྒྱ་ཆ་5མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་ཕྱེད་དང་དགུ་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་ཞི་གཡོགཔ་ཚུ་གནད་དོན་ག་ཅི་ལས་བརྟེན་ཏེ་དགོངསམ་ཞུ་འབད་དེ་ཡོདཔ་ཨིན་ན་གི་ཐད་ཁར་རྒྱུ་མཚན་ཚུ་བཀོད་དེ་མིན་འདུག། ཞི་གཡོགཔ་20,646དགོངསམ་ཞུ་འབད་དེ་ཡོད་ས་ལས་1,538དེ་ཁས་བླངས་ཀྱི་ཐོག་ལས་དང་ཡང་ཅིན་ཁོང་རའི་ཁག་འབག་ཆ་མེད་བཏང་མི་དེ་ལས་268དེ་ལོ་གྲངས་ཚང་མི་དང་475དེ་ཁོང་རའི་ཁག་འབག་གི་གནས་ཡུན་ཚང་མི་ཚུ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ཞི་གཡོགཔ་1,130དགོངསམ་ཞུ་འབད་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་གསོ་བའི་ལྷན་ཁག་ནང་ལས་269དགོངསམ་ཞུ་འབད་མི་དེ་ཨིན་མས། ཨིན་རུང་ན་ཧིང་ཞི་གཡོགཔ་1,791ཚུད་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་ཞི་གཡོགཔ་སྟོང་ཕྲག་30ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ཐེད་ཚོ་རྒེད་འོག་རིན་ཆེན་སྒང་གི་མི་སེར་ཚུ་བྱ་ལཱའི་དོན་ལས་ཞིང་ཆུ་བརྟན་ཏོག་ཏོ་ཅིག་མེད་ནི་དེ་གིས་འོང་འབབ་བཟོ་ནི་དང་འཚོ་བ་སྐྱོང་ནི་ལུ་ཐོ་ཕོག་དོ་ཡོདཔ་ཨིན་མས། དེ་བཟུམ་སྦེ་རིན་ཆེན་སྒང་སྟོད་དང་སྨད་སྤྱི་འོག་ནང་ལུ་ན་ཧིང་བཟུམ་སྦེ་དུས་ཅི་ཡང་སོ་ཁ་ལྕང་ལཱ་རྐྱབ་མི་ཚུགས་ནི་ཨིན་མས། ཏེ་གཡུས་ཚན་དེ་གི་མི་སེར་ཚུ་གིས་ལོ་གཅིག་ནང་ལུ་བྱ་ལཱ་ཚར་གཉིས་རེ་འབདཝ་ཨིན་མས། དུས་ཚོད་ཨ་ནེམ་ཅིག་ཁར་ས་གནས་ནང་ལས་ཕར་ཡོད་པའི་ཨ་རིང་གི་ས་ཚུ་ག་ར་ཁ་པར་ལོང་ཚར་ཞིནམ་ལས་ དེ་ནང་ལས་ཕར་ཞིང་ཆུ་གིས་ལྟེམ་ལྟེམ་སྦེ་བཀང་སྡོད་པའི་གི་དུས་ཚོད་ཅིག་ཨིནམ་མ་ཚད་ཏེ་ལྕངམ་འདི་ཚུ་ཡང་ནཱ་བཙུགས་ཆོག་ཆོག་སྦེ་ཧོ་ལྟེམ་ལྟེམ་སྦེ་ཐལ་བའི་གི་དུས་ཚོད་ཅིག་ཨིན་པས་ཟེར་ཞུ་ནི་ལགས། ཏེ་དེའི་ནང་དེ་ཉིད་ལས་གཡུས་ཁ་གི་མི་ཚུ་ཡང་ནཱ་ལས་ཕར་རང་རང་སོའི་ས་གོ་ནང་ལས་ཕར་ལཱ་འབད་དེ་གི་སྦེ་ག་ནི་བ་འུབ་ཅིག་འཐབ་སྡོད་པའི་གི་དུས་ཚོད་ཅིག་ཨིན་པས་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ང་བཅས་དེ་སྦེ་བལྟ་སྦེ་འབདཝ་ད་ལུ་ཏེ་ནཱ་གི་ཨ་རིང་གི་ས་ཚུ་མང་ཤོས་ཅིག་ར་སྐམ་ཐལ་ཐལ་སྦེ་ཡོདཔ་མ་ཚད་ཏེ་ལཱ་འབད་མི་ཚུ་ཡང་ཏེ་ཕུད་རྡོག་ཅིག་ར་མི་མཐོང་མས་ཟེར་ཞུ་ནི། རིན་ཆེན་སྒང་གི་མི་སེར་ཚུ་གིས་གནམ་སོ་ཁ་གི་ལྕང་ལཱ་འདི་སྤྱི་ཟླ་གསུམ་པའི་ནང་ལུ་འགོ་བཙུགས་ཏེ་སྤྱི་ཟླ་དྲུག་པའི་ནང་ལས་མཇུག་བསྡུ་དོ་ཡོདཔ་ཨིན་པས། ཨིན་རུང་ད་རེས་མི་སེར་ཚུ་གིས་ལྕངམ་ར་མ་བཏབ་ཨིན་པས། ཨ་རྟག་འབད་བ་ཅིན་སོ་ཁའི་དུས་ཚོད་ཁར་མི་སེར་སོ་ནམ་གྱི་ལཱ་འབད་མི་ཚུ་ལྕང་ལཱ་གི་སྡོད་ཁོམ་མེད་པའི་དུས་ཚོད་ཅིག་ཨིན་རུང་ན་ཧིང་ལས་འགོ་བཙུགས་ཏེ་ཆུ་མེད་པར་ལཱ་མེད་པར་སྡོད་དགོཔ་ཐོན་ཏེ་འདུག། དེ་ཡང་ཧེ་མའི་ཆུ་ཡུར་ནང་ལས་འོང་མི་ཆུ་འདི་ད་རེས་ཞིང་ཆུ་ཁ་སྐོང་བཀལ་ནི་གི་ལས་འགུལ་འདི་གིས་སྟབས་མ་བདེཝ་ཐོན་ཏེ་ཡོདཔ་ཨིན་པས། ཞིང་ཆུ་ཁ་སྐོང་བཏོན་ནི་གི་ལས་འགུལ་འདི་ཡང་ཧེ་མ་བཟུམ་སྦེ་ཞིང་ཆུའི་རྐ་འདི་ན་ཧིང་རྒེད་འོག་གི་ན་ཧིང་རོང་ཆུ་ནང་ལས་ར་བཏོན་དོ་ཡོདཔ་ད་ཆུའི་རྐ་འདི་ཡང་རིན་ཆེན་སྒང་གཡུས་ཚན་ལས་ཀི་ལོ་མི་ཊར་10་དེ་ཅིག་གི་ས་ཁར་ཨིན་པས། དོ་རུང་ད་རེས་ཆུའི་རྐ་ཁར་ཆུ་མཛོད་ཁང་རྐྱབ་མི་དེ་གིས་ཡུར་བ་བསུབས་ཏེ་ཡོདཔ་མ་ཚད་འཁོར་ལམ་སེལ་མི་དེ་གིས་ཡང་ཞིང་ཆུའི་ཡུར་བ་ཚུ་བསུབས་ཏེ་འདུག། དེ་ལུ་འགོ་དཔོན་ཚུ་གིས་སླབ་མི་ནང་ད་རེས་ཞིང་ཆུ་བཏོན་ནི་གི་ལས་འགུལ་གྱི་ལཱ་ཚུ་འབད་བའི་བསྒང་ར་ཡོདཔ་ལས་ཁོང་གི་ཁ་ཐུག་ལས་ཡུར་བ་སེལ་ནི་གི་ལཱ་ཚུ་འབད་ཐབས་མིན་འདུག་ཟེར་ཨིན་པས། ཨིན་རུང་མི་ཚུ་ཞིང་ཆུ་མེད་པར་ཚ་གྱང་ལང་དོ་ཡོདཔ་ཨིནམ་ད་ཁོང་གིས་སླབ་མི་ནང་དེ་གིས་བཟའ་འཐུང་རང་མགོ་རང་འདྲོངས་ལུ་ཐོ་ཕོག་དོ་ཡོདཔ་མ་ཚད་དཀའ་ངལ་དེ་ཡུན་རིངམོ་སྦེ་ར་ལུས་པ་ཅིན་ལོ་གཅིག་ནང་ལྕང་ལཱ་ཚར་གཉིས་རྐྱབ་ནི་གི་སྲོལ་དེ་ཡང་ཉམས་ནི་མས་ཟེར་བཤད་ཅི། མི་རློབས་ལོ་གཅིག་ལས་ལོ་གཅིག་མངམ་མས་སྨོ་ལགས། ད་ཨ་ནི་འབད་བའི་སྒང་ལས་བཟའ་འཐུང་མ་ལང་མི་དཀའ་ངལ་དེ་དང་གཅིག་ཁར་དངུལ་གྱི་འོང་འབབ་ཀྱི་དཀའ་ངལ་འདི་ཏེ་མ་པ་ལས་ར་ཐོན་ནི་མས་ཟེར་ཞུ་དོ་ལགས། ལྕང་ལཱ་འདི་ད་འཕྲོ་མཐུད་དེ་གི་སྦེ་རྐྱབ་མ་ཚུགསཔ་བཟུམ་ཅིག་འབད་བ་ཅིན་འདི་ཏེ་ད་ལོ་ཤུལ་ལས་ཤུལ་ལས་བཟུམ་ཅིག་འབད་བ་ཅིན་འདི་ཏེ་ད་ཅི་ལྕང་ལཱ་ཚར་གཉིས་རྐྱབ་ནི་འདི་ཉམས་ནི་བཟུམ་ཅིག་མཐོངམ་མས་ཟེར་ཞུ་དོ་ལགས། ད་ང་བཅས་ཐོབ་ཟིན་མེད་པ་ལས་ལཱ་འབད་དགོ་པས། ལཱ་འབད་བ་ལས་ཆུམ་འདི་བཙོང་སྟེ་གི་སྦེ་ཏེ་ཕར་ལས་རྩྭ་བྱིན་ཉོ་རུང་ག་ཅི་ཉོ་རུང་ཚ་སོ་ཏོ་ཉོ་རུང་ག་ར་དེ་དང་འཁྲིལ་དགོ་པས་ཏེ་ལགས། ཏེ་ཆུམ་འདི་ལ་ལུ་འདི་ཨ་ཙི་རེ་བདའ་ཚུགསཔ་འདུག། ཏེ་ང་བཅས་བདའ་མ་ཚུགསཔ་ཚུ་འདི་དཀའ་ངལ་འདུག་ལགས། ཏེ་ལང་ཚུགས་མི་ཚུགས་བུ་ཚུ་སོ་ནི་མང་མེན་ག་ལས་བདའ་ཚུགས་མི་ཚུགས་སྦེ་སྡོད་དགོ་པས་ཏེ་ལགས། ད་ལྕང་ལཱ་ཚར་གཉིས་འདི་རྐྱབ་པ་ཅིན་ཨ་ཙི་ཙི་ཏེ་ང་བཅས་ཨ་ནེམ་ཅིག་དཀའ་ངལ་མིན་ནུག་པ་ལགས། ཆུ་མེད་པ་ལས་ལྕང་ལཱ་རྐྱབ་མ་ཚུགས་པས། ལྕང་ལཱ་རྐྱབ་མ་ཚུགས་པ་ལས་འདི་ནོར་ས་གི་ཟིན་ཐུབ་རུང་མེད། ཏེ་ནཱ་ལྕང་ལཱ་རྐྱབ་ཀྱི་ཟིན་ཆུ་མེད་པས། ཨ་ནི་བཟུམ་སྦེ་དཀའ་ངལ་ཨ་ནི་སྦེ་བྱུང་ནི་མས་ལགས། ད་ནི་རྒྱ་སྐྱེད་འདི་ཚུ་ལང་ལང་མི་ཚུགས་ནི་བཟུམ་སྦེ་ས་ཆ་ཡོད་ཟེར་ལགས། མི་ཆུ་ཅིག་ས་མི་ཡོད་དེ་ལགས། ཏེ་ཆུ་མེད་པའི་སྒང་ལས་ཏེ་ཟ་ནི་ནི་ས་འདི་ཆདཔ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཆུ་ཡོད་པ་ཅིན་འདི་ང་བཅས་ཀྱིས་ཟ་ནི་གི་འདི་ག་ཅི་སྨོ་ཟེར་བ་ཅིན་སབ་ཇི་ལཱ་ཅིག་འབད། ཏེ་རྒྱ་ལཱ་ཚར་གཉིས་ཅིག་རྐྱབ་པའི་སྒང་ལས་འདི་ཏེ་མགྱོགས་མགྱོགས་ལང་མས་པ་ལགས། མར་རྒྱ་ལས་ཆུམ་ཅིག་ཡོད་རུང་ར་ཏེ་ང་བཅས་ཀྱིས་ནོར་ཟ་ནི་གི་ཨ་ནི་ཐོན་ཁུངས་མིན་ནུག་པ་ལགས། ང་བཅས་ཀྱིས་ཨ་ནི་རྒྱ་ལཱ་འབད་དེ་ར་བཙོང་འབད་འབད་ཟ་དགོ་པས་པ་ལགས། རྫོང་ཁག་བདག་སྐྱོང་གིས་སོ་ཁ་རྒྱ་ལཱ་གི་ཚབ་སྦེ་རྐ་བཏབ་ནི་གི་དོན་ལུ་རྐ་གི་སོན་ཚུ་བྱིན་ནུག། ཨིན་རུང་མི་སེར་སོ་ནམ་གྱི་ལཱ་འབད་མི་ཚུ་ལྕང་ལཱ་གི་སྐབས་ལུ་ཡང་ཆུ་ག་དེ་སྦེ་ལྷོད་འོང་ག་མནོ་བའི་ཚ་གྱང་ལང་དོ་ཡོདཔ་སྦེ་བཤད་ཅི། སོ་ཁ་ཟླཝ་གཉིས་པའི་ནང་ལྕང་ལཱ་རྐྱབ། ཏེ་ཟླཝ་དྲུག་པའི་ནང་ལུ་ཏེ་རྒྱ་འདི་ཚོགས་པས་ལགས། ཏེ་ཨ་ནི་སྒང་ལུ་ཟླཝ་དྲུག་པའི་ནང་ལུ་ཏེ་རྒྱ་འདི་ཚོགསཔ་ད་ལུ་ཏེ་ད་གཞན་ཁ་ལས་ཕར་ལུ་ཏེ་རྒྱ་ཚོགས་མི་མེད་པ་ལགས། ཏེ་ཨ་ནི་འབད་ནི་འདི་ཏེ་ད་ང་བཅས་ཀྱི་ལྕང་ལཱ་ཚར་གཉིས་མི་ཆུམ་འདི་ཏེ་ད་བ་ཛར་བཙོང་རུང་ཡང་ཏེ་གོང་འདི་ཏེ་ལེགས་ཤོམ་སྦེ་ར་ཐོབ་ལགས། ཨ་ནི་བཟུམ་སྦེ་ན་ཧིང་བཟུམ་སྦེ་ར་བཞག་ད་པ་ཅིན་འདི་ཏེ་ད་མི་ཉམས་གོང་འཕེལ་འདི་ཏེ་མགུ་ཏོ་ཕྲང་མ་ནས་ལཱ་ཁག་རྐྱབ་ནི་ཨིན་མས། ཏེ་ད་མ་ཏེ་མི་སེར་ཡར་ཡར་འགྱོ་ནི་མེན་མ་ཤེས་ན་ཏེ་མར་མར་ར་འགྱོ་ནི་གི་ཉེན་ཁ་ཡང་འདུག། ཨིན་རུང་ར་ད་དུས་ཅི་ཚར་གཅིག་འདི་ཁོང་གིས་ཞུ་བ་ཕུལ་མི་འདི་དང་ང་ར་གིས་མནོ་དོ་བཟུམ་སྦེ་ཚར་གཅིག་དུས་ཅི་ལོ་གཅིག་སྒུག་ད་ཞིནམ་ད་ཏེ་སང་ཕོད་དེ་སྦེ་ར་འབད་ནི་འདི་ད་ག་དེ་སྦེ་ཨིན་རུང་མི་སེར་དང་ཏེ་ང་རའི་ཁ་ཐུག་ལས་སྦེ་ཏེ་ཞུ་བ་ཚུ་ག་ཏེ་ཕུལ་ནི་ཨིན་རུང་ཏེ་དེ་ཕུལ་ཞིནམ་ལས་དེ་སྦེ་འབད་ནི་གི་མནོ་བསམ་ཡང་ང་ར་དེ་སྦེ་བཏང་སྟེ་ཡོད། རྫོང་ཁག་གི་འགོ་དཔོན་ཚུ་གིས་ད་རེས་ཞིང་ཆུ་ཁ་སྐོང་བཏོན་ནི་གི་ལས་འགུལ་འདི་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་དགོཔ་སྦེ་ཡོད་ཟེར་ཨིན་པས། ཨིན་རུང་འགོ་དཔོན་ཚུ་གིས་ལོ་གཅིག་གི་ལས་འགུལ་འདི་ཡང་ནད་ཡམས་ཀྱི་ཐོ་ཕོག་པའི་ཤུལ་ད་རུང་ལཱ་མཇུག་བསྡུ་ནི་གི་དུས་ཚོད་འདི་ལོ་གཅིག་གི་ཕར་འཕུལ་རྐྱབ་ཡོདཔ་སྦེ་བཤད་ཅི། ཨིན་རུང་ལས་འགུལ་གྱི་ལཱ་ཚུ་མཇུག་བསྡུ་བའི་སྒང་ལས་ད་ལྟོ་ཞིང་ཆུ་གི་དཀའ་ངལ་ཐོན་མི་ཚུ་སེལ་ཚུགས་ཟེར་ཨིན་པས། རིན་ཆེན་སྒང་སྟོད་དང་སྨད་སྤྱི་འོག་ནང་ཁྱིམ་གུང་པ་80་ལྷགཔ་ཅིག་ཡོདཔ་ད་སྤྱི་འོག་གཉིསཔ་འདི་ནང་སོ་ཁ་ལྕང་ལཱ་རྐྱབ་ནི་འདི་ཡང་སྤྱི་ལོ་2007་ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། བཀྲ་ཤིས་གཡང་རྩེ་གཏེར་སོ་རྒེད་འོག་བྱང་ཕུ་རྩེ་གཡུས་ཚན་ནང་ལུ་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་འདི་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་ལོ་རན་ཆད་མེད་པར་བཟའ་ཚང་གསུམ་དང་བཞི་དེ་རེ་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་གནས་སྤོ་སྟེ་འགྱོ་དོ་ཡོདཔ་ལས་གུང་སྟོང་ལེ་ཤ་སྦེ་ཐོནམ་མས་ཟེར་བཤད་ཅི། ཨིན་རུང་མི་ཚུ་གིས་བཤད་མི་ནང་ལུ་ཁོང་རའི་གཡུས་ཚན་གྱི་དོན་ལས་གྱི་ལིང་གི་མཐུན་རྐྱེན་ཅིག་བཙུགས་པ་ཅིན་མི་ཚུ་ལོག་སྟེ་གཡུས་ཁར་འོང་ནི་ནང་ལུ་ཕན་ཐོགས་ནི་བཟུམ་ཅིག་འདུག་ཟེར་ཨིན་མས། རྒྱལ་ཁབ་ནང་ལུ་ས་གནས་མཐའ་ཟུར་ལས་ཁྲོམ་ཁ་ལུ་གནས་སྤོ་འགྱོ་བའི་གི་དཀའ་ངལ་འདི་ཏེ་བྱུང་སྟེ་ར་ཡོདཔ་ཨིན་ཟེར་ཞུ་ནི། ཏེ་བཀྲ་ཤིས་གཡང་རྩེ་རྫོང་ཁག་གཏེར་མཚོ་རྒེད་འོག་གི་མངའ་འོག་ལུ་ཡོད་པའི་གི་ཏེ་བྱང་ཕུ་རྩེ་གཡུས་སྒོ་ནང་ལུ་མི་རྩིས་ཀྱི་ཐོ་བཀོད་དང་འཁྲིལ་བ་ཅིན་ཁྱིམ་གུང་པ་86་དེ་ཅིག་འདུག་ཟེར་ཞུ་ནི་ལགས། ཨིན་རུང་ད་རེས་ནཱ་ངེས་ཏིག་སྦེ་སྡོད་མི་འདི་ཁྱིམ་གུང་པ་43་དེ་ཅིག་གི་རྩིས་འདུག་ཟེར་ཞུ་ནི། ཏེ་ནཱ་ལུ་ཚ་གྱང་ཆེ་ཤོས་ཅིག་འདི་ཏེ་བྱང་ཕུ་རྩེ་གཡུས་སྒོ་འདི་ས་མཚམས་ཀྱི་ས་གོ་ཅིག་ཨིན་པ་གིས་མ་ཚད་ཏེ་ལོ་ལྟར་བཞིན་དུ་ཁྱིམ་གུང་པ་གསུམ་དང་བཞི་གི་བར་ན་ལུ་གནས་སྤོ་འགྱོ་དོ་ཡོདཔ་ལས་མི་སེར་འདི་ཚུ་ཡང་ཏེ་ཚ་གྱང་ལངས་ཏེ་གི་སྦེ་དེ་སྦེ་འདུག་ཟེར་ཞུ་ནི། ལྗང་ཕུ་རྩེ་གཡུས་ཚན་འདི་འཁོར་ལམ་ཡོད་སའི་ས་གོ་ནང་ལས་དུས་ཡུན་ཆུ་ཚོད་4་དེ་ཅིག་རྐང་སྟོང་སྦེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན། ཏེ་གཏེར་མཚོ་རྒེད་འོག་བདག་སྐྱོང་གིས་བཀོད་མི་ནང་སྤྱི་ལོ་2008་ལུ་གཡུས་ཚན་འདི་ནང་ཁྱིམ་གུང་པ་86་སྡོད་ས་ལས་ད་རེས་ཕྱེད་ཀ་དེ་ཅིག་ལས་བརྒལ་མེད་ཟེར་བཤད་ཅི། ད་རེས་ཁྱིམ་ལེ་ཤ་ཅིག་ར་སྒོ་བསྡམས་བཞག་སྟེ་ཡོདཔ་མ་ཚད་ལ་ལུ་ཅིག་གྱང་ཁོག་ལུ་འགྱུར་ཏེ་ཡོདཔ་ཨིན་མས། དེ་བཟུམ་སྦེ་བཟའ་བཅའ་འབད་བཏུབ་པའི་ས་གཞི་ཚུ་ཡང་སྟོངམ་སྦེ་བཞག་སྟེ་ཡོདཔ་ད་ད་རེས་གཡུས་ཚན་འདི་ནང་སྡོད་མི་འདི་མི་རྒན་རྒས་ཚུ་རྐྱངམ་ཅིག་ཡོདཔ་ཨིན་མས། ཏེ་ནཱ་མཐའ་ཟུར་གྱི་གཡུས་སྒོ་ཅིག་ནང་སྦེ་ཏེ་ནཱ་ཐོན་ཁུངས་ག་ནི་ཡང་མེད། ཏེ་རང་གནམ་མེད་ས་མེད་དཀའཝ་སྤྱད་དགོ་པས་ཞུ་ནི་ལགས། ཏེ་དཀའཝ་སྤྱད་འབདཝ་ད་རང་ལུས་ཀྱིས་ཨ་ནི་ལཱ་འབད་མ་ཚུགས། དེ་ལས་ཏེ་ད་སྐྱེ་དགོཔ་ཟེར་འབད་རུང་ས་ག་དེམ་ཅིག་ཡོད་རུང་ཡང་ཏེ་ས་མི་དགོ་པས་ཟེར། ཏེ་ང་བཅས་ཕར་ར་སྡོད་ད་ནི་ཟེར་ཤིང་ནཱ་སྡོད་མི་འདི་ཚུ་སྐྱེ་དགོཔ་ཤབ་ད་ཟེར་ལ་ལུ་ཅིག་དེ་སྦེ་ཏེ་གསུང་མི་རེ་ཐོནམ་མས་ཞུ་ནི་ལགས། ཨ་ནི་ད་རོགས་ཏེ་མ་ལོག་ཏོ་ལགས། ནཱ་ལུ་ལཱ་འབད་ནི་འདི་ལཱ་ཁག་ཡོདཔ་ལས་ཁོང་ཆ་ཁྱབ་ཀྱིས་ལོག་མི་འོང་ཟེར་མནོཝ་མས། གུང་སྟོང་འདི་ཐོན་ཏེ་ར་སྡོད་ནི་མས། ཡོ་ག་ཉུང་ན་མ་ཉུང་ན་ཏིག་ཏང་ཏིག་ཏང་འོང་ཡོད་རང་ཆུང་ན་ལགས། ཚ་གྱང་ནི་ཤོ་ནང་བུ་མ་ རི་དྭགས་སེམས་ཅན་ཚུ་གིས་ནོར་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་མི་ལུ་ཡང་ཉེན་ཁ་ཚུ་ཡོདཔ་ལས་སེམས་མི་དགའ་ཡི། ཨ་ནི་ཡོང་ཁེ་ནི་ཤོ་ནང་མ་ཕི་ཀ་ཨ་ནི་ར་ཆོ་ལི་ཁེ་ན་ཁོ་ལགས། ད་རུང་མི་དག་པ་ཅིག་གིས་སླབ་མི་ནང་ག་དེམ་ཅིག་སྦེ་འགན་ལེན་གྱི་མཐུན་རྐྱེན་ཅིག་གནང་པ་ཅིན་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་མི་གི་གནད་དོན་འདི་སེལ་ཚུགས་ནི་བཟུམ་ཅིག་འདུག་ཟེར་བཤད་ཅི། ད་ལམ་རྒྱ་སྐྱེད་དང་དེ་ལས་ཨ་ནི་གི་རིང་གི་ཨ་ནི་ཕེ་སི་ལི་ཊི་འདི་ཨ་ནི་ནམ་འདྲཝ་ཅིག་འབད་བ་ཅིན་འདི་ཏེ་ཨ་ཙི་ཅིག་ཨ་ནི་རྒྱབ་ནི་འདི་གིས་འདི་ནཱ་ཨ་ནི་གུང་སྟོང་གི་ཨ་ནི་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་སྦེ་ཨ་ནི་བཟུམ་སྦེ་ཐོན་ཡི་ལགས། འབད་བ་ཅིན་ལགས། ང་བཅས་ཀྱིས་འགན་ལེན་ཅིག་ཐོབ་པའི་རེ་བ་བསྐྱེད་དེ་ར་ཡོད། ད་ལྟོ་ཚུན་ཚོད་གཞུང་ག་ར་གིས་ཁས་བླངས་འདི་འབད་དེ་ར་ཡོད། འདི་ལུ་གཏེར་མཚོ་རྒཔོ་བདེ་ཆེན་དབང་འདུས་ཀྱིས་བཀོད་མི་ནང་ས་གོ་འདི་ནང་འགན་ལེན་ཅིག་དགོ་པའི་སྐོར་ལས་ལོ་ངོ་8་དེ་ཅིག་གི་ཧེ་མ་གྲོས་བསྡུར་འབད་ཡོདཔ་ཨིན་རུང་བརྟག་ཞིབ་འབད་མི་གི་འགོ་དཔོན་ཚུ་གིས་འགན་ལེན་བཙུགས་ནི་གི་འོས་འབབ་མིན་འདུག་ཟེར་སླབ་སྟེ་ཡོདཔ་ཨིན་མས། དེ་བཟུམ་སྦེ་ད་རེས་མ་དངུལ་ལངམ་སྦེ་མེདཔ་ལས་འགན་ལེན་བཙུགས་ནི་གི་ཐད་ཁར་འཆར་གཞི་ག་ནི་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་རྩེ་ལས་བསོད་ནམས་དར་རྒྱས་ཀྱིས་གནས་ཚུལ་བསྡུ་སྒྲིག་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། བཀའ་དྲིན་ཆེ། རྒྱ་གར་རྒྱལ་ཁབ་ནང་ལུ་དཀའ་ངལ་དང་ཚ་གྱང་ག་ནི་ཡང་ལང་མ་དགོ་པར་གསོ་བའི་གི་སྨན་བཅོས་ལེན་ཚུགསཔ་བཟོ་ནི་གི་དོན་ལུ་དམིགས་ཏེ་གི་སྦེ་ཤུར་རའིཊ་ཝེལ་ནེསི་ཕོར་ཤུར་ཟེར་མི་གི་གསོ་བའི་གི་གྲོས་འདེབས་ཅིག་འགོ་བཙུགས་ཏེ་གི་སྦེ་ཡོད་ཟེར་ཨིན་མས། འདི་ནང་ལས་ཊེ་ལི་ཀོན་སཱལ་ཊེ་ཤཱན་དང་ཌོག་ཊར་དང་གཅིག་ཁར་དུས་བཏབ་བཟོ་ནི། སྨན་སྐྱེལ་འདྲེན་འབད་ནི། དེ་ལས་རང་གི་ཟད་འགྲོ་དང་བསྟུན་ཏེ་གི་སྦེ་སྨན་ཁང་དྲག་ཤོས་གདམ་ཁ་རྐྱབ་ནི་གི་ཞབས་ཏོག་ཚུ་ཡང་སྤྲོད་དོ་ཡོདཔ་ད་པེ་ཐོ་ལོ་ཇི་དང་རེ་ཌི་ཡོ་ལོ་ཇི་བརྟག་དཔྱད་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ར་སྨན་བཅོས་ཚུ་ཡང་མགྱོགས་དྲགས་སྦེ་ཕུལ་དོ་ཡོདཔ་ད་དེའི་རིན་གོང་སྔོན་རྩིས་ཚུ་ཡང་དྭངས་གསལ་སྦེ་ཕུལ་དོ་ཡོདཔ་ཨིནམ་ད་སྐྱེལ་འདྲེན་དང་སྡོད་གནས་ཚུ་གི་དོན་ལུ་གྲོགས་རམ་ཚུ་ཡང་ཕུལ་དོ་ཡོདཔ་ཨིན་མས། ཁ་གསལ་གྱི་དོན་ལུ་17117000་དང་གློག་འཕྲིན་ཁ་བྱང་metro.bhutan@sureright.in ནང་ལུ་འབྲེལ་བ་འཐབ་ནི་དང་ཡང་ན་www.sureright.in ནང་ལུ་གཟིགས་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་ཨེ་ན་ཊོ་མི་གི་ནང་ལུ་གཙུག་ལག་ལེགས་སྦྱོར་བ་གཉིས་དང་ཕི་སི་ཡོ་ལོ་ཇི་ནང་ལུ་གཅིག་བ་ཡོ་ཀེ་མིསི་ཊི་རི་ནང་ལུ་གཅིག་ཕར་མ་ཀོ་ལོ་ཇི་ནང་ལུ་གཅིག་ཨིན་ཊར་ནཱལ་མེ་ཌི་སིནསི་ནང་ལུ་གཉིས། སའི་ཀི་ཡ་ཊི་རི་གི་ནང་ལུ་གཅིག་པི་ཌི་ཡ་ཊིཀསི་གི་ནང་ལུ་གཉིས། ཇེ་ནེ་རལ་སར་ཇ་རི་ནང་ལུ་གཉིས། ཨོབསི་ཊེ་ཊིཀསི་ཨེནཌ་གའི་ནི་ཀོ་ལོ་ཇི་གི་ནང་ལུ་གཉིས། ཀོ་མིའུ་ནི་ཊི་མེ་ཌི་སིན་གི་ནང་ལུ་གཅིག་པེ་ཐོ་ལོ་ཇི་གི་ནང་ལུ་གཅིག་དེ་ལས་མའི་ཀོ་རོ་བ་ཡོ་ལོ་ཇི་ནང་ལུ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2328999དང་ཀླད་ཀོར་232899ཀླད་ཀོར་དང་ཡང་ན་ཐད་ཀར་ཨང་2131ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་གློག་མེ་བཙུགས་མི་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ལོ་རིམ་10པའི་གི་ཤེས་ཚད་ཡོད་པའི་ཁར་NC3་ཆ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་གི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་351་0113དང་351་0114ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rim.edu.bt ནང་གཟིགས་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཧཱ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་དང་པའི་ཚེས་16དང་17་སྤྱི་ཟླ་3པའི་གི་སྤྱི་ཚེས་8དང་9་ཉིནམ་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་3པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚོང་ལས་ཚུ་གིས་སྒང་སྟེང་དགོན་པ་ལུ་ཕ་ཡར་ཨ་ལཱརམ་ཡང་ན་ཕ་ཡར་ཌི་ཊེག་ཊིབ་སིས་ཊམ་བཀྲམ་སྤེལ་དང་བཙུགས་སྒྲིག་གི་དོན་ལུ་རང་སོའི་གྲོས་འཆར་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཚུ་ཡང་ཕ་ཡར་ཨ་ལཱརམ་ཡང་ན་ཕ་ཡར་ཌི་ཊེག་ཊིབ་སིས་ཊམ་བཀྲམ་སྤེལ་དང་བཙུགས་སྒྲིག་གི་དོན་ལུ་སྔོན་རྩིས་དང་དེའི་བཟོ་བཀོད་ཚུ་དང་སྦྲགས་ཏེ་སྤྱི་ཟླ་3པའི་སྤྱི་ཚེས་21གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176408དང་17970837ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱོད་ངེའི་ཁ་ཏོན་འདི་ངེའི་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངེའི་ཨ་པ་ལུ་ཁ་ཏོན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊ་རི་རྫོགས་སོ་པ་ཏེ། ཁའི། ཁྱོད་ངེའི་ཁ་ཏོན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པོ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. བཀྲ་ཤིས་གཡང་རྩེ་རྫོང་ཁག་འོག་གི་རིགས་གསུམ་དགོན་པ་ཉམས་གསོ་ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་ཁྲལ་འབྱོར་ར་དགོ་པའི་རིག་རྩལ་ཡོད་པའི་རྡོ་བཟོ་50དང་ལས་མི་21གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཁ་གསལ་གྱི་དོན་ལུ་ལས་འགུལ་འཛིན་སྐྱོང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ལུ་17171133ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མཐོང་ནི་མེད་པའི་བཙོག་རླུང་འདི་གིས་མི་རྒན་གཞོན་མེདཔ་ག་ར་ལུ་གནོད་པ་འབྱུང་དོ་ཡོདཔ་ཨིན། རང་གིས་མ་ཤེསཔ་ལས་བཙོག་རླུང་འདི་གིས་ང་བཅས་རའི་གློ་དོན་ཧིང་དང་ཀླདཔ་ཚུ་ལུ་གནོད་པ་རྐྱབ་ཨིན། མིག་གིས་རྩ་ལས་མཐོང་མ་ཚུགས་པའི་ཐལཝ་ཚུ་ག་ནི་བ་ཆུང་ཀུ་ཅིག་ཨིནམ་ལས་ང་བཅས་ར་དབུགས་གཏོང་ལེན་འབད་བའི་སྐབས་རང་གི་གློཝ་ནང་འཛུལ་ཏེ་གློཝ་ལུ་གནོད་ངན་སྦོམ་སྦེ་ར་རྐྱབ་ཨིན། ང་བཅས་རའི་ལུས་སྟོབས་ཀྱི་བཙོག་རླུང་འདི་གིས་གནོད་པ་རྐྱབ་མི་ལས་བཀག་ནིའི་དོན་ལུ་བརྩོན་ཤུགས་བསྐྱེད་དེ་འབད་རུང་བཙོག་རླུང་འདི་ཤུགས་ཆེཝ་ལས་དེ་གིས་གཟུགས་ཁར་འཛུལ་ཏེ་ཀེན་སར་ལ་སོགས་པའི་ནད་གཞི་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན། དེ་མ་ཚད་མཐོང་མ་ཚུགས་པའི་ཐལཝ་ཚུ་ཕྲང་ཕྲང་ཁྲག་ནང་འཛུལ་ཞིནམ་ལས་ལུས་སྟོབས་ཉམས་བཅུག་ནི་དང་དེ་ལས་བརྟེན་ཁྲག་གི་རྩ་དུང་ཚུ་བསྡམས་ཏེ་ཁྲག་ཤུགས་ཡར་འཛེགས་མི་ལས་བརྟེན་ནམ་ཅིག་གི་ཚེ་སི་ཊོག་ཡང་ཐོབ་ནིའི་ཉེན་ཁ་ཡོདཔ་ཨིན། དེ་བཟུམ་སྦེ་མིག་གིས་མཐོང་མ་ཚུགས་པའི་ཐལཝ་ཚུ་ལས་བརྟེན་ཧུམ་ཆགས་མི་གི་གཟུགས་ཁའི་ཁྲག་ཚུ་འཁྱིད་བཅུག་སྟེ་ཁྲག་ཚུ་དོན་ཧིང་དང་ཀླདཔ་ཚུ་ནང་འགྱོ་ནི་ལས་བཀག་བཞགཔ་ཨིན། བཙོག་རླུང་འདི་དོན་ཧིང་གི་ནད་སི་ཊོག་གློཝ་གི་ནད་ཡང་ན་ཀེན་སར་ཚུ་གི་རྒྱུ་རྐྱེན་ངོ་མ་ཅིག་ཨིན། ང་བཅས་རའི་འཕྲོད་བསྟེན་ལུ་ཉེན་ཁ་ཆེ་བའི་བཙོག་རླུང་རྩ་མེད་བཏང་ནི་གི་དོན་ལུ་བརྩོན་ཤུགས་བསྐྱེད་གེ། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་བདག་འགྲོ་གི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་བློ་གྲོས་ཚེ་རིང་གིས་ཁ་ཙ་ཀ་ཊར་གྱི་རྒྱལ་ས་དོ་ཧ་ལུ་ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཏེ་ལས་རིམ་བདག་སྐྱོང་དང་གཅིག་ཁར་ལུ་ཕྱད་གནང་ནུག། སློབ་གྲྭ་ཚུ་ནང་འབག་བཙོང་ནི་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ཐབས་ལུ་ཏེ་ཁ་ཙ་ཁ་ཉིནམ་སློབ་གྲྭ་500ལྷགཔ་ཅིག་གི་དོན་ལུ་ཉིནམ་གཉིས་ཀྱི་རིང་ཡོངས་འབྲེལ་ནང་སྦེ་གོམས་འདྲིས་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་པས། རྒྱ་གར་ལུ་ཧི་རོ་ཨའི་ལིག་རྐང་རྩེད་འགྲན་བསྡུར་གྱི་ནང་ལས་ཏེ་འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་རྩེ་མི་རའུནཌ་གི་ལཱསི་པན་ཇབ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། ཀ་ཊར་གྱི་རྒྱལ་ས་དོ་ཧ་ལུ་སྦེ་ཏེ་གོང་འཕེལ་ཉུང་སུ་སྦེ་འགྱོ་མི་གི་རྒྱལ་ཁབ་ཚུ་གི་ཞལ་འཛོམས་ཐེངས་ལྔ་པ་ཚོགས་མི་དང་འབྲེལ་ཏེ་ཏེ་ཁ་ཙ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ལས་རིམ་བདག་སྐྱོང་ཨ་ཁིམ་སི་ཊའི་ནར་གྱིས་ཏེ་བློན་ཆེན་བློ་གྲོས་ཚེ་རིང་གི་སྐུ་མདུན་ལུ་བཅར་ནུག། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་ལུ་ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཁོངས་ལས་འབྲུག་ལུ་རྒྱབ་སྐྱོར་ཚུ་ཁས་ལེན་འབད་ཡི་ཟེར་ཨིན་པས། ཏེ་དེ་ལས་བློན་ཆེན་གྱིས་གོང་འཕེལ་ཉུང་སུ་སྦེ་འགྱོ་མི་དབྱེ་ཁག་ལས་ཏེ་མཐར་འཁྱོལ་མི་གི་ཐད་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ཏེ་འབྲུག་གི་དོན་ལུ་ཐབས་ཤེས་ཅིག་ལོག་སྟེ་སྒྲིག་ཚུགས་པ་ཅིན་དགའ་ཚོར་ཆེ་ནི་མས་ཟེར་གསུངས་ནུག། ཏེ་དོ་ཧ་ལུ་བཞུགས་པའི་རིང་བློན་ཆེན་གྱི་ཀ་ཊར་ལུ་སྡོད་མི་འབྲུགཔ་200ལྷགཔ་ཅིག་དང་ཕྱད་དེ་སྦེ་ཏེ་ད་རེས་རྒྱལ་ཁབ་ནང་ལུ་གཞི་བསྒྱུར་དང་གོང་འཕེལ་གྱི་ལས་རིམ་འགོ་འདྲེན་འཐབ་པའི་བསྒང་ཡོད་མི་ཚུ་གི་སྐོར་ལས་གསུངས་ནུག། གཞལམ་སྒང་པན་སྦང་ལུ་ཏེ་སྟོང་སྐུ་འདེམས་པ་ལུ་ས་ཆ་ཡོད་མི་ཆ་ཁྱབ་ཏེ་ད་ལྟོ་ཡང་ཁོང་རའི་ས་ཁར་ལུ་ཁྱིམ་རྐྱབ་ནི་གི་དོན་ལས་གནང་བ་མ་ཐོབ་པར་ཡོདཔ་ཨིན་པས། ཏེ་ས་གོ་འདི་ལོ་10ལྷགཔ་ཅིག་གི་ཧེ་མ་ལས་ཏེ་པན་སྦང་ཁྲོམ་གྱི་རྒྱ་སྐྱེད་ཁྲོམ་སྦེ་ཏེ་ངོས་འཛིན་འབད་དེ་ཡོདཔ་ད་མི་ཚུ་གིས་སླབ་མི་ནང་དེ་སྦེ་གནང་བ་མ་ཐོབ་མི་འདི་གིས་ཏེ་ཁྱིམ་རྐྱབ་ནི་གི་ཅ་ཆས་གྲུབ་ཡོད་མི་ཚུ་བར་སྟོང་འགྱོཝ་མ་ཚད་ཏེ་དུས་ཚོད་ཡང་འཕྲོ་བརླག་འགྱོ་དོ་ཟེར་ཨིན་མས། སྤྱི་ལོ་2013ལུ་སྟོང་སྐུ་འདེམས་པ་འདི་པན་སྦང་ཁྲོམ་གྱི་རྒྱ་སྐྱེད་ཁྲོམ་སྦེ་ངོས་འཛིན་འབད་བའི་ཤུལ་སྐྱེས་ལོ་56ལང་མི་འབྲུག་རྒྱལ་གྱིས་ཁོ་རའི་ས་ནང་ཁྱིམ་རྐྱབ་ནི་སྦེ་ལཱ་འགོ་བཙུགས་ཏེ་ནུག། ཏེ་སྤྱི་ལོ་2015ལུ་ཁོ་གིས་རྡོ་དང་བྱེམ་དེ་ལས་ཤིང་ཆ་ཚུ་བཏོན་ཡོདཔ་ཨིན་མས། ཨིན་རུང་ས་གོ་དེ་ནང་ལུ་ཁྲོམ་གོང་འཕེལ་གྱི་ལཱ་འདི་ཨིན་ཟེརཝ་ཅིག་འབད་ནི་མེདཔ་ལས་ད་རེས་བཟོ་སྐྲུན་གྱི་ཅ་ཆས་ཚུ་ཚལ་མ་གིས་སྤུར་ཏེ་ཡོདཔ་མ་ཚད་ལ་ལུ་ཅིག་གཡོག་ར་བཀོལ་མ་བཏུབ་སྦེ་ཐལ་ཡོདཔ་ཨིན་མས། ཤིང་འདི་ཚུ་ག་ར་རུལ་མི་ཉི་མ་ལུ་བཏོན་བཞག་མི་འདི་ཚུ་ག་ར་རུལ་སོ་ཡི་ལགས། ད་ལྟོ་འབད་ས་ད་ལོ་རྒྱུས་ག་ནི་མིན་འདུག་ལགས། ད་ནཱ་ང་བཅས་ར་ད་ཤན་ག་ནི་ག་ནི་འབད་རུང་མར་ག་ལམ་དང་འདི་ཚུ་འདི་ལམ་སེལ་ཏེ་འདི་མ་ཏིག་ཏིག་ཏིག་མས་ལགས། ཏེ་ཡར་ཁྱིམ་རྐྱབ་ད་ཆོད་ཟེར་ཟེར་ང་བཅས་ར་ནི་པོ་ལོཊ་དང་འདི་ཚུ་ག་ར་བཏོན་ཏེ་ཨིན། ཏེ་ཨ་ནཱ་ལས་ག་ལམ་ཨིན། ཨ་ནཱ་ལས་ཁྱིམ་རྐྱབ་ད་ཆོད་ཟེར་སླབ་ནི་འབད་བ་ཅིན་འདི་ཏིག་ཏིག་མས་ལགས། འདི་ཡང་འདི་སླབ་ནི་མིན་འདུག། ས་གོ་དེ་ནང་གི་མི་གཞན་མི་ཚུ་གིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤད་ཅི། ཀྲང་པ་ལིང་སྟོང་སྐུ་འདེམས་པ་ནང་ཆ་ནི་སྦེ་ཧེ་མ་པུ་ར་རང་རོགས་གྲ་སྒྲིག་སྦེ་བཟོ་ཚར་ཡི་ལགས། ས་ནི་འདི་ག་དེ་སྦེ་ཐོག་ལུས་ལུས་ཨིན་ན་མ་དངུལ་གྱི་ཐོག་ཏོ་ཨིན་ན་ཡང་མ་པ་ལས་སྟབས་མ་བདེཝ་ཨིན་ན་འདི་ང་བཅས་ཧིང་སངས་ཞུ་མི་ཤེས་པས་ཞུ་ནི། ཊའུན་པི་ལེན་འབདཝ་ད་ལུ་གཟུགས་ཁ་ལས་ཕར་ལམ་མིན་འདུག་པ་ལགས། ཅིག་ཡ་ད་ང་བཅས་ཀྱིས་རྡོ་བཀལ་དགོ་པས་ཤིང་བཀལ་དགོ་པས། ཨ་ནི་འབདཝ་ད་ལུ་ལམ་མ་པ་ལས་མེད་ལགས། གཟུགས་ཁ་ལས་ཕར་ཨ་ནི་ཊའུན་གྱི་ཨ་ནི་ཁྲོམ་གྱི་མཐུན་རྐྱེན་འདི་ང་བཅས་ལུ་ཆ་ཚང་སྦེ་མ་ལྷོདཔ་ལས་བརྟེན་ཏེ་གིས་ཨ་ཙི་ཅིག་སྟབས་མ་བདེཝ་ཡོད་ཟེར་ཞུ་ནི། ད་རེས་ས་གོ་དེ་ནང་གི་མི་ཚུ་གནས་སྐབས་ཀྱི་ཁྱིམ་ཚུ་ནང་ལུ་སྡོད་དོ་ཡོདཔ་ད་ཁྱིམ་ལ་ལུ་ཅིག་རྙིངམ་ཐལ་ཏེ་ཡོདཔ་ཨིན་མས། ཏེ་རང་ཅོ་སྒྲོན་ཚུ་ཅིག་རྐྱབ་ནི་མི་བཏུབ་པས། ཡང་སྦ་ཀོབ་ཅིག་རྐྱབ་མི་བཏུབ་པས། ཏེ་སྦ་ཀོབ་ཅིག་བང་སོང་འདི་རྐྱབ་རུང་ཏེ་ཡར་གཞུང་ལས་གནང་བ་དགོ་ལོ། གནང་བ་ནི་མར་ཕར་ལས་མི་བྱིན་པས། དེ་ལས་བང་སོང་རྐྱབ་པ་ཅིན་ཏེ་དིང་དིང་ད་ལྟོ་ར་དེ་ཁོ་ནི་ཟེར་སླབ་མས་ལགས། ཨ་ནི་རྐྱབ་མ་བདེ་ཁག་ཁ་ཨ་ནི་སྦེ་འདུག་ལགས་ང་བཅས་ནཱ། ཏེ་གཞུང་ལས་འདི་རུང་ཁྱིམ་རྐྱབ་མི་ཆོག། ཊའུན་པི་ལེན་མ་འགྱོ་ཚུན་ཚོད་ཁྱིམ་རྐྱབ་ད་མི་ཆོག། ས་སོང་ད་ཡང་མི་ཆོག་ཟེར་ཨ་ནི་སྦེ་ཡོད་ལགས། ང་བཅས་རྒྱང་བསྒྲགས་ཀྱིས་པན་སྦང་དྲུང་ཁག་ཡིག་ཚང་གི་འགོ་དཔོན་ཚུ་དང་ཕྱད་ནི་གི་དཔའ་བཅམ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། ཨིན་རུང་ང་བཅས་ཀྱིས་ཧ་གོ་དོ་བཟུམ་འབད་བ་ཅིན་ས་གོ་དེ་ནང་ལུ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ནི་གི་དོན་ལུ་གཞུང་གིས་གནང་བ་བྱིན་ནི་སྦེ་འདུག་ཟེར་ཨིན་མས། ཏེ་ང་བཅས་ལུ་བརྡ་དོན་བྱིན་མི་ཅིག་གིས་སླབ་མི་ནང་ནང་འཁོད་ཀྱི་ལམ་སེལ་ནི་གི་ལཱ་དེ་ཁག་འབགཔ་ཅིག་ལུ་སྤྲོད་དེ་ཡོདཔ་ལས་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ནི་ཨིན་མས་ཟེར་བཤད་ཅི། སྟོང་སྐུ་འདེམས་པ་ཁྲོམ་འདི་པན་སྦང་ཁྲོམ་ཁ་ལས་ཀི་ལོ་མི་ཊར་ཕྱེད་དང་གསུམ་དེ་ཅིག་གི་ས་ཁར་ཨིན་མས། ཏེ་ཁྲོམ་འདི་དབུས་ཕྱོགས་དང་ཤར་ཕྱོགས་ཁ་ཐུག་གི་དོན་ལུ་ཚོང་འབྲེལ་གྱི་ལྟེ་བ་ཅིག་ལུ་འགྱུར་ནི་བཟུམ་ཅིག་ཡོདཔ་ཨིན་མས། ད་རེས་ས་གོ་དེ་ནང་ལུ་ཁྱིམ་གུང་པ་40དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གསར་སྤང་ཆུ་འཛོམས་རྒེད་འོག་ཨོག་རེ་ལུ་ཏེ་མའོ་གཙང་ཆུ་གུ་ལས་སྣུམ་འཁོར་དེད་པའི་གི་ཟམ་ཅིག་རྐྱབ་པའི་བསྒང་ཡོད་མི་འདི་གཟའ་སྤེནམ་གི་ཚེ་རམ་ཡར་སོཔ་ཨིན་པས། ཨིན་རུང་ཏེ་ཟམ་འདི་ལཱ་འབད་མི་ཚུ་ཁྱིམ་ནང་རྐྱབ་ཐལ་ཞིནམ་ལས་རམ་ཡོདཔ་ལས་མི་ལུ་རྐྱེན་ཚུ་ག་ནི་ཡང་མ་བྱུངམ་ཨིན་པས། ཏེ་ཕིཊ་160འབད་མི་གི་ཟམ་འདི་ཡང་ཏེ་དགའ་ལས་ཐང་དགའ་སྐྱིད་གླིང་སྤྱི་འོག་གི་ཏེ་མི་ཚུ་གི་དོན་ལུ་རྐྱབ་པའི་བསྒང་ཨིན་མས། སློབ་གྲྭ་ཚུ་ནང་ལས་ཕར་ཏེ་སློབ་ཕྲུག་ཚུ་གི་འཕྲོད་བསྟེན་གྱི་ཞིབ་འཇུག་ཅིག་འགོ་འདྲེན་འཐབ་མི་དང་འཁྲིལ་བ་ཅིན་ཏེ་མཐོ་རིམ་སློབ་གྲྭ་ནང་ལུ་ཡོད་པའི་ཏེ་འབྲུག་པའི་སློབ་ཕྲུག་36%དེ་ཅིག་ལུ་ཏེ་ཁོང་གི་མི་ཚེ་གི་ནང་ལུ་བང་བཙོང་མི་ཐོན་ཏེ་ཡོདཔ་ཨིན་པས། ཏེ་བང་བཙོང་མི་ཡང་ཡོངས་འབྲེལ་ནང་དང་ལུས་འབྲེལ་ཏེ་དེ་ལས་འདོད་སྤྱོད་ཚུ་བརྩིས་ཏེ་སྦེ་ཏེ་དབྱེ་ཁག་མ་འདྲཝ་སྦེ་ཡོདཔ་ད་དེ་གི་བྱེམ་འདི་ཏེ་ལོ་ན་ཚོད་ཡར་འགྱོ་རེ་ཕོག་སྟེ་ར་སྡོད་དོ་ཡོདཔ་ཨིན་པས། ཏེ་དེ་འབདཝ་ལས་སློབ་གྲྭ་ཚུ་ནང་ལུ་བང་བཙོང་མི་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ཐབས་ལུ་ཁ་ཙ་ཁ་ཉིནམ་སློབ་གྲྭ་500ལྷགཔ་ཅིག་གི་དོན་ལུ་ཏེ་ཉིནམ་གཉིས་ཀྱི་རིང་ཡོངས་འབྲེལ་ནང་ལུ་སྦེ་ཏེ་གོམས་འདྲིས་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཡོངས་འབྲེལ་ནང་སྦེ་གོམས་འདྲིས་ལས་རིམ་འགོ་འདྲེན་འཐབ་མི་དེ་གིས་སློབ་གྲྭ་ཚུ་ལུ་བང་བཙོང་མི་དང་འབྲེལ་བའི་སྟབས་མ་བདེཝ་སེལ་ནི་དང་བང་བཙོང་མི་ལས་བརྟེན་ཐོ་ཕོག་སྟེ་ཡོད་མི་ཚུ་ལུ་གཅེས་སྐྱོང་གི་ཞབས་ཏོག་ཚུ་བྱིན་ནིའི་ཐབས་ཤེས་ཚུ་བཏོན་ནི་ནང་ཕན་ཐོགས་ནི་ཨིན་མས། གོམས་འདྲིས་ལས་རིམ་དེ་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་535ལས་དབུ་འཛིན་དང་བསླབ་སྟོན་པ་དེ་ལས་མགྲིན་ཚབ་ཚུ་བརྩིས་ཏེ་མི་ངོམ་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ཤེས་རིག་གི་གཙུག་སྡེ་ཚུ་ནང་བང་བཙོང་མི་བཀག་ནིའི་ཐབས་ཤེས་ཀྱི་ལམ་སྟོན་ཚུ་ག་དེ་སྦེ་ལག་ལེན་འཐབ་དགོཔ་ཨིན་ན་ལྷབ་ཡོདཔ་ཨིན་མས། ན་ཧིང་ཐིམ་ཕུག་ལུ་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་སློབ་ཕྲུག་3ལུ་ཡོངས་འབྲེལ་ནང་སྦེ་བང་བཙོང་མི་ཐོན་ཡོདཔ་ཨིན་མས། དེ་ལས་གཞན་མི་12ལུ་ལུས་ཐོག་ལུ་བང་བཙོང་མི་ཐོན་ནུག་ཟེར་ཨིནམ་ད་4ལུ་འདོད་སྤྱོད་ཀྱི་གནས་ཚད་བྱུང་ཡོདཔ་ཨིན་མས། It impacts their self-esteem. It ད་རེས་ནངས་པ་ང་བཅས་རའི་ན་གཞོན་ཚུ་བང་བཙོང་མི་གི་གྱངས་ཁ་འདི་ཚ་གྱང་ཆེ་ཤོས་ཅིག་ཨིན། བང་བཙོང་མི་འདི་གིས་ཨ་ལུ་ཚུ་ཕོཝ་རྒྱགས་ནི་ནང་གནོདཔ་ཨིན། དེ་འབདཝ་ལས་ད་རེས་གནས་སྟངས་ཚུ་བཀག་དགོ་པའི་དུས་ཚོད་ལས་ར་བཀག་ནི་འདི་ཁག་ཆེ་བས། Rather than at response level ཨིན་མས་པ་ལགས། ཞིབ་འཇུག་ཚུ་དང་འཁྲིལ་བ་ཅིན་མི་རྒན་ཤོས་ཚུ་གིས་ཁོང་རའི་ཨ་ལུ་ཚུ་ལུ་ཁ་སྐད་དང་བསླབ་བྱ་ཚུ་བྱིན་ཞིནམ་ལས་བང་བཙོང་མི་ཚུ་བཀག་ནི་ནང་ཆ་རོགས་འབད་ཚུགས་དོ་ཡོདཔ་སྦེ་མཐོང་ནུག། Until now, most of the ད་ལྟོ་ཚུན་ཚོད་ང་བཅས་ཀྱིས་ལག་ལེན་འཐབ་མི་ཐབས་ཤེས་མང་ཤོས་ཅིག་ར་གདོང་ལེན་གྱི་གནས་ཚད་ཁར་ཨིན། ཨིན་རུང་ད་རེས་ཀྱི་ལམ་སྟོན་ནང་ང་བཅས་ཀྱིས་དེ་ཚུ་བཀག་ནིའི་དོན་ལུ་ཐབས་ལམ་སྟོན་ནི་དང་གནས་སྟངས་བཟོ་ནི་ལུ་གཙོ་བོ་བཏོནམ་ཨིན། དེ་ཡང་སློབ་གྲྭ་ནང་དེ་བཟུམ་མའི་སྙན་ཞུ་ཅིག་ལྷོད་པ་ཅིན་དེ་ལུ་ག་དེ་སྦེ་གདོང་ལེན་འབད་ཚུགས་ནི་ཨིན་ན། Responding to that ལགས། ཤེས་རིག་གི་གཙུག་སྡེ་ཚུ་ནང་བང་བཙོང་མི་བཀག་ནིའི་ཐབས་ཤེས་ཀྱི་ལམ་སྟོན་དེ་ཡང་པདྨ་ལྟེ་བ་གིས་འགོ་འདྲེན་འཐབ་མིའི་ལས་རིམ་ཅིག་ཨིན་མས། གོམས་འདྲིས་ལས་རིམ་གྱི་ཤུལ་ལས་སློབ་གྲྭ་ཚུ་གིས་ཁོང་རའི་བྱ་བའི་གནས་སྤྱོད་ཚུ་བརྩམ་ནི་ཨིནམ་ད་དེ་གི་ཤུལ་ལས་དུས་དང་དུས་སུ་དབྱེ་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་ཤ་རི་རྒེད་འོག་ནང་ལུ་ད་ཚ་དྲོ་པ་ཏེ་ཐོག་ཅིག་འབད་མི་ཁྱིམ་ཅིག་མེ་གིས་འཚིག་ཡོདཔ་ད་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཁྱིམ་འདི་ཏེ་ལྡེ་མིག་རྐྱབ་སྟེ་བཞག་ནུག་ཟེར་ཨིན་པས། ཏེ་ཁྱིམ་གྱི་ཇོ་བདག་འདི་ཐིམ་ཕུག་ལུ་སྡོད་དོ་ཡོདཔ་ཨིན་པས། མེ་བསད་མི་སྡེ་ཚན་གྱིས་ཏེ་མེ་འདི་སྦོ་ལོགས་ཁ་ལུ་ཡོད་པའི་སྦ་གུ་ཅིག་གུ་བཤལ་ནི་ལས་བཀག་ཚུགས་ཏེ་ཡོདཔ་ད་དེ་ནང་ལུ་ཏེ་ཁྱིམ་བདག་འཛིན་འབད་མི་འདི་སྡོད་དོ་ཡོདཔ་ཨིན་པས། དེ་བཟུམ་སྦེ་ཏེ་གཟའ་སྤེནམ་གྱི་ཉིནམ་ཁམས་ཅིག་ཁར་ལུ་དོ་ཤ་རི་རྒེད་འོག་འཇུ་དཀར་གཡུས་ཚན་གྱི་ནང་ལུ་ཡང་ཏེ་གནས་སྐབས་ཀྱི་ཁྱིམ་ཅིག་རྩ་བ་ལས་ར་མེ་གིས་འཚིག་ནུག། ཏེ་མེ་རྐྱེན་འདི་བྱུང་བའི་གི་སྐབས་ཁྱིམ་འདི་ནང་ཨམ་སྲུ་རྒན་རྒས་ཅིག་རྐྱངམ་ཅིག་མ་གཏོགས་ཏེ་ནང་མི་བཟའ་ཚང་ཚུ་ག་ར་ཁྲོམ་ཁར་ཡར་སོཔ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་མེ་འདི་གློག་མེ་མི་ཊར་བཞག་སའི་གི་ས་གོ་ནང་ལས་བྱུང་ནུག་ཟེར་ཨིན་པས། ཏེ་མེ་རྐྱེན་གཉིས་ཆ་ར་གི་ནང་ལུ་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་གི་སྙན་ཞུ་མེད་རུང་རྒྱུ་དངོས་ཚུ་ག་ར་འཚིག་སོཔ་ཨིན་པས། ཏེ་མ་གཞི་མེ་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་མ་ཤེས་པར་ཡོད་རུང་ཏེ་གློག་མེ་ལས་བརྟེན་ཏེ་བྱུང་ཡོད་པའི་གི་དོགས་པ་ཡོདཔ་ཨིན་པས། བསམ་རྩེ་ལུ་ཏེ་གིབ་ཀྱི་རྩ་ཐེན་ཡོད་པའི་གི་རྐང་རྩེད་ཐང་གི་ནང་ལུ་ཏེ་གློག་མེ་བཙུགས་ནི་གི་ལཱ་ཚུ་ད་རེས་ཀྱི་ཟླཝ་ནང་ར་མཇུག་བསྡུ་ནི་བཟུམ་ཅིག་ཡོདཔ་ཨིན་པས། ཏེ་ད་ལས་ཕར་རྐང་རྩེད་ཚུ་ཉིནམ་ཉི་མའི་དྲོད་ནང་ལུ་རྩེདཔ་མ་དགོ་པར་ཏེ་ཕྱི་རུ་ཡང་རྩེ་ཚུགས་ནི་ཨིན་མས། བསམ་རྩེ་ལུ་གིབ་ཀྱི་རྩ་ཐེན་ཡོད་པའི་རྐང་རྩེད་ཐང་གཅིག་ལས་བརྒལ་མེད་མི་དེ་ནང་གློག་མེ་ཚུ་མེད་མི་ལུ་བརྟེན་མི་ཚུ་གིས་ཐབས་ར་མེད་པར་རྩེདམོ་དེ་ཉི་མའི་དྲོད་ནང་རྩེ་དགོཔ་ཐོན་ཏེ་འདུག། དེ་བཟུམ་སྦེ་ད་རེས་གནམ་བྱཱར་གྱི་དུས་ཚོད་རན་དོ་ཡོདཔ་ལས་རྐང་རྩེད་ཚུ་ཉི་མའི་དྲོད་ནང་རྩེ་ནི་དེ་ལཱ་ཁག་བཏང་ནི་ཨིནམ་ད་དེ་ཡང་ཉིནམ་གཅིག་ནང་རྐང་རྩེད་འགྲན་བསྡུར་དེ་ཕྱི་རུ་ཁམས་ཅིག་ཁར་ཚར་གཅིག་ལས་བརྒལ་འགོ་འདྲེན་འཐབ་མི་ཚུགས་དོ་ཡོདཔ་ཨིན་མས། ད་སམ་མར་ནང་འདི་ད་ཉིནམ་འདི་ང་བཅས་རྩེ་མི་ཚུགས་པས་ལགས། ཉིནམ་རྩེ་མ་ཚུགས། ཨ་ནི་འབདཝ་ད་མི་ཧ་ལམ་ཅིག་ཊརན་ཨཔ་འབད་མི་ཚུགས་པས་ལགས་གེམ་རྩེ་བར། ད་མི་འདི་ཚུ་གིས་སླབ་དོ་བཟུམ་འབད་བ་ཅིན་ད་ཕྱི་རུ་ད་ལའིཊ་བཙུགས་ད་པ་ཅིན་ད་མི་འདི་ཚུ་པུ་ར་ཕྱི་རུ་སྤྲོ་བ་བསྐྱེད་ནི་གི་ཨ་ནི་པི་ལེན་འདུག་ལགས། ལའིཊ་གི་ཕེ་སི་ལི་ཊི་བྱིནམ་ད་འདི་ང་བཅས་ཕུཊ་བོལ་སྤྲོ་བ་ཡོད་མི་ཚུ་ག་ར་དེ་ཐོག་ཁར་ཌེ་ཊའིམ་ནང་རྐྱངམ་ཅིག་མེན་པར་ཕྱི་རུ་ཡང་རྩེ་ཐོབ་ནི་གོ་སྐབས་དང་དེ་ཐོག་ཁར་ད་རུང་ཨ་ནི་ལཱ་འབད་མི་ཚུ་ཡང་ཉིནམ་མ་ཁོམ་ད་ཕྱི་རུ་རྩེ་ནི་གི་གོ་སྐབས་ཡང་ཐོབ་ཚུགས་པས་ཟེར་ཨིན་ལགས། ད་རེས་རྩེད་ཐང་དེ་ནང་གློག་མེ་བཙུགས་ནི་གི་ལཱ་ཚུ་ཤུགས་ལང་པའི་སྒང་ཡོད་མི་དང་བསྟུན་ལཱ་བརྒྱ་ཆ་90་དེ་ཅིག་མཇུག་བསྡུ་སྟེ་འདུག། མ་གཞི་ལཱ་ཚུ་ན་ཧིང་མཇུག་བསྡུ་དགོཔ་ཅིག་ཨིན་རུང་ཁག་འབག་གི་རིན་བསྡུར་དང་རྒྱ་གར་ལས་གློག་མེ་བཙུགས་མི་གི་ཁྱད་ཆོས་ཚུ་འཁྱིད་ནི་ནང་དུས་ཚོད་འགོར་ཡོདཔ་ལས་ལཱ་ཚུ་ཆུད་སོཔ་ཨིན་མས། ད་རེས་གློག་མེ་བཙུགས་ནི་གི་ལཱ་ཚུ་འབྲུག་པའི་གློག་མེ་བཟོ་རིག་འགོ་དཔོན་ཚུ་གིས་འབད་དོ་ཡོདཔ་ལས་ལཱ་དེ་ཡང་ཤུལ་མའི་བདུན་ཕྲག་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་ལས་འགུལ་དེ་གི་དོན་ལས་འབྲུག་རྐང་རྩེད་ཚོགས་པ་གིས་འགྲོ་སོང་དངུལ་ཀྲམ་ས་ཡ་དྲུག་དང་འབུམ་དྲུག་དེ་ཅིག་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱ་གར་ལུ་ཧི་རོ་ཨའི་ལིག་རྐང་རྩེད་འགྲན་བསྡུར་གྱི་ནང་ལས་ཏེ་འབྲུག་པའི་རྐང་རྩེདཔ་རྩེད་འཇོ་རྒྱལ་རྩེ་རྩེད་མི་རའུནཌ་གི་ལཱསི་པན་ཇབ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་དེ་ཁ་ཙ་གོལ་བཞི་དང་ཀླད་ཀོར་སྦེ་ར་ཇ་སི་ཐཱན་རྐང་རྩེད་སྡེ་ཚན་ལས་རྒྱལ་ཁ་ཐོབ་པའི་གི་ཤུལ་ལུ་གཏན་འཁེལ་སོང་ཡོདཔ་ཨིན་པས། ཏེ་ཁ་ཙ་རྩེད་འཇོ་གིས་ལེགས་ཤོམ་སྦེ་རྩེད་ཚུགས་ཏེ་ཡོདཔ་ལས་རྩེད་འགྲན་པ་དྲག་ཤོས་ཀྱི་གསོལ་རས་ཡང་ཐོབ་ནུག། ཏེ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་དང་བསྟུན་ད་ལས་ཕར་རའུནཌ་གི་ལཱསི་པན་ཇབ་སྡེ་ཚན་འདི་ཏེ་ཨིན་ཌི་ཡཱན་སུ་པར་ལིག་གི་འགྲན་བསྡུར་གྱི་ནང་ལུ་རྩེད་ནིའི་གོ་སྐབས་ཐོབ་ཨིན་པས། ཏེ་རྩེད་འཇོ་གིས་ཁ་ཙ་ཁ་ཉིནམ་ང་བཅས་རྒྱང་བསྒྲགས་ལུ་ཏེ་ཁོ་ར་པན་ཇབ་ཀྱི་སྡེ་ཚན་ནང་ར་སྡོད་ནི་ཨིན་ན་དང་ཏེ་ཡང་གཞན་ཁ་ལས་ཕར་རྩེད་ནི་ཨིན་ན་གི་ཐད་ལུ་ཐག་མ་བཅད་པར་ཡོད་ཟེར་བཤད་ཅི། ཏེ་མ་གཞི་རྩེད་འཇོ་ཁོ་ར་ཡུ་རོབ་ལས་ཕར་རྩེད་ནི་གི་དང་འདོད་ཚུ་ཡོད་རུང་ད་རེས་ལྷོད་སླབ་པའི་སྒང་འབདཝ་ལས་ཏེ་ག་ནི་ཡང་ཐག་མ་བཅད་ཟེར་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་བློ་གྲོས་ཚེ་རིང་གིས་ཁ་ཙ་ཀ་ཊར་གྱི་རྒྱལ་ས་དོ་ཧ་ལུ་ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ལས་རིམ་བདག་སྐྱོང་དང་གཅིག་ཁར་ཕྱད་གནང་ནུག། སློབ་གྲྭ་ཚུ་ནང་སྦང་བཙོང་མི་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ཐབས་ལུ་ཁ་ཙ་ཁ་ཉིནམ་སློབ་གྲྭ་500ལྷགཔ་ཅིག་གི་དོན་ལུ་ཉིནམ་གཉིས་ཀྱི་རིང་ཡོངས་འབྲེལ་གནང་བའི་གོམས་འདྲིས་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་པས། རྒྱ་གར་ལུ་ཧི་རོ་ཨའི་ལིག་རྐང་རྩེད་འགྲན་བསྡུར་གྱི་ནང་ལས་འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་རྩེད་མི་རའུནཌ་གི་ལཱསི་པན་ཇབ་སྡེ་ཚན་གྱིས་རྒྱལ་ཁ་ཐོབ་ནུག། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ཀྱི་ཤར་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ཏེ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་14ཏེ་གཟའ་མིག་དམར་ལུ་དྲོ་པ་ཆུ་ཚོད་10ལས་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཉི་མ་ཆུ་ཚོད་11དང་སྐར་མ་37ལས་འབད་བ་ཅིན་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་ཚེས་15ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མེནམ་ཟེར་ར་དེ་ལས་ལས་རིམ་གྱི་ནང་ལུ་རྒྱལ་ཁབ་ནང་ལུ་ཏེ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ཡོད་མི་གི་སྐོར་ལས་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། རྒྱ་གར་རྒྱལ་ཁབ་ནང་ལུ་དཀའ་ངལ་དང་ཚ་གྱང་ག་ནི་ཡང་ལང་མ་དགོ་པར་གསོ་བའི་གི་སྨན་བཅོས་ལེན་ཚུགསཔ་བཟོ་ནི་གི་དོན་ལུ་དམིགས་ཏེ་གི་སྦེ་ཤུར་རའིཊ་ཝེལ་ནེསི་ཕོར་ཤུར་ཟེར་མི་གི་གསོ་བའི་གི་གྲོས་འདེབས་ཅིག་འགོ་བཙུགས་ཏེ་གི་སྦེ་ཡོད་ཟེར་ཨིན་མས། འདི་ནང་ལས་ཊེ་ལི་ཀོན་སཱལ་ཊེ་ཤཱན་དང་ཌོག་ཊར་དང་གཅིག་ཁར་དུས་བཏབ་བཟོ་ནི་སྨན་སྐྱེལ་འདྲེན་འབད་ནི་དེ་ལས་རང་གི་ཟད་འགྲོ་དང་བསྟུན་ཏེ་གི་སྦེ་སྨན་ཁང་དྲག་ཤོས་གདམ་ཁ་རྐྱབ་ནི་གི་ཞབས་ཏོག་ཚུ་ཡང་སྤྲོད་དོ་ཡོདཔ་ད་པེ་ཐོ་ལོ་ཇི་དང་རེ་ཌི་ཡོ་ལོ་ཇི་བརྟག་དཔྱད་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ར་སྨན་བཅོས་ཚུ་ཡང་མགྱོགས་དྲགས་སྦེ་ཕུལ་དོ་ཡོདཔ་ད་དེའི་རིན་གོང་སྔོན་རྩིས་ཚུ་ཡང་དྭངས་གསལ་སྦེ་ཕུལ་དོ་ཡོདཔ་ཨིནམ་ད་སྐྱེལ་འདྲེན་དང་སྡོད་གནས་ཚུ་གི་དོན་ལུ་གྲོགས་རམ་ཚུ་ཡང་ཕུལ་དོ་ཡོདཔ་ཨིན་མས། ཁ་གསལ་གྱི་དོན་ལུ་1717700000དང་གློག་འཕྲིན་ཁ་བྱང་metro.bhutan@sureright.in ནང་ལུ་འབྲེལ་བ་འཐབ་ནི་དང་ཡང་ན་www.sureright.in ནང་ལུ་གཟིགས་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་ཨེ་ན་ཊོ་མི་གི་ནང་ལུ་གཙུག་ལག་ལེགས་སྦྱོར་བ་གཉིས་དང་ཕི་སི་ཡོ་ལོ་ཇི་ནང་ལུ་གཅིག་བའི་ཡོ་ཀེ་མིསི་ཊི་རི་ནང་ལུ་གཅིག་ཕར་མ་ཀོ་ལོ་ཇི་ནང་ལུ་གཅིག་ཨིན་ཊར་ནཱལ་མེ་ཌི་སིནསི་ནང་ལུ་གཉིས། སའི་ཀི་ཡ་ཊི་རི་གི་ནང་ལུ་གཅིག་པི་ཌི་ཡ་ཊིཀསི་གི་ནང་ལུ་གཉིས། ཇེ་ནེ་རལ་སར་ཇ་རི་ནང་ལུ་གཉིས། ཨོབསི་ཊེ་ཊིཀསི་ཨེནཌ་གའི་ནི་ཀོ་ལོ་ཇི་གི་ནང་ལུ་གཉིས། ཀོ་མིའུ་ནི་ཊི་མེ་ཌི་སིན་གི་ནང་ལུ་གཅིག་པེ་ཐོ་ལོ་ཇི་གི་ནང་ལུ་གཅིག་དེ་ལས་མའི་ཀོ་རོ་བའི་ཡོ་ལོ་ཇི་ནང་ལུ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2328999དང་ཀླད་ཀོར་2328990དང་ཡང་ན་ཐད་ཀར་ཨང་2131ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་གློག་མེ་བཙུགས་མི་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ལོ་རིམ་10པའི་གི་ཤེས་ཚད་ཡོད་པའི་ཁར་ NC3 ཆགས་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་351-0113དང་351-0114ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rim.edu.bt ནང་གཟིགས་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཧཱ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་དང་པའི་ཚེས་16དང་17སྤྱི་ཟླ་གསུམ་པའི་གི་སྤྱི་ཚེས་8དང་9ཉིནམ་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚོང་ལས་ཚུ་གིས་སྒང་སྟེང་དགོན་པ་ལུ་ཕ་ཡར་ཨ་ལཱརམ་ཡང་ན་ཕ་ཡར་ཌི་ཊེག་ཊིབ་སིས་ཊམ་བཀྲམ་སྤེལ་དང་བཙུགས་སྒྲིག་གི་དོན་ལུ་རང་སོའི་གྲོས་འཆར་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཚུ་ཡང་ཕ་ཡར་ཨ་ལཱརམ་ཡང་ན་ཕ་ཡར་ཌི་ཊེག་ཊིབ་སིས་ཊམ་བཀྲམ་སྤེལ་དང་བཙུགས་སྒྲིག་གི་དོན་ལུ་སྔོན་རྩིས་དང་དེའི་བཟོ་བཀོད་ཚུ་དང་སྦྲགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་21གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176760་8དང་179707་97ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱེད་གཉིས་ཁ་འཐེན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངའི་ཨ་པ་ལུ་ཁ་འཐེན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊ་རི་རྫོགས་སོང་པ་ཏེ། ཁའི། ཁྱེད་གཉིས་ཁ་འཐེན་འདི་ཨ་ནི་སླབ་ཨིན་ན། འོང་ཏེ། ཁྱེད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. བཀྲ་ཤིས་གཡང་རྩེ་རྫོང་ཁག་འོག་གི་རིགས་གསུམ་དགོན་པ་ཉམས་གསོ་ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་ཕྲན་སྦྱོར་ར་དགོ་པའི་རིག་རྩལ་ཡོད་པའི་རྡོ་བཟོ་50དང་ལས་མི་21གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཁ་གསལ་གྱི་དོན་ལུ་ལས་འགུལ་འཛིན་སྐྱོང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ལུ་17177133ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མཐོང་ནི་མེད་པའི་བཙོག་རླུང་འདི་གིས་མི་རྒན་གཞོན་མེདཔ་ག་ར་ལུ་གནོད་པ་འབྱུང་དོ་ཡོདཔ་ཨིན། རང་གིས་མ་ཤེསཔ་ལས་བཙོག་རླུང་འདི་གིས་ང་བཅས་རའི་གློ་དོན་ཧིང་དང་ཀླདཔ་ཚུ་ལུ་གནོད་པ་རྐྱབ་ཨིན། མིག་གིས་རྩ་ལས་མཐོང་མ་ཚུགས་པའི་ཐལཝ་ཚུ་ག་ནི་བ་ཆུང་ཀུ་ཅིག་ཨིནམ་ལས་ང་བཅས་ར་དབུགས་གཏོང་ལེན་འབད་བའི་སྐབས་རང་གི་གློཝ་ནང་འཛུལ་ཏེ་གློཝ་ལུ་གནོད་ངན་སྦོམ་སྦེ་ར་རྐྱབ་ཨིན། ང་བཅས་རའི་ལུས་སྟོབས་ཀྱི་བཙོག་རླུང་འདི་གིས་གནོད་པ་རྐྱབ་མི་ལས་བཀག་ནིའི་དོན་ལུ་བརྩོན་ཤུགས་བསྐྱེད་དེ་འབད་རུང་བཙོག་རླུང་འདི་ཤུགས་ཆེཝ་ལས་དེ་གིས་གཟུགས་ཁར་འཛུལ་ཏེ་ཀེན་སར་ལ་སོགས་པའི་ནད་གཞི་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན། དེ་མ་ཚད་མཐོང་མ་ཚུགས་པའི་ཐལཝ་ཚུ་ཕྲང་ཁྲག་ནང་འཛུལ་ཞིནམ་ལས་ལུས་སྟོབས་ཉམས་བཅུག་ནི་དང་དེ་ལས་བརྟེན་ཁྲག་གི་རྩ་དུང་ཚུ་བསྡམས་ཏེ་ཁྲག་ཤུགས་ཡར་འཛེགས་མི་ལས་བརྟེན་ནམ་ཅིག་གི་ཚེ་སི་ཊོག་ཡང་ཐོབ་ནིའི་ཉེན་ཁ་ཡོདཔ་ཨིན། དེ་བཟུམ་སྦེ་མིག་གིས་མཐོང་མ་ཚུགས་པའི་ཐལཝ་ཚུ་ལས་བརྟེན་ཧུམ་ཆགས་མི་གིས་གཟུགས་ཁའི་ཁྲག་ཚུ་འཁྱེར་བཅུག་སྟེ་ཁྲག་ཚུ་དོན་ཧིང་དང་ཀླདཔ་ཚུ་ནང་འགྱོ་ནི་ལས་བཀག་བཞགཔ་ཨིན། བཙོག་རླུང་འདི་དོན་ཧིང་གི་ནད་སི་ཊོག་གློ་གི་ནད་ཡང་ན་ཀེན་སར་ཚུ་གི་རྒྱུ་རྐྱེན་ངོ་མ་ཅིག་ཨིན། ང་བཅས་རའི་འཕྲོད་བསྟེན་ལུ་ཉེན་ཁ་ཆེ་བའི་བཙོག་རླུང་རྩ་མེད་བཏང་ནི་གི་དོན་ལུ་བརྩོན་ཤུགས་བསྐྱེད་གེ། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ང་བཅས་ཏེ་རེས་གཟའ་སྤེནམ་ཨ་རྟག་ར་ཏེ་ཕུན་སུམ་ཚོགས་པའི་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རིས་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་མ་གཞི་ཏེ་ང་བཅས་བདུན་ཕྲག་ཨ་རྟག་ར་ཏེ་དོན་ཚན་སོ་སོ་སོ་གུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་འདི་ཚུ་དེ་སྦེ་ཕུལ་དོ་ཞུ་ནི། ཏེ་ད་རིས་བཟུམ་ཅིག་འབད་བ་ཅིན་ག་ར་གིས་མ་མཁྱེནམ་མེད། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་དང་ཞག་དབྱིན་ཟླ་གསུམ་པའི་གི་ནང་ལས་ར་ཏེ་ང་བཅས་ཤིང་འབྲས་ཀྱི་ལྕངམ་གྱི་རིགས་ཏེ་ཧ་ལམ་ས་ཡ་གཅིག་ཏེ་རྫོང་ཁག་21གི་ནང་ལུ་ཏེ་འདི་ཚུ་བཀྲམ་སྤེལ་འབད་དེ་གིས་སྦེ་ཏེ་ང་བཅས་ཤིང་འབྲས་ཀྱི་རིགས་མ་འདྲཝ་འདི་ཚུ་ཏེ་འདི་འཛུགས་སྐྱོང་འབད་དེ་གིས་སྦེ་ཏེ་འདི་བདག་འཛིན་འཐབ་སྟེ་ཏེ་ང་བཅས་མི་སེར་ཚུ་ལུ་ཏེ་བཀྲམ་སྤེལ་ཏེ་གཞུང་གི་ཁ་ཐུག་ལས་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་འདི་དང་གཅིག་ཁར་ལུ་ཏེ་བདེ་སྲུངཔ་གི་ཏེ་རོགས་སྡེ་ཚན་ཅིག་བཟོ་ཞིནམ་ལས་སྦེ་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཏེ་ད་རེས་ཕྱག་ལཱ་མཛད་པའི་སྒང་ར་ཡོད་ཞུ་ནི། ད་ད་རེས་ཀྱི་དོན་ཚན་འདི་འབད་བ་ཅིན་ད་ད་རེས་ཏེ་ཤིང་འབྲས་ཀྱི་ལྕངམ་འདི་ཚུ་བཀྲམ་སྤེལ་འབད་ཚར་ཞིནམ་ལས་ད་འདི་ཚུ་ད་རེས་ཏེ་ང་བཅས་ར་མི་སེར་ཚུ་གིས་ག་དེ་སྦེ་ལེགས་ཤོམ་སྦེ་བདག་འཛིན་འཐབ་ཅི་ག། ཏེ་འདི་ཚུ་ཏེ་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་ཏེ་མ་ཤི་བར་འབད་ཞིནམ་ལས་སྦེ་ཏེ་ཡུལ་ག་མི་ག་ད་འདི་ག་དེམ་ཅིག་སྦེ་སྟབས་མ་བདེཝ་ཏེ་ཤིང་འབྲས་ཀྱི་ཤིང་གི་རིགས་འདི་ཚུ་ཤི་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཞིབ་དཔྱད་ལེགས་ཤོམ་སྦེ་གནང་ཞིནམ་ལས་སྦེ་ད་ལོག་སྟེ་གིས་སྦེ་ཚབ་ད་འདི་ཚུ་ཏེ་སྤྲོད་ཞིནམ་ལས་སྦེ་ཏེ་ད་རུང་ཨ་རྟག་ག་ཨིནམ་སྦེ་ར་ཏེ་ང་བཅས་ར་ཤིང་འབྲས་ཀྱི་རིགས་ཏེ་ལྕངམ་གྱི་རིགས་འདི་ཚུ་ཏེ་ཧ་ལམ་ས་ཡ་གཅིག་འདི་ཏེ་ང་བཅས་ཀྱིས་ཏེ་ད་ལས་གཞི་བཙུགས་འབད་དེ་ཡོད་དོ་བཟུམ་སྦེ་ར་ཏེ་འདི་བདག་འཛིན་འཐབ་ནི་གི་དོན་ལུ་ཏེ་ད་རེས་ཏེ་ཁོང་རའི་ཁ་ཐུག་ལས་ཏེ་ལྷན་ཁག་གི་ཁ་ཐུག་ལས་ཏེ་ཞིབ་དཔྱད་ཅིག་གནང་མི་ག་ར་འདུག་ཟེར་ཞུ་ནི། ཏེ་ད་རེས་ཀྱི་དོན་ཚན་འདི་ཡང་ཏེ་ང་བཅས་ར་ད་རེས་ད་ལྟོ་ང་གིས་ངོ་སྤྲོད་ཞུ་དོ་བཟུམ་གྱི་ཏེ་དོན་ཚན་འདི་གུ་ཨིནམ་ལས་བརྟེན་ཏེ་གིས་སྦེ་ཏེ་འདི་གུ་ཏེ་འབྲེལ་བ་ཡོད་པའི་གི་ཏེ་ང་དང་གཅིག་ཁར་ལུ་ད་རེས་ཏེ་ནཱ་ཁོང་འགོ་དཔོན་གཉིས་ནཱ་བྱོན་ཏེ་ཡོད་ཞུ་ནི། ད་ངེ་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་ད་རེས་ང་བཅས་ཤིང་འབྲས་ལྕངམ་གྱི་རིགས་ཏེ་ས་ཡ་གཅིག་ཏེ་འདི་བཀྲམ་སྤེལ་འབད་དེ་གིས་སྦེ་ཕྱག་ལཱ་གནང་མི་ནང་ལུ་ཏེ་བདེ་སྲུང་གི་འགོ་འདྲེན་འཐབ་མི་བསོད་ནམས་དབང་ཕྱུག་ཡོད་ཞུ་ནི། དེ་བཟུམ་སྦེ་ར་ང་བཅས་ར་ཏེ་སོ་ནམ་ལྷན་ཁག་ནང་ལས་ཏེ་གཙོ་འཛིན་འགོ་དཔོན་རྣམ་རྒྱལ་འཕྲིན་ལས་ཏེ་ད་རེས་ནཱ་གཉིས་ཀྱི་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཧེ་མ་ར་ནཱ་གཙོ་འཛིན་འགོ་དཔོན་ལུ་ཞུ་ད་གེ་ལགས། ད་ད་རེས་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ཤིང་འབྲས་ཀྱི་ཏེ་ལྕངམ་གྱི་རིགས་འདི་ཚུ་ཏེ་མ་བཏུབ་བཏུབ་སྦེ་བཀྲམ་སྟེ་གིས་སྦེ་ཏེ་ཧ་ལམ་ཏེ་ཟླ་ངོ་བདུན་བརྒྱད་ཅིག་ཡར་སོང་ལགས། ད་འདི་ཚུ་བཅད་དེ་ད་ལྟོ་ཚུན་ཚོད་ག་དེམ་ཅིག་བཀྲམ་ཚར་ཡི་ག། ཏེ་ད་རེས་དེ་སྦེ་ཞིབ་དཔྱད་གནང་མི་འདི་ད་ཨ་ཙི་རེ་ཏེ་སྟབས་མ་བདེ་བའི་གནས་སྟངས་རེ་ཐོནམ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ཞིབ་དཔྱད་འགོ་བཙུགས་བཙུགསཔ་ཨིན་ན་ག་དེ་སྦེ་ཨིན་ན་ཧེ་མ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་འཁྲུངས་པའི་གི་ལས་འགུལ་ཤིང་གི་ལྕངམ་ས་ཡ་གཅིག་བཙུགས་དགོ་མི་འདི་ང་བཅས་ཀྱིས་དབྱིན་ཟླ་གསུམ་པའི་ནང་ལུ་འགོ་བཙུགས་ཏེ་གིས་སྦེ་ཟླ་ངོ་གསུམ་གྱི་ནང་ལུ་ཏེ་དུས་ཅི་དབྱིན་ཟླ་བདུན་དང་ཕྱེད་དེ་ཅིག་ཁར་ང་བཅས་མཇུག་བསྡུ་ཡི་ལགས། ཏེ་མཇུག་བསྡུ་སྦེ་ད་ད་རེས་འབདཝ་ད་ཡུདཔ་ཅིག་ཟླ་ངོ་གསུམ་ལྷགཔ་ཅིག་ཡར་སོང་ཡི། ཏེ་ད་རེས་ཀྱི་ང་བཅས་ཀྱི་ལས་རིམ་འགོ་བཙུགས་དགོ་མི་གི་དམིགས་ཡུལ་གཙོ་བོ་ར་ཏེ་ང་བཅས་ཀྱི་ཤིང་གི་ལྕངམ་འབད་རུང་འདྲ་དེ་བཟུམ་སྦེ་ སོ་ནམ་གྱི་ཐོག་རིགས་ཐོག་ག་ཅི་ར་འབད་རུང་ང་བཅས་ཀྱིས་ཏེ་དེ་ལུ་སོར་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་མར་བཙུགས་ཞིནམ་ལས་ཏེ་བདག་འཛིན་ལེགས་ཤོམ་སྦེ་མ་འབད་བ་ཅིན་ཏེ་ཤི་ནི་གི་ཉེན་ཁ་སྦོམ་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་པ་ང་བཅས་ཀྱིས་འདི་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་ར་སྤྲོད་ཅི། སོ་ནམ་འདི་ཚུ་ལུ་ཏེ་ནེམ་བདག་འཛིན་ལེགས་ཤོམ་སྦེ་འབད་དགོ་པས། ཨིན་དེ་ར་འབད་རུང་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་འདི་ཏེ་ཤིང་གི་ལྕངམ་ས་ཡ་གཅིག་འདི་ཏེ་ཨིན་ཅི་མིན་ཅི་མི་སེར་ལུ་ཕན་ཐོགས་སྦེ་བཞག་དགོ་པས། བཀའ་ཕེབས་ལས་བརྟེན་ཏེ་གིས་སྦེ་ང་བཅས་ནཱ་ལས་ཕར་ལུ་ད་རེས་ཞིབ་དཔྱད་འབད་མི་འདི་ཏེ་གལ་སྲིད་ག་དེམ་ཅིག་སྦེ་ཤིང་གི་ལྕངམ་འདི་ཚུ་ཤི་སོཔ་འདྲཝ་ཅིག་འབད་བ་ཅིན་ཏེ་དེ་གྱངས་ཁ་ག་དེམ་ཅིག་ཤི་སྟེ་འདུག་ག། ཤིང་གི་རིགས་འདྲཝ་མ་འདྲཝ་ག་ཅི་ར་ཤི་སྟེ་འདུག་ག། དེ་ག་ར་ང་བཅས་དབྱེ་ཞིབ་འབད་ཞིནམ་ལས་དོ་རུང་ནཱ་ལས་ཕར་ལུ་སང་ཕོད་ཀྱི་དབྱིན་ཟླ་གཉིས་དང་གསུམ་གྱི་ནང་ལས་ང་བཅས་ཀྱིས་དོ་རུང་ཤིང་གི་ལྕངམ་ལོག་འགོ་བཙུགས་ནི་སྦེ་ཨིན་ལགས། ཚབ་བཙུགས་ནི་སྦེ། ཏེ་ཨ་ནི་ཤེས་ནི་གི་དོན་ལས་ད་རེས་ང་བཅས་ཀྱིས་དབྱེ་ཞིབ་ཀྱི་ལས་འགུལ་བརྩམ་མི་འདི་ཨ་ནི་གིས་ཨིན་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། ལགས་ནཱ་གོ་རིམ་པ་ཅིག་ཨ་ནི་ཞུ་ད་དགོ་པས་ལགས། ད་ད་རེས་ང་བཅས་ར་ལྷན་ཁག་གི་ཁ་ཐུག་ལས་ལས་འགུལ་འདི་ཚུ་བརྩམས་ཏེ་འབད་རུང་ད་མར་དངོས་གཞི་སྦེ་ལག་ལེན་འཐབ་སྟེ་གིས་སྦེ་ཏེ་ཕྱག་ལཱ་གནང་མི་འདི་ནཱ་བདེ་སྲུང་ཚུ་གི་ཁ་ཐུག་ལས་དེ་སྦེ་གནངམ་མས་ལགས། ཨ་ནི་འབདཝ་ད་ལུ་ག་དེ་སྦེ་འདུག་ལགས། ད་རེས་ཞིབ་དཔྱད་ཅིག་གནང་འབདཝ་ད་ལུ་ད་ང་བཅས་ར་ཤིང་འབྲས་ཀྱི་ལྕངམ་འདི་ཚུ་ད་ཨ་ཙི་རེ་ཐོ་ཕོག་སྟེ་གིས་སྦེ་ཏེ་ཤི་མི་དང་འདི་ཚུ་འདུག་ག་ལགས། ལྕངམ་འདི་ཚུ་ཏེ་ད་རེས་ད་ལ་ལུ་ཅིག་ཆར་ཆུ་འབད་བའི་གི་སྟབས་ཀྱིས་སྦེ་ཤི་མི་གི་ཏེ་ལ་ལུ་ཅིག་ཆརཔ་མེད་པར་སྦེ་ཤི་མི་ཨ་ནི་བཟུམ་ཐོན་འདུག་པ་ལགས། ང་བཅས་ཨ་ནི་ག་དེ་སྦེ་འདུག་ལགས། ད་རེས་གནས་སྟངས་ཅིག་ལགས། ལགས། སྐུ་གཟུགས་བཟང་པོ་ལགས། ཏེ་ད་ད་རིས་ནཱ་རྒྱང་བསྒྲགས་ལས་འཛིན་ནང་ལུ་ཏེ་ད་སོ་ནམ་རིག་འཕེལ་གྱི་ཏེ་ལས་རིམ་ནང་ལུ་ང་བཅས་བདེ་སྲུང་གི་ཁ་ཐུག་ལས་ཏེ་ང་བཅས་ནཱ་ཨ་ནི་སྦེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ད་ཅི་གི་ནཱ་གི་དྲི་བ་དང་འཁྲིལཝ་ད་ལུ་ལགས། ཏེ་ད་རེས་ང་བཅས་ཀྱིས་ཏེ་ད་ཅི་དབྱིན་ཟླ་གསུམ་གྱི་ཏ་རིག་15ལས་འགོ་བཙུགས་ཏེ་ཏེ་ཟླཝ་གསུམ་གྱི་ནང་འཁོད་ནང་ལུ་ཏེ་ང་བཅས་ཀྱི་ཤིང་འབྲས་ལྕངམ་ཏེ་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་གི་གཙོ་ལས་གསོལ་ར་སྦེ་ཞུ་སྟེ་མི་སེར་རྫོང་ཁག་20གི་མི་སེར་ཡོངས་ལུ་ཏེ་དེ་ཁྱབ་ཏེ་ཨ་ནི་འདི་ཚུ་ཏེ་སོ་ནམ་དང་ནགས་ཚལ་ལྷན་ཁག་ཏེ་དེ་ལས་ང་བཅས་ཀྱི་བདེ་སྲུང་ཞབས་ཏོག་སྡེ་ཚན་གྱི་ཁ་ཐུག་ལས་ཏེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཕྱག་ཞུ་སྟེ་གྲུབ་འབྲས་སྦོམ་སྦེ་སྟོན་མི་འདི་ད་ད་རེས་ཟླཝ་གསུམ་དེ་ཅིག་གི་རྒྱབ་ལས་ཏེ་ད་རེས་ང་བཅས་ཀྱིས་འདི་ཚུ་ག་དེ་སྦེ་བསྐྱེད་དོ་ག་འདི་ཚུ་དོ་རུང་ལུ་ཏེ་སོ་ནམ་དང་ནགས་ཚལ་ལྷན་ཁག་གིས་ཏེ་དེ་ལུ་རྒྱབ་སྐྱོར་གནང་སྟེ་སྦེ་ཏེ་ང་བཅས་བདེ་སྲུང་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ཏེ་ལས་རིམ་དང་འཁྲིལཝ་ད་ང་བཅས་ཀྱིས་དབྱིན་ཟླ་10པའི་གི་ཏེ་ཏ་རིག་1ལས་ཏེ་འགོ་བཙུགས་ཏེ་ཏེ་རྫོང་ཁག་20ནང་ལུ་ཏེ་ང་བཅས་ཀྱི་བདེ་སྲུང་མཉམ་རོགས་འདི་ཚུ་ག་ར་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་ལུ་ད་རྫོང་ཁག་20འདི་ག་ར་སྟབས་གཅིག་གུ་སྦེ་ང་བཅས་ཀྱིས་ཏེ་འགོ་བཙུགས་མ་ཚུགས། ག་ཅི་སྨོ་ཟེར་བ་ཅིན་ད་དཔེར་ན་ནཱ་ཐིམ་ཕུག་བཟུམ་ཅིག་སྦེ་བཞག་པ་ཅིན་ཏེ་ནཱ་ལོ་ལྟར་གྱི་ཚེས་10དང་ཏེ་ད་ཨ་ནི་ཁ་ཐུག་རྐྱབ་སྟེ་དེ་བཟུམ་སྦེ་དབང་འདུས་དེ་ལས་ཧཱ་ཏེ་དག་པ་ཅིག་ཨ་ནི་སྦེ་འདུག་ལགས། ཏེ་ཨ་ནི་ཚུ་ང་བཅས་ཀྱིས་ཏེ་ལ་ལུ་ནང་ཕར་འདི་ང་བཅས་ཀྱིས་ཏ་རིག་1ལས་འགོ་བཙུགས་ཏེ་ཏེ་མཉམ་རོགས་འདི་ཚུ་ག་གནམ་མེད་ས་མེད་བསགས་བསགས་ཏེ་དོ་རུང་ང་བཅས་ཀྱིས་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཧེ་མ་གསོལ་ར་གནང་མི་སེར་ལུ་ཏེ་ཕུལ་མི་འདི་ད་ང་བཅས་ཀྱིས་ད་རུང་ལྷན་ཁག་གིས་རྒྱབ་སྐྱོར་གནང་སྦེ་ཏེ་ང་བཅས་ཀྱི་བདེ་སྲུང་གི་ཁ་ཐུག་ལས་ད་དེ་གི་མར་ག་དེ་སྦེ་ལེགས་ཤོམ་བསྐྱེད་དོ་ག་ཏེ་མེདཔ་ཐལ་ཏེ་ཡོད་ག་ཏེ་ཨ་ནི་ཐོ་འདི་ཚུ་འདི་ཏེ་རྐྱབ་སྟེ་ར་ཡོད། ད་དེ་འབདཝ་ད་ད་ལྟོ་དེ་གི་གྲུབ་འབྲས་འདི་ག་དེ་སྦེ་འགྱོ་ཡི་ག་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ལགས་ད་ཡོདཔ་ཅིག་བདུན་ཕྲག་གཅིག་དེ་ཅིག་མས་སྨོ་ལགས། ཏེ་ཨ་ནི་འབདཝ་ད་ལུ་དེ་ལུ་ད་ལྟོ་ང་བཅས་ཀྱིས་ཏེ་ཐད་རི་བ་རི་ཨ་ནི་ཅིག་ཡར་སོང་ནུག་ཟེར་ཏེ་ཞུ་མི་ཤེས་པས། ཏེ་དེ་འབདཝ་ད་ཨ་ཙི་ཅིག་ང་བཅས་ཀྱི་མར་ལུ་མཉམ་རོགས་འདི་ཚུ་གིས་ཏེ་ད་རྒེད་འོག་དང་སྤྱི་འོག་ཏེ་དེ་བཟུམ་སྦེ་གྲོང་གསེབ་ནང་ཕར་འགྱོ་ཨ་ནི་སྦེ་པར་དང་ཨ་ནི་ཚུ་ང་བཅས་ལུ་ཏེ་ད་ནཱ་ལུ་བཏང་འབདཝ་ད་ལུ་ཏེ་ལ་ལུ་ནང་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་ནུག་ཟེར་ཞུ་ནི་སྦེ་ཨིན། ཏེ་ལ་ལུ་ནང་ཕར་འབདན་ཏེ་ཨ་ཙི་རེ་ཐོ་ཕོག་ནུག། ཏེ་ག་ཅི་སྨོ་ཟེར་བ་ཅིན་ལ་ལུ་ད་ཁོང་གིས་སླབ་དོ་བཟུམ་འབད་བ་ཅིན་མི་རློབས་མེད། ཏེ་ཨ་ནི་འདི་ཚུ་དེ་ལས་དེ་གུ་ཁོང་ར་གི་བཙུགས་སའི་ས་གོ་ནང་ལས་ཨ་ཙི་ཁྱིམ་ནང་ལས་ཨ་ཙི་ཐག་རིང་ས་སྦེ་འབདཝ་ད་ལུ་དེ་ནང་ལུ་གནམ་མེད་ས་མེད་ཁོང་གི་ཁ་ཐུག་ལས་མི་སེར་གྱིས་དེ་ལུ་རྒྱབ་སྐྱོར་ཕུལ་མ་ཚུགསཔ་བཟུམ་སྦེ་ཨ་ནི་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ལགས། ལགས། གཙོ་འཛིན་ལུ་ཅིག་ཞུ་ད་གེ་ལགས། ད་ང་བཅས་ར་ལྷན་ཁག་གི་ཁ་ཐུག་ལས་ཤིང་གི་སོན་གྱི་རིགས་འདི་ཚུ་བཀྲམ་སྤེལ་འབདཝ་ད་ལུ་འདི་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་མཛད་གནང་ཡི་ག་ཟེར་ལགས། ད་འདི་ང་བཅས་ར་གཡུས་སྒོ་ནང་ལས་ཕར་ཨིན་ན་ཡང་ཅིན་ཁྲོམ་ཁ་ལས་ཕར་ཨིན་ན་ཡང་ཅིན་ཚོང་འབྲེལ་གྱི་དོན་ལུ་སྦེ་འབད་ནི་སྦེ་དེ་སྦེ་གནང་གནངམ་ཨིན་ན་འདི་ཚུ་གི་རིགས་མ་ཅིག་ག་དེ་སྦེ་མཛད་གནང་ཡི་ག་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ། ད་ད་ཅི་ནཱ་མཉམ་རོགས་འདི་ཚུ་བསོད་ནམས་དབང་ཕྱུག་གིས་ཞུ་དོ་བཟུམ་སྦེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་ཚོགས་ལས་ཁྲུམས་དྲུག་པའི་གི་ལས་འགུལ་ཅིག་འབད་ནི་འདི་གིས་ང་བཅས་ཀྱིས་ན་ཧིང་ན་ཧིང་མེན་པར་དབྱིན་ཟླ་གསུམ་པའི་གི་ནང་ལུ་ཏེ་ལས་འགུལ་འདི་འགོ་བཙུགས་སྦེ་འབདཝ་ད་ལུ་ཡོངས་བསྡོམས་འདི་ང་བཅས་ཀྱིས་ཤིང་གི་ལྕངམ་ས་ཡ་གཅིག་དང་སྟོང་ཕྲག་གཅིག་གུ་ལྷག་ཙམ་ཅིག་ང་བཅས་ཀྱིས་ཨ་ནི་སྦེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་དམིགས་ཡུལ་འདི་ང་བཅས་ཀྱིས་འདི་སོ་ནམ་པ་ཚུ་ལུ་སོ་ནམ་གྱི་ལཱ་འབད་མི་ཚུ་ལུ་ཕན་ཐོགས་སྦེ་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་དམིགས་ཡུལ་འདི་ཁོང་ལུ་ར་བསྐྱེད་དེ་གིས་སྦེ་བཀྲམ་སྤེལ་འབད་ཡི་ལགས། ཏེ་ཡར་ཐོབ་མི་གི་ཤིང་གི་ལྕངམ་15 20 ས་གཞི་ལེ་ཤ་སྦེ་ཡོད་མི་འདི་ཚུ་གིས་ ཏེ་ས་གཞི་ལེ་ཤ་སྦེ་མེད་མི་འདི་ཚུ་ལུ་འདི་ཏེ་ཤིང་གི་ལྕངམ་ལྔ་དྲུག་སྦེ་ཨ་ནི་སྦེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་མི་སེར་ལས་ལྷག་སྟེ་སྦེ་དོ་རུང་ང་བཅས་ཀྱིས་ཅིག་ད་ང་བཅས་ར་གི་བཟའ་འཐུང་གི་ཟས་བཅུད་ཅིག་གི་ཁ་ཐུག་ལས་འབདཝ་ད་ལུ་སློབ་གྲྭ་ནང་ལས་ཕར་ལུ་ཡོད་མི་གི་སློབ་ཕྲུག་ཚུ་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་སློབ་གྲྭ་མཐའ་ཟུར་ནང་ཕར་ཡོད་མི་གི་སློབ་གྲྭ་ཡོད་རིགས་ཡོད་ཚད་ག་ར་ནང་ལུ་ང་བཅས་ཀྱིས་ཤིང་གི་ལྕངམ་དེ་ཅིག་གྱངས་ཁ་འབད་བ་ཅིན་15ལས་20་30གི་ནང་འཁོད་ལུ་ཁོང་ར་གི་ས་གཞི་དང་འཁྲིལ་ཏེ་གིས་སྦེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ཁྲོམ་ཁ་ལས་ཕར་ལུ་ཡང་རོགས་སྤྲོ་བ་ཡོད་མི་རེ་རེ་གཉིས་ལུ་ང་བཅས་ཀྱིས་བཀྲམ་སྤེལ་འབད་ཡི། ཏེ་མང་ཤོས་ཅིག་ར་ང་བཅས་ཀྱིས་གྲོང་གསེབ་ནང་ལས་ཕར་ལུ་བཞུགས་མི་གི་མི་སེར་ཚུ་ལུ་དམིགས་དོན་བསྐྱེད་དེ་གིས་སྦེ་ཁོང་ལུ་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། ལགས་སོ། ད་མ་པ་ད་ཨ་ནི་བཀྲམ་སྤེལ་འདི་ཚུ་དེ་སྦེ་གནང་འབདཝ་ད་འདི་གི་ད་དམིགས་ཡུལ་འདི་ང་བཅས་ར་ད་ཤིང་འབྲས་ཀྱི་རིགས་མ་འདྲཝ་ལེ་ཤ་སྦེ་དེ་འབད་ནི་གི་ཨིན་རུང་ད་ཚོང་མགྲོན་པ་དང་འདི་ཚུ་གི་དོན་ལུ་དམིགས་བསལ་གྱི་སོ་སོ་སྦེ་ཡོད་ག་ལགས། ད་ལ་ལུ་ཅིག་ད་འདི་ཚུ་ང་བཅས་ར་ལྕངམ་གི་རིགས་ད་ཤིང་འབྲས་ཀྱི་ལྕངམ་གྱི་རིགས་འདི་ཚུ་ལེན་ཞིནམ་ལས་སྦེ་ཏེ་རྒྱ་ཆེ་ས་ལས་སྦེ་ཚོང་འབྲེལ་སྦོམ་སྦེ་འཐབ་ནི་དང་ཨ་ནི་ཚུ་ནང་ལས་ཕར་འདི་ཚུ་གི་འདི་ད་རེས་ཀྱི་ཨ་ནི་གི་ལས་འགུལ་གྱི་གྲངས་སུ་མེདཔ་ཨིན་ན་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ལགས། མ་པ་ང་བཅས་ཀྱིས་ཨ་ནི་ཧེ་མ་འཆར་གཞི་བརྩམ་ད་ལུ་འཆར་གཞི་འདྲཝ་མ་འདྲཝ་སྦེ་ང་བཅས་ར་གིས་ཨ་ནི་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ག་དེམ་ཅིག་སྦེ་ང་བཅས་ཀྱིས་རོགས་སྤྲོ་བ་ཡོད་མི་ས་ཨེ་ཀར་ལས་ལྷག་སྟེ་ཡོད་མི་ཚུ་ལུ་བྱིན་པ་ཅིན་ཁོང་ལུ་ཏེ་ཕན་ཐབས་ག་དེ་སྦེ་ཡོད་ག་དེ་ང་བཅས་གསུང་གྲོས་གནང་ཡི། ཏེ་ང་བཅས་ར་གི་སོ་ནམ་ལས་ཁུངས་ཀྱི་ནང་ལུ་ལས་འགུལ་སྦོམ་ལེ་ཤ་ཡོད་པ། ཏེ་ཨ་ནི་ཚུ་ནང་ལས་འདི་ཁོང་སྤྲོ་བ་ཡོད་མི་ས་གཞི་རྒྱ་ཆེ་དྲགས་སྦེ་ཡོད་མི་ཚུ་ལུ་ཏེ་ཨ་ནི་ལས་འགུལ་ཚུ་ནང་ལས་ང་བཅས་རྒྱབ་སྐྱོར་འབད་དེ་ཡོད་ལགས། ཏེ་ད་ཅི་ཞུ་དོ་བཟུམ་སྦེ་ད་རེས་ཀྱི་ཨ་ནི་ས་ཡ་གཅིག་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་མི་གི་ལས་འགུལ་འདི་གཙོ་བོ་ར་ང་བཅས་ཀྱིས་མི་སེར་ཚུ་ལུ་གཅིག་ཁོང་ལུ་འོང་འབབ་བཟོ་ནི་གི་དོན་ལས། གཉིས་ཟེརཝ་ད་ཁོང་ལུ་ཟས་བཅུད་ཅིག་ཐོབ་ནི་གི་དོན་ལས། དོ་རུང་ད་ལྟོ་ང་བཅས་ར་གིས་ཨ་ནི་སྦེ་གཟིགས་པ་ཅིན་ནཱ་ང་བཅས་རྒྱལ་ཁབ་ནང་ལུ་ཤིང་འབྲས་ཀྱི་རིགས་ལུ་སྤྲོ་བ་བསྐྱེད་དེ་གིས་རོགས་ཕྱི་གླིངཔ་བཟུམ་སྦེ་ཨ་ནི་བཟའ་མི་གནམ་མེད་ས་མེད་མིན་ནུག་པ་ལགས། ཏེ་ག་དེམ་ཅིག་སྦེ་ང་བཅས་ཀྱིས་ཨ་ནི་བཟུམ་སྦེ་ལས་འགུལ་འདི་གྲོང་གསེབ་ནང་ཕར་ལུ་འབད་དཔ་འདྲཝ་ཅིག་འབད་བ་ཅིན་དེ་ལས་དེ་ནང་ལས་ཐོན་མི་འདི་ཚུ་གིས་མི་འདི་ཚུ་གིས་ཁོང་ར་གིས་བཞེས་ཏེ་ལྷག་འཕྲོ་ཡོད་བཙོང་སྦེ་འབདཝ་ད་ལུ་ཏེ་ཁོང་གི་འོང་འབབ་རྐྱངམ་ཅིག་མེན་པར་ཞིན་ན་ཟས་བཅུད་ཅིག་གི་ཁ་ཐུག་ལས་ཁོང་ལུ་ཕན་ཐབས་སྦོམ་འདུག་ཟེར་མནོ་སྟེ་གིས་སྦེ་ཏེ་ཨ་ནི་པྲོ་ཇེཀཊ་བཟུམ་སྦེ་སྦོམ་སྦེ་ས་གཞི་ཨེ་ཀར་སྦེ་འདི་ང་བཅས་ཀྱིས་ཏེ་དམིགས་ཡུལ་མ་བརྩམས་ཟེར་ཞུ་ནི་སྦེ། ཏེ་སོ་སོ་སྦེ་ར་ང་བཅས་ཀྱི་ལས་འགུལ་སོ་སོ་སྦེ་ར་ཨིན་ཟེར་ཞུ་ནི་སྦེ། ཅིག་ནཱ་འདི་ཚུ་འགོ་འདྲེན་པ་ལུ་ཅིག་ཨ་ནི་ཞུ་ད་གེ་ལགས། ད་ད་རེས་ཨ་ནི་བཟུམ་གྱི་ལས་འགུལ་འདི་ཚུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་རྩ་བ་ལས་གསོལ་རས་སྦེ་གནང་འབདཝ་ད་ལུ་ཏེ་ང་བཅས་རྫོང་ཁག་21རྒེད་འོག་25སྤྱི་འོག་ཧ་ལམ་ཏེ་སྟོང་ཕྲག་ལྷགཔ་སྦེ་འདུག་ལགས། ཨ་ནི་ཚུ་ནང་ལས་ཕར་ག་ར་ཨ་ནི་འབདཝ་ད་འདི་བདེ་སྲུངཔ་ཚུ་གིས་ད་མི་ཚུ་ལུ་ཁ་སྐད་བསླབ་བྱ་བྱིན་ནི་དེ་ལས་ཁོང་ལུ་གྲོགས་རམ་འབད་ནི་འདི་ཚུ་ག་དེ་སྦེ་ཁྱབ་པས་ལགས། འདི་ད་བདེ་སྲུངཔ་ཁོང་ར་སྦྱོང་བརྡར་ཡོད་མི་ཡོདཔ་ཨིན་ན་ག་དེ་སྦེ་ཨིན་ན་འདི་ཚུ་གིས་ཏེ་ད་ཕར་བསླབ་བྱ་བྱིན་ནི་འབད་རུང་གྲོགས་རམ་འབད་ནི་འདི་ཚུ་བདག་འཛིན་པ་ག་ལགས་ག་དེ་སྦེ་ཡོད་འདི་གི་མི་རློབས་ཅིག་ལགས། ལགས། ཨ་ནི་ད་ཧེ་མ་ཨ་ནི་གི་ད་རེས་ཤིང་འབྲས་ལྕངམ་གི་ལས་འགུལ་འདི་ལགས་ཏེ་བརྩམ་པའི་སྐབས་ལུ་ཏེ་རུང་ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་ཏེ་ནཱ་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ཏེ་གནམ་མེད་ས་མེད་ལེགས་ཤོམ་སྦེ་ཏེ་འགོ་འདྲེན་འཐབ་ནུག་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱི་བདེ་སྲུང་འདི་ཚུ་མར་རྫོང་ཁག་21ནང་ལས་ཕར་མ་བཙུགས་པའི་ཧེ་མ་ཏེ་དང་པ་ར་རུང་ཡོདཔ་ཅིག་བདེ་སྲུངཔ་234དེ་ཅིག་ཏེ་ཨ་ནི་ག་ཅི་ལོ་ལགས་ཨ་ནི་ཞིབ་འཚོལ་སོ་ནམ་གྱི་ཞིབ་འཚོལ་གྱི་ལུང་ཕྱོགས་ཡོདཔ་ཅིག་ཁག་ལྔ་དྲུག་ཅིག་འདུག། ཏེ་ཨ་ནི་ཚུ་ནང་ལུ་ཏེ་ཡོདཔ་ཅིག་ཉིནམ་ལྔ་དེ་ཅིག་གི་སྦྱོང་བརྡར། ཏེ་ཨ་ནི་ཤིང་འབྲས་འདི་ཚུ་གི་མར་ལྕངམ་འདི་ཚུ་གི་སྐོར་ལས་ཏེ་ལེགས་ཤོམ་སྦེ་རུང་ཏེ་ཅིག་ནང་ལུ་སྦྱོང་བརྡར་གནང་། ཏེ་ཨ་ནི་སྦྱོང་བརྡར་འདི་གནང་སྟེ་ཚརཝ་ཅིག་དེ་ལས་ཁོང་ཆ་ཁྱབ་རྫོང་ཁག་21ནང་ལུ་བཀྲམ་སྤེལ་འབདཝ་ད་ཏེ་དོ་རུང་ཁོང་གི་ཆ་རོགས་སྦེ་ཏེ་བདེ་སྲུང་མཉམ་རོགས་གཞན་མི་འདི་ཚུ་ཏེ་བཙུགས་ཏེ་ཏེ་ཡོདཔ་ཅིག་ཡོངས་བསྡོམས་ད་ང་བཅས་ཀྱི་ཟླཝ་གསུམ་གྱི་ནང་འཁོད་ནང་ལུ་ད་བདེ་སྲུངཔ་2500དེ་ཅིག་ཏེ་གཅིག་ཁར་ཨ་ནི་སྦེ་ཏེ་ཕྱག་ཞུ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ཀྱི་ཐད་ཁར་ལྷོདཔ་ད་འདི་ཏེ་ད་ང་བཅས་ཀྱི་རྒེད་འོག་རེ་རེ་ནང་ལུ་ཏེ་ཡོདཔ་ཅིག་བདེ་སྲུངཔ་ལ་ལུ་ནང་ཕར་གཉིས་ལ་ལུ་ནང་ཕར་གསུམ་ཏེ་བདེ་སྲུངཔ་ལོ་ལགས་ཨ་ནི་རྒེད་འོག་ས་གོ་སྦོམ་འབད་མི་འདི་ཚུ་འབདན་ཏེ་ཨ་ཙི་ཏེ་ཆ་མ་ཚུད་ནི་ལས་བརྟེན་ཏེ་ལ་ལུ་ནང་གསུམ་ལ་ལུ་ནང་བཞི་ཨ་ནི་སྦེ་བཙུགས་དགོཔ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ཁོང་གིས་མ་བཏུབ་བཏུབ་སྦེ་ཏེ་རུང་མར་ཏེ་མ་ཚད་དོ་རུང་ནཱ་ཨ་ནི་ང་བཅས་ཀྱི་རྒེད་འོག་ནང་ཕར་ཏེ་རྒྱ་སྐྱེད་འགོ་དཔོན་འདི་ཚུ་ཏེ་སོ་ནམ་གྱི་ཁ་ཐུག་ལས་ཨ་ནི་ཚུ་ཡོདཔ་ད་ཏེ་ཁོང་གིས་མ་བཏུབ་བཏུབ་སྦེ་ང་བཅས་བདེ་སྲུང་ལུ་ཏེ་རྒྱབ་སྐྱོར་གནང་འབད་ནི་འདི་གིས་ཏེ་ང་བཅས་ཀྱི་ལཱ་འདི་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་འགྱོ་དོ་ཟེར་ཞུ་ནི་ཨིན་ལགས། གཙོ་འཛིན་འགོ་དཔོན་ལུ་ཞུ་ད་གེ་ལགས། ད་ད་རེས་ང་བཅས་ར་མི་སེར་ཚུ་གི་དོན་ལུ་ཏེ་ཤིང་འབྲས་ཀྱི་ལྕངམ་གྱི་རིགས་འདི་ཚུ་དེ་སྦེ་བཀྲམ་སྤེལ་འབདཝ་ད་འདི་ཚུ་ག་དེ་སྦེ་ཡོད་ལགས། ད་ག་ར་སོན་གཅིག་སྦེ་ཨིན་ན་ཏེ་དབྱེ་བ་སོ་སོ་སྦེ་ཡོདཔ་ཨིན་ན་འདི་ཚུ་གི་རིགས་ཅིག་ག་དེ་སྦེ་ཡོད་ག་ཟེར་ལགས། ད་ང་བཅས་ར་ས་མཐོ་དམའ་དང་འཁྲིལ་ཏེ་གིས་སྦེ་སོ་སོ་ཡོདཔ་ཨིན་ན་ཨ་ནི་ཅིག་ལགས། ལགས། ད་ཨ་ནི་ང་བཅས་ཀྱི་ཤིང་གི་ལྕངམ་ཧམ་པ་མ་འདྲཝ་རིགས་ཀྱི་ཐོག་ལས་འབད་བ་ཅིན་ཡོདཔ་ཅིག་22། ལགས། 22 ང་བཅས་ཀྱིས་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་ནང་ལས་ཏེ་ཁག་གཉིས་སྦེ་དབྱེ་སྟེ་ཡོད་པས། གཅིག་ཡར་ས་ཁ་མཐོ་ས་ཊེམ་པེ་རེཊ་ཟེར། ལགས། ཏེ་གཅིག་འདི་མར་ཁ་ས་དམའ་ས་སབ་ཊོ་པི་ཀལ་ཟེར། ཏེ་ཁ་མཐོ་ས་གི་རིགས་ནང་ལུ་འབད་བ་ཅིན་ང་བཅས་ཀྱིས་ཤིང་གི་རིགས་མ་འདྲཝ་ཡོདཔ་ཅིག་ཧམ་པ་12 དེ་ཅིག། དེ་ལས་མར་ས་ཁ་དམའ་ས་གི་མི་ནང་འབད་བ་ཅིན་ཡོདཔ་ཅིག་ཧམ་པ་10 དེ་ཅིག། ཡོངས་བསྡོམས་ཧམ་པ་22 དེ་ཅིག་ང་བཅས་ཀྱིས་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན། ཏེ་ང་བཅས་ཀྱིས་ད་ཨ་ནི་ཏེ་ཧེ་མ་ལས་འགུལ་འདི་འགོ་མ་བཙུགས་པའི་ཧེ་མ་ལུ་ཏེ་ཤིང་གི་ཨ་ནི་རིགས་མ་འདྲཝ་འབད་བ་ཅིན་ཡོདཔ་ཅིག་ང་བཅས་རའི་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་30 ལྷགཔ་སྦེ་ཡོད་ཟེར་ཞུ་ནི་ཨིན། དེ་འབདཝ་ད་ང་བཅས་ཀྱིས་ཨ་ནཱ་ལས་གདམ་ཁ་རྐྱབ་སྟེ་གིས་སྦེ་ཏེ་ག་དེ་གིས་ལེགས་ཤོམ་སྦེ་ཚོང་འོང་ག། དེ་བཟུམ་སྦེ་ག་དེ་གིས་མི་སེར་ལུ་འོང་འབབ་ལེགས་ཤོམ་སྦེ་བཟོ་ཚུགས་པས་ག། ག་དེ་བཅུད་ཅིག་ང་བཅས་ཀྱི་གཟུགས་ཁམས་ལུ་བཅུད་ཅིག་འདུག་ག། ཨ་ནི་ཚུ་ག་ར་དབྱེ་ཞིབ་འབད་དེ་གིས་སྦེ་ཏེ་ཤིང་གི་ལྕམ་རིགས་མ་འདྲཝ་ཧམ་པ་22། ཏེ་དེ་ནང་ཁོ་ན་ལས་ཏེ་ས་ཁ་མཐོ་ས་ལུ་12 དང་ཏེ་ས་ཁ་དམའ་ས་ལུ་10 རིགས་10 ཨེམ་ཅིག་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན། ལགས། དེ་དང་གཅིག་ཁར་ལུ་ད་རུང་ང་བཅས་ལྗང་ཤུག་ཤིང་དང་ཨ་ནི་ཚུ་ཡང་ད་དང་ཞག་གནས་ཚུལ་ཅིག་ནང་ཐོན་ཏེ་ལགས། དེ་ཚུ་ཡང་ད་རེས་ད་ཨ་ནི་ལྕམ་གྱི་རིགས་ནང་ལུ་བཀྲམ་དོ་ཟེར། ཨ་ནི་ཚུ་ཅིག་ག་དེ་ག་ཅི་སྦེ་ཨིན་ན་ཨ་ནི་ཅིག། ཐུགས་བདེན་ལགས། ཏེ་ང་བཅས་ཀྱིས་ཨ་ནི་ང་བཅས་ཀྱི་ཤིང་གི་ལྕམ་བཙུགས་པའི་གི་ལས་འགུལ་ནང་ལུ་ང་བཅས་ར་གི་ཨ་ནི་ནགས་ཚལ་ལས་ཁུངས་དང་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ལྗང་ཤུག་ཤིང་གི་ཧམ་པ་རིགས་གཅིག་ཏེ་ཡོངས་བསྡོམས་ཤིང་གི་གྱངས་ཁ་འབད་བ་ཅིན་ཡོདཔ་ཅིག་5000 དེ་ཅིག་ཏེ་རྫོང་ཁག་བདུན་ནང་ལུ་ང་བཅས་ཀྱིས་ཨ་ནི་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན། ལགས། ལགས། ཅིག་ནཱ་ལུ་ཨ་ནི་ཞུ་ད་གེ་ལགས། ད་ཨ་ནི་བཟུམ་གྱི་ང་བཅས་ད་གཞུང་གི་ཁ་ཐུག་ལས་དེ་སྦེ་གསོལ་རས་གནང་སྟེ་གིས་སྦེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་འདི་ལུ་དང་འདོད་ཅིག་དང་སྤྲོ་བ་ཅིག་ག་དེ་སྦེ་སྐྱེཝ་མས་གོ་ལགས། ད་ལ་ལུ་ཅིག་གིས་ད་ང་བཅས་ར་མ་པ་ལས་ནཱ་དུས་རྒྱུན་གྱི་ལཱ་གིས་ར་རྩ་མི་ཚུགས་ཟེར་ད་རུང་ཨ་ནི་བཟུམ་གྱི་ད་གཞུང་གི་བཀའ་རྒྱ་བཟུམ་སྦེ་འདི་ད་འཐབ་དགོ་པས་ཟེར་བའི་ལ་ལུ་ཅིག་གིས་ཐུགས་བཞེད་ཨ་ནི་གནང་མི་རེ་ཐོན་འདུག་པ་ལགས། ག་དེ་སྦེ་འདུག་ལགས། འདི་ཚུ་ད་མི་སེར་དང་ཐད་ཀར་འབྲེལ་བ་འཐབ་མི་ནཱ་བུ་ཨིན་མས་ལགས། ལགས། དེ་བཟུམ་གྱི་བསམ་འཆར་རེ་ཤེས་མི་འདུག་ག་ལགས། ད་ཅི་རུང་ནཱ་གཙོ་འཛིན་གྱིས་ཞུ་དེས་པ་ལགས། ད་ཡོདཔ་ཅིག་ཤིང་འབྲས་ཀྱི་རིགས་ང་བཅས་ཀྱིས་ད་ལྟོ་ལག་ལེན་འཐབ་མི་ཏེ་22 འདུག་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་དཔེར་ན་ང་བཅས་ར་གི་སྔོན་མ་གི་དེ་སྦེ་ང་བཅས་འབྲུག་རྒྱལ་ཁབ་ནང་གི་བཞག་པ་ཅིན་ཏེ་ཡོདཔ་ཅིག་ང་བཅས་ཤིང་འབྲས་རྣམ་པ་སྣ་ཚོགས་འདི་གནམ་མེད་ས་མེད་མིན་འདུག་པ་ལགས། རང་བཞིན་ལས་སྦེ་སྐྱེ་མི་འདི། ཏེ་མང་ཤོས་ར་ང་བཅས་ཀྱིས་ཏེ་ཕྱི་ཁ་ལས་ཕྱི་རྒྱལ་ཁབ་ལས་སྦེ་ཏེ་ལེན་ཏེ་སྦེ་ཏེ་ལག་ལེན་འཐབ་དགོ་པས། ཏེ་ཨ་ནི་འབདཝ་ད་ལུ་ད་ད་རེས་དང་པ་ཅིག་ང་བཅས་ར་གི་རྒྱལ་ཁབ་གནམ་མེད་ས་མེད་གོང་འཕེལ་ཏེ་དེ་ལས་ཏེ་གཙོ་བོ་ར་ང་བཅས་ར་གི་མི་སེར་གྱི་སྲོག་ཐོག་བསོད་ནམས་ཏེ་མངའ་བདག་རིན་པོ་ཆེ་གིས་གསོལ་རས་ཨ་ནི་སྦེ་གནང་བའི་སྒང་ལས་ཏེ་དེ་ནང་ལུ་ཏེ་ཤིང་འབྲས་རིགས་མ་འདྲཝ་ལེ་ཤ་ཨ་ནི་སྦེ་གནང་འབདཝ་ད་ལུ་ཏེ་དེ་འདི་ད་གོ་བ་སྤྲོད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ། ཏེ་དེ་བཟུམ་སྦེ་ཏེ་ང་བཅས་ཀྱིས་མར་སྡེ་ཚན་འདི་ཚུ་གི་ཏེ་ང་བཅས་ར་གི་རྒེད་འོག་ཚུ་ནང་ཕར་ལུ་ཏེ་ཕྱག་ཞུཝ་ད་ལུ་ཏེ་དེ་ཚུ་མི་སེར་ལུ་ཏེ་ད་ཨ་ནི་གོ་བ་དེ་ཚུ་ཏེ་སྤྲོད་དོ་ལགས། ཏེ་ཨ་ནི་འབདཝ་ད་ལུ་ད་ཅི་ང་ར་གིས་འབད་རུང་ར་ག་དེ་སྦེ་མཇལཝ་སྨོ་ཟེར་བ་ཅིན་ད་དཔེར་ན་ད་དེ་ནང་ལས་རིགས་ད་ས་མཐོ་ས་གི་བསིལ་དྲོད་དང་བསྟུན་པའི་གི་ང་བཅས་ཀྱིས་བལྟ་བ་ཅིན་ཨལ་མོནཌ་ཟེར་འདུག་སྨོ་ལགས། ཏེ་ཨ་ནི་ཚུ་འདི་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྔོན་མ་ལས་སྐྱེ་གི་ག་ཏེ་ལོ་རྒྱུས་མིན་ནུག། ཏེ་དེ་ཚུ་མང་ཤོས་ར་ཏེ་ཉོ་རུང་ར་ཏེ་ཕྱི་ཁ་ལས་ར་ལེན་ཨ་ནི་སྦེ་འགོ་འདྲེན་འཐབ་འབད་དགོ་པས། ཏེ་གོང་འདི་ཚུ་བལྟ་བ་ཅིན་གནམ་མེད་ས་མེད་གོང་སྦོམ་མས་ལགས། ཏེ་ཨ་ནི་འབདཝ་ད་ལུ་ད་དེ་གིས་ང་བཅས་ཀྱི་ཏེ་ཞིབ་འཚོལ་གྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་གཟུགས་ལུ་ར་འབད་རུང་ར་ཏེ་གནམ་མེད་ས་མེད་བཅུད་དང་ཨ་ནི་ཚུ་ལེགས་ཤོམ་སྦེ་ཡོདཔ་ལས་བརྟེན་ཏེ་ཨ་ནི་བཟུམ་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱི་རྣམ་པ་སྣ་ཚོགས་ཡོདཔ་ཅིག་22 འབདཝ་ད་ལུ་ཏེ་དེ་གི་ཏེ་ཁེ་ཕན་འདི་ཚུ་ཏེ་གནམ་མེད་ས་མེད་མ་འོངས་པ་འབད་རུང་ར་ཏེ་རུང་མངའ་བདག་རིན་པོ་ཆེ་གིས་འབད་རུང་ཨ་ནི་སྦེ་ང་བཅས་ཀྱི་མི་སེར་ལུ་ཏེ་ད་ཨ་ནི་བཟུམ་གྱི་ཏེ་ད་ཁེ་ཕན་འདི་ཚུ་ཏེ་ཐོབ་དགོ་པའི་གི་ཏེ་ཐུགས་ཀྱི་དགོངས་གཏེར་ཨ་ནི་བཟུམ་སྦེ་གནང་བཞག་ནུག། ཏེ་ཨ་ནི་འབདཝ་ད་ལུ་དེ་ལུ་གནམ་མེད་ས་མེད་ལེགས་ཤོམ་མས་ཟེར་ང་ར་གིས་མཇལ་ཡི་ལགས། ལགས་ལགས་ལགས། གཙོ་འཛིན་ལུ་ཨ་ནི་ཞུ་ད་གེ། ད་ང་བཅས་ར་ད་རེས་མ་པ་ནཱ་བུ་གིས་ད་ཤིང་སོན་རིགས་འདི་ཚུ་བཀྲམ་སྤེལ་གནང་ཡང་གནང་། དེ་གིས་ད་རེས་ད་ག་དེ་སྦེ་ཡོད་ག་འདི་ལྟ་རྟོག་འདི་ཚུ་ཡང་ལེགས་ཤོམ་སྦེ་ར་གནང་དོ། ཨིན་རུང་ང་བཅས་མི་སེར་སྤྲོ་བ་ཡོད་མི་ཚུ་གིས་ཤིང་གི་རིགས་འདི་ཚུ་ག་དེམ་ཅིག་ལེན་ད་ཆོགཔ་སྦེ་ཡོད་ག། ཨ་ནི་ལམ་ལུགས་ཅིག་ཡོད་ག་ལགས། ལ་ལུ་ཅིག་ཡོད་མི་ག་ར་དགོ་མི་ཡང་ཐོན་ག་ཡང་སླབ་མི་ཤེས་པ་ལགས། ཨ་ནི་འབདཝ་ད་ག་དེ་སྦེ་ལགས་འདི་གི་སྒྲིག་གཞི་ལམ་ལུགས་ཅིག་ལགས། ལགས། མ་པ་ཨ་ནི་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་ཕན་ཐབས་ཀྱི་དོན་ལས་སྦེ་གསེར་ཁྲི་ཙོགས་ལས་གསོལ་རས་སྦེ་ཙང་ཙ་གི་ལས་འགུལ་ཅིག་འབད་ནི་འདི་གིས་ང་བཅས་ཀྱིས་ལ་ལུ་གིས་འདི་སླབ་མས་ལགས། ཁོང་ལུ་ཨེ་ཀར་གཅིག་ཡོད་ལོ་ཨེ་ཀར་གཉིས་ཡོད་ལོ་ཟེར་བཙུགས་ནི་ཟེར། དེ་འབདཝ་ད་ང་བཅས་ཀྱིས་མི་སེར་ག་ར་ལུ་ཁྱབ་སྦེ་མི་སེར་ཡོངས་ལུ་འདི་ཁྱབ་སྦེ་བྱིན་ནི་གི་ལས་འགུལ་ཨིནམ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཨེ་ཀར་སྦེ་བཙུགས་མི་ཚུ་ལུ་ང་བཅས་རྒྱབ་སྐྱོར་མ་ཕུལ། ཏེ་ཐད་ཀར་དུ་ང་བཅས་ཀྱིས་ད་ཁྱོད་ལུ་ལྕམ་གྱི་ཤིང་གི་ལྕམ་ལྔ་ཐོབ་ལོ་10 ཐོབ་ལོ་ཟེར་གྱི་ཨ་ནི་ལམ་ལུགས་འདི་མེད་ཟེར་ཞུ་ནི་ཨིན། ལགས། ལགས། ཏེ་ཡར་ཐོབ་མི་ཚུ་མང་ཤོས་ར་མང་ཤོས་ཅིག་ཡར་མཐོ་ཤོས་ར་འབད་བ་ཅིན་ཡོདཔ་ཅིག་ཤིང་གི་ལྕམ་20 25 ཨ་ནི་བཟུམ་བཙུགས་མི་ཡོད། ཏེ་མར་ཉུང་ཤོས་ར་མང་ཤོས་ཀྱིས་ར་ཉུང་ཤོས་ར་ལྕམ་ལྔ་ སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ལམ་ལུགས་འདི་ང་བཅས་ཨ་ནེམ་ཅིག་ཐོབ་ཐང་ཨ་ནེམ་ཅིག་ཨིན་ཟེར་བའི་ལམ་ལུགས་འདི་མེད་ཟེར་ཞུ་ནི་ཨིན། ལགས། ལགས། ད་རེས་ཀྱི་ཨ་ནི་དབྱེ་ཞིབ་གནང་མི་དང་དེ་ལས་ཏེ་ང་བཅས་ཤིང་གི་ད་ལྟོ་བཙུགས་ཞིནམ་ཧ་ལམ་ཟླ་ངོ་བཞི་ལྔ་དེ་ཅིག་གི་རྩིས་ཡར་སོང་། ཨ་ནི་འབདཝ་ད་ག་དེམ་ཅིག་སྦེ་ཨ་ནི་ད་སྟབས་མ་བདེཝ་རེ་ཐོན་སོངམ་སྦེ་ཤིང་འདི་ཚུ་ལེགས་ཤོམ་སྦེ་བདག་འཛིན་མ་ཐོབ་པར་ཤི་སོངམ་འདྲཝ་ཨ་ནི་བཟུམ་གྱི་སྟབས་མ་བདེཝ་ཐོན་སོངམ་འདྲཝ་ཅིག་འདི་ལུ་ད་ལམ་ལུགས་ཅིག་ག་དེ་སྦེ་ཡོད་ག། ད་ཚབ་རྐྱངམ་ཅིག་གནང་ནི་ཨིན་ན་ཡང་ཅིན་དེ་མེན་པའི་གི་ད་ང་བཅས་ར་གིས་ཏེ་གཞན་མི་ལྟ་རྟོག་འབད་དགོཔ་དང་ས་གི་སྟབས་བདེཝ་མ་བདེཝ་གི་གནས་སྟངས་དང་ཤིང་རིགས་ཀྱི་འདི་ཚུ་གསོ་སྟེ་གི་བྱིན་ནི་ཨ་ནི་བཟུམ་གྱི་ག་དེ་སྦེ་ཡོད་ལགས། འདི་ལམ་ལུགས་ཅིག་ལགས་ད། ལགས། མ་པ་ང་བཅས་ཨ་ནི་ད་ང་བཅས་ཀྱིས་ཤིང་བཙུགསཔ་ད་ལུ་ང་བཅས་ཀྱི་བདེ་སྲུངཔ་གི་ཁ་ཐུག་ལས་རྒྱབ་སྐྱོར་ལེན་ཏེ་གི་སྦེ་ཏེ་ཁོང་གིས་ཤིང་བཙུགས་པའི་གི་ནམ་དུས་ལུ་ཏེ་གུང་པ་ག་ཟེར་མི་འདི་ལུ་ཤིང་ག་ཅི་ཟེར་མི་འདི་བཙུགས་ཡི་ག། གྱངས་ཁ་ག་དེམ་ཅིག་བཙུགས་ཡི་ག་ག་ར་ང་བཅས་ཀྱིས་ཨ་ནི་ཇི་པི་ཨེསི་གི་ཐོག་ལས་སྦེ་ལགས། ག་ར་རི་ཀོཌ་འབད་དེ་ཡོད་པས་ལགས། ད་ང་བཅས་ཀྱིས་ད་ལྟོ་ང་བཅས་ར་གི་ཨ་ནི་སྦེ་ལེབ་ཊོབ་ནང་ལུ་ཏེ་ཨ་ནི་སྦེ་ནཱ་བུ་གིས་གཟིགས་པ་ཅིན་དེ་ལས་ང་བཅས་ཀྱིས་མི་སེར་ག་ཟེར་མི་འདི་ལུ་ཤིང་ག་ཅི་ཐོབ་ཅི་ག་གྱངས་ཁ་ག་དེམ་ཅིག་ཐོབ་ག་ར་ཨ་ནི་སྦེ་ཡོད་ཟེར་ཞུ་ནི་སྦེ། ད་ནཱ་ལས་ཕར་ལུ་ང་བཅས་ཀྱིས་ད་ལྟོ་གི་ཨ་ནི་དབྱེ་ཞིབ་འདི་འབད་ཞིནམ་ལས་གལ་སྲིད་ག་དེམ་ཅིག་སྦེ་ཤིང་ཤི་ཤིཝ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཤི་མི་འདི་ཨེ་པཱལ་ཨིན་མས་ག། ཡང་ཅིན་ཤི་མི་འདི་གུ་ལི་ཟེར་མི་འདི་ཨིན་མས་ག། ཨིན་པ་ཅིན་ཨ་ནི་ར་བཙུགས་ཏེ་གི་སྦེ། ལགས། ཏེ་ཧེ་མ་ག་བཙུགས་མི་འདི་ད་ལྟོ་ང་བཅས་ཀྱིས་ལོག་ཚབ་འདི་འདི་ར་ར། ཚབ་འདི་ཨ་ནི་ར་བཙུགས་ནི་གི་ལགས། དམིགས་ཡུལ་ཨིན་ཟེར་ཞུ་ནི་སྦེ། ལགས། ཏེ་ད་རེས་ང་བཅས་ཀྱིས་ཨ་ནི་འབད་དགོ་མི་འདི་ད་རུང་ནཱ་ལས་ཕར་ལུ་ང་བཅས་ཀྱིས་ཟླཝ་ལྔ་དེ་ཅིག་གི་རྒྱབ་ཁ་ལས་ད་དབྱིན་ཟླ་འབད་བ་ཅིན་སང་ཕོད་དབྱིན་ཟླ་གཉིས་པའི་ནང་ལས་ང་བཅས་ཀྱིས་ཤིང་ཚབ་བཙུགས་ནི་འགོ་བཙུགས་མས་ལགས། ཏེ་ཨ་ནི་འབདཝ་ད་ཟླ་ངོ་ད་ལྟོ་ང་བཅས་ལུ་ཡོདཔ་ཅིག་ཟླ་ངོ་ལྔ་དེ་ཅིག་འདུག། ཏེ་ཨ་ནི་ནང་འཁོད་ནང་ལུ་ག་ར་དབྱེ་ཞིབ་འབད་ཞིནམ་ལས་ཏེ་ཐོ་འདི་ཚར་ཅིག་ལེན་ཞིནམ་ལས་དེ་ལས་ནཱ་ཕར་ང་བཅས་ཀྱིས་ཤིང་གི་ལྕངམ་མཁོ་སྒྲུབ་འབད་ནི་གི་ཨ་ནི་ལཱ་བརྩམ་དགོ་ལགས། སོ་ཨ་ནི་འབདཝ་ད་ལུ་སང་ཕོད་ང་བཅས་ཀྱིས་ལོག་བཙུགསཔ་ད་ལུ་ད་རེས་ཤི་མི་འདི་ཚུ་ག་ཨིན་མི་འདི་ལོག་བཙུགས་ནི་གི་འཆར་གཞི་ཨིན་ཟེར་ཞུ་ནི་ཨིན། ལགས། ལགས། ནཱ་འདི་ཚུ་གོ་རིམ་པ་ལུ་ཅིག་ཞུ་ད་གེ་ལགས། ད་ཨ་ནི་བཟུམ་འབདཝ་ད་ལུ་ད་རེས་ང་བཅས་ར་རྫོང་ཁག་ཁལ་གཅིག་ནང་ལས་མི་སེར་ཚུ་གིས་ད་ཁོང་ར་གི་ལྕངམ་དང་འདི་ཚུ་མེདཔ་ཐལ་ཐལཝ་དང་ཨ་ནི་བཟུམ་འདི་ཚུ་ཐོ་བཀོད་འབད་མི་དང་ཨ་ནི་བཟུམ་ཡང་ཐོན་ནི་འདུག་ག་ལགས། ག་དེ་སྦེ་འདུག་ལགས། རང་གིས་ར་ལྟ་རྟོག་འབད་དེ་གི་སྦེ་འགྱོ་དགོཔ་ཞིབ་དཔྱད་འབད་དེ་སྦེ་འགྱོ་དགོཔ་ཨིན་ན་ཡང་ཅིན་ལ་ལུ་ཅིག་ད་ངེ་གི་འདི་ལེགས་ཤོམ་ཅིག་འགྱོ་མ་བཏུབ་ད་ཨ་ནི་སྦེ་ཨིན་ཟེར་དེ་གི་སྦེ་སྙན་ཞུ་འབད་མི་དང་འདི་ཚུ་ཡང་ཐོནམ་ག་ལགས། ག་དེ་སྦེ་འདུག་ལགས། འདི་ཚུ་ཅིག་ལགས། ད་ཨ་ནི་ད་རེས་ང་བཅས་ཀྱི་ཤིང་འབྲས་ལྕངམ་འདི་ཚུ་ཏེ་ག་དེ་སྦེ་ལེགས་ཤོམ་སྦེ་སྐྱེ་དོ་ག་ཨ་ནི་གི་དབྱེ་ཞིབ་འབདཝ་ད་ལུ་ལགས། ཏེ་ཧེ་མ་ལས་ར་ནཱ་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ཏེ་རྫོང་ཁག་ཁལ་གཅིག་གི་དྲག་ཤོས་རྫོང་བདག་ཚུ་ལུ་པུ་ར་ཁྱབ་བསྒྲགས་འབད་དེ་ལགས། ད་ནཱ་ལས་ཕར་གྱི་ཨིན་ཚེ་ཨ་ནེམ་ཅིག་ལས་ང་བཅས་ཀྱིས་ཏེ་རུང་དོ་རུང་ང་བཅས་ཀྱིས་ཚར་གཅིག་ཨ་ནི་ལས་རིམ་འདི་ཨ་ནི་སྦེ་ཏེ་འགོ་བཙུགས་དོ་ཟེར། ཏེ་ཨ་ནི་སྦེ་ཏེ་ཁྱབ་བསྒྲགས་དང་ར་ཨ་ནི་ཚུ་རུང་ག་ར་ཁོང་ལུ་ཧིང་སངས་ས་སྦེ་ཡོད་པའི་ཤུལ་ལས་ཏེ་ང་བཅས་ཀྱིས་ཏ་རིག་དང་ཅིག་དབྱིན་ཟླ་10གྱི་ཏ་རིག་1ལས་ཏེ་ང་བཅས་ཀྱིས་བདེ་སྲུངཔ་འདི་ཚུ་ག་ར་བཅའ་མར་གཏོགས་མི་གི་ཁོང་ར་གི་དང་འདོད་དང་འཁྲིལ་ཏེ་སྦེ་ཏེ་རབ་འབད་བ་ཅིན་ང་བཅས་ཀྱིས་ཧེ་མ་དབྱིན་ཟླ་3ལས་དབྱིན་ཟླ་6པའི་གི་ཐད་ཁར་ལུ་ཏེ་ད་ཁོང་གིས་འགོ་འདྲེན་འཐབ་མི་འདི་ཚུ་ཏེ་མང་ཤོས་ར་ཁོང་གིས་ཨ་ནི་སྦེ་ལོག་ལེན་དོ། ག་ཅི་སྨོ་ཟེར་བ་ཅིན་ཏེ་ཁོང་ལུ་དོ་རུང་ནཱ་ལས་ཕར་ང་བཅས་ཀྱིས་སྦྱོང་བརྡར་གནམ་མེད་ས་མེད་བྱིན་དགོཔ་འདི་མིན་ནུག་ལགས། ལགས། ཏེ་དེ་འབདཝ་ད་ད་ང་བཅས་ཀྱིས་ནཱ་ལས་ཕར་ལ་ལུ་ཅིག་རུང་གཞན་མི་ལས་འགུལ་འདི་ཚུ་ནང་ཕར་འཛུལ་སོང་ནི་གི་ཏེ་ང་བཅས་ཀྱིས་དེ་ནང་ལུ་བདེ་སྲུངཔ་གཞན་མི་གསརཔ་འདི་ཚུ་ཡང་ཏེ་བཙུགས། ཏེ་ཨ་ནི་འབདཝ་ད་ལུ་དོ་རུང་ཏེ་རུང་ནཱ་སོ་ནམ་གྱི་འགོ་དཔོན་དང་དེ་ལས་དེ་བཟུམ་སྦེ་རྒེད་འོག་ནང་ཕར་གྱི་རྒྱ་སྐྱེད་ཀྱི་འགོ་དཔོན་འདི་ཚུ་གིས་སྦེ་ཏེ་དེ་ལུ་རྒྱབ་སྐྱོར་འདི་ཚུ་གནང་སྦེ་ཏེ་ང་བཅས་ཀྱི་བདེ་སྲུངཔ་འདི་ཚུ་མར་ལས་ཕར་འབདཝ་ད་ལུ་ད་གཙོ་བོ་ར་ང་བཅས་ཀྱིས་ཨ་ནི་དབྱེ་ཞིབ་ཀྱི་ཐོག་ལས་སྦེ་བལྟ་བར་འགྱོཝ་ད་ལུ་ལགས། ཏེ་ཁོང་ར་རྒེད་འོག་དང་སྤྱི་འོག་འདི་ཚུ་ནང་ཕར་ལྷོདཔ་ད་ལུ་ཏེ་ཁོང་ར་གི་ཨ་ནི་ས་གི་སྦྱོང་བརྡར་འདི་ཚུ་གཅིག་ཁར་སྦེ་འགྱོ་དགོཔ་ཡོད་ལགས། ཏེ་ཨ་ནི་འདི་ཚུ་ད་ལྟོ་ར་ང་བཅས་ཀྱིས་ཧེ་མ་གི་ཐོ་དང་འཁྲིལ་ཏེ་སྦེ་ཏེ་ད་ཅི་ནཱ་གཙོ་འཛིན་གྱིས་ཞུ་ཡང་ཞུ་ནི་སྨོ་ལགས། ཏེ་ཨ་ནི་འདི་ཚུ་ཏེ་ལ་ལུ་མེདཔ་ཐལ་ཡི་ག་ལ་ལུ་ལེགས་ཤོམ་སྦེ་ཡོད་ག། ཏེ་ཨ་ནི་ཐོ་འདི་ཚུ་ག་ར་ང་བཅས་ཀྱིས་ནཱ་ལས་མར་པུ་ར་ཨ་ནི་སྦེ་རྐྱབ་སྟེ་སྦེ་ཏེ་ང་བཅས་ཀྱིས་དོ་རུང་མར་ལས་ཨི་ལེག་ཊོ་ནི་ཀ་ལི་ལགས་ཨ་ནི་ཏེ་ད་ནཱ་ཡིག་ཚང་ལྟེ་བ་ནང་ལུ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་ད་རེས་ཀྱི་ད་ཤིང་འབྲས་ཀྱི་ལྕངམ་གྱི་རིགས་འདི་ཚུ་ད་ཧ་ལམ་ད་ས་ཡ་གཅིག་ད་ལན་ཐེངས་གཅིག་བཙུགས་ཚར་ཡོད་ཀྱི་གྲངས་སུ་སྦེ་ཨིན་མས་པ་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཡང་ད་ལོག་སྟེ་གི་ད་ད་རེས་ཞིབ་དཔྱད་འདི་ཚུ་ལེགས་ཤོམ་སྦེ་གནང་ད་ལོག་སྟེ་བསྐྱར་གསོ་འབད་ནི་གི་དུས་ཚོད་རན་མི་མས། ཨ་ནི་འབདཝ་ད་ད་རེས་ད་རུང་ལོག་སྟེ་གི་ཏེ་གཞན་མི་ད་ཧེ་མ་གི་འདི་གི་ཐོ་གི་གྲངས་སུ་མ་ཚུད་མི་ད་རང་གི་ཁྱིམ་ཚང་དང་རེ་ལ་ལུ་ཅིག་མ་ཤེས་པར་སྦེ་ལུས་མི་རེ་འོང་པ་ལགས། ཨ་ནི་ཚུ་གསརཔ་ཐོ་བཀོད་འབད་མི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་གོ་སྐབས་ཅིག་ག་དེ་སྦེ་ཡོད་ག། ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་ཨ་ནི་ཅིག་ལགས། ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ནཱ་ལས་ཕར་ལུ་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་དོ་རུང་ལོ་ཡོདཔ་ཅིག་བཞི་ལྔ་དེ་ཅིག་ང་བཅས་ཀྱིས་འཕྲོ་མཐུད་དེ་འབད་ནི་གི་འཆར་གཞི་ཡོད་པས། ལགས། ཏེ་ཨ་ནི་འབདཝ་ད་ལུ་ད་སང་ཕོད་ཀྱི་དེ་ལས་འཆར་གཞི་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་འཆར་གཞི་ཨང་གཉིས་པ་འདི་ང་བཅས་ཀྱིས་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སང་ཕོད་ཀྱི་དབྱིན་ཟླ་གཉིས་པ་ནང་ལས་ང་བཅས་འགོ་བཙུགས། ཏེ་དེ་ཁར་ལུ་ང་བཅས་ཀྱིས་ ད་ན་ཧིང་ཧེ་མ་གི་ནང་ལུ་ང་བཅས་ཀྱིས་ཤིང་གི་ལྕངམ་རིགས་མ་འདྲཝ་ཁལ་གཅིག་གཉིས་ཡོདཔ་མས། ད་ད་རེས་ཀྱི་འབད་བ་ཅིན་ཤིང་གི་ལྕངམ་ལེགས་ཤོམ་ནང་ལས་ལེགས་ཤོམ་བསལ་ཏེ་གོང་ཚད་ལེགས་ཤོམ་ཐོབ་མི་ཟས་བཅུད་ཅིག་ལེགས་ཤོམ་བྱིན་ཚུགས་མི་གི་ཤིང་གི་ལྕངམ་ཧམ་པ་11གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། ལགས། སོ་ཨ་ནི་ད་ལས་འགུལ་འཆར་གཞི་ཨང་གཉིས་པ་འདི་ང་བཅས་ནཱ་ཕར་འགོ་བཙུགསཔ་ད་ལུ་ཧེ་མ་མ་ཐོབ་མི་ཚུ་གིས་ཏེ་འདྲ་མཉམ་སྦེ་ར་ཐོབ་སྟེ་སྡོད་འོང་ཟེར་ཞུ་ནི་སྦེ་ཨིན། ལགས། ད་ཅིག་ཞུ་ད་སྐབས་ལུ་ད་ད་ལས་ཕར་གྱི་ད་འཆར་གཞི་ཅིག་མ་འོངས་འཆར་གཞི་ད་མ་པ་ད་ནཱ་གིས་གསུང་ཡང་གསུངས་ཏེ་ད་ད་ལས་ཕར་གོ་སྐབས་མ་གཞན་མ་ཐོབ་མི་ཚུ་གིས་ཐོབ་ནི་གོ་སྐབས་ཨིན། དེ་འབད་ཞུ་རུང་ཏེ་ལས་འགུལ་འདི་ཡུན་བརྟན་གྱི་དོན་ལུ་ལས་འགུལ་ཅིག་མས། ཨ་ནི་འབདཝ་ད་ད་འདི་ལས་འགུལ་འདི་གི་དོན་ལུ་ཏེ་ད་ལས་ཕར་གྱི་ད་རུང་ལྷན་ཐབས་ཀྱི་འཆར་གཞི་གཞན་མི་ག་ཅི་ར་ཡོད་ག་ཨ་ནི་ཅིག་ཡོད་པ་ཅིན་ལགས། ལགས། མ་པ་ལྷན་ཐབས་ཀྱི་འཆར་གཞི་ཟེར་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་སོ་ནམ་ལྷན་ཁག་ནང་ལུ་ལས་འགུལ་སོ་ནམ་གྱི་དང་འབྲེལ་བའི་ལས་འགུལ་སྦོམ་སྦེ་ཧམ་པ་མ་འདྲཝ་ལེ་ཤ་ཡོད། སོ་ཨ་ནི་ཚུ་ནང་ལས་ང་བཅས་ཀྱིས་ག་དེ་དྲག་དྲག་ཤིང་གི་ལྕངམ་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་ཞིན་ན་གཞན་མི་གི་ནང་ཕར་ལུ་ང་བཅས་ཀྱིས་གཙོ་བོ་བཏོན་ཏེ་འབད་དོ། ཏེ་ད་གཙོ་བོ་ར་ང་བཅས་ཀྱི་ནང་ཕར་ལུ་ལྷན་ཐབས་ཀྱི་འཆར་གཞི་ཟེར་རུང་ད་ད་ལྟོ་ཚུན་ཚོད་བཙུགས་ཚར་མི་འདི་དང་ནཱ་ལས་ཕར་ལུ་དོ་རུང་བཙུགས་ནི་ཡོད་མི་གི་འཆར་གཞི་འདི་ཚུ་ལེགས་ཤོམ་སྦེ་བརྩམས་ཞིན་ན་ལུ་མི་སེར་དང་དེ་བཟུམ་སྦེ་མར་ས་གནས་ཀྱི་འགོ་ཁྲིདཔ་ཚུ་དང་གཅིག་ཁར་འབྲེལ་བ་འབད་ཞིན་ན་ལུ་ཏེ་བཙུགས་མི་འདི་ལེགས་ཤོམ་སྦེ་བསྐྱེད་དེ་གིས་སྦེ་གྲུབ་འབྲས་ལེགས་ཤོམ་སྦེ་ཐོན་ཚུགས་པའི་གི་དམིགས་ཡུལ་བསྐྱེད་དེ་འཆར་གཞི་དེ་སྦེ་བརྩམས་དོ་ཟེར་ཞུ་ནི་ཨིན། ལགས། མ་པ་ད་རེས་ཀྱི་ད་ཤིང་འབྲས་ཀྱི་ཨ་ནི་རིགས་འདི་ཚུ་ཏེ་ད་ང་བཅས་ར་མི་སེར་ཚུ་གིས་ལོ་ཐོག་ནམ་ག་དེམ་ཅིག་ད་ཅིག་གུ་བསྡུ་སྟེ་གིས་བཟའ་ཚུགས་པའི་གི་ཤིང་འབྲས་ཀྱི་རིགས་འདི་ཚུ་སྨོ་ལགས། ཏེ་ལོ་ཡུན་རིངམོ་སྦེ་ར་ང་བཅས་ཧེ་མ་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ཧ་ལམ་ཤིང་ཐོག་འདི་ཚུ་བཏོག་ཟ་ནི་ཏེ་ལོ་10སྦེ་འགོར་བའི་གི་ལོ་རྒྱུས་འདི་ཚུ་གོ་ཡི་ལགས། ད་རེས་ཀྱི་ག་དེ་སྦེ་ཡོད་ལགས་འདི་ཚུ་ཤེས་ལགས། ལགས། ད་རེས་ཀྱི་ང་བཅས་ཀྱི་ཨ་ནི་ཤིང་གི་ལྕངམ་བཙུགས་མི་ཚུ་མང་ཤོས་ར་ང་བཅས་ཀྱིས་ཨ་ནི་གརེཕ་ཊེཌ་ཟེར་མི་འདི་ཨ་ནི་སིཌ་ལིང་ཚུ་བཙུགས་ཡི་པ། ཏེ་ཨ་ནི་བཙུགསཔ་ད་ལུ་ཨ་ནི་ཚུ་གི་ཧེ་མ་གི་དང་ཕུ་གི་ཤིང་འབྲས་ཀྱི་རིགས་བཟུམ་སྦེ་ལོ་10དང་15མི་དགོ་ཟེར་ཞུ་ནི་སྦེ་ཨིན། དེ་གིས་ཡོདཔ་ཅིག་ཉུང་ཤོས་ར་ལོ་5གི་ནང་འཁོད་ནང་ལུ་ཤིང་འབྲས་བཏགས་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ཡོདཔ་ཅིག་ང་བཅས་ཀྱི་མི་སེར་འདི་ཚུ་གི་ནང་ལས་ཕར་ལུ་ལོ་5གི་རྒྱབ་ཁ་ལས་ཏེ་ཁོང་གི་གྲུབ་འབྲས་འདི་ཚུ་ཐོབ་ནི་འགོ་བཙུགས་འོང་ལགས། ཏེ་ང་བཅས་ཀྱིས་རྩིས་དཔྱད་ཕབ་ད་ཡི། ད་ནཱ་ལས་ཕར་ལོ་5གི་ནང་འཁོད་ནང་རྒྱབ་ཁ་ལས་ང་བཅས་ཀྱི་ཡོངས་བསྡོམས་རྒྱལ་ཁབ་ནང་ལུ་འོང་འབབ་མི་སེར་འདི་ཚུ་གི་བརྒྱ་ཆ་ལས་བརྒྱ་ཆ་ཤིང་འདི་བརྒྱ་ཆ་ལས་བརྒྱ་ཆ་ཁོང་གིས་གྲུབ་འབྲས་བཏོན་དཔ་འདྲཝ་ཅིག་འབད་བ་ཅིན་འོང་འབབ་ག་དེ་སྦེ་ཐོན་འོང་ག། ཡོདཔ་ཅིག་ས་ཡ་500་600གི་འོང་འབབ་འོང་ནི་མས་ལགས་རྒྱལ་ཁབ་ནང་ལུ། ལགས་ལགས། དེ་བཟུམ་སྦེ་བརྒྱ་ཆ་ལས་70དེ་ཅིག་ཁོང་གིས་ལེགས་ཤོམ་སྦེ་སྒྲུབ་རྒྱབ་ཅིག་འབད་བ་ཅིན་དེ་གི་འོང་འབབ་ག་དེ་འོང་ནི་ག། དེ་ཚུ་ང་བཅས་ག་ར་རྩིས་ཕབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཧ་ལམ་ང་བཅས་དུས་ཚོད་ར་འགྱོ་དོ་ལགས། ད་ནཱ་བདེ་སྲུང་གི་གོ་རིམ་པ་ལུ་ད་ངེའི་དྲི་བ་ནང་མ་ཚུདཔ་ད་ནཱ་གིས་གསུང་དགོཔ་འདི་ནང་དོན་ཉིད་ལས་ད་ད་རེས་ང་བཅས་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ད་ཕྱག་ལཱ་གནང་མི་ག་ཨིན་མས། ཨ་ནི་འབདཝ་ད་ལུ་མི་སེར་ལས་རྒྱབ་སྐྱོར་དང་འདི་ཚུ་དགོཔ་དང་འདི་ཚུ་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ལགས་བཀའ་དྲིན་ཆེ་ལགས། ཨ་ནི་ད་ད་ཅི་ཟླཝ་གསུམ་གྱི་ནང་འཁོད་ནང་ལུ་ང་བཅས་ཀྱིས་ཨ་ནི་སྦེ་ཤིང་འབྲས་ཀྱི་འདི་ཚུ་ཏེ་མངའ་བདག་རིན་པོ་ཆེ་གི་གསེར་ཁྲི་གཙོ་ལས་ཀྱིས་ཞུ་མི་གི་གསོལ་རས་འདི་ཏེ་འབའ་སྡེ་རྫོང་ཁག་20ནང་ལུ་ག་ར་ཨ་ནི་སྦེ་ཏེ་རུང་ཐོ་བཀོད་དང་འཁྲིལ་ཏེ་སྦེ་ང་བཅས་ཀྱིས་བཀྲམ་སྤེལ་འབད་ཡི། ཏེ་ཨ་ནི་སྦེ་ཚརཝ་ད་ལུ་ད་ཏེ་འདི་ཏེ་ཧེ་མ་མ་བཙུགས་པའི་གི་རིང་དུ་འདི་ཏེ་ང་བཅས་ཀྱིས་འདི་ཚུ་མཉམ་རོགས་ཀྱིས་སྦེ་ཆ་རོགས་འབད་དེ་དེ་གུ་ཁོང་ར་གིས་ཏེ་མི་སེར་གྱི་ཁ་ཐུག་ལས་འབད་རུང་ཏེ་དང་འདོད་གནམ་མེད་ས་མེད་དེ་ལུ་ཏེ་སྟོན་སྦེ་ཏེ་ད་ལེགས་ཤོམ་སྦེ་ར་བཙུགས་བཞག་ཡི། ཏེ་དེ་འབདཝ་ད་ལུ་ད་ཁག་ཆེཝ་ར་ད་ནཱ་ལས་ཕར་མ་འོངས་པ་ནང་ལུ་འགྱོཝ་ད་ལུ་ཏེ་དེ་ཚུ་མ་བཙུགས་པས་ཟེར་བཞག་སྦེ་ཏེ་དེ་འབདཝ་ད་དེ་གིས་དེ་ལུ་བདག་འཛིན་འཐབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཨ་ནི་འདུག་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་གིས་དེ་ལེགས་ཤོམ་སྦེ་བདག་འཛིན་འཐབ་མ་ཚུགས་པ་ཅིན་ཏེ་མངའ་བདག་རིན་པོ་ཆེ་གིས་ཡར་ལས་ཐུགས་བཞེད་གནང་མི་འདི་ཏེ་ང་བཅས་ཀྱིས་ནཱ་ལས་ཕར་ཏེ་གྲུབ་འབྲས་འདི་ཏེ་ཕུལ་མི་ཚུགས་ནི་མས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་རྫོང་ཁག་20གི་མི་སེར་ག་ར་ལུ་ཏེ་ངེའི་ཁ་ཐུག་ལས་འབད་རུང་ཏེ་ཨ་ནི་ཏེ་ཞུ་ནི་ལགས། ཏེ་ཨ་ནི་འདི་ག་དེ་དྲག་དྲག་ཏེ་རྒྱབ་སྐྱོར་ཕུལ་དགོ་མི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ལགས། ལགས། མཇུག་ར་ལགས་ནཱ་གཙོ་འཛིན་ཁ་ཐུག་ལས་ངེའི་དྲི་བ་ནང་མ་ཚུདཔ་ད་རེས་ཀྱི་ལས་རིམ་དང་འབྲེལ་བའི་གི་ཏེ་ང་བཅས་མི་སེར་གྱིས་མཁྱེན་དགོཔ་རེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ལགས། མ་པ་ད་ཅི་ནཱ་མཉམ་རོགས་བསོད་ནམས་དབང་ཕྱུག་སར་གྱིས་ཞུ་དོ་བཟུམ་སྦེ་ར་ང་བཅས་ཀྱིས་ད་གཙོ་བོ་ར་ལས་འགུལ་འདི་མ་དངུལ་སྦོམ་གྱི་ལས་འགུལ་ཨིན་ལགས། ང་བཅས་ཀྱིས་ན་ཧིང་ཤིང་འབྲས་ཀྱི་ནང་ལུ་མ་དངུལ་ག་དེམ་ཅིག་ཡར་སོ་ཡི་ཟེར་བ་ཅིན་ས་ཡ་177དེ་ཅིག་ཡར་སོ་ཡི་ལགས། ཤིང་གི་ལྕངམ་ཉུང་ཉུང་གི་འབད་བ་ཅིན་ཡོདཔ་ཅིག་ས་ཡ་94དེ་ཅིག་ལྕངམ་ནང་ར་བཏང་སྟེ། དེ་བཟུམ་སྦེ་བདེ་སྲུངཔ་འདི་ཚུ་སྦྱོང་བརྡར་བྱིན། བདེ་སྲུངཔ་ཚུ་རྒེད་འོག་ནང་ལས་ཕར་ལུ་ཤིང་གི་ལྕངམ་བཙུགས་པར་བཏང་འབདཝ་ད་ས་ཡ་83དེ་ཅིག་ཡར་སོ་ཡི་ལགས། ཡོངས་བསྡོམས་ཡོདཔ་ཅིག་177དེ་ཅིག་ཡར་སོ་ཡི། ཏེ་མ་དངུལ་སྦོམ་སྦེ་ཏེ་མི་སེར་གྱི་ལུ་ཕན་ཐབས་ཅིག་ཡོད་པ་ཅིན་ཟེར་མནོ་སྟེ་ང་བཅས་ཀྱིས་མ་དངུལ་སྦོམ་སྦེ་ཟད་འགྲོ་བཏང་སྟེ་གིས་སྦེ་ཙང་ཙང་གི་ལས་འགུལ་ཅིག་འབད་ནི་དེ་གིས་ཏེ་གསོལ་འདེབས་འདི་ང་བཅས་ཀྱིས་དང་པ་ཅིག་མི་སེར་ཚུ་ལུ་ཏེ་ཤིང་བཙུགས་ཏེ་ཡོད་མི་འདི་ལེགས་ཤོམ་སྦེ་བདག་འཛིན་འབད་གནང་། དེ་གི་ཤུལ་མ་ལས་ལོ་ལྔ་དང་དྲུག་གི་རྒྱབ་ཁ་ལས་ཁྱེད་ལུ་ཕན་ཐོགས་ར་ཐོགས་འོང་ཟེར། གཉིས་པ་ཅིག་ཟེརཝ་ད་ལུ་ད་རེས་ཀྱི་གཙོ་བོ་ར་ད་རེས་ཀྱི་ང་བཅས་ཀྱི་དབྱེ་ཞིབ་ཀྱི་ལས་འགུལ་འདི་ལས་རིམ་འདི་འགོ་འདྲེན་འཐབ་པའི་མཉམ་དུ་ལུ་ཏེ་ས་གནས་ནང་ལུ་བཞུགས་མི་གི་འགོ་ཁྲིདཔ་འདི་ཚུ་གིས་ག་དེ་དྲག་དྲག་རྒྱབ་སྐྱོར་མཛད་དེ་གིས་སྦེ་བདེ་སྲུངཔ་ཚུ་ལུ་འབད་རུང་འདྲ་དེ་བཟུམ་སྦེ་ང་བཅས་ཀྱི་སོ་ནམ་རྒེད་འོག་ནང་ཕར་བཞུགས་མི་སོ་ནམ་རྒྱ་སྐྱེད་ལས་རོགསཔ་ཚུ་ལུ་འབད་རུང་འདྲ་རྒྱབ་སྐྱོར་ལེགས་ཤོམ་སྦེ་མཛད་དེ་གིས་ང་བཅས་ལུ་གཙོ་བོ་ར་ཁག་ཆེཝ་འདི་ཤིང་གི་འདི་ཚུ་ག་དེ་སྦེ་འདུག་ག། དེ་ཁར་ལུ་ཤི་ཤོར་གྱི་གྱངས་ཁ་ག་དེམ་ཅིག་འདུག་ག། མ་ཤི་བར་གྱངས་ཁ་ག་དེམ་ཅིག་འདུག་ག། ཨ་ནི་ང་བཅས་ལུ་ཐོ་དགོ་པས་ལགས། ད་ཨ་ནི་ཐོ་འདི་ང་བཅས་ལུ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ནཱ་ཕར་ཤུལ་མ་གི་ནང་ལུ་དོ་རུང་ལོག་ཚབ་བཙུགས་ནི་གི་འདི་ལས་འགུལ་འདི་ལེགས་ཤོམ་སྦེ་འགྱོ་ཚུགས་ཟེར་ཞུ་ནི་སྦེ། སོ་ཨ་ནི་འབདཝ་ད་གཙོ་བོ་ར་ཏེ་སོ་ནམ་གྱི་འགོ་ཁྲིདཔ་འདི་ཚུ་དང་དེ་ལས་མི་སེར་ཚུ་ལུ་ཏེ་རྒྱབ་སྐྱོར་སྦོམ་སྦེ་ཞུ་དགོཔ་ཁག་ཆེ་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་གཉིས་བྱོན་ཏེ་གིས་སྦེ་ཏེ་མ་པ་ནཱ་ཁ་གསལ་སྦེ་ར་གསུངས་གནང་སྟེ་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མིན་ནུག། ད་ང་རའི་ཁ་ཐུག་ལས་ཞུ་ནི་ཟེར་རུང་ད་རེས་ང་བཅས་ར་འགོ་དཔོན་གཉིས་ཀྱིས་ཞུ་བ་འབད་དོ་བཟུམ་སྦེ་ཏེ་ང་སོ་ནམ་པ་ཚུ་གིས་འབད་རུང་ཏེ་ལས་འགུལ་སྦོམ་ཤོས་ཟེར་མི་འདི་ནང་ལུ་མ་དངུལ་ཟད་འགྲོ་མ་ཧེང་བཟུམ་ཅིག་བཏང་ནུག། ད་འདི་ལུ་རྒྱབ་སྐྱོར་གནང་སྟེ་གིས་སྦེ་ཏེ་རང་གིས་བདག་འཛིན་འབད་ཚུགས་མི་ལེགས་ཤོམ་སྦེ་བདག་འཛིན་འབད་དེ་ག་དེམ་ཅིག་སྦེ་ཏེ་སྟབས་མ་བདེཝ་ཐང་ཐད་རི་ཤོར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཏེ་གཞུང་ལུ་སྙན་ཞུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། རྒྱ་གར་རྒྱལ་ཁབ་ནང་ལུ་དཀའ་ངལ་དང་ཚ་གྱང་ག་ནི་ཡང་ལང་མ་དགོ་པར་གསོ་བའི་གི་སྨན་བཅོས་ལེན་ཚུགསཔ་བཟོ་ནི་གི་དོན་ལུ་དམིགས་ཏེ་གིས་སྦེ་ཤུར་རའིཊ་ཝེལ་ནེསི་ཕོར་ཤུར་ཟེར་མི་གི་གསོ་བའི་གི་གྲོས་འདེབས་ཅིག་འགོ་བཙུགས་ཏེ་གིས་སྦེ་ཡོད་ཟེར་ཨིན་མས། འདི་ནང་ལས་ཊེ་ལི་ཀོན་སཱལ་ཊེ་ཤཱན་དང་ཌོག་ཊར་དང་གཅིག་ཁར་དུས་བཏབ་བཟོ་ནི་སྨན་སྐྱེལ་འདྲེན་འབད་ནི་དེ་ལས་རང་གི་ཟད་འགྲོ་དང་བསྟུན་ཏེ་གིས་སྦེ་སྨན་ཁང་དྲག་ཤོས་གདམ་ཁ་རྐྱབ་ནི་གི་ཞབས་ཏོག་ཚུ་ཡང་སྤྲོད་དོ་ཡོདཔ་ད་པེ་ཐོ་ལོ་ཇི་དང་རེ་ཌི་ཡོ་ལོ་ཇི་བརྟག་དཔྱད་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ར་སྨན་བཅོས་ཚུ་ཡང་མགྱོགས་དྲགས་སྦེ་ཕུལ་དོ་ཡོདཔ་ད་དེའི་རིན་གོང་སྔོན་རྩིས་ཚུ་ཡང་དྭངས་གསལ་སྦེ་ཕུལ་དོ་ཡོདཔ་ཨིནམ་ད་སྐྱེལ་འདྲེན་དང་སྡོད་གནས་ཚུ་གི་དོན་ལུ་གྲོགས་རམ་ཚུ་ཡང་ཕུལ་དོ་ཡོདཔ་ཨིན་མས། ཁ་གསལ་གྱི་དོན་ལུ་171770000དང་གློག་འཕྲིན་ཁ་བྱང་metro.bhutan@sureride.in ནང་ལུ་འབྲེལ་བ་འཐབ་ནི་དང་ཡང་ན་www.sureride.in ནང་ལུ་གཟིགས་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་ཨེ་ན་ཊོ་མི་གི་ནང་ལུ་གཙུག་ལག་ལེགས་སྦྱོར་བ་གཉིས་དང་ཕི་སི་ཡོ་ལོ་ཇི་ནང་ལུ་གཅིག་བའི་ཡོ་ཀེ་མིསི་ཊི་རི་ནང་ལུ་གཅིག་ཕར་མ་ཀོ་ལོ་ཇི་ནང་ལུ་གཅིག་ཨིན་ཊར་ནཱལ་མེ་ཌི་སིནསི་ནང་ལུ་གཉིས། སའི་ཀི་ཡ་ཊི་རི་གི་ནང་ལུ་གཅིག་པི་ཌི་ཡ་ཊིག་སི་གི་ནང་ལུ་གཉིས། ཇེ་ནེ་རལ་སར་ཇ་རི་ནང་ལུ་གཉིས། ཨོབ་སི་ཊེ་ཊིག་སི་ཨེནཌ་གའི་ནི་ཀོ་ལོ་ཇི་གི་ནང་ལུ་གཉིས། ཀོ་མིའུ་ནི་ཊི་མེ་ཌི་སིན་གི་ནང་ལུ་གཅིག་པེ་ཐོ་ལོ་ཇི་གི་ནང་ལུ་གཅིག་དེ་ལས་མའི་ཀོ་རོ་བའི་ཡོ་ལོ་ཇི་ནང་ལུ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2328999དང་ཀླད་ཀོར་2328990དང་ཡང་ན་ཐད་ཀར་ཨང་2131ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་གློག་མེ་བཙུགས་མི་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ལོ་རིམ་10པའི་གི་ཤེས་ཚད་ཡོད་པའི་ཁར་NC3ཆགས་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་3510133དང་3510114ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rim.edu.bt ནང་གཟིགས་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཧཱ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་དང་པའི་ཚེས་16དང་17སྤྱི་ཟླ་གསུམ་པའི་གི་སྤྱི་ཚེས་8དང་9ཉིནམ་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚོང་ལས་ཚུ་གིས་སྒང་སྟེང་དགོན་པ་ལུ་ཕ་ཡར་ཨ་ལཱརམ་ཡང་ན་ཕ་ཡར་ཌི་ཊེག་ཊིབ་སིས་ཊེམ་བཀྲམ་སྤེལ་དང་བཙུགས་སྒྲིག་གི་དོན་ལུ་རང་སོའི་གྲོས་འཆར་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཚུ་ཡང་ཕ་ཡར་ཨ་ལཱརམ་ཡང་ན་ཕ་ཡར་ཌི་ཊེག་ཊིབ་སིས་ཊེམ་བཀྲམ་སྤེལ་དང་བཙུགས་སྒྲིག་གི་དོན་ལུ་སྔོན་རྩིས་དང་དེའི་བཟོ་བཀོད་ཚུ་དང་སྦྲགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་21གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17676408དང་17970377ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱེད་གཉིས་ཁ་འཐེན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངའི་ཨ་པ་ལུ་ཁ་འཐེན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊ་རི་རྫོགས་སོ་པ་ཏེ། ཁའི། ཁྱེད་གཉིས་ཁ་འཐེན་འདི་ཨ་ནི་སླབ་ཨིན་ན། འོང་ཏེ། ཁྱེད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པོ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. བཀྲ་ཤིས་གཡང་རྩེ་རྫོང་ཁག་འོག་གི་རིགས་གསུམ་དགོན་པ་ཉམས་གསོ་ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་འཕྲལ་མགྱོགས་ར་དགོཔ་སྦེ་རིག་རྩལ་ཡོད་པའི་རྡོ་བཟོ་50་དང་ལས་མི་20་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཁ་གསལ་གྱི་དོན་ལུ་ལས་འགུལ་འཛིན་སྐྱོང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ལུ་17171133་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མཐོང་ནི་མེད་པའི་བཙོག་རླུང་འདི་གིས་མི་རྒན་གཞོན་མེདཔ་ག་ར་ལུ་གནོད་པ་འབྱུང་དོ་ཡོདཔ་ཨིན། རང་གིས་མ་ཤེསཔ་ལས་བཙོག་རླུང་འདི་གིས་ང་བཅས་རའི་གློཝ་དོན་ཧིང་དང་ཀླདཔ་ཚུ་ལུ་གནོད་པ་རྐྱབ་ཨིན། མིག་གིས་རྩ་ལས་མཐོང་མ་ཚུགས་པའི་ཐལཝ་ཚུ་ག་ནི་བ་ཆུང་ཀུ་ཅིག་ཨིནམ་ལས་ང་བཅས་ར་དབུགས་གཏོང་ལེན་འབད་བའི་སྐབས་རང་གི་གློཝ་ནང་འཛུལ་ཏེ་གློཝ་ལུ་གནོད་ངན་སྦོམ་སྦེ་ར་རྐྱབ་ཨིན། ང་བཅས་རའི་ལུས་སྟོབས་ཀྱི་བཙོག་རླུང་འདི་གིས་གནོད་པ་རྐྱབ་མི་ལས་བཀག་ནིའི་དོན་ལུ་བརྩོན་ཤུགས་བསྐྱེད་དེ་འབད་རུང་བཙོག་རླུང་འདི་ཤུགས་ཆེཝ་ལས་དེ་གིས་གཟུགས་ཁར་འཛུལ་ཏེ་ཀེན་སར་ལ་སོགས་པའི་ནད་གཞི་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན། དེ་མ་ཚད་མཐོང་མ་ཚུགས་པའི་ཐལཝ་ཚུ་ཕྲང་ཕྲང་ཁྲག་ནང་འཛུལ་ཞིནམ་ལས་ལུས་སྟོབས་ཉམས་བཅུག་ནི་དང་དེ་ལས་བརྟེན་ཁྲག་གི་རྩ་གདུང་ཚུ་བསྡམས་ཏེ་ཁྲག་ཤུགས་ཡར་འཛེགས་མི་ལས་བརྟེན་ནམ་ཅིག་གི་ཚེ་སི་ཊོག་ཡང་ཐོབ་ནིའི་ཉེན་ཁ་ཡོདཔ་ཨིན། དེ་བཟུམ་སྦེ་མིག་གིས་མཐོང་མ་ཚུགས་པའི་ཐལཝ་ཚུ་ལས་བརྟེན་ཧུམ་ཆགས་མི་གིས་གཟུགས་ཁའི་ཁྲག་ཚུ་འཁྱིད་བཅུག་སྟེ་ཁྲག་ཚུ་དོན་ཧིང་དང་ཀླདཔ་ཚུ་ནང་འགྱོ་ནི་ལས་བཀག་བཞགཔ་ཨིན། བཙོག་རླུང་འདི་དོན་ཧིང་གི་ནད་སི་ཊོག་གློཝ་གི་ནད་ཡང་ན་ཀེན་སར་ཚུ་གི་རྒྱུ་རྐྱེན་ངོ་མ་ཅིག་ཨིན། ང་བཅས་རའི་འཕྲོད་བསྟེན་ལུ་ཉེན་ཁ་ཆེ་བའི་བཙོག་རླུང་རྩ་མེད་བཏང་ནི་གི་དོན་ལུ་བརྩོན་ཤུགས་བསྐྱེད་གེ། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་བློ་གྲོས་ཚེ་རིང་གིས་ཁ་ཙ་ཀ་ཊར་གྱི་རྒྱལ་ས་དོ་ཧ་ལུ་ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ལས་རིམ་བདག་སྐྱོང་དང་གཅིག་ཁར་ཕྱད་གནང་ནུག། སློབ་གྲྭ་ཚུ་ནང་བང་བཙོང་མི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ཐབས་ལུ་ཏེ་ཁ་ཙ་ཁ་ཉིནམ་སློབ་གྲྭ་500་ལྷགཔ་ཅིག་གི་དོན་ལུ་ཉིནམ་གཉིས་ཀྱི་རིང་ཡོངས་འབྲེལ་གནང་བའི་གོམས་འདྲིས་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། རྒྱ་གར་ལུ་ཧི་རོ་ཨའི་ལིག་རྐང་རྩེད་འགྲན་བསྡུར་གྱི་ནང་ལས་ཏེ་འབྲུག་པའི་རྐང་རྩེདཔ་རྩེད་འཇོ་རྒྱལ་རྩེད་རྩེད་མི་རའུན་གྲཱས་པན་ཇབ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། ཀ་ཊར་གྱི་རྒྱལ་ས་དོ་ཧ་ལུ་ཏེ་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་ཞལ་འཛོམས་ཐེངས་ལྔ་པ་ཚོགས་མི་དང་འབྲེལ་ཏེ་ཁ་ཙ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ལས་རིམ་བདག་སྐྱོང་ཨ་ཀིམ་སི་ཊའི་ནར་གྱིས་ཏེ་བློན་ཆེན་བློ་གྲོས་ཚེ་རིང་གི་སྐུ་མདུན་ལུ་བཅར་ནུག། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ཧོངས་ལས་འབྲུག་ལུ་རྒྱབ་སྐྱོར་ཚུ་ཏེ་ཁས་ལེན་འབད་ཡི་ཟེར་ཨིན་པས། ཏེ་དེ་ལས་བློན་ཆེན་གྱིས་གོང་འཕེལ་ཉུང་སུ་སྦེ་འགྱོ་མི་དབྱེ་ཁག་ལས་མཐར་འཁྱོལ་མི་གི་ཐད་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འབྲུག་གི་དོན་ལུ་ཏེ་ཐབས་ཤེས་ཅིག་ལོག་སྟེ་ར་སྒྲིག་ཚུགས་པ་ཅིན་དགའ་ཚོར་ཆེ་ནི་མས་ཟེར་གསུངས་ནུག། ཏེ་དོ་ཧ་ལུ་བཞུགས་པའི་རིང་བློན་ཆེན་གྱིས་ཀ་ཊར་ལུ་སྡོད་མི་འབྲུགཔ་200ལྷགཔ་ཅིག་དང་ཕྱད་དེ་སྦེ་ཏེ་ད་རེས་རྒྱལ་ཁབ་ནང་ལུ་ཏེ་གཞི་བསྒྱུར་དང་གོང་འཕེལ་གྱི་ལས་རིམ་འགོ་འདྲེན་འཐབ་པའི་སྒང་ཡོད་མི་ཚུ་གི་སྐོར་ལས་གསུངས་ནུག། གཞལམ་སྒང་པན་སྦང་ཏུང་ཀུ་འདེམས་པ་ལུ་ཏེ་ས་ཆ་ཡོད་མི་ཆ་ཁྱབ་ད་ལྟོ་ཡང་ཏེ་ཁོང་རའི་ས་ཁར་ལུ་ཏེ་ཁྱིམ་རྐྱབ་ནི་གི་དོན་ལུ་གནང་བ་མ་ཐོབ་པར་ཡོདཔ་ཨིན་པས། ཏེ་ས་གོ་འདི་ལོ་10ལྷགཔ་ཅིག་གི་ཧེ་མ་ལས་པན་སྦང་ཁྲོམ་གྱི་ཏེ་རྒྱ་སྐྱེད་ཁྲོམ་སྦེ་ངོས་འཛིན་འབད་དེ་ཡོདཔ་ད་མི་ཚུ་གིས་སླབ་མི་ནང་དེ་སྦེ་གནང་བ་མ་ཐོབ་མི་འདི་གིས་ཏེ་ཁྱིམ་རྐྱབ་ནི་སྦེ་ཅ་ཆས་གྲུབ་ཡོད་མི་ཚུ་བར་སྟོང་འགྱོཝ་མ་ཚད་ཏེ་དུས་ཚོད་ཡང་འཕྲོ་བརླག་འགྱོ་དོ་ཟེར་ཨིན་པས། སྤྱི་ལོ་2013ལུ་ཏུང་ཀུ་འདེམས་པ་འདི་པན་སྦང་ཁྲོམ་གྱི་རྒྱ་སྐྱེད་ཁྲོམ་སྦེ་ངོས་འཛིན་འབད་བའི་ཤུལ་སྐྱེས་ལོ་56ལང་མི་འབྲུག་རྒྱལ་གྱིས་ཁོ་རའི་ས་ནང་ཁྱིམ་རྐྱབ་ནི་སྦེ་ལཱ་འགོ་ཚུ་སྒྲིག་ནུག། ཏེ་སྤྱི་ལོ་2015ལུ་ཁོ་གིས་རྡོ་དང་བྱེམ་དེ་ལས་ཤིང་ཆ་ཚུ་བཏོན་ཡོདཔ་ཨིན་མས། ཨིན་རུང་ས་གོ་དེ་ནང་ལུ་ཁྲོམ་གོང་འཕེལ་གྱི་ལཱ་འདི་ཨིན་ཟེརཝ་ཅིག་འབད་ནི་མེདཔ་ལས་ད་རེས་བཟོ་སྐྲུན་གྱི་ཅ་ཆས་ཚུ་ཚལ་མ་གིས་སྤུར་ཏེ་ཡོདཔ་མ་ཚད་ལ་ལུ་ཅིག་གཡོག་ར་བཀོལ་མ་བཏུབ་སྦེ་ཐལ་ཡོདཔ་ཨིན་མས། ཤིང་འདི་ཚུ་ག་ར་རུལ་མི་ཉི་མ་ལུ་བརྟེན་བཞག་མི་འདི་ཚུ་ག་ར་རུལ་སོ་ཡི་ལགས། ད་ལྟོ་འབད་ས་ད་ལོ་རྒྱུས་ག་ནི་མིན་འདུག་ལགས། ད་ནཱ་ང་བཅས་ར་ད་ཤན་ག་ནི་ག་ནི་འབད་རུང་མར་ག་ལམ་དང་འདི་ཚུ་འདི་ལམ་སེལ་ཏེ་འདི་མ་ཏིག་ཏིག་ཏིག་མས་ལགས། ཏེ་ཡར་ཁྱིམ་རྐྱབ་ད་ཆོད་ཟེར་ཟེར་ང་བཅས་ར་ནི་པོ་ལོཊ་དང་འདི་ཚུ་ག་ར་བཏོན་ཏེ་ཨིན། ཏེ་ཨ་ནཱ་ལས་ག་ལམ་ཨིན། ཨ་ནཱ་ལས་ཁྱིམ་རྐྱབ་ད་ཆོད་ཟེར་སླབ་ནི་འབད་བ་ཅིན་འདི་ཏིག་ཏིག་མས་ལགས། འདི་ཡང་འདི་སླབ་ནི་མིན་འདུག། ས་གོ་དེ་ནང་གི་མི་གཞན་མི་ཚུ་གིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤད་ཅི། ཊའུན་པ་ལིང་ཏུང་ཀུ་འདེམས་པ་ནང་ཆགས་ནི་སྦེ་ཧེ་མ་པུ་ར་རང་རོགས་གྲ་སྒྲིག་སྦེ་བཟོ་ཚར་ཡི་ལགས། ས་ནི་འདི་ག་དེ་སྦེ་ཐོག་ལུས་ལུས་ཨིན་ན་མ་དངུལ་གྱི་ཐོག་ཏོ་ཨིན་ན་ཡང་མ་པ་ལས་སྟབས་མ་བདེཝ་ཨིན་ན་འདི་ང་བཅས་ཧིང་སངས་ཞུ་མི་ཤེས་པས་ཞུ་ནི། ཊའུན་པ་ལཱན་འབདཝ་ད་ལུ་གཟུགས་ཁ་ལས་ཕར་ལམ་མིན་འདུག་པ་ལགས། ཅིག་ཡ་ད་ང་བཅས་ཀྱིས་རྡོ་བཀལ་དགོ་པས། ཤིང་བཀལ་དགོ་པས། ཨ་ནི་འབདཝ་ད་ལུ་ལམ་མ་པ་ལས་མེད་ལགས། གཟུགས་ཁ་ལས་ཕར་ཨ་ནི་ཊའུན་གྱི་ཨ་ནི་ཁྲོམ་གྱི་མཐུན་རྐྱེན་འདི་ང་བཅས་ལུ་ཆ་ཚང་སྦེ་མ་ལྷོདཔ་ལས་བརྟེན་ཏེ་གིས་ཨ་ཙི་ཅིག་སྟབས་མ་བདེཝ་ཡོད་ཟེར་ཞུ་ནི། ད་རེས་ས་གོ་དེ་ནང་གི་མི་ཚུ་གནས་སྐབས་ཀྱི་ཁྱིམ་ཚུ་ནང་ལུ་སྡོད་དོ་ཡོདཔ་ད་ཁྱིམ་ལ་ལུ་ཅིག་རྙིངམ་ཐལ་ཏེ་ཡོདཔ་ཨིན་མས། ཏེ་རང་ལྕོགས་གྲུབ་ཅིག་རྐྱབ་ནི་མི་བཏུབ་པས། ཡང་སྦ་ཀོབ་ཅིག་རྐྱབ་མི་བཏུབ་པས། ཏེ་སྦ་ཀོབ་ཅིག་བང་སོང་འདི་རྐྱབ་རུང་ཏེ་ཡར་གཞུང་ལས་གནང་བ་དགོ་ལོ། གནང་བ་ནི་མར་ཕར་ལས་མི་བྱིན་པས། དེ་ལས་བང་སོང་རྐྱབ་པ་ཅིན་ཏེ་བྱིན་བྱིན་ད་ལྟོ་ར་དེ་ཁོ་ནི་ཟེར་སླབ་མས་ལགས། ཨ་ནི་རྐྱབ་མ་བདེ་ཁག་ཁ་ནི་སྦེ་འདུག་ལགས་ང་བཅས་ནཱ། ཏེ་གཞུང་ལས་འདི་རུ་ཁྱིམ་རྐྱབ་མི་ཆོག། ཊའུན་པ་ལཱན་མ་འགྱོ་ཚུན་ཚོད་ཁྱིམ་རྐྱབ་ད་མི་ཆོག། ས་བཙོང་ད་ཡང་མི་ཆོག་ཟེར་ཨ་ནི་སྦེ་ཡོད་ལགས། ང་བཅས་རྒྱང་བསྒྲགས་ཀྱིས་པན་སྦང་དྲུང་ཁག་ཡིག་ཚང་གི་འགོ་དཔོན་ཚུ་དང་ཕྱད་ནི་གི་དཔའ་བཅམ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། ཨིན་རུང་ང་བཅས་ཀྱིས་ཧ་གོ་དོ་བཟུམ་འབད་བ་ཅིན་ས་གོ་དེ་ནང་ལུ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ནི་གི་དོན་ལུ་གཞུང་གིས་གནང་བ་བྱིན་ནི་སྦེ་འདུག་ཟེར་ཨིན་མས། ཏེ་ང་བཅས་ལུ་བརྡ་དོན་བྱིན་མི་ཅིག་གིས་སླབ་མི་ནང་ནང་འཁོད་ཀྱི་ལམ་སེལ་ནི་གི་ལཱ་དེ་ཁག་འབགཔ་ཅིག་ལུ་སྤྲོད་དེ་ཡོདཔ་ལས་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ནི་ཨིན་མས་ཟེར་བཤད་ཅི། ཏུང་ཀུ་འདེམས་པ་ཁྲོམ་འདི་པན་སྦང་ཁྲོམ་ཁ་ལས་ཀི་ལོ་མི་ཊར་ཕྱེད་དང་གསུམ་དེ་ཅིག་གི་ས་ཁར་ཨིན་མས། ཏེ་ཁྲོམ་འདི་དབུས་ཕྱོགས་དང་ཤར་ཕྱོགས་ཁ་ཐུག་གི་དོན་ལུ་ཚོང་འབྲེལ་གྱི་ལྟེ་བ་ཅིག་ལུ་འགྱུར་ནི་བཟུམ་ཅིག་ཡོདཔ་ཨིན་མས། ད་རེས་ས་གོ་དེ་ནང་ལུ་ཁྱིམ་གུང་པ་40དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གསར་སྤང་ཆུ་འཛོམས་རྒེད་འོག་ཨོ་ཀེ་རེལ་ལུ་ཏེ་མོ་གཙང་ཆུ་གུ་ལས་སྣུམ་འཁོར་དེད་པའི་གི་ཟམ་ཅིག་རྐྱབ་པའི་སྒང་ཡོད་མི་དེ་གཟའ་སྤེནམ་གི་ཚེ་རམ་ཡར་སོཔ་ཨིན་པས། ཏེ་ཨིན་རུང་ཟམ་དེ་ལཱ་འབད་མི་ཚུ་ཏེ་ཁྱིམ་ནང་རྒྱབ་ཐལཝ་ད་ལུ་རམ་ཡོདཔ་ལས་མི་ལུ་ཏེ་རྐྱེན་ག་ནི་ཡང་མ་བྱུངམ་ཨིན་པས། ཏེ་ཕིཊ་160འབད་མི་གི་ཟམ་དེ་ཡང་དགའ་ལས་ཐང་དགའ་སྐྱིད་གླིང་སྤྱི་འོག་གི་ཏེ་མི་ཚུ་གི་དོན་ལུ་རྐྱབ་པའི་སྒང་ཨིན་པས། གསར་སྤང་སེང་གེ་རྒེད་འོག་ལབ་རྩ་ཁ་དང་ཏེ་མཉན་ཡོད་གཡུས་ཚན་གྱི་མི་ཚུ་གིས་ཏེ་ཁོང་རའི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་དེ་ལཱ་ཁག་བཏང་སྟེ་ར་ཡོདཔ་ཨིན་པས། མ་གཞི་གཡུས་ཚན་དེ་ཚུ་གི་ནང་ལུ་ཉིན་འགྲིལ་ལུ་བརྟེན་པའི་གི་གློག་མེ་ར་བ་དགུ་ཡོདཔ་ཨིན་རུང་ཕན་ཐོགས་མ་ཚུགས་པར་འདུག། ཏེ་དེ་གིས་སྦེ་མི་མང་ཤོས་ཅིག་གིས་ར་ཁོང་རའི་ཆུ་ཞིང་ཚུ་ཡང་བཟའ་སྤྱོད་མ་འབད་བར་བཞག་སྟེ་ཡོདཔ་ཨིན་པས། ཨིན་རུང་ཏེ་གཡུས་ཚན་དེ་གཉིས་ཀྱི་ནང་ལུ་ཏེ་ཆུ་ཞིང་ཨེ་ཀར་700དེ་ཅིག་གི་མཐའམ་བདའ་སྟེ་ལྕགས་ཀྱི་དྲ་མིག་གི་ར་བ་བསྒོར་ནི་གི་ཏེ་ལས་འགུལ་ལས་བརྟེན་ཏེ་སྦེ་ཞིང་ལཱ་འབད་མི་ཚུ་ལུ་ཕན་ཐོགས་ཚུགས་པའི་རེ་བ་བསྐྱེདཔ་ཨིན་པས། ཀི་ལོ་མི་ཊར་7འབད་མི་ལྕགས་ཀྱི་དྲ་མིག་གི་ར་བ་འདི་གིས་ལབ་ཙ་ཁ་གི་གཡུས་ཚན་ཡོངས་རྫོགས་དང་མཉན་ཡུལ་གྱི་གཡུས་ཚན་ཕྱེད་ཀ་ཅིག་གོ་ཚུགས་ནི་ཨིན་མས། ཏེ་མི་ཚུ་གིས་སླབ་མིའི་ནང་ད་ལས་ཕར་ཁོང་ཆ་ཁྱབ་ཀྱིས་ཕྱི་རུ་ཞག་ཡང་མ་ཉལ་བར་ལོ་ཐོག་ཚུ་སྲུང་དགོཔ་མི་ཐོན་ནི་ཨིནམ་ལས་ད་ལྟོ་ཚུན་ཚོད་ས་གཞི་སྟོངམ་སྦེ་བཞག་མི་ཚུ་ཡང་ལོག་བཟའ་སྤྱོད་འབད་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཧེ་མ་འབདན་ཨ་ནི་སྦེ་ས་ལུ་ཕྱེ་ཞིནམ་ལས་ལགས། ཏེ་ཨ་ནཱ་འདི་ལམ་ཆེ་ཙམ་ཅིག་གི་ཏེ་ཨ་ཙི་ཉེན་ཁ་འདི་ནུག་ལགས། ཏེ་ད་ནངས་པ་ཨ་ནི་གཞུང་གི་རྣམ་ཐར་འདི་ལམ་ཆེ་མ་ཚད་པར་ཧབ་ཏེ་སེམས་ཅན་གྱི་ད་ཡུལ་ནང་ག་ར་མི་སེར་ནང་མི་ཐོན་འོང་ལགས། དེ་ལས་ང་བཅས་མི་སེར་ཚུ་ཏེ་ཧེ་མ་ལས་ལོག་བཏབ་སྦེ་ད་ཚེ་ཚེ་ལཱ་འབད་རུང་ཐོབ་ནི་འབད་རུང་ཨ་ཙི་ཏེ་ཤུགས་བྱུང་ནི་མས་ཟེར། ཧེ་མ་འདི་སོ་ལར་ཕེན་སིང་ཅིག་དེ་སྦེ་ལགས། ཨ་ནི་ནང་འདི་ཧེ་མ་འབད་བ་ཅིན་ལཱ་འབད་དེ་ལས་ད་ལྟོ་ལམ་ཆེན་འདི་ཚུ་ཨ་ཙི་ལང་སུ་འགྱོ་ནུག་པ། ཨ་ནི་སྲིད་བྱུས་འདི་ཚུ་ནུག་ཁོང་གིས་འདི་ཤིང་སྐམ་འདི་ཚུ་ཨ་ནི་ཁོང་འཐེན་འབག་སྦེ་ཨ་ནི་ལུ་ལྕགས་བཏང་སྦེ་ཨ་ནི་སྦེ་གཞི་སྦེ་ནདཔ་གནམ་མེད་ས་མེད་ཀྱི་དེ་ལས་འདི་ཅིག་འབད་བ་ཅིན་སོ་ལར་ཕེན་སིང་ཨ་ནི་ཅེན་ཕེན་སིང་ཟེར་ཨ་ནི་གིས་འདི་གནམ་མེད་ས་མེད་ཕན་ཐོགས་ལགས། ཨ་ནི་སེམས་ཅན་ཕགཔ་འདི་ཚུ་འབད་རུང་མི་འོང་ཟེར་ཨ་ནི་གིས་འདི་མི་སེར་འདི་ཚུ་ག་ར་སེམས་དགའ་སྟེ་ར་ཨིན་ལགས། ད་ལྟོ་ རོགས་འདི་གིས་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། ད་ལས་ཕར་སྤྱ་དང་ཀ་ཤ་དེ་ལས་གཞན་མི་རི་དྭགས་སེམས་ཅན་ཚུ་ང་བཅས་ཀྱི་ཞིང་ཁར་འཛུལ་མི་ཚུགས་ནི་མས། སེང་གེ་རྒཔོ་གིས་སླབ་མིའི་ནང་ལས་འགུལ་དེ་གིས་གཡུས་ཚན་གཉིས་ཀྱི་ཁྱིམ་གུང་པ་60དེ་ཅིག་ལུ་ཕན་ཐོགས་བྱུང་ཟེར་ཨིན་མས། ཏེ་ར་བ་བསྒོར་ནི་གི་ཅ་ཆས་ཚུ་སོ་ནམ་དང་སྒོ་ནོར་ལྷན་ཁག་གིས་རྒྱབ་སྐྱོར་འབད་དོ་ཡོདཔ་ད་བུང་ལཱ་ཚུ་ས་གནས་ཀྱི་མི་ཚུ་གིས་འབད་དོ་ཡོདཔ་ཨིན་མས། ཨེ་ཀར་700དེ་ཅིག་ཆུ་ཞིང་གཙང་ཚར་ཡི་ཟེར་ཨིན་ལགས། དེ་ནང་ལུ་ང་བཅས་ཀྱིས་བྱ་བསྡུ་ནི་འདི་ཐད་ཁར་ལྷོདཔ་ད་ལུ་ཏེ་མེ་ཊིག་ཊོན་དང་10དང་11གི་ནང་འཁོད་ནང་ཏེ་ཐོན་ཤུགས་འདི་ཨ་ནེམ་ཅིག་ཨིན། དེ་གིས་ར་འབད་རུང་ཏེ་ད་རེས་ཚུན་སེམས་ཅན་གྱིས་མེདཔ་བཏང་བའི་སྒང་ལས་ཏེ་མེ་ཊིག་ཊོན་7དང་ཏེ་དྲུག་དེ་ཅིག་རྐྱངམ་ཅིག་བསྡུ་ཚུགས་པས་ཟེར་ལགས། ཏེ་ད་ལས་ཕར་ད་འདི་རཝ་འདི་གིས་ང་བཅས་ལུ་ཕན་ཐོགས་པ་ཅིན་ཏེ་མེ་ཊིག་ཊོན་ཏེ་10དང་15གི་སྦུག་ན་ང་བཅས་ཀྱིས་བསྡུ་ཚུགས་འོང་ནི་མས། ཏེ་མི་སེར་ལུ་ཡང་ཕན་པ་འདི་གནམ་མེད་ས་མེད་སྦོམ་སྦེ་ར་འོང་ནི་མས་ཟེར་ཞུ་དོ། བྱ་ས་ལས་འབད་བ་ཅིན་50དེ་ཙམ་ཅིག་ཐོབ་ལགས། ལཱ་འགཔ་འདི་30དེ་ཅིག་ཨ་ནི་བཟུམ་འབད་བ་ཅིན་ཧ་ལམ་90་100ར་བཀལ་དོ་ལགས། ཨ་ནི་ཐོ་འདི་ཚུ་ཐོབ་སྟེ་གིས་ལགས། མི་སེར་འདི་ཚུ་ག་ར་སེམས་དགའ་སྟེ་ཨིན་ལགས། ཏེ་ལས་འགུལ་དེ་ཡང་འགྲོ་སོང་དངུལ་ཀྲམ་ས་ཡ་11ལྷགཔ་ཅིག་བཏང་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་འཕྲོད་བསྟེན་གྱི་ཞིབ་འཇུག་ཅིག་ཏེ་འགོ་འདྲེན་འཐབ་མི་དང་འཁྲིལ་བ་ཅིན་མཐོ་རིམ་སློབ་གྲྭ་ནང་ཡོད་མི་འབྲུག་པའི་སློབ་ཕྲུག་བརྒྱ་ཆ་36དེ་ཅིག་ལུ་ཏེ་ཁོང་གི་མི་ཚེ་ནང་ལུ་སྦགས་བཙོག་མི་ཚུ་ཐོན་ཏེ་ཡོདཔ་ཨིན་པས། ཏེ་སྦགས་བཙོག་མི་ཚུ་ཡོངས་འབྲེལ་ནང་དང་ལུས་འབྲེལ་ཏེ་དེ་ལས་འདོད་སྤྱོད་ཚུ་བརྩིས་ཏེ་སྦེ་ཏེ་དབྱེ་བ་མ་འདྲཝ་སྦེ་ཡོདཔ་ད་ཏེ་དེ་གིས་བྱེམ་དེ་ཏེ་ལོ་ན་ཚོད་ཡར་འགྱོ་རུང་ཕོག་སྟེ་ར་སྡོད་དོ་ཡོདཔ་ཨིན་པས། ཏེ་དེ་འབདཝ་ལས་སློབ་གྲྭ་ཚུ་ནང་ལུ་སྦགས་བཙོག་མི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཁ་ཙ་ཁ་ཉིནམ་ཏེ་སློབ་གྲྭ་500ལྷགཔ་ཅིག་གི་དོན་ལུ་ཉིནམ་གཉིས་ཀྱི་རིང་ཏེ་ཡོངས་འབྲེལ་ནང་སྦེ་གོམས་འདྲིས་ལས་རིམ་ཅིག་འགོ་འདྲེན་འཐབ་ནུག། ཡོངས་འབྲེལ་ནང་སྦེ་གོམས་འདྲིས་ལས་རིམ་འགོ་འདྲེན་འཐབ་མི་དེ་གིས་སློབ་གྲྭ་ཚུ་ལུ་སྦགས་བཙོག་མི་དང་འབྲེལ་བའི་སྟབས་མ་བདེཝ་སེལ་ནི་དང་སྦགས་བཙོག་མི་ལས་བརྟེན་ཐོ་ཕོག་སྟེ་ཡོད་མི་ཚུ་ལུ་གཅེས་སྐྱོང་གི་ཞབས་ཏོག་ཚུ་བྱིན་ནིའི་ཐབས་ཤེས་ཚུ་བཏོན་ནི་ནང་ཕན་ཐོགས་ནི་ཨིན་མས། གོམས་འདྲིས་ལས་རིམ་དེ་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་535ལས་དབུ་འཛིན་དང་བསླབ་སྟོན་པ་དེ་ལས་མགྲིན་ཚབ་ཚུ་བརྩིས་ཏེ་མི་ངོམ་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ཤེས་རིག་གི་གཙུག་སྡེ་ཚུ་ནང་སྦགས་བཙོག་མི་བཀག་ནིའི་ཐབས་ཤེས་ཀྱི་ལམ་སྟོན་ཚུ་ག་དེ་སྦེ་ལག་ལེན་འཐབ་དགོཔ་ཨིན་ན་ལྷབ་ཡོདཔ་ཨིན་མས། ན་ཧིང་ཐིམ་ཕུག་ལུ་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་སློབ་ཕྲུག་བརྒྱ་ཆ་3ལུ་ཡོངས་འབྲེལ་ནང་སྦེ་སྦགས་བཙོག་མི་ཐོན་ཡོདཔ་ཨིན་མས། དེ་ལས་གཞན་མི་བརྒྱ་ཆ་12ལུ་ལུས་ཐོག་ལུ་སྦགས་བཙོག་མི་ཐོན་ནུག་ཟེར་ཨིནམ་ད་བརྒྱ་ཆ་4ལུ་འདོད་སྤྱོད་ཀྱི་གནས་ཚད་བྱུང་ཡོདཔ་ཨིན་མས། It impacts their self-esteem. It ད་རེས་ནངས་པ་ང་བཅས་རའི་ན་གཞོན་ཚུ་སྦགས་བཙོག་མི་གི་གྱངས་ཁ་འདི་ཚ་གྱང་ཆེ་ཤོས་ཅིག་ཨིན། སྦགས་བཙོག་མི་འདི་གིས་ཨ་ལུ་ཚུ་ཕོཝ་རྒྱག་ནི་ནང་གནོདཔ་ཨིན། དེ་འབདཝ་ལས་ད་རེས་གནས་སྟངས་ཚུ་བཀག་དགོ་པའི་དུས་ཚོད་ལས་ར་བཀག་ནི་འདི་ཁག་ཆེ་བས། Rather than at response level ཨིན་མས་པ་ལགས། ཞིབ་འཇུག་ཚུ་དང་འཁྲིལ་བ་ཅིན་མི་རྒན་ཤོས་ཚུ་གིས་ཁོང་རའི་ཨ་ལུ་ཚུ་ལུ་ཁ་སྐད་དང་བསླབ་བྱ་ཚུ་བྱིན་ཞིནམ་ལས་སྦགས་བཙོག་མི་ཚུ་བཀག་ནི་ནང་ཆ་རོགས་འབད་ཚུགས་དོ་ཡོདཔ་སྦེ་མཐོང་ནུག། Until now, most of the ད་ལྟོ་ཚུན་ཚོད་ང་བཅས་ཀྱིས་ལག་ལེན་འཐབ་མི་ཐབས་ཤེས་མང་ཤོས་ཅིག་ར་གདོང་ལེན་གྱི་གནས་ཚད་ཁར་ཨིན། ཨིན་རུང་ད་རེས་ཀྱི་ལམ་སྟོན་ནང་ང་བཅས་ཀྱིས་དེ་ཚུ་བཀག་ནིའི་དོན་ལུ་ཐབས་ལམ་བཏོན་ནི་དང་གནས་སྟངས་བཟོ་ནི་ལུ་གཙོ་བོ་བཏོནམ་ཨིན། དེ་ཡང་སློབ་གྲྭ་ནང་དེ་བཟུམ་མའི་སྙན་ཞུ་ཅིག་ལྷོད་པ་ཅིན་དེ་ལུ་ག་དེ་སྦེ་གདོང་ལེན་འབད་ཚུགས་ནི་ཨིན་ན། Responding to that ལགས། ཤེས་རིག་གི་གཙུག་སྡེ་ཚུ་ནང་སྦགས་བཙོག་མི་བཀག་ནིའི་ཐབས་ཤེས་ཀྱི་ལམ་སྟོན་དེ་ཡང་པདྨ་ལྟེ་བ་གིས་འགོ་འདྲེན་འཐབ་མི་ལས་རིམ་ཅིག་ཨིན་མས། གོམས་འདྲིས་ལས་རིམ་གྱི་ཤུལ་ལས་སློབ་གྲྭ་ཚུ་གིས་ཁོང་རའི་བྱ་བའི་གནས་སྤྱོད་ཚུ་བརྩམ་ནི་ཨིནམ་ད་དེ་གི་ཤུལ་ལས་དུས་དང་དུས་སུ་དབྱེ་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་ཤ་རི་རྒེད་འོག་ནང་ལུ་ད་ས་དྲོ་པ་ཏེ་ཐོག་ཅིག་འབད་མི་ཁྱིམ་ཅིག་མེ་གིས་འཚིག་ཡོདཔ་ད་ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཁྱིམ་འདི་ཏེ་ལྡེ་མིག་རྐྱབ་སྟེ་བཞག་ནུག་ཟེར་ཨིན་པས། ཏེ་ཁྱིམ་གྱི་ཇོ་བདག་འདི་ཐིམ་ཕུག་སྡོད་དོ་ཡོདཔ་ཨིན་པས། མེ་བསད་མི་སྡེ་ཚན་གྱིས་མེ་འདི་ཏེ་སྦོ་ལོགས་ཁ་ལུ་ཡོད་པའི་སྦ་གུ་ཅིག་གུ་བཤེད་ནི་ལས་བཀག་ཚུགས་ཏེ་ཡོདཔ་ད་དེ་ནང་ལུ་ཏེ་ཁྱིམ་བདག་འཛིན་འབད་མི་འདི་སྡོད་དོ་ཡོདཔ་ཨིན་པས། དེ་བཟུམ་སྦེ་ཏེ་གཟའ་སྤེནམ་གྱི་ཉིནམ་ཁམས་ཅིག་ཁར་ཡང་དོ་ཤ་རི་རྒེད་འོག་རྒྱུ་སྐར་གཡུས་ཚན་གྱི་ནང་ལུ་གནས་སྐབས་ཀྱི་ཁྱིམ་ཅིག་རྩ་བ་ལས་ར་མེ་གིས་འཚིག་ནུག། ཏེ་མེ་རྐྱེན་འདི་བྱུང་བའི་སྐབས་ཁྱིམ་འདི་ནང་ལུ་ཏེ་ཨམ་སྲུ་རྒན་རྒས་ཅིག་རྐྱངམ་ཅིག་མ་གཏོགས་ནང་མི་བཟའ་ཚང་ཚུ་ག་ར་ཁྲོམ་ཁར་ཡར་སོཔ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་མེ་འདི་གློག་མེ་མི་ཊར་བཞག་སའི་གི་ཏེ་ས་གོ་གི་ནང་ལས་བྱུང་ནུག་ཟེར་ཨིན་པས། ཏེ་མེ་རྐྱེན་གཉིས་ཆ་རའི་ནང་ལུ་མི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་མེད་རུང་ཏེ་རྒྱུ་དངོས་ཚུ་ག་ར་འཚིག་སོཔ་ཨིན་པས། མ་གཞི་མེ་རྐྱེན་འདི་ཏེ་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་མ་ཤེས་པར་ཡོད་རུང་གློག་མེ་ལས་བརྟེན་བྱུང་ཡོད་པའི་གི་དོགས་པ་ཡོདཔ་ཨིན་པས། བསམ་རྩེ་ལུ་ཏེ་རྒྱལ་ཁབ་ཀྱི་རྩ་དོན་ཡོད་པའི་རྐང་རྩེད་ཐང་གི་ནང་ལུ་གློག་མེ་བཙུགས་ནི་གི་ལཱ་ཚུ་ད་རེས་ཀྱི་ཟླཝ་ནང་ལུ་མཇུག་བསྡུ་ཚུགས་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་འབདཝ་ལས་ད་ལས་ཕར་རྐང་རྩེད་ཚུ་ཏེ་ཉི་མའི་དྲོད་ནང་ལུ་རྩེདཔ་མ་དགོ་པར་ཏེ་ཕྱི་རུ་ཡང་རྩེད་ཚུགས་ནི་ཨིན་མས། བསམ་རྩེ་ལུ་རྒྱལ་ཁབ་ཀྱི་རྩ་དོན་ཡོད་པའི་རྐང་རྩེད་ཐང་གཅིག་ལས་བརྒལ་མེད་མི་དེ་ནང་གློག་མེ་ཚུ་མེད་མི་ལུ་བརྟེན་མི་ཚུ་གིས་ཐབས་ར་མེད་པར་རྩེདམོ་འདི་ཉི་མའི་དྲོད་ནང་རྩེད་དགོཔ་ཐོན་ཏེ་འདུག། དེ་བཟུམ་སྦེ་ད་རེས་གནམ་བྱཱར་གྱི་དུས་ཚོད་རན་དོ་ཡོདཔ་ལས་རྐང་རྩེད་ཚུ་ཉི་མའི་དྲོད་ནང་རྩེད་ནི་དེ་ལཱ་ཁག་བཏང་ནི་ཨིནམ་ད་དེ་ཡང་ཉིནམ་གཅིག་ནང་རྐང་རྩེད་འགྲན་བསྡུར་དེ་ཕྱི་རུ་ཁམས་ཅིག་ཁར་ཚར་གཅིག་ལས་བརྒལ་འགོ་འདྲེན་འཐབ་མི་ཚུགས་དོ་ཡོདཔ་ཨིན་མས། ད་ས་མར་ནང་འདི་ད་ཉི་མ་འདི་ང་བཅས་རྩེད་མི་ཚུགས་པས་ལགས། ཉི་མ་རྩེད་མ་ཚུགས། ཨ་ནི་འབདཝ་ད་མི་ཧ་ལམ་ཅིག་ཊརན་ཨཔ་འབད་མི་ཚུགས་པས་ལགས་གེམ་རྩེད་པར། ད་མི་འདི་ཚུ་གིས་སླབ་དོ་བཟུམ་འབད་བ་ཅིན་ད་ཕྱི་རུ་ད་ལའིཊ་བཙུགས་ད་པ་ཅིན་ད་མི་འདི་ཚུ་པུ་ར་ཕྱི་རུ་སྤྲོ་བ་སྐྱེ་ནི་གི་ཨ་ནི་པླཱན་འདུག་ལགས། ལའིཊ་གི་ཕེ་སི་ལི་ཊི་བྱིནམ་ད་འདི་ང་བཅས་ཕུཊ་བོལ་སྤྲོ་བ་ཡོད་མི་ཚུ་ག་ར་དེ་ཐོག་ཁར་ཌེ་ཊའིམ་ནང་རྐྱངམ་ཅིག་མེན་པར་ཕྱི་རུ་ཡང་རྩེད་ཐོབ་ནི་གོ་སྐབས་དང་དེ་ཐོག་ཁར་ད་རུང་ཨ་ནི་ལཱ་འབད་མི་ཚུ་ཡང་ཉི་མ་མ་ཁོམ་ད་ཕྱི་རུ་རྩེད་ནི་གི་གོ་སྐབས་ཡང་ཐོབ་ཚུགས་པས་ཟེར་ཨིན་ལགས། ད་རེས་རྩེད་ཐང་དེ་ནང་གློག་མེ་བཙུགས་ནི་གི་ལཱ་ཚུ་ཤུགས་ལང་པའི་སྒང་ཡོད་མི་དང་བསྟུན་ལཱ་བརྒྱ་ཆ་90་དེ་ཅིག་མཇུག་བསྡུ་སྟེ་འདུག། མ་གཞི་ལཱ་ཚུ་ན་ཧིང་མཇུག་བསྡུ་དགོཔ་ཅིག་ཨིན་རུང་ཁག་འབག་གི་རིན་བསྡུར་དང་རྒྱ་གར་ལས་གློག་མེ་བཙུགས་མི་གི་འཁྱུད་ལྕོག་ཚུ་འཁྱིད་ནི་ནང་དུས་ཚོད་འགོར་ཡོདཔ་ལས་ལཱ་ཚུ་ཆུད་སོཔ་ཨིན་མས། ད་རེས་གློག་མེ་བཙུགས་ནི་གི་ལཱ་ཚུ་འབྲུག་པའི་གློག་མེ་བཟོ་རིག་འགོ་དཔོན་ཚུ་གིས་འབད་དོ་ཡོདཔ་ལས་ལཱ་དེ་ཡང་ཤུལ་མའི་བདུན་ཕྲག་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་ལས་འགུལ་དུས་ཀྱི་དོན་ལས་འབྲུག་རྐང་རྩེད་ཚོགས་པ་གིས་འགྲོ་སོང་དངུལ་ཀྲམ་ས་ཡ་དྲུག་དང་འབུམ་དྲུག་དེ་ཅིག་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱ་གར་ལུ་ཧི་རོ་ཨའི་ལིག་རྐང་རྩེད་འགྲན་བསྡུར་གྱི་ནང་ལས་ཏེ་འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་རྩེད་མི་རའུནཌ་གི་ལཱསི་པན་ཇབ་སྡེ་ཚན་གྱིས་རྒྱལ་ཁ་ཐོབ་ནུག། དེ་ཡང་ཁ་ཙ་གོལ་བཞི་དང་ཀླད་ཀོར་སྦེ་ཏེ་ར་ཇ་སི་ཐཱན་རྐང་རྩེད་སྡེ་ཚན་ལས་རྒྱལ་ཁ་ཐོབ་པའི་ཤུལ་ལུ་གཏན་འཁེལ་སོང་ཡོདཔ་ཨིན་པས། ཁ་ཙ་བཙན་སྐྱོགས་ཀྱིས་ཏེ་ལེགས་ཤོམ་སྦེ་ར་རྩེད་ཚུགས་ཏེ་ཡོདཔ་ལས་རྩེད་འགྲན་པ་དྲག་ཤོས་ཀྱི་གསོལ་རས་ཡང་ཐོབ་ནུག། ཏེ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་དང་བསྟུན་ད་ལས་ཕར་རའུནཌ་གི་ལཱསི་པན་ཇབ་སྡེ་ཚན་འདི་ཨིན་ཌི་ཡཱན་སུ་པར་ལིག་གི་འགྲན་བསྡུར་ནང་ལུ་རྩེད་ནི་གི་གོ་སྐབས་ཐོབ་ཨིན་པས། ཏེ་བཙན་སྐྱོགས་ཀྱིས་ཁ་ཙ་ཁ་ཉིནམ་ང་བཅས་རྒྱང་བསྒྲགས་ལུ་ཁོ་ར་པན་ཇབ་ཀྱི་སྡེ་ཚན་ནང་ར་ཏེ་སྡོད་ནི་ཨིན་ན་དང་ཡང་ཏེ་གཞན་ཁ་ལས་ཕར་རྩེད་ནི་ཨིན་ན་གི་ཐད་ལུ་ཏེ་ཐག་མ་བཅད་པར་ཡོད་ཟེར་བཤད་ཅི། ཏེ་མ་གཞི་བཙན་སྐྱོགས་ཁོ་ར་ཡུ་རོབ་ལས་ཕར་རྩེད་ནི་གི་དང་འདོད་ཡོད་རུང་ད་རེས་བློ་སླབ་པའི་སྒང་ར་འབདཝ་ལས་ཏེ་ག་ནི་ཡང་ཐག་མ་བཅད་ཟེར་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་བློ་གྲོས་ཚེ་རིང་གིས་ཁ་ཙ་ཀ་ཊར་གྱི་རྒྱལ་ས་དོ་ཧ་ལུ་ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ལས་རིམ་བདག་སྐྱོང་དང་གཅིག་ཁར་ལུ་ཕྱད་བཏང་ནུག། སློབ་གྲྭ་ཚུ་ནང་སྦག་བཙོང་མི་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཁ་ཙ་ཁ་ཉིནམ་སློབ་གྲྭ་500་ལྷགཔ་ཅིག་གི་དོན་ལུ་ཉིནམ་གཉིས་ཀྱི་རིང་ཡོངས་འབྲེལ་གནང་བའི་གོམས་འདྲིས་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་པས། རྒྱ་གར་ལུ་ཧི་རོ་ཨའི་ལིག་རྐང་རྩེད་འགྲན་བསྡུར་གྱི་ནང་ལས་འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་རྩེད་མི་རའུནཌ་གི་ལཱསི་པན་ཇབ་སྡེ་ཚན་གྱིས་རྒྱལ་ཁ་ཐོབ་ནུག། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ཀྱི་ཤར་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་14་ཏེ་གཟའ་མིག་དམར་ལུ་དྲོ་པ་ཆུ་ཚོད་10་ལས་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་རྐྱབ་ནི་དང་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མ་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་ཚེས་15་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་བྱེད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཏེ་ཉི་མ་ཆུ་ཚོད་1་དང་སྐར་མ་13་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་གྱི་ནང་ལུ་ཏེ་རྫོང་ཁའི་རྩ་གཞུང་ལེགས་བསྒྱུར་འབད་མི་གི་སྐོར་ལུ་ཏེ་གྲོས་བསྡུར་གྱི་ལས་རིམ་ཅིག་ཚུ་ཡོད་མི་འདི་རྒྱང་བསྒྲགས་ཞུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། རྒྱ་གར་རྒྱལ་ཁབ་ནང་ལུ་དཀའ་ངལ་དང་ཚ་གྱང་ག་ནི་ཡང་ལང་མ་དགོ་པར་གསོ་བའི་གི་སྨན་བཅོས་ལེན་ཚུགསཔ་བཟོ་ནི་གི་དོན་ལུ་དམིགས་ཏེ་གི་སྦེ་ཤུར་རའིཊ་ཝེལ་ནེསི་ཕོར་ཤུར་ཟེར་མི་གི་གསོ་བའི་གི་གྲོས་འདེབས་ཅིག་འགོ་བཙུགས་ཏེ་གི་སྦེ་ཡོད་ཟེར་ཨིན་མས། འདི་ནང་ལས་ཊེ་ལི་ཀོན་སཱལ་ཊེ་ཤཱན་དང་ཌོག་ཊར་དང་གཅིག་ཁར་དུས་བཏབ་བཟོ་ནི་སྨན་སྐྱེལ་འདྲེན་འབད་ནི་དེ་ལས་རང་གི་ཟད་འགྲོ་དང་བསྟུན་ཏེ་གི་སྦེ་སྨན་ཁང་དྲག་ཤོས་གདམ་ཁ་རྐྱབ་ནི་གི་ཞབས་ཏོག་ཚུ་ཡང་སྤྲོད་དོ་ཡོདཔ་ད་པེ་ཐོ་ལོ་ཇི་དང་རེ་ཌི་ཡོ་ལོ་ཇི་བརྟག་དཔྱད་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ར་སྨན་བཅོས་ཚུ་ཡང་མགྱོགས་དྲགས་སྦེ་ཕུལ་དོ་ཡོདཔ་ད་དེའི་རིན་གོང་སྔོན་རྩིས་ཚུ་ཡང་དྭངས་གསལ་སྦེ་ཕུལ་དོ་ཡོདཔ་ཨིནམ་ད་སྐྱེལ་འདྲེན་དང་སྡོད་གནས་ཚུ་གི་དོན་ལུ་གྲོགས་རམ་ཚུ་ཡང་ཕུལ་དོ་ཡོདཔ་ཨིན་མས། ཁ་གསལ་གྱི་དོན་ལུ་171170000དང་གློག་འཕྲིན་ཁ་བྱང་metro.bhutan@sureright.in ནང་ལུ་འབྲེལ་བ་འཐབ་ནི་དང་ཡང་ན་www.sureright.in ནང་ལུ་གཟིགས་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་ཨེ་ན་ཊོ་མི་གི་ནང་ལུ་གཙུག་ལག་ལེགས་སྦྱོར་བ་གཉིས་དང་ཕི་སི་ཡོ་ལོ་ཇི་ནང་ལུ་གཅིག་བའི་ཡོ་ཀེ་མིསི་ཊི་རི་ནང་ལུ་གཅིག་ཕར་མ་ཀོ་ལོ་ཇི་ནང་ལུ་གཅིག་ཨིན་ཊར་ནཱལ་མེ་ཌི་སིནསི་ནང་ལུ་གཉིས། སའི་ཀི་ཡ་ཊི་རི་གི་ནང་ལུ་གཅིག་པི་ཌི་ཡ་ཊིག་སི་གི་ནང་ལུ་གཉིས། ཇེ་ནེ་རལ་སར་ཇ་རི་ནང་ལུ་གཉིས། ཨོབ་སི་ཊེ་ཊིག་སི་ཨེནཌ་གའི་ནི་ཀོ་ལོ་ཇི་གི་ནང་ལུ་གཉིས། ཀོ་མིའུ་ནི་ཊི་མེ་ཌི་སིན་གི་ནང་ལུ་གཅིག་པེ་ཐོ་ལོ་ཇི་གི་ནང་ལུ་གཅིག་དེ་ལས་མའི་ཀོ་རོ་བའི་ཡོ་ལོ་ཇི་ནང་ལུ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2328999དང་ཀླད་ཀོར2328990དང་ཡང་ན་ཐད་ཀར་ཨང་2131ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་གློག་མེ་བཙུགས་མི་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ལོ་རིམ་10པའི་གི་ཤེས་ཚད་ཡོད་པའི་ཁར་NC3ཆ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་351-13དང་351-14ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rim.edu.bt ནང་གཟིགས་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཧཱ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་དང་པའི་ཚེས་16དང་17་སྤྱི་ཟླ་གསུམ་པའི་གི་སྤྱི་ཚེས་8དང་9་ཉིནམ་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚོང་ལས་ཚུ་གིས་སྒང་སྟེང་དགོན་པ་ལུ་ཕ་ཡར་ཨ་ལཱརམ་ཡང་ན་ཕ་ཡར་ཌི་ཊེག་ཊིབ་སིས་ཊམ་བཀྲམ་སྤེལ་དང་བཙུགས་སྒྲིག་གི་དོན་ལུ་རང་སོའི་གྲོས་འཆར་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཚུ་ཡང་ཕ་ཡར་ཨ་ལཱརམ་ཡང་ན་ཕ་ཡར་ཌི་ཊེག་ཊིབ་སིས་ཊམ་བཀྲམ་སྤེལ་དང་བཙུགས་སྒྲིག་གི་དོན་ལུ་སྔོན་རྩིས་དང་དེའི་བཟོ་བཀོད་ཚུ་དང་སྦྲགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་20གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17676408 དང་179737 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱོད་གཉིས་ཁ་འཐེན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངའི་ཨ་པ་ལུ་ཁ་འཐེན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊི་རི་རྫོགས་སོ་པ་ཏེ། ཁའི། ཁྱོད་གཉིས་ཁ་འཐེན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. བཀྲ་ཤིས་གཡང་རྩེ་རྫོང་ཁག་འོག་གི་རིགས་གསུམ་དགོན་པ་ཉམས་གསོ་ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་འཕྲལ་མགྱོགས་ར་དགོ་པའི་རིག་རྩལ་ཡོད་པའི་རྡོ་བཟོ་50དང་ལས་མི་20གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཁ་གསལ་གྱི་དོན་ལུ་ལས་འགུལ་འཛིན་སྐྱོང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ལུ་17177133ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མཐོང་ནི་མེད་པའི་བཙོག་རླུང་འདི་གིས་མི་རྒན་གཞོན་མེདཔ་ག་ར་ལུ་གནོད་པ་འབྱུང་དོ་ཡོདཔ་ཨིན། རང་གིས་མ་ཤེསཔ་ལས་བཙོག་རླུང་འདི་གིས་ང་བཅས་རའི་གློ་དོན་ཧིང་དང་ཀླདཔ་ཚུ་ལུ་གནོད་པ་རྐྱབ་ཨིན། མིག་གིས་རྩ་ལས་མཐོང་མ་ཚུགས་པའི་ཐལཝ་ཚུ་ག་ནི་བ་ཆུང་ཀུ་ཅིག་ཨིནམ་ལས་ང་བཅས་ར་དབུགས་གཏོང་ལེན་འབད་བའི་སྐབས་རང་གི་གློཝ་ནང་འཛུལ་ཏེ་གློཝ་ལུ་གནོད་ངན་སྦོམ་སྦེ་ར་རྐྱབ་ཨིན། ང་བཅས་རའི་ལུས་སྟོབས་ཀྱིས་བཙོག་རླུང་འདི་གིས་གནོད་པ་རྐྱབ་མི་ལས་བཀག་ནིའི་དོན་ལུ་བརྩོན་ཤུགས་བསྐྱེད་དེ་འབད་རུང་བཙོག་རླུང་འདི་ཤུགས་ཆེཝ་ལས་དེ་གིས་གཟུགས་ཁར་འཛུལ་ཏེ་ཀེན་སར་ལ་སོགས་པའི་ནད་གཞི་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན། དེ་མ་ཚད་མཐོང་མ་ཚུགས་པའི་ཐལཝ་ཚུ་ཕྲང་ཕྲང་ཁྲག་ནང་འཛུལ་ཞིནམ་ལས་ལུས་སྟོབས་ཉམས་བཅུག་ནི་དང་དེ་ལས་བརྟེན་ཁྲག་གི་རྩ་དུང་ཚུ་བསྡམས་ཏེ་ཁྲག་ཤུགས་ཡར་འཛེགས་མི་ལས་བརྟེན་ནམ་ཅིག་གི་ཚེ་སི་ཊོརོཀ་ཡང་ཐོབ་ནིའི་ཉེན་ཁ་ཡོདཔ་ཨིན། དེ་བཟུམ་སྦེ་མིག་གིས་མཐོང་མ་ཚུགས་པའི་ཐལཝ་ཚུ་ལས་བརྟེན་ཧུམ་ཆགས་མི་གིས་གཟུགས་ཁའི་ཁྲག་ཚུ་འཁྱིད་བཅུག་སྟེ་ཁྲག་ཚུ་དོན་ཧིང་དང་ཀླདཔ་ཚུ་ནང་འགྱོ་ནི་ལས་བཀག་བཞགཔ་ཨིན། བཙོག་རླུང་འདི་དོན་ཧིང་གི་ནད་སི་ཊོརོཀ་གློ་གི་ནད་ཡང་ན་ཀེན་སར་ཚུ་གི་རྒྱུ་རྐྱེན་ངོ་མ་ཅིག་ཨིན། ང་བཅས་རའི་འཕྲོད་བསྟེན་ལུ་ཉེན་ཁ་ཆེ་བའི་བཙོག་རླུང་རྩ་མེད་བཏང་ནི་གི་དོན་ལུ་བརྩོན་ཤུགས་བསྐྱེད་གེ། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་ཀྱི་ལས་རིམ་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་ང་བཅས་རའི་གི་རྒྱལ་ཁབ་འདི་ད་རེས་དུས་རབས་21པའི་གི་ནམ་དུས་དང་བསྟུན་ཏེ་གཞི་བསྒྱུར་གྱི་ཕྱག་ལཱ་ཚུ་ཐེམ་ཐེ་ཁ་ལས་ཕར་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ཤེས་རིག་ནང་ལུ་བཟུམ་ཅིག་འབད་བ་ཅིན་ཤེས་རིག་གི་རྩ་གཞུང་སློབ་གྲྭ་གི་རྩ་གཞུང་ཚུ་ལེགས་བཅོས་གནང་བའི་བསྒང་ར་འདུག་ཟེར། ད་ད་རེས་སྐབས་སུ་བབས་པའི་གི་གནད་དོན་འདི་ཨིནམ་བཟུམ་ཅིག་འབད་བ་ཅིན་ང་བཅས་རའི་གི་རྫོང་ཁའི་གི་རྩ་གཞུང་འདི་ཏེ་བསྒྱུར་བཅོས་གནང་མི་དང་འཕྲི་སྣོན་གནང་མི་གི་ཏེ་གནད་དོན་འདི་ཚུ་དུས་ཚོད་ཅིག་ཁ་ལས་ཏེ་རྒྱང་མཐོང་དང་ཏེ་གནས་ཚུལ་གསར་ཤོག་འདི་ཚུ་ནང་ཐོན་བཞིན་པ་སྦེ་ར་འདི་མི་མང་ག་ར་གིས་མཁྱེན་ཟེར་ཞུ་ནི། ད་རེས་གནད་དོན་འདི་གུ་ང་རའི་གི་སྐུ་མགྲོན་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་རྩ་གཞུང་འགོ་དཔོན་ཤེས་རིག་ལྷན་ཁག་ནང་ལས་སློབ་དཔོན་རྡོ་རྗེ་ནང་བཞུགས་ཏེ་གི་སྦེ་ཡོད་ཟེར་ཞུ་ནི། ད་དང་པ་ར་ང་ནཱ་སློབ་དཔོན་ལུ་ད་རེས་རྩ་གཞུང་འདི་ང་བཅས་ར་གི་རྫོང་ཁ་གི་རྩ་གཞུང་འདི་བསྒྱུར་བཅོས་གནང་དགོ་པའི་གི་དམིགས་གཏད་ཅིག་དང་རྒྱབ་ཁུངས་ཅིག་ནཱ་ལས་འདི་ཅིག་གསལ་གནང་ཟེར་ཞུ་ནི། ལགས་སོ། ད་རེས་འབྲུག་རྒྱང་བསྒྲགས་ཁ་ཐུག་ལས་ཏེ་ང་བཅས་ཤེས་རིག་གི་ འགྱུར་བ་འདི་ཚུ་སློབ་དཔོན་ཚུ་གིས་གོ་བ་བརྡ་སྤྲོད་འབད་ནི་གི་དོན་ལུ་ཏེ་ལས་རིམ་དེ་སྦེ་འགོ་འདྲེན་འཐབ་གནང་འབད་མི་འདི་ལུ་ཏེ་ང་བཅས་ཤེས་རིག་ཁ་ཐུག་ལས་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་རྩ་གཞུང་གི་ལེགས་བསྒྱུར་གྱི་ལཱ་དེ་སྦེ་འགོ་བཙུགས་དགོ་མི་འདི་ད་རྒྱབ་ཁུངས་འདི་ག་དེ་སྦེ་ཨིན་ན་ཟེར་བ་ཅིན་ད་མ་གཞི་སྤྱིར་བཏང་ང་བཅས་རྩ་གཞུང་གི་དགོངས་དོན་ནང་ར་ཏེ་རྩ་གཞུང་འདི་དུས་ཨ་རྟག་ར་གཅིག་སྦེ་མེན་པར་ཞིནམ་ད་ཏེ་རྒྱལ་ཁབ་ཀྱི་གནས་སྟངས་དང་འཁྲིལ་དགོས་མཁོའི་གནས་སྟངས་དང་འཁྲིལ་ཏེ་གིས་སྦེ་ལོ་ཏེ་མང་ར་མང་10ཏེ་ཉུང་ཤོས་ལྔ་དེ་ཅིག་གི་ནང་འཁོད་ལུ་ཏེ་ལྟ་བུ་ར་བསྒྱུར་བཅོས་འབད་དེ་གིས་སྦེ་དུས་མཐུན་བཟོ་བཞག་དགོཔ་སྦེ་དམིགས་ཡུལ་དེ་སྦེ་ཡོད་པས་ལགས། ད་གཅིག་འདི་འདི་དང་འཁྲིལ་ཏེ་ཨིན། ཏེ་གཅིག་འདི་ང་བཅས་ར་གི་ཧེ་མ་གི་རྩ་གཞུང་འདི་2007་8དེ་ཅིག་ལུ་འགོ་བཙུགས་ཏེ་ཡོད་པས་ལགས། ཏེ་ཨ་ནི་ལས་ད་ད་ལྟོ་ཚུན་ཚོད་འབདཝ་ད་ལུ་ད་ལོ་ཧ་ལམ་ཁས་བླངས་མ་ལང་ཅིག་གི་རྩིས་འགྱོ་ནུག་པ། ཏེ་ཨ་ནཱ་ལུ་ཏེ་ཧེ་མ་བཟོ་མི་རྩ་གཞུང་འདི་བཏུབ་མ་བཏུབ་འདི་ཚུ་གནས་སྟངས་འདི་ཚུ་ག་དེ་སྦེ་ཨིན་ན་བལྟཝ་ད་ཏེ་འགྱོ་བཏུབ་མི་འདུག་འགྱོ་མ་བཏུབ་མི་འདུག། ཏེ་འདི་ཚུ་དང་འཁྲིལ་ཏེ་གིས་སྦེ་ཏེ་མ་བཏུབ་མི་འདི་ཚུ་བཅོ་ཁ་རྐྱབ་ནི་གི་དོན་ལུ་ཅིག་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་གི་མ་འོངས་མངོན་སུམ་མཁྱེན་པའི་གི་སྒོམ་ང་བཅས་ར་གི་ཤེས་རིག་ནང་གི་སྒོམ་དང་ཏེ་ང་བཅས་རྒྱལ་ཁབ་ཀྱི་སྒོམ་ཏེ་རུང་མཁས་མཆོག་འདི་ཚུ་གི་ཐུགས་འཆར་ལས་སྦེ་འབད་བ་ཅིན་ད་ད་ལྟོ་གི་རྩ་གཞུང་འདི་ཏེ་དུམ་གྲ་ཅིག་བསྒྱུར་བཅོས་འབད་དེ་གིས་སྦེ་ཏེ་འདི་ནང་ལུ་རྩོམ་སྒྲིག་མཁས་མཆོག་འདི་ཚུ་ཞུ། ཏེ་དེ་ལས་དོན་ཚན་ར་ཨིན་ཏེ་འབད་རུང་ཏེ་ལས་རྒྱུ་འབྲས་ཐ་དམ་ཚིག་ལ་སོགས་པའི་བརྩི་མཐོང་ལེགས་ཤོམ་ཡོད་མི་གི་དོན་ཚན་འདི་ཚུ་བཙུགས། ཏེ་དེ་ལས་རྫོང་ཁ་འདི་གནམ་མེད་ས་མེད་ཏེ་འཇམ་ཏོང་ཏོ་ཟེར་མེན་པར་ཞིནམ་ལས་རྒྱ་ཆེ་བ་གཏིང་ཟབ་དྲགས་ཅིག་སྦེ་ཏེ་གཅིག་ལྷབ་སྟེ་གིས་སྦེ་འབད་མི་འདི་གིས་ག་ར་ལུ་རིགས་བསྒྲེས་འགྱོ་བཏུབ་ཅིག་སྦེ་ཏེ་ཨ་ནི་སྦེ་འཕྲལ་དང་ཕུགས་གཉིས་ཆ་ར་ལུ་ཕན་ཐོགས་པའི་གི་རྩ་གཞུང་ཅིག་བཟོ་དགོ་པས་ཟེར་ཏེ་ཨ་ནི་སྦེ་ཐུགས་བཞེད་གནང་སྟེ་ང་བཅས་ལུ་བཀའ་འདི་ཚུ་ལྷོད་དེ་ཡོད། ད་རུང་འདི་མ་ཚད་ང་བཅས་ར་གི་2021དེ་ཅིག་ཁར་ལུ་ཏེ་རྫོང་ཁ་གི་རྩ་གཞུང་འདི་ཧེ་མ་འགོ་བཙུགས་ཡོད་མི་འདི་སློབ་གྲྭ་ནང་ཕར་ལག་ལེན་འཐབ་ད་ལུ་ག་དེ་སྦེ་ར་འགྱོ་དོ་ག་ཏེ་ཞིབ་འཚོལ་ཅིག་འབད་ད་ཡི་ལགས། ཏེ་ཞིབ་འཚོལ་འདི་ནང་ལུ་ཏེ་བསྒྱུར་བཅོས་འབད་དགོཔ་དང་ཏེ་སྟབས་བདེཝ་མ་བདེཝ་ལེ་ཤ་ཐོན་ཡོད་མི་འདི་ཚུ་ག་ར་ད་རེས་སྟབས་གཅིག་སྦེ་དུས་མཐུན་བཟོ་ཐབས་ལུ་སྦེ་དམིགས་ཏེ་གིས་སྦེ་ཏེ་རྩ་གཞུང་འདི་བསྒྱུར་བཅོས་འབད་ཡི་ཟེར་ཞུ་ནི་ལགས། ད་རྩ་གཞུང་བསྒྱུར་བཅོས་འབད་ནི་གི་འཆར་གཞི་འདི་ཨིནམ་བཟུམ་ཅིག་འབད་བ་ཅིན་ཡོདཔ་ཅིག་སློབ་རིམ་བློ་གསར་ལས་འགོ་བཙུགས་ཏེ་གིས་སྦེ་སློབ་རིམ་12པ་ཚུན་ཚོད་འབད་ནི་སྦེ་ཏེ་འཆར་གཞི་འདི་ཚུ་དེ་སྦེ་བཀྲམ་སྟེ་གིས་སྦེ་འདུག་ཟེར། ཨིན་རུང་ད་རེས་སྐབས་སུ་བབ་པའི་གི་གནད་དོན་ནང་ཨིནམ་བཟུམ་ཅིག་འབད་བ་ཅིན་སློབ་རིམ་དགུ་པ་ལས་12པ་ཚུན་ཚོད་ར་ཨིན་པས་ཟེར། ག་ཅི་སྦེ་འཆར་གཞི་དང་འཁྲིལ་ཏེ་གིས་སྦེ་འབད་མ་ཚུགསཔ་ཨིན་ན་དེ་གི་རྒྱབ་ཁུངས་དུམ་གྲ་ཅིག་གསལ་གནང་ཟེར། ད་ང་བཅས་ར་གི་ཤེས་རིག་གི་འཆར་གཞི་དང་འཁྲིལ་བ་ཅིན་བློ་གསར་ལས་སློབ་རིམ་དགུ་པ་ཚུན་ཚོད་ད་ཆ་མཉམ་དུས་ཚོད་ལོ་གཅིག་གི་ནང་འཁོད་ལུ་ར་བསྒྱུར་བཅོས་འབད་དེ་གིས་སྦེ་ཏེ་སང་ཕོད་ལས་ལག་ལེན་འཐབ་དགོ་པས། ཏེ་ན་ཧིང་དམིགས་ཡུལ་ལས་དེ་སྦེ་བསྐྱེད་དེ་ར་ཡོད་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་ད་བློ་གསར་ལས་སློབ་རིམ་བརྒྱད་པ་ཚུན་ཚོད་ཀྱི་འདི་གནམ་མེད་ས་མེད་སྦོམ་སྦེ་ར་བསྒྱུར་བཅོས་འབད་མ་ཚུགས་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་རུང་འདི་བ་ཁག་ཆེཝ་ཏེ་ང་བཅས་ར་རྫོང་ཁ་འདི་རྫོང་ཁ་མེན་ཚད་ཏེ་ཆོས་ཚན་ག་ཅི་ར་འབད་དེ་འབད་རུང་ཏེ་ང་བཅས་གཞི་རིམ་ནང་ལུ་སློབ་དཔོན་རྐྱངམ་གཅིག་གིས་མེན་པར་ཏེ་ཕམ་དང་ཏེ་ཁོང་ར་གི་རྒྱབ་སྐྱོར་ཡོད་མི་ག་ར་གིས་འཇམ་ཏོང་ཏོ་སྦེ་སྟོན་ཚུགས་ནི་གི་དོན་ལུ་ཡོངས་འབྲེལ་ཐོག་ལུ་ཏེ་སློབ་སྟོན་འཆར་གཞི་ཅིག་བཟོ་དགོ་པས་ཟེར། ཏེ་ཨ་ནི་བཟུམ་ཅིག་ཏེ་ང་བཅས་ཀྱིས་བཟོ་སྟེ་གིས་སྦེ་ཁ་ཙ་ཡོངས་འབྲེལ་ནང་ལུ་ཏེ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་གི་དོན་ལུ་འབདཝ་ད་ཏེ་མར་གཞི་རིམ་སློབ་གྲྭ་འདི་ཚུ་ནང་ལུ་ཕར་ཏེ་ཡོངས་འབྲེལ་ཐོག་གི་ཏེ་སློབ་སྟོན་ག་འབད་ཚུགསཔ་བཟོ་ནི་གི་འཆར་གཞི་བཟོ་སྟེ་སྦེ་ཟེར་ཏེ་འདི་གི་དུས་ཚོད་དུམ་གྲ་ཅིག་མ་ཁོམ། ཏེ་ང་བཅས་ཡར་སློབ་རིམ་དགུ་པ་ཡན་ཆད་འབད་བ་ཅིན་ཏེ་འདི་ཚུ་ད་ལྟོ་གི་འཆར་གཞི་ནང་མེདཔ་ལས་བརྟེན་ཏེ་གི་དུས་ཚོད་ཅིག་འདུག་ཟེར་མནོ་སྟེ་གི་སྦེ་བཟོ་ཡི། དེ་ལས་དམིགས་ཡུལ་གཅིག་འདི་ད་ང་བཅས་ཀྱི་སློབ་རིམ་མར་ཆུང་ས་ལས་གོ་རིམ་བཞིན་དུ་འོང་སྡོད་པ་ཅིན་ཏེ་འདི་གི་གྲུབ་འབྲས་འདི་ཨ་ལུ་ཚུ་ལུ་འབྱུང་འགྱུར་གྱི་ནང་འཁོད་ལུ་ལོ་ལེ་ཤ་འགོར་ནི་ཨིན་པས། ཏེ་དེམ་ཅིག་ནང་འཁོད་ལུ་ཡར་ལས་ལེ་ཤ་ཐོན་འགྱོ་ཚར་ནི་མས། ཏེ་ཨ་ནི་འབདཝ་ད་ལུ་ད་ཕྲང་ཕྲང་ཡར་སློབ་རིམ་གོང་མ་ལས་འགོ་བཙུགས་ད་པ་ཅིན་ཏེ་ང་བཅས་ཀྱི་ལེགས་པའི་འགྱུར་བ་གི་ཁེ་ཕན་འདི་ཏེ་སང་ཕོད་གཞེས་ཕོད་ཀྱི་ནང་འཁོད་ར་ཨ་ལུ་ཚུ་གིས་ཐོབ་ནི་ཨིན་པས་ཟེར་དམིགས་ཏེ་གི་སྦེ་ཨིན། ཏེ་ཧེ་མ་ང་བཅས་རྩ་གཞུང་གསརཔ་བཟོ་བའི་ནམ་དུས་ལུ་ཡང་ཏེ་མར་ལས་ཡར་སྦེ་མེན་པར་ཞིནམ་ད་ཏེ་ཡར་ལས་མར་སྦེ་འགོ་བཙུགས་ཏེ་གི་སྦེ་ཏེ་ཧེ་མ་ཡང་ཨ་ནི་སྦེ་ར་འབད་ཡི་ཟེར་ཞུ་ནི། ལགས་ལགས། ད་རེས་རྩ་གཞུང་བསྒྱུར་བཅོས་འབད་མི་འདི་ནང་ཨིནམ་བཟུམ་ཅིག་འབད་བ་ཅིན་ཡོདཔ་ཏེ་རྫོང་ཁ་གི་དོན་ཚན་འདི་ཚུ་བརྒྱ་ཆ་70་80དེ་ཅིག་གི་རྩིས་ར་ཏེ་བསྒྱུར་བཅོས་དང་ཡོདཔ་ཅིག་ལ་ལུ་ཅིག་གསརཔ་སྦེ་བཙུགས་ལ་ལུ་ཅིག་བསྒྱུར་བཅོས་འབད་བའི་གི་ཏེ་སྙན་ཞུ་དེ་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ཧེ་མ་ལས་ང་བཅས་ར་གི་རྫོང་ཁ་གི་ཆོས་ཚན་འདི་ཨིནམ་བཟུམ་ཅིག་འབད་བ་ཅིན་སྤྱི་ལོ་1970དོན་གྲངས་ལས་ཚུར་ར་སློབ་སྟོན་གྱི་ཆོས་ཚན་ཅིག་སྦེ་ལག་ལེན་འཐབ་སྡོད་ནུག་ཟེར། ད་ལྟོ་ཚུན་ཚོད་འབད་མི་འདི་འབྲེལ་བ་མེདཔ་སྦེ་ཐོན་ཚུགསཔ་འདྲས་མནོ་བའི་གི་ཚོར་སྣང་ཅིག་བྱུང་ཡི་ཟེར། ཨ་ནི་ག་དེ་སྦེ་ནཱ་ཚུན་ཚོད་ར་འབད་དགོཔ་སྦེ་འདུག་ག་ཟེར་གྱི་དྲི་བ་ཅིག་ཨིན་ལགས། ད་ད་ལྟོ་ཚུན་ཚོད་ང་བཅས་ཀྱིས་བཟོ་ཡོད་མི་རྩ་གཞུང་འདི་ཏེ་འདི་ནང་ལུ་གཙོ་བོ་ར་སྐད་ཡིག་རྫོང་ཁའི་སྐད་ཡིག་འདི་ལེགས་ཤོམ་སྦེ་སྦྱང་ནི་གི་དམིགས་གཏད་བསྐྱེད་དེ་གིས་བཟོ་ནུག་པ་ལགས། ཏེ་རྫོང་ཁའི་སྐད་ཡིག་ལེགས་ཤོམ་སྦེ་སྦྱང་ནི་ཟེརཝ་ད་ལུ་རྫོང་ཁ་རྐྱངམ་ཅིག་ཏེ་ང་བཅས་ཀྱིས་ཤུགས་བཏོན་སྡོདཔ་ད་ལུ་ཏེ་ཤུལ་ལས་ལཱ་གཡོག་ནང་ལུ་ཕར་ལྷོདཔ་ད་སྟབས་མ་བདེཝ་དུམ་གྲ་རེ་ཐོནམ་མས་པ། ད་ ད་དཔྱེ་འབད་བ་ཅིན་ང་བཅས་རྫོང་ཁ་གི་ཤེས་ཡོད་མི་ཅིག་ཨིན་ཟེར་བ་ཅིན་ད་རྫོང་ཁ་གི་ཡོན་ཏན་རྐྱངམ་གཅིག་གིས་ཨ་ཙི་ཅིག་ལཱ་ཁག་འདུག་པ་ལགས། ཏེ་ག་ཅི་སྨོ་ཟེར་བ་ཅིན་རྫོང་ཁ་འདི་ངག་ཐོག་ལས་སླབ་དོ་འདི་རྫོང་ཁ་རྐྱངམ་གཅིག་གིས་བཏུབ་མས། ཏེ་ང་བཅས་ར་ལྷག་ཞིབ་འཚོལ་རེ་འབད། དེ་ལས་རྩོམ་རིག་མ་འདྲཝ་མ་འདྲཝ་འདི་ཚུ་ཏེ་ང་བཅས་ཀྱིས་དེ་སྦེ་མཇལ་དགོཔ་ད་ལུ་ཏེ་འདི་ནང་ལུ་ཆོས་སྐད་འདི་གནམ་མེད་ས་མེད་སླ་བསྲེ་འོངམ་མས་ལགས། ཏེ་ཨ་ནི་འབདཝ་ད་ཆོས་སྐད་ཀྱི་གཞི་རྟེན་འདི་ཏེ་འདི་རྫོང་ཁ་དང་གཅིག་ཁར་སྦེ་མ་བྱོནམ་འདྲཝ་ཅིག་འབད་བ་ཅིན་ཏེ་ཤུལ་མ་སློབ་ཕྲུག་ཚུ་གིས་ལོ་རིམ་12པ་མཇུག་བསྡུ་འགྱོ་བའི་སྒང་ལས་ཆོས་སྐད་ཐོག་ལུ་ཡོད་པའི་རྩོམ་རིག་འདི་ཚུ་གོ་བ་ལེན་ནི་ཨ་ཙི་ཅིག་ལཱ་ཁག་རྐྱབ། ཏེ་ཨ་ནི་འབདཝ་མས། ཏེ་དེ་ལས་ང་བཅས་ར་གི་མིང་ཚིག་འདྲཝ་མ་འདྲཝ་ལེ་ཤ་གསརཔ་བཟོ་དགོཔ་ཐོན་ཏེ་ར་འབད་རུང་ཆོས་སྐད་དུམ་གྲ་རེ་འདི་ནང་སླ་བསྲེ་འོང་ར་འོང་དགོ་པས། ཏེ་ཨ་ནི་འབདཝ་ད་ཆོས་སྐད་ཀྱི་གཞི་རྟེན་འདི་མ་གཞི་ཧེ་མ་ལས་ར་དུམ་གྲ་རེ་འདི་ཡོད། ཏེ་འདི་གིས་དུམ་གྲ་ཅིག་མི་བཏུབ་པས་ཟེར་ཏེ་ཅིག་ཁ་སྐོང་རྐྱབ་ནི་གི་དོན་ལུ་སྦེ་ཏེ་ཆོས་སྐད་དུམ་གྲ་ཅིག་ལྷན་ཐབས་འབད་ནི་འདི་གིས་ཏེ་འདི་གིས་ཏེ་དོན་ཚན་འདི་དུམ་གྲ་ཅིག་འགྱུར་བ་སྦོམ་སྦེ་ར་ཡར་སོ་ཡི་ལགས། ཏེ་དེ་ལས་ཅིག་ཧེ་མ་གི་རྩ་གཞུང་འདི་ཚུ་ལུ་བརྟེན་ཏེ་གིས་སྦེ་ཨ་ལུ་ཚུ་གིས་ཡི་གུ་དེབ་དང་སྦྱོར་བ་འདི་ཏེ་དེབ་འདི་གནམ་མེད་ས་མེད་ཤེས་ནི་ལཱ་ཁག་བཏངམ་མས་ལགས། ཁོང་གིས་ག་དེམ་ཅིག་ལྷབ་སྟེ་ར་འབད་རུང། ཏེ་ཨ་ནི་འབདཝ་ད་ཡི་གུ་དེབ་ཐད་ཀར་དུ་ལྷབ་ནི་གི་དོན་ཚན་འདི་ཚུ་ཡང་ཨ་ནི་སྦེ་བཙུགས་དགོཔ་ཐོན་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་ཅིག་འདི་ད་ང་བཅས་ར་རྩ་གཞུང་ནང་འདི་སྲུང་དང་རྩོམ་རིག་ག་ཅི་ར་འབད་དེ་འབད་རུང་རྩིས་ཐང་ཡོད་མི་ཏེ་དོན་ཚན་ནི་ཧ་ལམ་ཅིག་ཡོད་ལགས། ཏེ་ལ་ལུ་ཅིག་རྩིས་ཐང་གི་ཟེར་མེན་པར་སྤྱིར་བཏང་ང་བཅས་ར་གི་རྩོམ་རིག་གི་རིག་རྩལ་ཅིག་ཐོབ་ཐབས་ལུ་ཏེ་དོན་ཚན་གཞན་དང་གཞན་ཡང་ཏེ་རྩིས་ཐང་དང་འབྲེལ་བ་གནམ་མེད་ས་མེད་མེད་མི་ཡོད་ཚུལ་འདི་ཡོད་པ་ལགས། ཏེ་ཨ་ནི་འབདཝ་ད་རུང་གོངམ་འདི་ཚུ་གིས་ད་རྫོང་ཁ་ཅིག་ཨིན་རྫོང་ཁ་གི་ཆོས་ཚན་ཨིན་པ་ཅིན་ཏེ་འདི་ནང་ལུ་ནང་པའི་གི་ཆོས་དང་འབྲེལ་བ་ཡོད་ང་བཅས་ར་གི་ལམ་སྲོལ་དང་འབྲེལ་བ་ཡོད་པའི་རྩིས་ཐང་ལེགས་ཤོམ་ཡོད་པའི་གི་སྲུང་ད་རེས་ནངས་པ་གི་མི་གིས་བྲིས་བྲིསཝ་མེན་པར་ཏེ་ཧེ་མ་གི་མཁས་མཆོག་འདི་ཚུ་གིས་བྲིས་མི་སྲུང་ལེགས་ཤོམ་འདི་ཚུ་ར་བཙུགས་དགོ་ཟེར་ཏེ་ཨ་ནི་འབད་ཞིནམ་ལས་བརྟེན་ཏེ་ཏེ་འདི་ཚུ་དགོངས་པ་ག་ར་སྒྲུབ་ནི་གི་དོན་ལུ་སྦེ་ཏེ་ད་རེས་འགྱུར་བཅོས་འབདཝ་ད་འགྱུར་བ་ཨ་ཙི་ཅིག་སྦོམ་སུ་ཅིག་འགྱོ་མི་འདི་ལས་བརྟེན་ཏེ་ཞུ་ནི། ལགས་ལགས། ད་རེས་ཀྱི་འགྱུར་བ་ནང་ལུ་ཅིག་འདི་ཏེ་ཧེ་མ་ཧེ་མ་བཟུམ་ཅིག་འབད་བ་ཅིན་རྫོང་ཁ་གི་རྩ་གཞུང་འདི་ཚུ་ཏེ་དུམ་གྲ་ཅིག་ང་བཅས་རྫོང་ཁ་གུ་ཤུགས་ཆེ་སུ་ཅིག་སྦེ་ར་ཡོད་ཟེར། ཨིནམ་ད་ལུ་ད་རེས་འབདཝ་ད་ཆོས་སྐད་འདི་ནང་ལུ་ལྷད་རྐྱབ་འབདཝ་ད་ཧེ་མ་རྫོང་ཁ་གུ་ཤུགས་བཏོན་ཏེ་གིས་སྦེ་ཨ་ལུ་ཚུ་གིས་སྤྲོ་བ་ཆེམ་ཅིག་བསྐྱེད་ནི་མིན་འདུག་ཟེར་གིན། ད་རེས་དེ་སྦེ་ཆོས་སྐད་སླ་བསྲེ་རྐྱབ་འབད་མི་འདི་གིས་ཏེ་སྤྲོ་བ་ཧེང་སྐལ་ཉམས་ནི་གི་ཉེན་ཁ་རེ་མ་གཟིགས་ག་དེ་སྦེ་གཟིགས་ཅི་ག་ཟེར་ལགས། དེ་གི་དབྱེ་ཞིབ་རེ་ག་དེ་སྦེ་གནང་ཡི་ལགས། སློབ་དཔོན་བུ་ཞིབ་འཚོལ་གནངམ་ད་ལགས། ད་སློབ་ཕྲུག་ཁོང་ར་གི་གནས་སྟངས་ལུ་ཏེ་ཁོང་ག་འཇམ་ག་སྟབས་བདེཝ་བཟོ་ཐབས་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་སྤྱིར་བཏང་རྒྱལ་ཁབ་ནང་གི་རྫོང་ཁ་ཤེས་ཡོན་ཡོད་མི་ཅིག་གི་ལྕོགས་གྲུབ་འདི་ཨ་ནི་བཟུམ་ཅིག་འོང་དགོ་ཟེར་དམིགས་ཡུལ་སྒྲུབ་ནི་འདི་ཨ་ཙི་ཅིག་ལཱ་ཁག་འདུག་པ་ལགས། ད་ཨ་ནི་འབདཝ་ད་ཤུལ་ལས་རྒྱལ་ཁབ་ལུ་ཕྱག་ཞུ་མི་མི་ག་ཅི་བཟུམ་འོང་དགོ་ག། འདི་གི་རྒྱུད་ལུ་ཡོན་ཏན་ག་ཅི་བཟུམ་འོང་དགོ་ག། འདི་བལྟ་ཞིནམ་ལས་ཏེ་མ་གི་རྩ་གཞུང་འདི་དེ་སྦེ་བཟོ་དགོཔ་ཐོན་ནི་མས་པ། ད་ཨ་ནི་འབདཝ་ད་སློབ་ཕྲུག་ཚུ་ལུ་ཏེ་འདི་ཆོས་སྐད་དུམ་གྲ་རེ་སླ་བསྲེ་རྐྱབ་འབདཝ་ད་ཏེ་མ་གཞི་ཁོང་ལུ་ཏེ་ལཱ་ཁག་འདི་བཏང་འོང་ལགས། ཏེ་ལཱ་ཁག་བཏང་སྟེ་ར་འབད་རུང་ད་ཆོས་སྐད་ཉག་ཅང་ཚུ་དང་ཆོས་སྐད་ཀྱི་ཐོག་ལུ་ཡོད་མི་ཅིག་ཏེ་འདི་གི་འགྲེལ་བཤད་དང་གོ་དོན་ཚུ་རྫོང་ཁ་ནང་བྲིས་བྲིསཝ་ཅིག་བཙུགས། ད་ཨ་ནི་སྦེ་འབད་དེ་ལས་ཆོས་སྐད་ཀྱི་མིང་ཚིག་འདི་ཚུ་ཧ་གོ་ནི་གི་དོན་ལུ་ཏེ་ང་བཅས་བརྗིད་པ་དག་ཡིག་ཟེར་སླབ་མས་པ་སྨོ། ཏེ་ཆོས་སྐད་ཀྱི་མིང་ཚིག་རེ་རེ་བཞིན་དུ་ཧ་གོ་ཚུགས་པའི་གི་དོན་ཚན་འདི་བཙུགས་ཏེ་ཡོད་པ་ལགས། ད་ཨ་ནི་བརྗིད་པ་དག་ཡིག་གི་མིང་ཚིག་གོ་དོན་འདི་ར་ཁོང་ལུ་ལེགས་ཤོམ་སྦེ་ཚུ་ཡོདཔ་མས། དེ་འབདཝ་ད་འདི་ནང་གི་ཚིག་འདི་ཚུ་ཧ་གོ་ཐབས་ལུ་ཆོས་ཚན་སོ་སོ་ཅིག་ཨ་ནི་ལྷབ་ནི་མེད་ནི་འདི་གིས་ད་ཨ་ནི་གོ་བ་གནམ་མེད་ས་མེད་ལཱ་ཁག་རྐྱབ་སྦེ་ཐོན་ནུག། ཏེ་ད་ལྟོ་གི་འདི་ཨ་ནི་བརྗིད་པ་དག་ཡིག་འདི་ཚུ་བཙུགས་འབད་བ་ལས་འདི་གིས་ཆོས་སྐད་ཀྱི་གཞི་རྟེན་འདི་ཚུ་ལེགས་ཤོམ་སྦེ་ཐོབ། ཏེ་འདིའི་ཐོག་ཁ་ལུ་ད་རུང་ཆོས་སྐད་ཀྱི་སུམ་རྟགས་ཅིག་ཨ་ནི་ལྷབ་འབདཝ་ད་ཏེ་དེ་ལས་མིང་དང་ཚིག་གི་སྦྱོར་བ་འདི་ཚུ་ག་ར་ཁོང་གིས་ཧ་གོ་འབད་བའི་སྒང་ལས་དེ་ལས་ཆོས་སྐད་དང་ཏེ་རྫོང་ཁ་གི་ག་དེ་སྦེ་སླ་བསྲེ་རྐྱབ་འོང་ནི་འབད་རུང་ཏེ་ཁོང་གིས་ཧ་ལེགས་ཤོམ་སྦེ་གོ་ཚུགསཔ་སྦེ་འགྱོཝ་མས། ཏེ་ད་ལྟོ་ང་བཅས་ཀྱི་སྤྱིར་བཏང་མི་ལ་ལུ་ཅིག་གིས་ད་རྫོང་ཁ་ར་མ་ཤེས་པར་ཆོས་སྐད་འདི་ལྷབ་དགོཔ་འདི་ཁག་མི་ཆེ་ཟེར་དེ་སྦེ་མནོ་བསམ་བཏང་འགྱོཝ་མས་པ། ཏེ་དེ་འབདཝ་ད་ང་བཅས་རྫོང་ཁ་འབྲི་མི་ཅིག་སྦེ་རྫོང་ཁ་ལག་ལེན་འཐབ་མི་ཅིག་སྦེ་བལྟ་འབདཝ་ད་ཆོས་སྐད་འདི་འོང་ར་འོངམ་མས་ལགས། ཏེ་ང་བཅས་བཙག་འཐུ་ནང་ལས་ཕར་གྱི་མིང་ཚིག་གསརཔ་བཟོ་མི་འདི་ཚུ་མང་ཤོས་ཆོས་སྐད་དང་འབྲེལ་བ་ཡོད། ད་དཔེ་འབད་བ་ཅིན་ང་བཅས་ཁྲིམས་སྲུང་འགག་པ་ཟེར་འདི་འབད་རུང་འགག་པ་ཟེར་མི་འདི་རུང་ཆོས་སྐད་ཀྱི་ནང་ལས་འོངམ་མས། འགག་སྡེ་ཟེར་རུང་ཆོས་སྐད་ནང་ལས་འོངམ་མས། ཏེ་ང་བཅས་རྩོད་འགྲན་རེ་འབདཝ་ད་དགག་སྒྲུབ་ཟེར་མི་འདི་ཚུ་ཡང་ཆོས་སྐད་ནང་ལས་འོངམ་མས། དེ་ལས་བཙག་འཐུ་དང་འབྲེལ་བའི་གི་འདེམས་ཁོངས་ཟེར་འདི་ཚུ་ཡང་ཆོས་སྐད་ནང་ལས་འོངམ་མས། འདེམས་ངོ་ལོ་གདམ་ངོ་ལོ་ཟེར། ད་ཨ་ནི་ང་བཅས་མིང་ཚིག་གསརཔ་བཟོ་དགོ་པའི་རིགས་འདི་ཚུ་ག་ར་རྫོང་ཁ་འདི་གནས་ཚད་ལྡནམ་སྦེ་འབྲི་དགོ་པ་ཅིན་ཆོས་སྐད་ཀྱི་ལྷད་འདི་དགོ་ར་དགོ་པས། ད་ཨ་ནི་འབདཝ་ད་ད་ཆོས་སྐད་དུམ་གྲ་ཅིག་ཤེས་ཚུགསཔ་བཟོ་ཚུགས་པ་ཅིན་ཏེ་འདི་གིས་སློབ་ཕྲུག་ཚུ་གི་རྒྱུད་ལུ་ཡོན་ཏན་ཐོབ་སྟེ་གིས་སྦེ་ཤུལ་མ་རྒྱལ་ཁབ་ལུ་ཏེ་ཕྱག་མ་ཐོགས་ཐོགསཔ་སྦེ་ཞུ་སྦེ་འབད་ཚུགས་ནི་མས་ཟེར། ལགས་ལགས། ད་རྫོང་ཁ་ནང་ལུ་སྤྱིར་བཏང་ད་ཅི་ནཱ་སློབ་དཔོན་གྱིས་ཟེར་གནང་སྟེ་ཡིག་དེབ་ཀྱི་དཀའ་ངལ་འདི་ཨིན་པས་ཟེར། ཡིག་དེབ་ཀྱི་དཀའ་ངལ་གྱི་གཅིག་སྨོ་ལགས། དེ་ལས་གཅིག་འདི་ཏེ་ང་བཅས་ར་གི་བརྡ་སྦྱོར་གྱི་རྣམ་གཞག་འདི་ཚུ་ཡང་གནམ་མེད་ས་མེད་དཀའ་ངལ་ཡོད་པས། ཏེ་ཆོས་ཚན་འདི་ཚུ་བཟོ་དེ་ལས་རྩ་གཞུང་འདི་ཚུ་བསྒྱུར་བཅོས་འབད་འབདཝ་ད་ཡང་ཏེ་གཅིག་འདི་ང་བཅས་ར་དཔེ་ཅིག་བཞག་སྟེ་གིས་སྦེ་ཞུ་བ་ཅིན་འབྲེལ་སྒྲ་བཟུམ་ཅིག་འབད་བ་ཅིན་སློབ་རིམ་ལྔ་པ་ནང་འབྲེལ་སྒྲ་ག་ལྷབ་མི་འདི་ར་མར་སློབ་རིམ་15པ་ཚུན་ཚོད་ར་འདི་ར་ལྷབ་འོང་དགོ་པས་ཟེར། ཨ་ནི་འབདཝ་ད་ད་རེས་ཀྱི་འདི་ནང་ལུ་ ཏེ་དོན་ཚན་གཅིག་གུ་ཕྱི་གསལ་ནང་གསལ་ཅིག་རྐྱབ་སྦེ་སྦེ་གཞི་རིམ་དང་བང་རིམ་ཆད་རིམ་གྱི་གནས་ཚད་ཅིག་ག་དེ་སྦེ་བཟོ་སྟེ་ཡོད་ག་ཟེར་མི་ཅིག། ལགས་སོ། ད་ནཱ་གིས་གསུང་དོ་བཟུམ་སྦེ་ར་ཨིན། ང་བཅས་ཧེ་མ་ཞིབ་འཚོལ་ཅིག་འབད་བའི་ནམ་དུས་ལུ་འདི་ནང་ལུ་རྫོང་ཁ་གི་དོན་ཚན་འདི་བསྐྱར་བ་ལེ་ཤ་འདུག་ཟེར་ཨ་ནི་སྦེ་ཐོན་སོ་ནུག་པ། ད་ཡི་གུ་སྦྱོར་བ་གི་འབད་བ་ཅིན་ནཱ་གིས་གསུང་དོ་བཟུམ་སྦེ་འབྲེལ་སྒྲ་བྱེད་སྒྲ་འདི་ཚུ་ཏེ་མར་ལོ་རིམ་4པ་ལས་12པ་ཚུན་ཚོད་ཡོད་པ། ཏེ་ཨ་ནི་མ་རྫོགས་པར་བཞག་རུང་མ་བཏུབ་ཅིག། ཏེ་བགོ་བཤའ་བཞག་རུང་མ་བཏུབ་ཅིག་སྦེ་སྟབས་མ་བདེ་ཁག་ཁ་ཙམ་ཅིག་སྡོད་ནུག་པ། འདི་བཟུམ་སྦེ་རྫོང་ཁ་གི་རྩོམ་རིག་གི་དོན་ཚན་འདི་ཚུ་ཏེ་ཧ་ལམ་ཅིག་མར་4པ་ལས་12པ་ཚུན་ཚོད་བསྐྱར་བ་སྦེ་ར་ཡོད་པས་ལགས། ཏེ་བསྐྱར་བ་སྦེ་ཡོད་དེ་འབད་རུང་མ་པ་སློབ་དཔོན་གཅིག་བ་གཅིག་གཏིང་ཟབ་དྲགས་ཟབ་དྲགས་སྦེ་བཟོ་སྟེ་ཡོད། ཡོད་དེ་ར་འབད་རུང་ཏེ་ཁོང་སྤྱིར་བཏང་གི་མཐོང་སྣང་ལུ་ལོག་སྟེ་ར་དོན་ཚན་འདི་ཨ་ནི་ཨིན་པས་ཟེར། ཏེ་ཨ་ནི་བཟུམ་གྱི་སྟབས་མ་བདེ་གི་བསམ་འཆར་འདི་ཚུ་འོང་འབད་ཞིནམ་ལས་ཏེ་ད་རེས་ཀྱི་རྩ་གཞུང་གསརཔ་འདི་ནང་ག་དེ་སྦེ་ཡོད་ག་ཟེར་བ་ཅིན་ད་བློ་གསར་ལས་ལོ་རིམ་3པ་ཚུན་ཚོད་ཀྱི་ནང་འཁོད་ལུ་ཨིན་པ་ཅིན་ཏེ་ཁོང་གིས་གཞི་རྟེན་འབྲི་ལྷག་རྐྱངམ་ཅིག་སྦྱོར་ཀློག་ཚིག་སྡུད་རྐྱབ་སྦེ་ཡི་གུ་རྫོང་ཁ་གི་ཡིག་རིགས་ཆ་མཉམ་ངོ་ཤེས་ཚུགསཔ་ལྷག་ཚུགསཔ་འབྲི་ཚུགསཔ་སྦེ་ཏེ་ཨ་ནེམ་ཅིག་གུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི། དེ་ལས་ལོ་རིམ་4པ་ལས་8པ་ཚུན་ཚོད་ཀྱི་བར་ན་ལུ་རྫོང་ཁ་གི་ཡི་གུ་སྦྱོར་བ་འདི་ག་ར་འདི་ནང་བཏོན་ཚརཝ་སྦེ། དེ་ལས་རྫོང་ཁ་གི་རྩོམ་རིག་གསུང་ལུ་བྲིས་རྩོམ་སྙན་རྩོམ་འདི་ཚུ་ག་ར་ཏེ་ལོ་རིམ་8པ་གི་ནང་འཁོད་ལུ་བཏོན་ཚརཝ་སྦེ་ཏེ་ཨ་ནི་སྦེ་ཡོད་པས་ལགས། ད་ཨ་ནི་འབདཝ་ད་འདི་གིས་བསྐྱར་བ་མི་འགྱོ། དེ་ལས་9པ་ལས་ཡར་12པ་ཚུན་ཚོད་ཨིན་པ་ཅིན་དེ་ལས་ཆོས་སྐད་ཀྱི་སུམ་རྟགས་དང་ཏེ་ཆོས་སྐད་ཀྱི་དག་ཡིག་ཏེ་ཆོས་སྐད་ཀྱི་རྩོམ་རིག་འདི་ཚུ་བཙུགས་ཏེ་སྦེ་ད་ཨ་ནི་སྦེ་འབད་བའི་སྒང་ལས་ཏེ་4པ་ལས་8པ་ཚུན་ཚོད་སྦེ་འབད་བའི་སྒང་ལས་དེ་ལས་བསྐྱར་བ་གནམ་མེད་ས་མེད་འདི་ནང་མི་འོང་མས་པ་ལགས། ཏེ་ལོ་རིམ་4པ་ལྔ་པ་བཟུམ་ཅིག་ནང་ལུ་འབྲེལ་སྒྲ་བྱེད་སྒྲ་བཟུམ་ཅིག་བཙུགས། ཏེ་དྲུག་པ་བདུན་པ་བཟུམ་ཅིག་ནང་ཏེ་སླར་བསྡུ་དང་ལ་དོན་ཨ་ནི་བཙུགས་སྦེ་བགོ་བཤའ་རྐྱབ་དགོ་པས་ཏེ། ད་ཨ་ནི་འབདཝ་ད་8པ་ཚུན་ཚོད་ཀྱི་ནང་འཁོད་ལུ་རྫོང་ཁ་གི་ཐོག་ལས་ཤེས་དགོ་པའི་རིགས་འདི་ཚུ་ཧ་ལམ་ཅིག་འདི་ནང་ར་ཤེས་ཚརཝ་སྦེ། ཏེ་9པ་ཡན་ཆད་འདི་ཏེ་རུང་ཆོས་སྐད་ཀྱི་བརྡ་སྦྱོར་དང་ཨ་ནི་ཚུ་དག་ཡིག་སུམ་རྟགས་འདི་ཚུ་ལྷབ་ནི་སྦེ་ཞུ་ནི། ད་རེས་རྩ་གཞུང་བསྒྱུར་བཅོས་གནང་མི་གི་ཀི་དེབ་འདི་ནང་ལུ་ཡོད་མི་འདི་ཏེ་སློབ་སྟོན་འབད་ས་གི་ས་གོ་འདི་ཨིན་པ་ཅིན་སློབ་གྲྭ་ནང་འབདཝ་ད་སློབ་དཔོན་འདི་ཚུ་གིས་སློབ་སྟོན་འབད་ཐངས་ཀྱི་ཐབས་ལམ་འདི་ཚུ་ཡང་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར། ཨ་ནི་འབདཝ་ད་སློབ་དཔོན་འདི་ཚུ་ལུ་རྩ་གཞུང་འདི་དང་འབྲེལ་བའི་གི་ད་རེས་རྩ་གཞུང་གསརཔ་འདི་དང་འབྲེལ་བའི་གི་སྦྱོང་བརྡར་གྱི་རིམ་པ་ཚུ་ཡང་ག་དེ་སྦེ་ར་སྒྲིག་སྟེ་ཡོད་ག་ཟེར། ཏེ་རྩ་གཞུང་འདི་བརྩམས་པའི་སློབ་དཔོན་འདི་ཚུ་ལུ་འདི་དང་བསྟུན་ཏེ་སྦེ་གི་སྦྱོང་བརྡར་འདི་མ་ཐོབ་འདྲཝ་ཅིག་འབད་བ་ཅིན་ཏེ་དམིགས་པ་དང་ལག་ལེན་གཉིས་རྟགས་མ་མཐུནམ་སྦེ་འགྱོ་ནི་གི་ཉེན་ཁ་ཅིག་ཡང་མཐོངམ་མས་དེ་ཅིག། ད་ང་བཅས་ཀྱིས་རྩ་གཞུང་བསྒྱུར་བཅོས་རྐྱབ་འབདཝ་ད་འདི་དང་འཁྲིལ་ཏེ་འདི་གི་ལྟ་བ་དགོངས་པ་འདི་ཚུ་ག་ར་སློབ་དཔོན་ཚུ་ལུ་ཧིང་སངས་ས་སྦེ་ཞུ། ཏེ་སློབ་སྟོན་འབད་ཐངས་འདི་ཚུ་ལེགས་ཤོམ་སྦེ་ཁོང་གིས་འབད་ཚུགས་པ་ཅིན་འདི་ཏེ་སློབ་དཔོན་ཚུ་གིས་མ་བཏུབ་བཏུབ་སྦེ་སྟོན་ཚུགས་ནི་གི་གོ་སྐབས་ཐོབ་པས། ཏེ་ཨིན་དེ་ར་འབད་རུང་ཏེ་ང་བཅས་རའི་རྒྱལ་ཁབ་ནང་ལུ་ཏེ་ཅིག་ཟད་འགྲོ་གི་དཀའ་ངལ་ཅིག་ཡོད་ཟེར་ཞིནམ་ལས་ད་སློབ་སྟོན་སྦྱོང་བརྡར་གྱི་རིགས་འདི་ཚུ་ཏེ་དུམ་གྲ་ཅིག་གཞུང་གི་ཁ་ཐུག་ལས་ཟད་འགྲོ་མར་ཕབ་རྐྱབ་དགོཔ་བཟུམ་ཅིག་སྦེ་གསུངམ་ཨིན་པས། ཏེ་མ་པ་འདི་ཡང་མ་བཏུབ་ཅིག་འདི་མིན་ནུག་ཟེར་མནོཝ་མས་ལགས། ཏེ་སློབ་དཔོན་འདི་ཧེ་མ་སློབ་སྦྱོང་འབད་བའི་ནམ་དུས་ལུ་ད་ཁོང་གིས་སློབ་སྟོན་འབད་ཐངས་ཀྱི་རིག་རྩལ་འདི་ཡང་སློབ་དཔོན་སློབ་སྦྱོང་ནང་ལེགས་ཤོམ་སྦེ་ར་སྟོན་འོང་མས། ད་ཨ་ནི་སྟོན་པའི་ནམ་དུས་ལུ་དོན་ཚན་ག་ཅི་ར་ཁོང་ར་གི་གདོང་ཁར་ལྷོད་དེ་གི་སྦེ་སྟོན་དགོཔ་ཐོན་ཏེ་ར་འབད་རུང་འདི་སྟོན་ཚུགས་པའི་གི་ཐབས་ཤེས་འདི་ཁོང་ར་ལྷབ་སྟེ་ར་བྱོན་བྱོནམ་འབདཝ་ད་སློབ་དཔོན་ནང་། ད་ཨ་ནི་འབདཝ་ད་ད་ང་བཅས་ཀྱིས་སྟོན་དགོ་པའི་གི་དོན་ཚན་འདི་ཁོང་སློབ་དཔོན་ཚུ་ལུ་ལེགས་ཤོམ་སྦེ་ཏེ་ཁོང་གི་གདོང་ཁར་བཀལ་ད་པ་ཅིན་ཏེ་ཁོང་གིས་ཁོང་ར་གི་ཨ་ནི་འདི་ཁོང་ར་ཧེ་མ་ལས་ལྷབ་ལྷབ་པའི་གི་ཡོན་ཏན་གྱི་ཐོག་ཁར་དེ་ལས་ཕར་སློབ་དཔོན་སློབ་སྦྱོང་ནང་གི་རིག་རྩལ་འདི་བཀལ་འབདཝ་ད་ཏེ་སྟོན་ཚུགས་དགོཔ་ཅིག་འདི་ཨིན་ལགས། ཏེ་ཨིན་དེ་ར་འབད་རུང་ཏེ་ང་བཅས་འདི་གི་ཐོག་ལུ་ད་རུང་ཁ་སྐོང་ཏེ་སྦྱོང་བརྡར་དུམ་གྲ་ཅིག་ཏེ་བྱིན་ཚུགས་པ་ཅིན་ཏེ་ལེགས་ཤོམ་འོང་ནི་མས་ཟེར་འབད་ཞིནམ་ལས་ད་ང་བཅས་ར་གདོང་དགོཔ་ཆེ་འདི་ར་ཏེ་སྦྱོང་བརྡར་འདི་ཏེ་ག་དེ་དྲག་དྲག་ང་བཅས་ཀྱི་གཞུང་གིས་རྒྱབ་སྐྱོར་གནང་འབད་བ་ཅིན་ཏེ་ཕུལ་ནི་གི་འཆར་གཞི་འདི་དེ་སྦེ་ར་ཡོད་ཞུ་ནི་ལགས། ཏེ་དེ་སྦེ་གནང་མ་ཚུགས་དེ་ར་འབད་རུང་ད་དོན་ཚན་ག་ཏེ་ལུ་སློབ་དཔོན་ཚུ་ལུ་ཏེ་ཧིང་སངས་ས་སྦེ་གསལ་བཤད་ཞུ་དགོཔ་ཡོད་ག། ཏེ་འདི་ཚུ་གི་མཐོང་ཐོས་མཁོ་ཆས་བཟོ་ཞིནམ་ལས་ཏེ་ང་བཅས་སང་ཕོད་རྩ་གཞུང་འདི་འགོ་བཙུགསཔ་ཅིག་འདི་དང་འཁྲིལ་ཏེ་གི་སྦེ་སློབ་དཔོན་ཚུ་གི་དོན་ལུ་ཏེ་སྦྱོང་བརྡར་འདི་ཚུ་ག་ར་མཐོང་ཐོས་མཁོ་ཆས་ནང་བཙུགས་ཏེ་གི་སྦེ་ཡོངས་འབྲེལ་ཐོག་ལུ་བཙུགས་སྦེ་ད་ཨ་ནི་འབད་ནི་འཆར་གཞི་ཡོད་ཟེར་ཞུ་ནི། ལགས་ལགས། གཅིག་འདི་ད་རེས་ང་བཅས་དུས་རབས་21པའི་གི་ནམ་དུས་ལུ་ཏེ་ཚན་རིག་དང་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གོང་འཕེལ་གྱི་འགྱུར་བ་མ་འདྲཝ་མ་འདྲཝ་ལེ་ཤ་བྱུངམ་མས་སྨོ་ལགས། ཏེ་ཕྱི་པའི་གི་ཆོས་ཚན་ཚུ་འབད་བ་ཅིན་རོགས་མིག་མཐོང་ལག་བཟུང་ལུ་ཡོད་པའི་གི་ཅ་ལ་འདི་ཚུ་ཡང་ལག་ལེན་ལེ་ཤ་འཐབ་ནི་འབདཝ་ད་ན་གཞོན་ཚུ་གིས་རང་བཞིན་གྱིས་སྦེ་ར་རིམ་གྱིས་སྦེ་ར་འདི་ལུ་སྤྲོ་བ་བསྐྱེདཔ་མས་ཟེར། ཡང་ང་བཅས་ར་གི་རྫོང་ཁ་ནང་འབདཝ་ད་ལུ་དེ་བཟུམ་མའི་གི་ད་ཅི་ནཱ་ལས་གསལ་གནང་སྟེ་མཐོང་ཐོས་ཀྱི་ཅ་ལ་ཚུ་བཅའ་སྒྲིག་རྐྱབ་དགོཔ་ལེ་ཤ་ཡོད་ཟེར། ཨ་ནི་འབདཝ་ད་ད་རེས་དུས་རབས་21པའི་གི་ནམ་དུས་དང་བསྟུན་ཏེ་སྦེ་གི་གནས་སྟངས་འདི་ཚུ་དང་ད་རེས་ཆོས་ཚན་རྫོང་ཁ་གི་རྩ་གཞུང་བསྒྱུར་བཅོས་འབད་མི་གཉིས་རྟགས་མཐུན་ཧིང་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ད་སྐད་ཡིག་གི་རང་བཞིན་འདི་ང་བཅས་ར་གི་ཆོས་སྐད་དང་རྫོང་ཁ་འདི་གུ་ར་གཞི་བཞག། དེ་ལས་འདི་སློབ་དཔོན་ཚུ་གིས་སྟོན། སློབ་ཕྲུག་ཚུ་གིས་ལྷབ་འབདཝ་ད་ཨ་ནི་ལྷབ་སྟོན་གྱི་རྣམ་གཞག་གི་ཐད་ཁར་ལྷོདཔ་ད་ཏེ་ད་རེས་ནངས་པ་དུས་རབས་21པའི་ནང་འཁོད་ལུ་གཅིག་འདི་ད་མཉམ་འབྲེལ་གྱི་ཐོག་ལས་ལྷབ་དགོཔ་ཅིག་ཨིན་པས། ད་ཨ་ནི་འབདཝ་ད་དཔེ་འབད་བ་ཅིན་ང་བཅས་ཀྱི་ རྣམ་ཐར་ལེགས་བཤད་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཧེ་མ་འབད་བ་ཅིན་བཏོན་ཐངས་འདི་སློབ་དཔོན་གྱིས་ཡར་ལས་བཤད་པ་རྐྱབ། ཏེ་སློབ་དཔོན་གྱིས་མར་རྩ་བ་འདི་ལྷབ་སྦེ་ཏེ་མང་ཤོས་དེ་ཙམ་ཅིག་སྦེ་ར་འགྱོཝ་མས་པ། ཏེ་ད་རེས་ནངས་པ་མཉམ་འབྲེལ་གྱི་ཐོག་ལས་འགྱོ་དགོ་ཟེརཝ་ལས་ཏེ་སློབ་དཔོན་གྱིས་དོན་ཚན་ཅིག་ཏེ་ཨ་ནི་འབད་ཞིནམ་ལས་ཏེ་ཁོང་ར་གོ་བསྡུར་གྱི་ཐོག་ལས་གོ་བ་ལེན་ནི། ཏེ་རྩོད་བསྡུར་གྱི་ཐོག་ལས་གོ་བ་ལེན་ནི། ཏེ་ལ་ལུ་ཅིག་སློབ་དཔོན་གྱིས་ད་རིས་བཟུམ་ཅིག་ད་ཨ་ནི་བཟུམ་ཅིག་ལྷབ་དགོ། ཏེ་ཨ་ནི་ལྷབ་ནི་གི་དོན་ལུ་འདི་དང་འབྲེལ་བའི་མཐོང་ཐོས་མཁོ་ཆས་འདི་ཨ་ནཱ་ཡོད། ཨ་ནི་ཁྱེད་ཀྱིས་ལྷབ་ཞིནམ་ལས་མཐོང་ཐོས་མཁོ་ཆས་འདི་བལྟ་ཞིནམ་ལས་ཏེ་ནངས་པ་སློབ་ཁང་ནང་འོང་སྟེ་གྲོས་བསྡུར་འབད་ནི་ཟེར་ཞིནམ་ལས་ད་ཨིང་ལིཤ་ནང་འབད་བ་ཅིན་བི་ལེན་ཌེཌ་ལར་ནིང་ཟེར་སླབ་ནི་པ། ཏེ་ད་རེས་དེ་ཅིག་ཁར་ངོ་སྤྲོད་དུམ་གྲ་ཅིག་འབད། ཏེ་དེ་གི་ཁ་གསལ་འདི་ཁོང་ར་གི་མཐོང་ཐོས་མཁོ་ཆས་ནང་ཡོངས་འབྲེལ་ཐོག་ལུ་བལྟ། ཏེ་དེ་ནངས་པ་སློབ་ཁང་ནང་འོངམ་ད་གྲོས་བསྡུར་དུམ་གྲ་ཅིག་འབད་འབདཝ་ཅིག་ཏེ་ཁོང་གིས་ལེགས་ཤོམ་སྦེ་ཧ་གོ་ཚུགསཔ་སྦེ་འགྱོ་ནི་འདུག་པ། ད་ཨ་ནི་བཟུམ་མཐོང་ཐོས་མཁོ་ཆས་ཀྱི་ཐོག་ལས་སྟོན་ནི། ཏེ་དེ་ལས་ག་དེམ་ཅིག་སྦེ་སློབ་དཔོན་དང་སློབ་ཕྲུག་འདི་ཚུ་སློབ་གྲྭ་ནང་འོང་མ་ཚུགས་ཏེ་ར་འབད་རུང་ཏེ་ཡོངས་འབྲེལ་ཐོག་ལས་སྦེ་དོན་ཚན་འདི་ཚུ་སློབ་དཔོན་གྱིས་བཟོ་བཙུགས། ཏེ་སློབ་ཕྲུག་གིས་ཡོངས་འབྲེལ་ཐོག་ལུ་བལྟ། ཏེ་ཁོང་གིས་དྲི་ནི་བཅར་ནི་འདི་ཚུ་ག་ར་འདི་ཡིག་ཐོག་ལུ་བཙུགས། སླབ་དགོཔ་བཅར་དགོཔ་འདི་ཚུ་ཡང་ཏེ་ཁོང་གིས་ཡོངས་འབྲེལ་ཐོག་ལུ་བཙུགས། སློབ་དཔོན་ཚུ་གིས་དབྱེ་ཞིབ་འབད་ནི་ཨ་ནི་བཟུམ་གྱི་ཐབས་ཤེས་འདི་ཚུ་འདི་ཡོད་ཟེར་ཞུ་ནི་ལགས། ཏེ་འདི་གི་ཐོག་ཁར་ད་རུང་དུས་རབས་21པའི་གི་རིག་རྩལ་ཚུ་དང་གཅིག་འདི་ད་ང་བཅས་ཨིང་ལིཤ་ནང་འབད་བ་ཅིན་ད་པོརོབ་ལེམ་སོལ་ཝིང་ལོ། དེ་ལས་ཀྲི་ཨེ་ཊིབ་ལོ་ཟེར་ང་བཅས་གསར་གཏོད་ཀྱི་རིག་པ་དང་དཀའ་ངལ་སེལ་ཐབས་ཀྱི་རིག་པ་འདི་ཚུ་དགོཔ་ཨིན་པས། ཏེ་ཨ་ནི་འབདཝ་ད་ང་བཅས་ཀྱི་ནང་པའི་ཆོས་དང་བསྟུན་པའི་གི་དོན་ཚན་འདི་ཚུ་ཡང་ཁོང་ར་གི་གནས་སྟངས་གུ་གཞི་བཞག་སྟེ་གིས་སྦེ་ཁྱོད་ཀྱིས་འབད་བ་ཅིན་ཨ་ནཱ་ལུ་ག་དེ་སྦེ་འབད་འབདཝ་འོང་ཟེར། ཨ་ནི་དཀའ་ངལ་འདི་སེལ་དགོ་པ་ཅིན་ཏེ་ཁྱོད་ཁ་ཐུག་ལས་ག་དེ་སྦེ་ར་འབད་དགོཔ་བཟུམ་ཅིག་ཚོར་མི་དགོ་ཟེར། ད་རུང་སློབ་དཔོན་ཀླུ་སྒྲུབ་ཀྱིས་ཨ་ནི་བཟུམ་ཅིག་བཤད་པ་རྐྱབ་བཞག་ནུག། ཁྱོད་འབད་བ་ཅིན་ག་དེ་སྦེ་རྐྱབ་རྐྱབ་འོང་ཟེར། ཡང་ཅིན་རུང་རྒྱལ་སྲས་ཞི་བ་ལྷ་གིས་རྒྱལ་སྲས་ལག་ལེན་ནང་ཨ་ནི་སྦེ་གསུངས་ནུག། ཏེ་འདི་གུ་ཁྱོད་ཀྱིས་ཐེབས་ཅིག་བལྟ་བ་ཅིན་ག་དེ་སྦེ་འབདཝ་དྲག་ག་ཟེར། ད་ཨ་ནི་བཟུམ་གྱི་སྦྱོང་ལཱ་མ་འདྲཝ་མ་འདྲཝ་ལེ་ཤ་བཙུགས་ཏེ་གིས་འབདཝ་ད་ཏེ་དུས་རབས་21པའི་གི་སློབ་སྟོན་གྱི་ལམ་ལུགས་དང་ཏེ་ང་བཅས་ཀྱི་རེ་བ་ལས་འབད་བ་ཅིན་མཐུནམ་སྦེ་ར་ཡོད་ཟེར་མནོ་སྟེ། ལགས་ལགས། ད་གཅིག་འདི་ནཱ་རྩ་གཞུང་བསྒྱུར་བཅོས་གནང་མི་སློབ་དཔོན་བུ་གིས་དམིགས་གཏད་བསྐྱེད་མི་འདི་དང་ཏེ་ན་གཞོན་ཚུ་གི་རེ་བ་ནི་རྟགས་མཐུན་ཏོག་ཏོ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་ན་གཞོན་འདི་ཚུ་གིས་ད་རེས་ཀྱི་རྩ་གཞུང་བསྒྱུར་བཅོས་འབད་མི་འདི་ལུ་སྤྲོ་བ་བསྐྱེད་དང་མི་བསྐྱེད་ཀྱི་འོས་འབབ་ཅིག་ག་དེ་སྦེ་ར་གཟིགས་ཅི་ག་ཟེར་ལགས། ག་དེམ་ཅིག་སྦེ་ཏེ་རྩ་གཞུང་འདི་བསྒྱུར་བཅོས་གནང་སྦེ་ན་གཞོན་ཚུ་གིས་ཧེ་མ་བཟུམ་སྦེ་ར་སྡོད་ད་འདི་ལུ་འགྱུར་བ་ཅིག་འོང་ཚུགས་པའི་གི་འོས་འབབ་ཅིག་མི་མཇལ་བས་ལགས། ཨ་ནི་ཅིག་གསན་གནང་ཤིག། ད་གཅིག་འདི་ད་སྤྲོ་བ་འདི་ཁོང་ར་ཁ་ཐུག་ལས་ར་འོང་དགོ་པས། ང་བཅས་ཀྱིས་གནམ་མེད་ས་མེད་སྤྲོ་བ་བསྐྱེད་ཚུགསཔ་སྦེ་བཟོ་ཚུགས་པས་ལཱ་ཁག་འདུག། ད་རུང་ཆོས་ཚན་ག་ཅི་ར་འབད་དེ་འབད་རུང་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་ད་ཚོང་པ་འབད་བ་ཅིན་ག་འདི་རྒྱུག་དྲགས་ཡོད་ག་ཏེ་ཨ་ནི་ར་རྐྱབ་སྟེ་འབད་དོ་བ། ཏེ་ཨ་ནི་བཟུམ་སྦེ་ང་བཅས་ཆོས་ཚན་ནང་འབད་འབད་རུང་ག་འདི་ཁག་ཆེཝ་འདུག་ག་ག་འདི་གིས་ལམ་ཆོད་ཚུགས་པ་ག་འདི་གུ་བལྟ་སྟེ་གིས་ཤུགས་བཏོན་འགྱོ་དགོ་པས། ད་ཨ་ནི་གི་ནམ་དུས་ལུ་ང་བཅས་རྫོང་ཁག་གི་ཆོས་ཚན་འདི་ཏེ་ལ་ལུ་ཅིག་གི་མཐོང་སྣང་ལུ་འབད་བ་ཅིན་འདི་ལུ་བརྟེན་ཏེ་གིས་སྦེ་གཡོག་མི་ཐོབ་པས། འདི་ལུ་བརྟེན་ཏེ་གིས་སྦེ་གོ་སྐབས་ཅིག་མིན་ནུག་ཟེར་ཞིནམ་ལས་ཏེ་དུམ་གྲ་ཅིག་ང་བཅས་ག་དེ་སྦེ་བཟོ་ད་དེ་འབད་རུང་སྤྲོ་བ་མི་བསྐྱེད་ནི་ཉེན་ཁ་ཡང་འདུག་ཟེར། ད་ང་གིས་ད་ཧིང་སངས་ས་ཞུ་དོ་ཅིག་འབད་བ་ཅིན་རྫོང་ཁག་འདི་ད་མི་ལ་ལུ་ཅིག་འདི་རྫོང་ཁག་ལུ་བརྟེན་ཏེ་གིས་གཡོག་ཐོབ་སྟེ་གིས་སྦེ་ཟ་དགོ་མི་ཐོན་འོང་མས། དེ་འབདཝ་ད་ང་བཅས་སློབ་ཕྲུག་ཆ་མཉམ་གྱིས་རྫོང་ཁག་ལྷབ་དགོ་མི་འདི་རྫོང་ཁག་ལུ་བརྟེན་ཏེ་གིས་སྦེ་གཡོག་ཐོབ་ནི་གི་དོན་ལུ་མེན་པར་ཁོང་ར་གི་ཡོན་ཏན་ག་ཅི་ར་ཨིན་ཏེ་འབད་རུང་ཨ་ནི་ཡོན་ཏན་ལུ་བརྟེན་ཏེ་གིས་སྦེ་ལཱ་ཅིག་འབདཝ་ད་ལུ་ལཱ་འབདཝ་ད་གི་ལག་ཆ་བཟུམ་ཅིག་སྦེ་མནོ་བསམ་བཏང་སྟེ་གིས་ལྷབ་དགོ་ཟེར་ང་བཅས་ཀྱི་དམིགས་གཏད་འདི་ཨ་ནི་ཨིན། ད་དཔེ་འབད་བ་ཅིན་ནཱ་བཟུམ་ཅིག་འབད་དེ་འབད་རུང་ཏེ་བརྡ་བརྒྱུད་ཀྱི་འགོ་དཔོན་ཅིག་མེན་པར་ཏེ་ཕྱག་ལཱ་གནང་སྟེ་འབདཝ་ད་ལུ་ཏེ་ཁྲིད་སྐབས་རྫོང་ཁ་ནང་གནང་དགོ། ཁྲིད་སྐབས་ཨིང་ལིཤ་ནང་གནང་དགོཔ་ག་དེ་སྦེ་ཐོན་འོང་མས། ཏེ་ཨ་ནི་འབདཝ་ད་རྫོང་ཁ་དང་ཨིང་ལིཤ་གཉིས་ཆ་ར་ལེགས་ཤོམ་སྦེ་ཤེས། དེ་གུ་བརྡ་དོན་འཕྲུལ་རིག་གི་རིག་རྩལ་འདི་ཡོད་པ་ཅིན་ག་ཅི་ར་འབད་དེ་འབད་རུང་སྟབས་བདེ་བས། ད་ཨ་ནི་འབདཝ་ད་ང་བཅས་རྫོང་ཁ་འདི་ད་གོ་སྐབས་ཀྱི་དོན་ལུ་མེན་པར་ལཱ་འབད་ནི་གི་ལག་ཆ་བཟུམ་ཅིག་མནོ་བསམ་བཏང་ནི་ལྷབ་དགོ་ཟེར། ད་ཨ་ནི་རྫོང་ཁ་འདི་ཁོང་ར་གིས་ལེགས་ཤོམ་སྦེ་ལྷབ་པ་ཅིན་ཏེ་ཁོང་གིས་བཙག་འཐུ་ནང་བཅའ་མར་གཏོགས་ཏེ་འབད་རུང་དཀའ་ངལ་མི་ཐོན་ནི་མས། བརྡ་བརྒྱུད་གནས་ཚུལ་བསྡུ་ལེན་པ་ཅིག་འབད་དེ་འབད་རུང་དཀའ་ངལ་མི་ཐོན་ནི་མས། ཁོང་ར་ཞིབ་འཚོལ་ཅིག་འབད་དགོ་དེ་འབད་རུང་ཞིབ་འཚོལ་གྱི་རྩོམ་ཡིག་འདི་ཕར་ནང་པའི་གི་ཆོས་དང་རིག་གཞུང་འདི་ཚུ་ནང་འཚོལ་དགོ་པ་ཅིན་འདི་ཚུ་ཡང་སྟབས་བདེ་བས། ད་ཨ་ནི་འབདཝ་ད་ཏེ་རྫོང་ཁ་འདི་ཏེ་ང་བཅས་ར་གི་ལཱ་འབད་ནི་གི་མཁོ་ཆས་བཟུམ་ཅིག་མནོ་བསམ་བཏང་ནི་ལྷབ་དགོ་ཟེར། ད་རྫོང་ཁ་འདི་ང་བཅས་མི་འབྲུག་པའི་མི་གཅིག་གིས་མེན་མི་བཅོ་གཉིས་ཀྱིས་མེན་མི་བཅོ་སྟེ་གིས་སྦེ་མ་ལྷབ་འགྱོ་ཅི་པ་ཅིན་ཏེ་ནཱ་ལས་ཕར་ལོ་ངོ་ཏེ་བཅུ་ཕྲག་གཉིས་དེ་ཅིག་གི་རྒྱབ་ལས་ཏེ་མི་མང་ཤོས་ཀྱིས་རྫོང་ཁ་འདི་མ་ཤེསཔ་འགྱོ་བའི་སྒང་ལས་ཏེ་ང་བཅས་རྫོང་ཁ་གི་སྐད་ཡིག་འདི་བཞག་ནི་གི་ཉེན་ཁ་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མི་སེར་ཅིག་ཨིན། མི་སེར་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་འགན་ཁུར་འདི་ང་བཅས་ཀྱི་རང་བཙན་དང་ངོ་རྟགས་འདི་ཚུ་བདག་འཛིན་འབད་དགོཔ་འདི་ང་བཅས་རའི་འགན་ཁག་ཨིན་པས་ལགས། ཏེ་ཨ་ནི་འབདཝ་ད་རྒྱལ་ཁབ་ལུ་ཐ་དམ་ཚིག་དང་ཤ་ཞེན་ཡོད་པ་ཅིན་རྫོང་ཁ་འདི་རྩ་འགེངས་ད་སློབ་ཕྲུག་གིས་མ་ཚད་ཕམ་ཚུ་གིས་རྩ་འགེངས་ལྷབ་དགོ་པས་ཟེར་ཨ་ནི་བཟུམ་གྱི་སེམས་ཤུགས་ཅིག་ད་སློབ་ཕྲུག་ཁོང་རའི་ཁ་ཐུག་ལས་བསྐྱེད་དེ་འོང་པ་ཅིན་ཏེ་རྫོང་ཁ་འདི་རང་བཞིན་གྱིས་ར་ཏེ་ལྷབ་ནི་གི་སེམས་ཅིག་འོང་ནི་མས་པ། ཏེ་འདི་གི་ལྷན་ཐབས་ལུ་ང་བཅས་ཀྱིས་རྫོང་ཁ་གི་སློབ་དེབ་འདི་ཚུ་པར་རིས་དང་ཨ་ནི་ཚོན་ཁྲ་ཅན་སྦེ་བཟོ། ཏེ་དེ་ལས་སློབ་སྟོན་གྱི་ཐབས་ལམ་འདི་ཚུ་ཡང་སློབ་དཔོན་གྱིས་བཤད་སློབ་ཕྲུག་གིས་ཉན་ཏེ་ར་སྡོད་ནི་མེན་མོ། སློབ་ཕྲུག་ཁོང་ར་ཏེ་ ཏེ་གནམ་མེད་ས་མེད་འདི་ནང་ལུ་སྤྲོ་བ་ཐེབས་ཅིག་ར་བསྐྱེད་དེ་འབད་དགོ་པའི་གི་སྦྱོང་ལཱ་ལེ་ཤ་བཙུགས་ཏེ་གིས་སྦེ་འབདཝ་ད་སློབ་ཕྲུག་ཚུ་ཁ་ཐུག་ལས་སྤྲོ་བ་ཅིག་འདི་བསྐྱེད་འོང་ཟེར་ཏེ་རེ་བ་བསྐྱེད་དེ་གིས་ར་བཟོ་སྟེ་ཡོད་ཟེར་ཞུ་ནི། ད་འདས་པའི་ལོ་འདི་ཚུ་ནང་གི་ཏེ་ལོ་རྒྱུས་སླབ་མི་ཚུ་དེ་ལས་སྙན་ཞུ་ཟེར་འབད་ནི་མིན་འདུག། གྲོས་བསྡུར་འབད་ས་གི་གཞི་ཅིག་འདི་གཙུག་སྡེ་ཁག་དང་ཏེ་རྫོང་ཁག་གི་འགན་ཁུར་འབག་མི་ཚུ་གིས་འགན་ཁུར་འབག་མི་མི་ངོམ་རེ་རེ་གཉིས་གཉིས་ཀྱི་བར་ན་ལུ་ཡིག་དེབ་འབད་རུང་རྫོང་ཁ་ལག་ལེན་དང་གཅིག་མཚུངས་མེད་པའི་གི་སྟབས་མ་བདེཝ་ཅིག་དེ་ར་ཐོན་ཏེ་ཡོད་ཟེར། ཨིནམ་ད་ད་རེས་རྩ་གཞུང་བསྒྱུར་བཅོས་འབད་བའི་ནམ་དུས་ལུ་ཏེ་ང་བཅས་ཏེ་གཙུག་སྡེ་འབད་རུང་མི་ངོམ་འབད་རུང་འབྲེལ་བ་ཡོད་མི་ཚུ་དང་གཅིག་ཁར་མཉམ་འབྲེལ་གྱིས་ཞལ་འཛོམས་དང་ལས་རིམ་ཚུ་ཡང་འགོ་འདྲེན་འཐབ་སྟེ་གིས་སྦེ་ད་རེས་བཟུམ་ཅིག་འབད་བ་ཅིན་ཏེ་གཅིག་མཚུངས་འགྱོ་ཚུགས་པའི་གི་གོ་སྐབས་ཅིག་ཡང་ག་དེ་སྦེ་བཟོ་སྟེ་ཡོད་ག་ཟེར་ལགས། ད་ང་བཅས་རྩ་གཞུང་འདི་བསྒྱུར་བཅོས་འདི་ད་ན་ཧིང་དབྱིན་ཟླ་བརྒྱད་པ་དགུ་པ་དེ་ཅིག་ལུ་འགོ་བཙུགས་ཡི་པ། ད་ཨ་ནཱ་ལུ་ཏེ་དང་པ་ར་ང་བཅས་ར་གི་ཤེས་རིག་ནང་འཁོད་ཀྱི་འགོ་དཔོན་འདི་ཚུ་དེ་ལས་སློབ་གྲྭ་གི་སློབ་དཔོན་འདི་ཚུ་དེ་ལས་ང་བཅས་རྒྱལ་འཛིན་གཙུག་ལག་སློབ་སྡེ་གི་ལེགས་བཤད་འདི་ཚུ་ཏེ་དེ་ལས་རྫོང་ཁག་གོང་མའི་ལྷན་ཚོགས་ཀྱི་འཐུས་མི་ཏེ་ནང་སྲིད་ལྷན་ཁག་གི་འཐུས་མི་ང་བཅས་ག་ར་ཞུ་སྟེ་གིས་སྦེ་ད་ནཱ་བུ་གིས་འབད་བ་ཅིན་ད་རྫོང་ཁ་འདི་ག་ཅི་བཟུམ་ཅིག་བཟོ་དྲག་པས་ག་ཟེར། ཏེ་ཐུགས་བཞེད་འདི་ཚུ་འདྲཝ་མ་འདྲཝ་ལེ་ཤ་ལེན། དེ་ལས་ང་བཅས་ཀྱི་ཡོངས་འབྲེལ་ཐོག་ལས་ཕར་སློབ་དཔོན་འདི་ཚུ་ལུ་ད་རྫོང་ཁག་གི་རྩ་གཞུང་འདི་ལེགས་བཅོས་འབད་ནི་གི་འཆར་གཞི་ཡོད་པས། ད་ཁྱེད་ཀྱིས་འབད་བ་ཅིན་ག་ཅི་བཟུམ་ར་འབད་དགོཔ་འདུག་ག་ཟེར་ཐུགས་བཞེད་འདི་ཚུ་ག་ར་ལེན་ཡི་ཞུ་ནི་ལགས། ཏེ་དེ་ལས་ཡི་གུ་དེབ་དང་སྦྱོར་བ་གི་ཐད་ཁར་ལྷོདཔ་ད་ཡང་ཏེ་ང་བཅས་2021དང་21གི་ནང་འཁོད་ལུ་ཏེ་ང་བཅས་འདི་ད་ཤེས་རིག་གི་སྒྲིག་མི་འདི་དང་རྫོང་ཁག་གོང་འཕེལ་ལྷན་ཚོགས་ཀྱི་སྒྲིག་མི་གཉིས་ཏེ་དུམ་གྲ་རེ་མ་འདྲཝ་ཡོད་ཟེར་མི་འདི་ཏེ་མ་གཞི་མིང་རྐྱང་གི་ཡིག་དེབ་འདི་ཚུ་གི་རིགས་འདི་ཚུ་འདི་ཏེ་ཧ་ལམ་ག་ར་ཅོག་འཐདཔ་སྦེ་ཡོད་ལགས། ཏེ་བྱ་ཚིག་དུམ་གྲ་རེ་དང་ཏེ་ང་བཅས་འབད་དང་འབད་ཟེར་མི་འདི་ཚུ་ཏེ་དུམ་གྲ་རེ་ལྟ་བ་མ་འདྲཝ་སྦེ་ཨ་ནི་སྦེ་ཡོད་པས་ལགས། ཏེ་ཨ་ནི་འབདཝ་ད་ད་ང་བཅས་ད་ཤེས་རིག་དང་རྫོང་ཁག་གོང་འཕེལ་ལྷན་ཚོགས་རྐྱངམ་ཅིག་མེན་པར་ཏེ་ང་བཅས་རྒྱལ་འཛིན་གཙུག་ལག་སློབ་སྡེ་དང་བརྡ་བརྒྱུད་ག་ར་གི་བར་ན་ཡོད་པས་ལགས། ཨ་ནི་དཀའ་ངལ་འདི། ད་ཡོད་དེ་ར་འབད་རུང་ཏེ་ང་བཅས་ཀྱིས་ད་རང་རང་སོ་སོ་གི་ཕྱོགས་བཟུང་སྟེ་གིས་ཨ་ནི་སྦེ་འཛམ་གླིང་ཐང་གོ་ཡངས་པ་ཟེར་ཏེ་འབོ་ནང་དོ་ཟེར་སླབ་དོ་བཟུམ་སྦེ་ཏེ་ཨ་ནི་སྦེ་རོགས་ཁ་བཏང་ནི་ཉེན་ཁ་ཡང་འདུག་ཟེར། ཏེ་ང་བཅས་ར་རྫོང་ཁ་ལག་ལེན་འཐབ་མི་འདི་ཚུ་ག་ར་གཅིག་ཁར་འཛོམས་བསྟུན་གྲོས་ཀྱི་ཐོག་ལས་སྦེ་ཏེ་ང་བཅས་ཀྱིས་གཅིག་ཁར་འབྲེལ་ཐབས་ཅིག་འབད་གེ་ཟེར། ཏེ་ང་བཅས་ཤེས་རིག་གི་འགོ་འདྲེན་འཐབ་རྫོང་ཁག་གོང་འཕེལ་ལྷན་ཚོགས་དང་རྒྱལ་འཛིན་གཙུག་ལག་སློབ་སྡེ་གི་ཏེ་ལེགས་བཤད་ཚུ་ག་ར་གཅིག་ཁར་འཛོམས་སྦེ་དེ་ལས་ཞལ་འཛོམས་ཅིག་གནང་ཡི་ལགས། ད་ཨ་ནི་ཞལ་འཛོམས་ནང་ལུ་ཏེ་ང་བཅས་ཀྱི་ཤེས་རིག་གི་ཁ་ཐུག་ལས་སྟབས་བདེཝ་མ་བདེཝ་ཚུ་ཞུ། རྫོང་གོང་མའི་ལྷན་ཚོགས་ཀྱི་ཁ་ཐུག་ལས་སྟབས་བདེཝ་མ་བདེཝ་ཚུ་ཞུ་སྟེ་གིས་སྦེ་ཏེ་ང་བཅས་བསྟུན་གྲོས་རྐྱབ་ཚར་བའི་གི་མཐའ་མ་ལུ་ཏེ་ཡི་གུ་དེབ་དང་སྦྱོར་བ་འདི་ཚུ་ག་ར་ཧ་ལམ་ཅིག་གཅིག་མཚུངས་བཟོ་སྟེ་ཡོད་ལགས། ཏེ་འདི་ནང་ལུ་ང་བཅས་ར་གིས་ཏེ་ཁ་འཆམ་མ་ཚུགས་མི་རིགས་དག་པ་ཅིག་ཐོ་བཏོན་བཞག་ཞིནམ་ལས་ཏེ་འདི་ང་བཅས་ཀྱི་རྫོང་ཁག་མཁས་ཚོགས་འཐུས་མི་གི་ཞལ་འཛོམས་ནང་བཙུགས། ཏེ་མཁས་ཚོགས་ནང་ལས་ཐག་བཅད་གནང་འབདཝ་ད་ཏེ་ད་ལྟོ་འདི་ཏེ་ང་བཅས་ཤེས་རིག་དང་རྫོང་ཁག་གོང་འཕེལ་ད་ལས་ཚན་ཟེར་མི་སྨོ། ཨ་ནི་གི་བར་ན་ཡི་གུ་དེབ་དང་སྦྱོར་བ་གི་སྤྱིར་བཏང་གཞུང་འབྲེལ་འདི་དཀའ་ངལ་སྦོམ་ཅིག་འདི་ག་ནི་ཡང་མེད་ལགས། ག་ར་མཐུན་ཏོག་ཏོ་ཡར་སོ་ཡི། ད་ཨིན་དེ་ར་འབད་རུང་རང་རང་སོ་སོ་གི་མི་རང་རང་སོ་སོ་གི་གནས་སྟངས་ནང་ལུ་འདི་ད་རང་གིས་མནོ་མི་འདི་ར་ཨིན་ཟེར་ཁུངས་སྐྱེལ་དྲན་མི་ཚུ་གི་ཐད་ཁར་ལྷོདཔ་ད་འདི་དུམ་གྲ་རེ་མ་འདྲཝ་ཐོན་འོང་། ཏེ་ཨིན་དེ་འབད་རུང་སྤྱིར་བཏང་ང་བཅས་གཞུང་འབྲེལ་ལུ་འདི་ཏེ་ཁ་འཆམ་སྟེ་གིས་སྦེ་ཅོག་འཐདཔ་སྦེ་ར་བྲིས་དོ་ཟེར་ཞུ་ནི། གཅིག་ང་བཅས་ལས་རིམ་གཟིགས་མི་ཚུ་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ད་རྩ་གཞུང་བསྒྱུར་བཅོས་འབད་ཡི་ཟེརཝ་ད་འདི་ནམ་ལས་འགོ་བཙུགས་ནི་ཨིན་ན་ཟེར་མི་ཅིག་ཐུགས་བཞེད་གནང་སྟེ་མས་ཟེར་ཨ་ནི་ཅིག་གསལ་གནང་ཤིག་ལགས། ད་ང་བཅས་ཤེས་རིག་གི་འཆར་གཞི་དང་འཁྲིལ་འབདཝ་ད་ལུ་ཏེ་བསྒྱུར་བཅོས་འབད་ནི་གི་སྲིད་བྱུས་དང་ཏེ་འཆར་གཞི་ཏེ་ང་བཅས་ཀྱི་ལཱ་འདི་ན་ཧིང་འགོ་བཙུགས་བཙུགསཔ་འབད་དོ་བ། ཏེ་ན་ཧིང་ཨ་ནི་འབདཝ་ད་ལུ་ད་ངོ་མ་རྩོམ་སྒྲིག་གི་ལཱ་ངོ་མ་འདི་ཏེ་དུས་ཅི་ན་ཧིང་དང་དུས་ཅི་གི་བར་ན་ལུ་ཏེ་དང་ཞག་དབྱིན་ཟླ་12པ་དང་དང་པ་ནང་འཁོད་འབད་ཡོད་པ་ལགས། ད་ཨ་ནི་འབདཝ་ད་ད་དུས་ཅི་ར་འགོ་བཙུགས་དགོ་པས་ཟེར་མནོ་བསམ་བཏང་སྟེ་གིས་སྦེ་ག་དེམ་ཅིག་རྩ་འགེངས་ཏེ་འབད་དེ་འབད་རུང་གནས་སྟངས་ཀྱི་དུམ་གྲ་ཅིག་སྟབས་མ་བདེ་ལགས། ག་ཅི་སྨོ་ཟེར་བ་ཅིན་དུས་ཅི་སློབ་གྲྭ་ནང་ལུ་ཕར་ལྷོད་དགོ་པའི་གི་སློབ་དེབ་འདི་ཚུ་ཏེ་ན་ཧིང་དབྱིན་ཟླ་བདུན་པ་བརྒྱད་པ་དེ་ཅིག་ནང་ལས་ར་བཏང་དགོ་པས་ལགས། ཏེ་ང་བཅས་ཀྱི་སྒེར་སྡེ་ལུ་སྤྲོད། སྒེར་སྡེ་གིས་པར་བཏབ་སློབ་གྲྭ་ནང་ལུ་ཕར་བཀྲམ་མ་ནི་སྦེ་འོང་དགོ་པས། ཏེ་དེ་འབདཝ་ད་ཏེ་ང་བཅས་ཀྱི་རྩ་གཞུང་འདི་དང་ཞག་དབྱིན་ཟླ་12པ་དང་དང་པ་ནང་བཟོ་ཚརཝ་ཅིག་སྦེ་ཏེ་འདི་ནང་ལུ་ད་རུང་དུམ་གྲ་རེ་ང་བཅས་ཀྱིས་བཅོ་ཁ་རེ་རྐྱབ། དེ་ལས་བཟོ་བཀོད་རེ་འབད་དེ་ད་དུས་ཚོད་དུམ་གྲ་ཅིག་འགོརཝ་མས། ཏེ་དེ་ལས་དབྱིན་ཟླ་གཉིས་པ་གསུམ་པ་ནང་སློབ་གྲྭ་ནང་བཏང་ད་པ་ཅིན་ཨ་ཙི་ཅིག་ང་བཅས་ཀྱི་སློབ་དེབ་ངོ་མ་འདི་མེན་པར་ཏེ་ང་བཅས་ཨ་ནི་མཐོང་ཐོས་ཀྱི་ཐོག་ལས་སྦེ་ཡོངས་འབྲེལ་གྱི་ཐོག་ལས་བཏང་དགོཔ་ཐོན་ནི་མས་ལགས། ཏེ་པར་བཏབ་སྟེ་བཀྲམ་མི་ཚུགས་ནི་མས། ཏེ་ཨ་ནི་དཀའ་ངལ་ཅིག་འབྱུང་ནི་མས་ཟེར་ཞིནམ་ལས་ཏེ་དེ་ལས་ད་སང་ཕོད་སྦེ་འགོ་བཙུགས་ནི་སྦེ་བཞག་ཡི་ཟེར་ཞུ་ནི། ད་སང་ཕོད་སློབ་རིམ་དགུ་པ་ནང་ལུ་རྩ་གཞུང་འདི་གསརཔ་སྦེ་ཐོན་འོང་། ཏེ་10པ་ནང་འདི་རུང་དགུ་པ་དང་10པ་འདི་ཅོག་འཐདཔ་འདི་གིས་རྩ་གཞུང་ཐེངས་པོ་གཅིག་གུ་བསྒྱུར་བཅོས་འབད་ད་རུང་མི་བཏུབ་པས། སང་ཕོད་དགུ་པ་དང་11པ་ནང་འགོ་བཙུགས། ཏེ་གཞེས་ཕོད་12པ་དང་10པ་ནང་འགོ་བཙུགས་སྦེ་ཏེ་ཨ་ནི་སྦེ་ཐོན་འོང་། དེ་ལས་སློབ་རིམ་མ་ལས་གཞི་རིམ་གྱི་འདི་བློ་གསར་ལོ་གསུམ་པ་ཚུན་ཚོད་ཀྱི་ཏེ་ང་བཅས་བསྒྱུར་བཅོས་འབད་ནི་ད་འགོ་བཙུགས་ཏེ་ཡོད། ཏེ་སང་ཕོད་བློ་གསར་ལོ་གསུམ་པ་ཚུན་ཚོད་ཀྱི་དོན་ཚན་འདི་མ་པ་ཡར་དགུ་པ་ལས་10པ་ཚུན་ཚོད་བཟུམ་ཅིག་བསྒྱུར་བཅོས་འདི་སྦོམ་སྦེ་ར་འདི་མེད་ལགས། ཏེ་མ་ལས་མར་ སྦྱོར་ཀློག་ཚིག་སྡུད་ཀྱི་ཞི་འཇམ་ཅིག་སྒྲིང་སྒྲི་སྦེ་བཙུགས་ནི་སྦེ་ཡོད་པས། ཏེ་ཨ་ནེམ་ཅིག་བློ་གསར་ལུ་གསུམ་པ་ཟེར་ཨ་ནི་སྦེ་ཐོན་འོང་། དེ་ལས་བཞི་པ་ལས་བརྒྱད་པ་ཚུན་ཚོད་ཀྱི་རྫོང་ཁ་གི་ཡི་གུ་སྦྱོར་བ་དང་གསུང་འདི་ཚུ་ཏེ་དུམ་གྲ་རེ་མཇུག་ཅིག་འགྱོ་འོང་ཟེར་ཞུ་ནི། ལགས་ལགས། མཇུག་ཅིག་སྐར་མ་1་2་ཅིག་གི་གོ་སྐབས་ཅིག་ང་ཕུལ་གེ་ལགས། ད་ང་བཅས་ར་གི་ད་རེས་རྩ་གཞུང་རྫོང་ཁ་གི་རྩ་གཞུང་ཨིན་པས་སྨོ་ལགས། འདི་བསྒྱུར་བཅོས་འབད་མི་ལས་བརྟེན་ཏེ་གིས་སྦེ་ང་བཅས་ར་རྫོང་ཁ་གོང་འཕེལ་དང་ལག་ལེན་ནང་ལུ་དེ་གི་ལྷན་ཐབས་ཅིག་འབྱུང་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགསཔ་མས་ཟེར་ནཱ་ལས་ཕར་གྱི། ད་ད་རེས་ཀྱི་རྩ་གཞུང་འདི་གིས་རྫོང་ཁ་དང་ཆོས་སྐད་གཉིས་ཆ་ར་ད་ཧ་ལམ་འདྲ་མཉམ་ཙམ་སྦེ། ད་ཆོས་སྐད་འདི་རུང་གནམ་མེད་ས་མེད་ལེགས་ཤོམ་སྦེ་དག་ཏོག་ཏོ་སྦེ་ཏེ་ལྷག་པ་ཡི་ཏེ་འདི་དང་བསྟུན་མི་གི་དུས་ཚོད་དང་ཆོས་ཚན་ཉུང་འབད་ནི་འདི་གནམ་མེད་ས་མེད་ར་ཤེས་མི་ཚུགས། ཨིན་དེ་ར་འབད་རུང་ཏེ་ཧ་ལམ་ཅིག་ཁོང་གི་གཞི་རྟེན་གྱི་ཤེས་ཡོན་ཙམ་ཅིག་ཏེ་ཁོང་གི་ཆོས་ཀྱི་ཐོག་ལས་ཐོབ་སྟེ་ཡོད་པས། ད་ཨ་ནི་འབདཝ་ད་ད་རེས་ནཱ་ལས་ཕར་གྱི་ད་སང་ཕོད་གཞེས་ཕོད་དེ་ཅིག་ཁ་ལས་ཀྱི་ལོ་རིམ་12པ་ཚང་མི་ཚུ་གིས་རྫོང་ཁ་དང་ཆོས་སྐད་ཀྱི་གཉིས་ཆ་ར་ཤེས་ཚུགས་པའི་གི་ལྕོགས་གྲུབ། དེ་ལས་ཡི་གུ་སྡེབ་དང་སྦྱོར་བ་དེ་ཚུ་ཡང་ཧེ་མ་ལས་དྲག་པའི་གི་ཏེ་ལྕོགས་གྲུབ་ཁོང་གིས་ཐོབ་ཚུགསཔ་སྦེ། ཏེ་དེ་གི་ཐོག་ཁ་ལུ་ཁོང་གི་ལས་རྒྱུ་འབྲས་ཐ་དམ་ཚིག་བརྩི་མཐོང་ཨ་ནི་ཚུ་ཡང་ཧེ་མ་གི་སློབ་ཕྲུག་དང་ཕྱདཔ་ད་ཏེ་ད་རེས་ཀྱི་འདི་དུམ་གྲ་ཅིག་དྲག་སྦེ་ཐོན་ཚུགས་པའི་གི་ཏེ་རྩ་གཞུང་སྦེ་བཟོ་སྟེ་ཡོད། ཏེ་དེ་སྦེ་ར་ཐོན་འོང་ཟེར་ང་བཅས་འདི་ལུ་ར་རྩ་འགེངས་ཏེ་ཡོད་ཟེར་ཞུ་ནི་ལགས། ལགས་སོ། ང་ར་གིས་ཞུ་བ་ཕུལ་བཞིན་དུ་སློབ་དཔོན་གྱིས་ཞལ་གྱིས་བཞེས་གནང་བ་གིས་མ་ཚད་ཏེ་རྩ་གཞུང་བསྒྱུར་བཅོས་དང་འབྲེལ་བའི་གི་ལོ་རྒྱུས་ཚུ་མ་བཏུབ་བཏུབ་སྦེ་གསུངས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ཨ་ནི་འབདཝ་ད་ང་བཅས་ར་འབྲེལ་བ་ཡོད་པའི་གི་མི་ངོམ་ཟེརཝ་འབད་ནི་མིན་འདུག། སློབ་དཔོན་དང་སློབ་ཕྲུག་ཟེརཝ་འབད་ནི་མིན་འདུག། ཕམ་འདི་ཚུ་མི་སྡེ་གི་ཁ་ཐུག་ལས་ག་ར་གིས་ད་རེས་རྩ་གཞུང་བསྒྱུར་བཅོས་འབད་མི་འདི་ལུ་སྤྲོ་བ་དང་དང་འདོད་ཐེབས་བསྐྱེད་དེ་གིས་སྦེ་ནཱ་ལས་ཕར་ང་བཅས་ར་གི་རྫོང་ཁ་འདི་གོང་འཕེལ་དང་དར་ཁྱབ་ལག་ལེན་དང་རྒྱུན་སྐྱོང་འདི་ཚུ་གཅིག་མཚུངས་འགྱོ་ཚུགས་པའི་གི་ཏེ་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། རྒྱ་གར་རྒྱལ་ཁབ་ནང་ལུ་དཀའ་ངལ་དང་ཚ་གྱང་ག་ནི་ཡང་ལང་མ་དགོ་པར་གསོ་བའི་གི་སྨན་བཅོས་ལེན་ཚུགསཔ་བཟོ་ནི་གི་དོན་ལུ་དམིགས་ཏེ་གིས་སྦེ་ཤུར་རའིཊ་ཝེལ་ནེསི་ཕོར་ཤུར་ཟེར་མི་གི་གསོ་བའི་གི་གྲོས་འདེབས་ཅིག་འགོ་བཙུགས་ཏེ་གིས་སྦེ་ཡོད་ཟེར་ཨིན་མས། འདི་ནང་ལས་ཊེ་ལི་ཀོན་སཱལ་ཊེ་ཤཱན་དང་ཌོག་ཊར་དང་གཅིག་ཁར་དུས་བཏབ་བཟོ་ནི། སྨན་སྐྱེལ་འདྲེན་འབད་ནི། དེ་ལས་རང་གི་ཟད་འགྲོ་དང་བསྟུན་ཏེ་གིས་སྦེ་སྨན་ཁང་དྲག་ཤོས་གདམ་ཁ་རྐྱབ་ནི་གི་ཞབས་ཏོག་ཚུ་ཡང་སྤྲོད་དོ་ཡོདཔ་ད་པེ་ཐོ་ལོ་ཇི་དང་རེ་ཌི་ཡོ་ལོ་ཇི་བརྟག་དཔྱད་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ར་སྨན་བཅོས་ཚུ་ཡང་མགྱོགས་དྲགས་སྦེ་ཕུལ་དོ་ཡོདཔ་ད་དེའི་རིན་གོང་སྔོན་རྩིས་ཚུ་ཡང་དྭངས་གསལ་སྦེ་ཕུལ་དོ་ཡོདཔ་ཨིནམ་ད་སྐྱེལ་འདྲེན་དང་སྡོད་གནས་ཚུ་གི་དོན་ལུ་གྲོགས་རམ་ཚུ་ཡང་ཕུལ་དོ་ཡོདཔ་ཨིན་མས། ཁ་གསལ་གྱི་དོན་ལུ་17117000་དང་གློག་འཕྲིན་ཁ་བྱང་metro.bhutan@sureright.in ནང་ལུ་འབྲེལ་བ་འཐབ་ནི་དང་ཡང་ན་www.sureright.in ནང་ལུ་གཟིགས་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་ཨེ་ན་ཊོ་མི་གི་ནང་ལུ་གཙུག་ལག་ལེགས་སྦྱོར་བ་གཉིས་དང་ཕི་སི་ཡོ་ལོ་ཇི་ནང་ལུ་གཅིག་བའི་ཡོ་ཀེ་མིསི་ཊི་རི་ནང་ལུ་གཅིག་ཕར་མ་ཀོ་ལོ་ཇི་ནང་ལུ་གཅིག་ཨིན་ཊར་ནཱལ་མེ་ཌི་སིནསི་ནང་ལུ་གཉིས། སའི་ཀི་ཡ་ཊི་རི་གི་ནང་ལུ་གཅིག་པི་ཌི་ཡ་ཊིཀསི་གི་ནང་ལུ་གཉིས། ཇེ་ནེ་རལ་སར་ཇ་རི་ནང་ལུ་གཉིས། ཨོབསི་ཊེ་ཊིཀསི་ཨེནཌ་གའི་ནི་ཀོ་ལོ་ཇི་གི་ནང་ལུ་གཉིས། ཀོ་མིའུ་ནི་ཊི་མེ་ཌི་སིན་གི་ནང་ལུ་གཅིག་པེ་ཐོ་ལོ་ཇི་གི་ནང་ལུ་གཅིག་དེ་ལས་མའི་ཀོ་རོ་བའི་ཡོ་ལོ་ཇི་ནང་ལུ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2328999་དང་ཀླད་ཀོར་2328990་དང་ཡང་ན་ཐད་ཀར་ཨང་2131ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་གློག་མེ་བཙུགས་མི་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ལོ་རིམ་10པའི་གི་ཤེས་ཚད་ཡོད་པའི་ཁར་NC3འཆང་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་351-13དང་351-14ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rim.edu.bt ནང་གཟིགས་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཧཱ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་དང་པའི་ཚེས་16དང་17་སྤྱི་ཟླ་གསུམ་པའི་གི་སྤྱི་ཚེས་8དང་9་ཉིནམ་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚོང་ལས་ཚུ་གིས་སྒང་སྟེང་དགོན་པ་ལུ་ཕ་ཡར་ཨ་ལཱརམ་ཡང་ན་ཕ་ཡར་ཌི་ཊེག་ཊིབ་སིསི་ཊེམ་བཀྲམ་སྤེལ་དང་བཙུགས་སྒྲིག་གི་དོན་ལུ་རང་སོའི་གྲོས་འཆར་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཚུ་ཡང་ཕ་ཡར་ཨ་ལཱརམ་ཡང་ན་ཕ་ཡར་ཌི་ཊེག་ཊིབ་སིསི་ཊེམ་བཀྲམ་སྤེལ་དང་བཙུགས་སྒྲིག་གི་དོན་ལུ་སྔོན་རྩིས་དང་དེའི་བཟོ་བཀོད་ཚུ་དང་སྦྲགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་21གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17676008དང་17970737ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱེད་གཉིས་ཁ་འཐེན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངའི་ཨ་པ་ལུ་ཁ་འཐེན་ཅིག་བསྐྱལ་གནང་ཟེར་སླབ་ནི་སྦེ་ཨིན། ཏི་རུ་ཅིག་ལེན་ནི་སྦེ་ཨིན་ས། ཕོན་གྱི་བེ་ཊ་རི་རྫོགས་སོ་པ་ཏེ། ཁའི། ཁྱེད་གཉིས་ཁ་འཐེན་འདི་ཨ་ནི་སླབ་ཨིན་ན། འོང་ཏེ། ཁྱེད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. བཀྲ་ཤིས་གཡང་རྩེ་རྫོང་ཁག་འོག་གི་རིགས་གསུམ་དགོན་པ་ཉམས་གསོ་ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་འཕྲལ་མགྱོགས་ར་དགོཔ་སྦེ་རིག་རྩལ་ཡོད་པའི་རྡོ་བཟོ་50་དང་ལས་མི་20་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཁ་གསལ་གྱི་དོན་ལུ་ལས་འགུལ་འཛིན་སྐྱོང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ལུ་17171133་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མཐོང་ནི་མེད་པའི་བཙོག་རླུང་འདི་གིས་མི་རྒན་གཞོན་མེདཔ་ག་ར་ལུ་གནོད་པ་འབྱུང་དོ་ཡོདཔ་ཨིན། རང་གིས་མ་ཤེསཔ་ལས་བཙོག་རླུང་འདི་གིས་ང་བཅས་རའི་གློ་དོན་ཧིང་དང་ཀླདཔ་ཚུ་ལུ་གནོད་པ་རྐྱབ་ཨིན། མིག་གིས་རྩ་ལས་མཐོང་མ་ཚུགས་པའི་ཐལཝ་ཚུ་ག་ནི་བ་ཆུང་ཀུ་ཅིག་ཨིནམ་ལས་ང་བཅས་ར་དབུགས་གཏོང་ལེན་འབད་བའི་སྐབས་རང་གི་གློཝ་ནང་འཛུལ་ཏེ་གློཝ་ལུ་གནོད་ངན་སྦོམ་སྦེ་ར་རྐྱབ་ཨིན། ང་བཅས་རའི་ལུས་སྟོབས་ཀྱི་བཙོག་རླུང་འདི་གིས་གནོད་པ་རྐྱབ་མི་ལས་བཀག་ནིའི་དོན་ལུ་བརྩོན་ཤུགས་བསྐྱེད་དེ་འབད་རུང་བཙོག་རླུང་འདི་ཤུགས་ཆེཝ་ལས་དེ་གིས་གཟུགས་ཁར་འཛུལ་ཏེ་ཀེན་སར་ལ་སོགས་པའི་ནད་གཞི་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན། དེ་མ་ཚད་མཐོང་མ་ཚུགས་པའི་ཐལཝ་ཚུ་ཕྲང་ཕྲང་ཁྲག་ནང་འཛུལ་ཞིནམ་ལས་ལུས་སྟོབས་ཉམས་བཅུག་ནི་དང་དེ་ལས་བརྟེན་ཁྲག་གི་རྩ་དུང་ཚུ་བསྡམས་ཏེ་ཁྲག་ཤུགས་ཡར་འཛེགས་མི་ལས་བརྟེན་ནམ་ཅིག་གི་ཚེ་སི་ཊོག་ཡང་ཐོབ་ནིའི་ཉེན་ཁ་ཡོདཔ་ཨིན། དེ་བཟུམ་སྦེ་མིག་གིས་མཐོང་མ་ཚུགས་པའི་ཐལཝ་ཚུ་ལས་བརྟེན་ཧོམ་ཆགས་མི་གིས་གཟུགས་ཁའི་ཁྲག་ཚུ་འཁྱེར་བཅུག་སྟེ་ཁྲག་ཚུ་དོན་ཧིང་དང་ཀླདཔ་ཚུ་ནང་འགྱོ་ནི་ལས་བཀག་བཞགཔ་ཨིན། བཙོག་རླུང་འདི་དོན་ཧིང་གི་ནད་སི་ཊོག་གློ་གི་ནད་ཡང་ན་ཀེན་སར་ཚུ་གི་རྒྱུ་རྐྱེན་ངོ་མ་ཅིག་ཨིན། ང་བཅས་རའི་འཕྲོད་བསྟེན་ལུ་ཉེན་ཁ་ཆེ་བའི་བཙོག་རླུང་རྩ་མེད་བཏང་ནི་གི་དོན་ལུ་བརྩོན་ཤུགས་བསྐྱེད་གེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, I'm Chunuzuk Selden with the news in English in the headlines. The Prime Minister meets Bhutanese living in Qatar. Bullying prevalent in Bhutanese schools. Efforts needed to address bullying and its effects on mental health. And Tsencho Gyaltsen's RoundGlass Punjab FC wins the Hero I-League. The United Nations Development Programme's Administrator Achim Steiner called on the Prime Minister Dr. Lotay Tshering in Doha in the backdrop of Qatar hosting the fifth Least Developed Country Conference yesterday. According to the Prime Minister's office, the UNDP assured its support to Bhutan's evolving needs. On the LDC graduation, the Prime Minister said it would be highly appreciated if the UNDP could redesign formula that suits Bhutan and its specific needs. While in Doha, the Prime Minister also met with over 200 Bhutanese living and working in Qatar. The Prime Minister talked to them about the recent developments and major reforms happening in the country. The wait is never ending for the landowners of Tungkudemba Township at Panbang in Zhemgang. They are yet to get the final approval for constructing houses on their plots. The area has been identified as an extended township of Panbang town over a decade ago. Residents say the wait is at the expense of their time and resources. After Tungkudemba Township was identified for the development as an extended town of Panbang town in 2013, 56-year-old Drugyal worked on constructing a house on his plot in the area. In 2015, he collected raw materials such as sand, timber and stones. But much to his dismay, without much headway in the town development works, the construction materials remain covered in bushes. Some are unusable now. ཤིང་འདི་ཚུ་ག་ར་རུལ་མི་ཉི་མ་ལུ་བརྟེན་བཞག་མི་འདི་ཚུ་ག་ར་རུལ་སོ་ཡི་ལགས། My timber have started rotting now and there's no progress in town development. They should at least build an access road to our plots and tell us when we can start our construction. However, we are kept in the dark. ཏེ་ཨ་ནཱ་ལས་ག་ལམ་ཨིན་ཨ་ནཱ་ལས་ཁྱིམ་རྐྱབ་ད་ཆོག་ཟེར་སླབ་ནི་འབད་བ་ཅིན་འདི་ཀྲིག་ཀྲི་མེད་ལགས། དེ་ཡང་ཅིག་སླབ་ནི་མིན་འདུག། Other residents of the area share similar concerns. ཊའུན་པ་ལིང་ཏུང་ཀུ་དེམ་པ་ནང་ཆ་ནི་སྦེ། Tungkudemba was identified for town planning a very long time ago, but we don't know what went wrong on the way. We don't know if there were budgetary issues or other problems. ཊའུན་པ་ལིང་འབདཝ་ད་ལུ་གཟུགས་ཁ་ལས་ཕར་ལམ། In the new township area, there are no access roads to reach our construction materials to our plots. As the area has no basic amenities in place, we can't go ahead with our construction works. Currently, residents mostly live in semi-permanent houses. Some of their homes have become old and worn out. We are not allowed to construct houses in the town planning area as per our capacity. They don't even allow us to construct small huts. Officials here ask us to get approval. They say they will demolish our structures immediately if we carry out constructions without their approval. This is causing us inconveniences. We were told by officials that we are not allowed to construct houses or sell our plots until a final directive is given. The BBS tried to contact officials at the Panbang Dungkhag office. However, they were not available for comment. It was learnt that the government is yet to give a green light to the residents to start their construction works. A source said that internal road construction works have been awarded to a contractor and works are expected to begin soon. Tungkutempa township is about 2.5 kilometers away from the Panbang town. It is expected to become a commercial hub for central and eastern Bhutan. Today, there are about 40 households living in the area. For Pema Samdrup in Zhemgang, Changa Dawa, BBS News. A motorable Bailey bridge over Mao River at Okre in Chuzom Gewog under Sarpang collapsed on Friday. However, there was no casualty as the incident took place after working hours when workers left for their homes. The 160-foot-long bridge was under construction when it collapsed. The bridge is for the people of Gelethang and Gakiling Gewogs, Chiwogs. In Sarpang, villagers of Laptsakha and Nyenyul in Singye Gewog have been in never-ending battle against wildlife to guard their crops. Solar fencing did not serve its purpose. Most villagers gave up fighting the losing battle and left their wetlands fallow. However, a project to install chain link fence around the 700-acre wetland in the two villages is offering a glimmer of hope to farmers who have had enough of wildlife damaging their crops. I'm sorry. We'll continue with the next news. The Bhutan Global School-Based Student Health Survey shows that 36% of Bhutanese college students were bullied at some point in their lives. While bullying can be of various nature, like cyberbullying, physical abuse, and sexual abuse, the effects of bullying may continue into adulthood. To help schools address bullying, a a two-day virtual orientation for over 500 schools was held this week. The virtual orientation will help schools institute mechanisms to prevent bullying and offer responsive services to those affected by it. The orientation, with 535 schools across the country, saw over 1,000 participants, including principals, counselors, and psychosocial focal persons, learned how to implement the guidelines for anti-bullying mechanisms in education institutions. Last year in Thimphu, a study showed 3% of the students were subjected to cyberbullying. Another 12% were physically abused, and 4% of the students were sexually abused, according to the study. The rate at which the bullying is prevailing among our youth today is very alarming and very concerning in my world. Bullying has vast detrimental impact on children's development la. It impacts their self-esteem, it impacts their social skills, the way they perceive their world. So it has become very important that we take action at prevention level rather than at response level in my world. Studies have shown that adults can help prevent bullying by talking to children about bullying, encouraging them to do what they love, modeling kindness and respect, and seeking help. Until now, most of the mechanisms that we have tried is more on the response aspect, what happens after bullying. But in this guideline, we are focusing on how we are going to create and promote self-learning environment, how connectedness is an aspect of developing a school climate la, which then later focuses on response. If there are cases reported to school, how can the school focus on responding to that la? The Guidelines for Anti-Bullying Mechanisms in Education Institutions is an initiative of the PEMA Secretariat. The guideline aims to create a safe and harmonious learning environment and to bring about emotionally resilient youth and children in the country. Following the orientation, the schools will come up with their own standard operating procedures, after which a routine evaluation will be carried out. Tsering Deki for BBS News. A bungalow at Shari Gewog in Paro was engulfed by fire in the wee hours this morning. Sources said the bungalow's door was locked. The owner of the house resides in Thimphu. Fighters' prompt response prevented the fire from spreading to huts located nearby where the caretaker of the house used to live. Similarly, a semi-permanent house was razed to the ground on Friday afternoon at Jukha village under Dobshari Gewog. During the time of the incident, there was only an elderly woman at home, while other family members had gone to town. Sources said the fire started from behind the main door where an electric meter was fixed. There was no casualties in both the incidents, but belongings couldn't be salvaged. The cause of the fire are not known yet, but they were suspected to have started from electrical short circuits. Good news for football enthusiasts in Samtse. Playing football in the southern heat will not be a problem anymore. The much-awaited installment of floodlights at the Samtse artificial turf football ground is expected to be up and running by this month. Once complete, football lovers will be able to play at night under the floodlights. Without a floodlight facility at the Samtse's only artificial turf football ground, football lovers have no option but to play in the scorching daylight heat. With summer just around the corner, playing football in the heat will be next to impossible. In a day, only one match can be played towards the evening, and that too with much difficulty. In summers, it is almost impossible to play football during the daytime. This is because many do not turn up to play due to the heat. Many say that it would only be possible or best to play football in the evening with a floodlight facility. If we have floodlight facility at our football ground, we can not only play during the daytime, but also in the evening and night hours. Likewise, most office goers will also be able to enjoy the game of football in the evening. Works to install floodlights at the Samtse football turf is in full swing. Almost 90% of the works are complete, with only fitting works left. The works should have been complete by last year, but delays in the awarding of contract and hiring of electrical specialists from India to install the lighting instruments delayed the completion. For now, a Bhutanese electrical engineer has been hired and they are targeting to complete the work in the coming weeks. The Bhutan Football Federation is spending about 6.6 million ngultrum for the project. This is Pasang Dorji for BBS News, Samtse. Tsencho Gyaltsen's RoundGlass Punjab FC team is now the champion of the current edition of the Hero I-League. The championship was confirmed after a resounding 4-0 win against Rajasthan FC yesterday. Tsencho's performance in the match bagged him the Player of the Match award. The championship win also confirms RoundGlass Punjab's promotion to the Indian Super League. In a recent interview with BBS, Tsencho said he has yet to decide on whether to continue with the team from Punjab or try his trade elsewhere. Tsencho stated his desire to play in Europe but says talks are ongoing and nothing is confirmed as yet. And now a reminder of the headlines. The Prime Minister meets Bhutanese living in Qatar. Bullying prevalent in Bhutanese schools. Efforts needed to address bullying and its effects on mental health. And Tsencho Gyaltsen's RoundGlass Punjab FC wins the Hero I-League. In the weather update from the NCHM, partly to mostly cloudy weather with light rain is expected over isolated places of northern and eastern parts of the country towards the evening tomorrow. And on Tuesday and Wednesday, partly cloudy weather is likely over the country. That is all we have from the newsroom today. For more updates, visit bbs.bt. We're also on Facebook, Twitter, YouTube, and Instagram. Thank you for joining us. Take care and goodbye. The Royal Institute of Management announces vacancy for the post of one electrician on consolidated contract. Therefore, interested candidates with minimum qualification of class 10 with NC3 or in service with VTI may submit your applications along with curriculum vitae to the HRS unit of the institute within 15th of March 2023 during office hours. For further information, please call 351013 or 351014 during office hours, or you can log on to www.rim.edu.bt. The Khesar Gyalpo University of Medical Sciences of Bhutan announces vacancies for the post of professor, associate professors, assistant professors for MBBS programs as follows. Two slots in anatomy, one in physiology, one in biochemistry, one in pharmacology, two in internal medicines, one in psychiatry, two in pediatrics, two in general surgery, two in obstetrics and gynecology, one in community medicine, one in pathology, and one in microbiology. For details, please log on to www.kgumsb.edu.bt or contact Miss Anjana Pradhan or Mr. Tshering Choda at 02-328-999 or 02-328-990 or extension number 2131 during office hours. དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་ཤེས་ཡོན་གྱི་ལས་རིམ། དམིགས་བསལ་ཤེས་ཡོན་ལས་རིམ་གྱི་སྤྱིར་བཏང་བསམ་འཆར། དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་སློབ་སྦྱོང་མ་འདྲཝ། ཤེས་ཡོན་སྦྱང་ནི་འདི་མི་ངོམ་རེ་རེ་བཞིན་གྱི་གཞི་རྟེན་ཐོབ་དབང་ཨིན། ཨིན་རུང་འབྲུག་རྒྱལ་ཁབ་ནང་མི་རློབས་ཡོངས་བསྡོམས་ཀྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་71.4་གནས་ཏེ་ཡོད་རུང་མིའི་དབང་པོ་སྐྱོན་ཅན་གྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་26.6་ལས་བརྒལ་ཏེ་མེདཔ་ཨིན། འདི་གཉིས་ཀྱི་བར་ན་ཁྱད་པར་སྦོམ་སྦེ་ར་འདུག། ཨིན་རུང་ཚ་གྱང་ལང་དགོཔ་མིན་འདུག། ག་ཅི་སྦེ་ཟེར་བ་ཅིན་ཤེས་རིག་ལྷན་ཁག་གི་ཨ་ལུ་གཅེས་སྐྱོང་དང་ཡར་རྒྱས་དམིགས་བསལ་ཤེས་ཡོན་ལས་རིམ་སྡེ་ཚན་གྱི་འོག་ལུ་ཡོད་པའི་དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ནི་ཁྱད་པར་འདི་རིམ་པ་བཞིན་དུ་སྦེ་སེལ་བའི་བསྒང་ཡོདཔ་ཨིན། དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ལུ་དབང་པོ་ལུ་སྐྱོན་ཞུགས་ཏེ་ཡོད་མི་ཚུ་སློབ་གྲྭ་ནང་འཛུལ་བཅུག་ནི་དང་སྤུས་ཚད་ཅན་དང་འབྲེལ་ཚུགས་ཀྱི་ཤེས་ཡོན་བྱིན་ནི་ལུ་དམིགས་པ་གཙོ་བོ་བསྐྱེད་དེ་རྒྱལ་ཁབ་ནང་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་མང་རབས་ཅིག་ངོས་འཛིན་འབད་དེ་ཡོདཔ་ཨིན། དེའི་གྲས་ཁར་དམིགས་བསལ་སྤེལ་ཁང་གཉིས་དང་སློབ་གྲྭ་24་ཡོདཔ་ཨིན། ཨ་ནི་དམིགས་བསལ་ཤེས་ཡོན་ལས་རིམ་གྱི་སྤེལ་ཁང་དང་སློབ་གྲྭ་ནང་སློབ་སྦྱོང་ག་དེ་སྦེ་འབདཝ་ཨིན་ན། བཀྲ་ཤིས་སྒང་ཁ་གླིང་ལུ་ཡོད་པའི་མུན་སེལ་གླིང་སྤེལ་ཁང་གིས་མཐོང་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། དེ་ལས་སྤ་རོ་འབྲུག་རྒྱལ་ལུ་ཡོད་པའི་དབང་གསལ་སྤེལ་ཁང་གིས་རྣ་བ་གོ་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། མུན་སེལ་གླིང་སྤེལ་ཁང་གིས་ཨུར་ཡིག་གི་སློབ་ཚན་བྱིན། དེ་ལས་དབང་གསལ་སྤེལ་ཁང་གིས་འབྲུག་གི་ལག་བརྡའི་ཁ་སྐད་ཀྱི་ཆོས་ཚན་བྱིན་ཏེ་ཨ་ནི་དམིགས་བསལ་སྤེལ་ཁང་གིས་སློབ་ཕྲུག་ཚུ་ལུ་གཞི་རྟེན་ཤེས་ཡོན་ལྷབ་སྦྱང་འབད་ནི་ལུ་རྒྱབ་སྐྱོར་འབདཝ་ཨིན། ད་རུང་སློབ་ཕྲུག་ཚུ་ལུ་ལྷབ་སྦྱང་འབད་བའི་སྐབས་གྲོགས་རམ་འབད་ནི་གི་དོན་ལུ་གྲོགས་རམ་དངོས་ཆས་དང་མཐུན་འབྲེལ་ཡོད་པའི་ལྷབ་སྦྱང་གི་མཁོ་ཆས་ཚུ་ཡང་བྱིནམ་ཨིན། ཤེས་ཡོན་ལྷབ་སྦྱང་གིས་མ་དོ་བར་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་གྱི་སྦྱོང་ལཱ་དཔེར་ན། ཉིན་ལྟར་འཚོ་བའི་རིག་རྩལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་། སྒྲིག་ལམ་རྣམ་གཞག། རྩེད་རིགས་དང་སྙན་ཆ་ལ་སོགས་པ་ཚུ་ནང་བཅའ་མར་གཏོགས་བཅུགཔ་ཨིན། དེ་མ་ཚད་སློབ་ཕྲུག་ཚུ་ལུ་ལག་བཟོ་ཁབ་ཟས་བཟོ་ནི་དང་ཚེམ་བཟོ་བརྩིས་ཏེ་ལག་རྩལ་གྱི་ལས་རིམ་ནང་སྦྱོང་བརྡར་བྱིནམ་ཨིན། དམིགས་བསལ་ཤེས་ཡོན་ལས་རིམ་གྱི་འོག་ལུ་དམིགས་བསལ་སློབ་གྲྭ་24་དང་དམིགས་བསལ་ཤེས་ཡོན་གྱི་སློབ་དཔོན་482་ངོས་འཛིན་འབད་དེ་ཡོདཔ་ཨིན། ངོས་འཛིན་འབད་ཡོད་པའི་དམིགས་བསལ་སློབ་གྲྭ་ཚུ་གིས་སློབ་གྲྭའི་རྩ་གཞུང་འདི་འབྲེལ་ཚུགས་ཤེས་ཡོན་གྱི་དགོངས་དོན་བརྩི་མཐོང་བསྐྱེད་ནི། ངོས་ལེན་འབད་ནི། ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནི་དང་ཨ་ལུ་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ནི་དང་གཅིག་ཁར་རིམ་སྒྲིག་འབདཝ་ཨིན། ཨ་ནི་དམིགས་བསལ་སློབ་གྲྭ་ཚུ་གིས་འབྲེལ་ཚུགས་ཤེས་ཡོན་གྱི་ལས་རིམ་ཚུ་དམིགས་བསལ་ཤེས་ཡོན་ཐོན་ཁུངས་ལྟེ་བ་དང་དམིགས་བསལ་ཤེས་ཡོན་སྡེ་ཚན་གཞི་བཙུགས་འབད་བའི་ཐོག་ལས་སློབ་ཕྲུག་ཚུ་གི་དཀའ་ངལ་ངོས་འཛིན་ཡང་ན་ལྟ་ཞིབ་འབད་དེ་སྔ་དགོང་འབྲེལ་འཛིན་གྱི་ཞབས་ཏོག་ཚུ་བྱིན་ཏེ་ཤེས་ཡོན་སྦྱང་ནི་དང་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་ཚུ་གོང་འཕེལ་གཏང་ནི་ནང་གྲོགས་རམ་འབདཝ་ཨིན། ལྷག་པར་དུ་འབྲེལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གི་དབང་པོ་ལུ་སྐྱོན་ཞུགས་མི་སློབ་ཕྲུག་ཚུ་ལུ་ཕན་ཐོགསཔ་མ་ཚད་གཞན་སློབ་ཕྲུག་ཚུ་ལུ་ཡང་ཕན་པ་ཡོདཔ་ཨིན། དེ་ཡང་འབྲེལ་ཚུགས་མཐའ་འཁོར་གྱི་སློབ་ཕྲུག་ཚུ་ལུ་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་གོང་འཕེལ་གཏང་ནི་དང་ལྕོགས་གྲུབ་སྣ་ཚོགས་ལེགས་ཤོམ་སྦེ་ཧ་གོ་ནི་ནུས་པ་བྱིནམ་ཨིན། དམིགས་བསལ་ཤེས་ཡོན་གྱི་སློབ་གྲྭ་ནང་ལས་རིམ་སྣ་ཚོགས་དཔེར་ན་གཞན་སློབ་ཕྲུག་ཆ་རོགས་ཚུ་དང་ལྷབ་སྦྱང་འབད་ནི་དང་ཆ་རོགས་རིམ་ལུགས་གཞི་བཙུགས་འབད་མི་གིས་སློབ་ཕྲུག་ཚུ་ལུ་རང་སོའི་ཡོན་ཏན་གཞན་སློབ་ཕྲུག་ཚུ་དང་བརྗེ་སོར་འབད་དེ་ལྷབ་སྦྱང་འབད་ནིའི་གོ་སྐབས་བྱིན་ཏེ་ཨ་ལུའི་རིག་སྟོབས་གོང་འཕེལ་བཏངམ་ཨིན། འབྲུག་རྒྱལ་ཁབ་ཀྱི་གཞི་བཙུགས་འདི་དང་དམིགས་བསལ་ཤེས་ཡོན་ལས་རིམ་ཚུ་གི་ཐོག་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ག་ར་ལུ་འབྲེལ་ཚུགས་ཤེས་ཡོན་བྱིན་ནི་ལུ་གཙོ་བོ་བཏོནམ་ཨིན། ད་ང་བཅས་ཚུ་གིས་དམིགས་བསལ་ཤེས་ཡོན་ལས་རིམ་དང་འབྲེལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གི་ཕན་པ་ཚུ་ལེགས་ཤོམ་སྦེ་ར་ཧ་གོ་ཡོདཔ་ལས་དེ་བཟུམ་མའི་གཞི་བཙུགས་ལུ་ངོས་ལེན་འབད་དེ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་བརྒྱ་ཆ་ལས་བརྒྱ་ཆ་སློབ་གྲྭ་ནང་བཙུགས་ནིའི་དོན་ལུ་ང་བཅས་མི་ངོམ་རེ་རེ་བཞིན་དང་བཟའ་ཚང་དེ་ལས་མི་སྡེ་གིས་རྒྱབ་སྐྱོར་འབད་དགོཔ་ཨིན། ང་བཅས་ག་ར་གིས་མཉམ་རུབ་ཐོག་ལས་བརྩོན་ཤུགས་བསྐྱེད་པ་ཅིན་ཨ་ལུ་གཅིག་ཡང་རྒྱབ་ཁར་མི་ལུས། The Dzongkhag administration in Wangdue Phodrang invites interested firms or dealers to submit their proposals for the supply and installation of fire alarm or fire detective system at Kangtey Goenpa. Therefore, interested firms or dealers are requested to submit the proposal along with detailed cost estimate, design and drawings within 20th of March 2023 to Dzongkhag Tender Committee. For further clarification, please call 17676408 or 17970377. ཁྱོད་གཉིས་ཁ་འཐེན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངའི་ཨ་པ་ལུ་ཁ་འཐེན་ཅིག་བསྐྱལ་གནང་ཟེར་སླབ་ནི་སྦེ་ཨིན། ཏི་རུ་ཅིག་ལེན་ནི་སྦེ་ཨིན་ས། ཕོན་གྱི་བེ་ཊ་རི་རྫོགས་སོ་པ་ཏེ། ཁའི། ཁྱོད་གཉིས་ཁ་འཐེན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. The Rigsum Goenpa Restoration Project under Trashiyangtse Dzongkhag is looking for 50 skilled masons and 20 unskilled workers for immediate recruitment. Interested individual may contact the project management at 17171133 during office hours. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Hello and a very warm welcome to Bhutan This Week, our weekly news magazine program with me, Kipchu. Our top stories. His Holiness the Je Khenpo confers Master of Arts in Buddhist Studies certificate to 30 monks. Country's gross domestic revenue grows by almost 9%, according to the National Revenue Report. And more than 2,500 civil servants leave the civil service last year. Bhutan now has the first batch of monks with Master of Arts in Buddhist Studies. His Holiness the Je Khenpo awarded master's degree certificates to 30 monks of the Tango Institute for Advanced Vajrayana Studies on Thursday. Her Majesty the Queen Mother Aji Dorji Wangmo Wangchuck, Her Royal Highness Princess Sonam Dechen Wangchuck, Gyalsey Tulku Jigme Tenzin Wangpo, and Berotsana Rinpoche Ngawang Jigme Jigten Wangchuck were also present at the ceremony. These are the first monks in the country who received the certificates today at the Trashichay Dzong in Thimphu. They studied at the Tango Institute for Advanced Vajrayana Studies for 2 years, which was established for the first time in Bhutan in 2020. This was for enhancing the growth of the Vajrayana practice in the country. ང་བཅས་ཀྱིས་འཇམ་ཏོང་ཏོ་ཅིག་གི་ཐོག་ལས་སྦེ་ང་བཅས་ཀྱིས་ཏེ་སངས་རྒྱས་ཀྱི་གོ་འཕང་ཐོབ་ནི་གི་ཐབས་ལམ་བརྩོན་དགོ་པས་ལགས། ཏེ་ཨ་ནི་འདི་ In Vajrayana Buddhism, we have a choice to get enlightenment. If we cannot get enlightened from one method, we have other methods to get enlightened. Therefore, this practice has the ability to make its practitioners attain enlightenment in one lifetime. Secondly, it is important to learn Vajrayana tradition to know the way of conducting religious rituals. འདི་གིས་ཏེ་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། སྤྱིར་བཏང་གི་གསང་སྔགས་ཀྱི་ཆོས་འདི་ཨ་ནི་གིས་ཁག་ཆེ་ཏོག་ཏོ་ཨིན་པས་ལགས། During the award ceremony, His Holiness the Je Khenpo also launched a book titled The Essence of the Teachings of Accomplished Vidyadharas. The book contains research articles contributed by the graduated monks. 31-year-old Phub Namgay from Chukha and 30-year-old Choki from Trongsa are among the graduates who were certified today. They said they were honored and blessed to receive the certificate and hope to contribute to the spread of Buddha Dharma. We are truly honored and blessed to receive our certificate from His Holiness the Je Khenpo in the esteemed presence of Her Majesty Aji Dorji Wangmo Wangchuck and Her Royal Highness Aji Sonam Dechen Wangchuck and His Eminence Berotsana Rinpoche. And this institute was established in 2020, and initially there were some challenges, but due to the blessings of Triple Gem and the combined effort of the teachers and students up there, we were able to successfully overcome all the challenges ལགས། ང་བཅས་ར་གིས་ག་ཅི་ཤེས་མི་ཅིག་ཏེ་ཕར་ད་སྤེལ་ཚུགས་པ་ཅིན་ཟེར། དེ་ལས་ In my opinion, after receiving lots of Vajrayana teachings and learning this important practice, I hope to spread my knowledge as much as possible. While traveling to other places, if we could share about such studies to other people, we would be able to make them understand the importance of Vajrayana tradition. ཕྱི་རུ་ད་རེས་མི་30་ལྷགཔ་ཅིག་ཡོད་ལགས། ད་ཨ་ནི་ཚུ་གི་རེ་བ་དེ་སྦེ་ར་ཡོད་ཟེར་ཞུ་ནི་ལགས། Most of the graduated monks will go for a 3-year retreat, and some of them will serve as teachers in different institutes and shedra under the central monastic body. For Karma Wangdi, Changa Dawa, BBS News. As a long-standing and committed development partner of Bhutan, the Government of India has extended a grant assistance of 2 billion ngultrum for the Gyalsung Infra project. During a special ceremony recently to mark the GOI's support for the Gyalsung Infra project, Indian Ambassador Sudhakar Dalela presented the first tranche of grant assistance of 1 billion rupees to the project director of Gyalsung Infra at the Semtokha Dzong. The first tranche of the grant will be used for the Desung for Gyalsung or DFG program as a special India-Bhutan friendship project. The DFG seeks to engage about 11,000 Desuups in the Gyalsung infrastructure construction project through a hybrid skilling and on-the-job training program over the next 2 years. Gyalsung is an important national initiative envisioned by His Majesty the King to build a strong foundation for the future of Bhutan. Its main objective is to build the capabilities of Bhutan's youth, enabling them to participate in the process of nation building and empowering them to realize their potential as competent and productive citizens in service of the Tsawa Sum. Gyalsung has been designed as a one-year integrated training program, which includes 3 months of basic military training, followed by 8 months of technical skills training in ICT, construction, agriculture, and community security. About 13,000 boys and girls will participate annually in national service training in the five Gyalsung academies currently being built by Gyalsung Infra. The grant assistance of the 2 billion ngultrum is in addition to GOI's commitment of planned assistance of 50 billion ngultrum to the royal government. This support will ensure that regular bilateral development programs of the royal government are not impacted. Devika Pradhan, BBS News. It will be slightly cheaper to borrow money from the banks. The Royal Monetary Authority, in a news release on Monday, reduced the single minimum lending rate, or MLR, by 0.4 percentage points. The single MLR for the past 6 months stood at 6.92%. MLR is a single benchmark or minimum reference rate for lending of money across the financial institutions. The central bank calculates the single MLR by averaging the minimum lending rates of individual banks. Accordingly, based on the new MLR, respective banks will now have to come up with revised lending rates for the next 6 months. The country's gross domestic revenue grew by almost 9% in the last financial year compared to the previous year. This is according to the recently published National Revenue Report. Over 39 billion ngultrum was added to the government's coffer. The increase is attributed to the resumption of economic activities after the COVID pandemic. Of the total revenue collected, almost 26 billion ngultrum came from taxes. This is an increase by over 25% compared to the previous financial year. The increase was attributed to the increase in remittances of TDS and declarations at check posts, among others. The increase of corporate income tax from ferrosilicon companies due to the increase in prices of ferrosilicon in the market also contributed to the increase. Taxes on property, goods and services, international trade and transactions, among others, amounted to more than 12 billion ngultrum. Other revenue consisting of property income and social contributions contributed more than 11 billion ngultrum to the total revenue. Sales of goods and services and administrative fees and charges contributed just over 1 billion ngultrum. It was an increase of 15% compared to the previous fiscal year. Capital revenue from government agencies contributed more than 420 million ngultrum to the net revenue. This was more than 400% increase compared to the fiscal year 2020 to 2021. This was primarily attributed to the increase in bid value of dolomite and gypsum mines. Changa Dawa for BBS News. An apple a day keeps the doctor away. It is not just apples, but eating vegetables can also keep the doctor away. A 2019 study by the Health Ministry found that Bhutanese need to eat more fruits and vegetables, and just eating three times a day is not enough. The ministry says for someone to live a healthy life, one needs to eat at least five servings of fruits and vegetables a day, and most Bhutanese are not aware. According to the Health Ministry, five servings of fruits and vegetables a day reduces a person's risk of heart diseases, cancers, diabetes, and respiratory problems significantly. Fruits and vegetables provide the required micronutrients to our body. According to the survey, the average Bhutanese eats only three servings of fruit and vegetables a day. Fruits and vegetable five serve to me. I'm not aware that we have to eat five servings of fruits and vegetables in a day, but sometimes I eat around six to seven times and take fruits and vegetables to school every day. When I'm home, I don't eat fruits and vegetables regularly. However, eating in excess quantity is also not beneficial. The Health Ministry says excess micronutrients will be lost through sweat and urine. On the other hand, people say buying fruits on a regular basis is expensive. ཨ་པ་སྨན་པ་འབད་ནི་འདི་གིས་ལགས་ཧེ་མ་ལས་ར་ཤེས་ལགས་ཤེས་ནི་འདི། དེ་འབདཝ་ད་ད་ལྟོ་ཟད་འགྲོ། I am aware that we need to eat five servings every day since my father was a health worker. However, fruits are not affordable. Even then, I do give my children fruits four, five times a week. ད་ཧབ་ཏ་གཅིག་ནང་ལུ་ལགས་བདུན་ཕྲག་གཅིག་ནང་ལུ་ ཏེ་ད་ཚར་བཞི་ལྔ་དེ་ཅིག་འདི། Even if we want to eat, we don't get many fruits and vegetables in our village. We do eat when we get them during summers. Otherwise, in winter, we only eat potatoes. The Health Ministry is carrying out programs to raise awareness on the importance of eating fruits and vegetables. There is a rise in overweight and obesity in the country. So the same STEP survey found out that around 33% of our population were overweight and 11% were obese. So because of which we have increasing prevalence of hypertension, diabetes, COPDs and cardiovascular diseases. The Health Ministry's survey found that non-communicable diseases account for 69% of all deaths in Bhutan. It was also found that people with insufficient intake of fruits and vegetables accounted for 86% of non-communicable diseases. Tashi Yangden, BBS News. Bhutan is targeting the elimination of malaria by 2025. This is after missing two targets in 2018 and 2020. According to the health minister, cross-border issues in the south, especially during the COVID-19 pandemic, have hampered the country's progress in achieving the status. Bhutan recorded nine malaria cases last year, but the ministry is reviewing if those cases were from the community. Elimination of malaria does not mean total eradication of malaria. According to the health minister, malaria elimination status is achieved when the country does not report any indigenous or community cases. This means even if the country achieves malaria elimination status, there could still be imported malaria cases. The minister said the health officials are investigating every malaria cases followed by contact tracing and a survey, among others. The ministry also reportedly strengthened coordination with India besides intensifying measures to achieve the target. We also had series of discussion in terms of cross-border, because, you know, malaria is sort of endemic in the south, and there's also a lot of cross-border issues with malaria. We have had good partnership with GOI to do a lot of cross-border elimination. So if we are going to eliminate, then all these activities will also be intensified on both sides of the country. Public awareness and prevention are some of the important measures to eliminate malaria. But the minister said non-compliance from the public is the main challenge. If people are compliant with what we are saying, then I think we would achieve very quickly. We're saying not to keep stagnant water, but people still like to keep stagnant water. Wear long sleeve, nobody listens to us. No, if you have symptoms, we need to report, but people don't come. You know, so things like that. So I think we are trying our best to make information available, but at the same time, people will also have to take personal responsibility and be able to follow. The minister added it is important for everyone to take up individual responsibility for eliminating the disease. To achieve the malaria elimination status, the country should not report any malaria cases from the community for three consecutive years. Bhutan has seen a drastic reduction in malaria cases with just 23 cases in 2021. As per the annual health bulletin, of it, nine were reported from within the community. Kildem for BBS News. Over 2,500 civil servants left the civil service last year. According to the Civil Service Statistics Report 2022, the attrition rate almost doubled compared to 2021 and is the highest in the past five years. Similarly, over 600 civil servants left on extraordinary leave. According to the Civil Service Statistics Report, the attrition rate has increased from 4.82% in 2021 to 8.62% last year. However, the report does not mention reasons why the civil servants left the system in such huge numbers. Of the 2,646 civil servants who separated, 1,538 resigned voluntarily or had their contracts terminated, 268 superannuated, and 475 left after their contracts ended. The Education Ministry saw 1,130 civil servants leaving the profession, followed by the Health Ministry, which accounted for 269. However, a total of 1,791 civil servants were recruited last year. As per the report, there are over 30,000 civil servants in the country. Kinzang Lhaden, BBS News. The lack of irrigation water is taking toll on the livelihoods of paddy farmers of Rinchenga at Tetso Gewog in Wangdue Phodrang. It will be the second consecutive year the farmers of Rinchenga 2 and May Chiwog will miss spring paddy cultivation. The farmers there cultivate paddy twice a year for a sustainable livelihood. Usually by this time of the year, the paddy fields at Rinchenga will be tilled, irrigated and all set for cultivation. Likewise, even paddy saplings will be ready for transplantation. They normally begin the spring paddy transplantation works by March and harvest it by June. But this time, the farmers haven't even raised any paddy saplings. Things changed since last spring as paddy fields remain dry, leaving the farmers jobless during what otherwise is a busy season. The village has been facing an acute shortage of irrigation water. The existing irrigation water supply is disrupted by the ongoing project to supply additional irrigation water. The ongoing construction of the additional irrigational water supply is being carried out from the same source at Nahi Rongchu in Nahi Gewog through the same water canal. The source is located at around 10 kilometers from the village. The construction works caused a blockage at the source while constructing water tank. In addition, the canal is also blocked while constructing road. An official says they cannot clear the blockages due to the ongoing irrigation water supply project. With the disruption of irrigation water supply, farmers are worried. They say it will affect rice self-sufficiency and deteriorate their biannual paddy cultivation culture if the problem prolongs. There are chances of facing food shortage as our population is increasing annually. Similarly, there is a risk of facing economic crisis. Moreover, I can foresee a decline in the biannual paddy cultivation culture in our community if we fail to practice it continuously hereafter. We have to depend on rice production to buy vegetables and other grocery items. It may not be a problem for those who have enough rice, but for people like us, it's difficult as we have many children to raise. We didn't face any problem when we could cultivate rice twice a year. We cannot cultivate paddy when there is no irrigation water. We cannot buy rice from market since we do not have money. It is really concerning when we cannot cultivate paddy due to lack of irrigation water. We have 11 people in the family and it is worrying to provide enough food for all. We are facing a shortage of ration when we do not have irrigation water. It is more than sufficient if we have water. We could at least cultivate paddy twice a year and also grow vegetables. We don't have the income to buy rice, even if it's available in the market. The district administration provided them with wheat seed last year as an alternative to spring paddy cultivation. But this time, the farmers could not grow wheat due to the shortage of irrigation water. Let alone spring paddy cultivation, some are even worried if they will receive irrigation water for the summer paddy cultivation. Besides contributing to self-sufficiency, spring paddy cultivation is a source of income for the farmers. Locals say they used to earn around up to 15,000 ngultrum by selling rice. Actually, we used to transplant paddy in the second month and harvest by the sixth month of the Bhutanese calendar. As our rice will be the first to hit the market during that time, it fetches good price in the market. It is given that our people will not be able to improve their livelihood if they fail to access the irrigation water like last year. Anyhow, we'll wait and see for a year as suggested by the concerned officials. If they fail to address the problem by next year, we will take the matter to wherever we see a solution. According to the district officials, the ongoing additional water supply project work is supposed to complete by the end of this month. The progress of the year-long construction project was hampered by the pandemic. As a result, the duration was extended by a year. Officials assured that the problem would resolve following the completion of the ongoing irrigation water supply construction project. More than 80 households in the two Chiwogs have been practicing spring paddy cultivation since 2007. For Chenga Dorji in Wangdue Phodrang, Tsering Deki for BBS News. It is no secret that rural villages in the country are emptying. Similarly, in Trashiyangtse, rural-urban migration has been a cause of concern for the people of Changfutse village in Thütsho Gewog. Every year, villagers say some three to four families are migrating to nearby districts, leaving many kongtongs or empty houses. But people say having a ropeway to their village might reverse the trend. Changfutse village is located 4 hours walk from the nearest road point. According to Thütsho Gewog, from 86 households in 2008, only half of the families reside in the village today. Many houses remain locked and some have even turned into ruins. The arable lands too are now fallow. Only elderly people remain in the village. ཏེ་ནཱ་མཐའ་ཟུར་གྱི་གཡུས་སྒོ་ཅིག་ནང་སྦེ་ཏེ་ནཱ་ཐོན་ཁུངས་ག་ནི་ཡང་མེད། ཏེ་རང་གནམ་མེད་ས་མེད་དཀའཝ་སྤྱད་དགོ་པས། Our village is remote and we don't have a good source of income. So we face a lot of difficulties. Some of the relatives even tell their families that they don't want their share of land. ཕར་ར་སྡོད་ད་ནི་ཟེར་ནཱ་སྡོད་མི་འདི་ཚུ་སྐྱེ་དགོཔ་ཤབ་ད་ཟེར་ལ་ལུ་ཅིག་དེ་སྦེ་ཏེ་གསུང་མི་རེ་ཐོནམ་མས་ཟེར་ཞུ་ནི་ལགས། They will not come back. There will be gungtong. Since it is difficult to work, they will not come back. We are worried and not happy since the wild animals are attacking the cattle and even posing threat to humans. A few villagers added that if a ropeway is provided, the issue might get solved. I think the gungtong issue might be solved if the walking trail is improved and a ropeway is provided. གུང་སྟོང་གི་ཨ་ནི་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་སྦེ་ཨ་ནི་བཟུམ་སྦེ་ཐོན་ཡི་ལགས་ཡོད་པ་ཅིན་ལགས། We have been waiting for a ropeway. Until now, all governments have been pledging about it. Thütsho Gup Dechen Wangdi said the need for a ropeway was discussed some 8 years ago, but officials who conducted the survey found it unfeasible. For now, the Gewog does not have any plans to reconsider it as there is a budget constraint. For Sonam Dargay in Trashiyangtse, Sherab Dorji, BBS News. That's it for this week. Thank you for joining us. The Royal Institute of Management announces vacancy for the post of one electrician on consolidated contract. Therefore, interested candidates with minimum qualification of class 10 with NC3 or in service with VTI may submit your applications along with curriculum vitae to the HRS unit of the institute within 15th of March 2023 during office hours. For further information, please call 351013 or 351014 during office hours, or you can log on to www.rim.edu.bt. The Khesar Gyalpo University of Medical Sciences of Bhutan announces vacancies for the post of professor, associate professors, assistant professors for MBBS programs as follows: two slots in anatomy, one in physiology, one in biochemistry, one in pharmacology, two in internal medicines, one in psychiatry, two in pediatrics, two in general surgery, two in obstetrics and gynecology, one in community medicine, one in pathology, and one in microbiology. For details, please log on to www.kgumsb.edu.bt or contact Miss Anjana Pradhan or Mr. Sring Cheda at 02328999 or 02328990 or extension number 2131 during office hours. དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་ཤེས་ཡོན་གྱི་ལས་རིམ། དམིགས་བསལ་ཤེས་ཡོན་ལས་རིམ་གྱི་སྤྱིར་བཏང་བསམ་འཆར། དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་སློབ་སྦྱོང་མ་འདྲཝ། ཤེས་ཡོན་སྦྱང་ནི་འདི་མི་ངོམ་རེ་རེ་བཞིན་གྱི་གཞི་རྟེན་ཐོབ་དབང་ཨིན། ཨིན་རུང་འབྲུག་རྒྱལ་ཁབ་ནང་མི་རློབས་ཡོངས་བསྡོམས་ཀྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་71.4་གནས་ཏེ་ཡོད་རུང་མི་དབང་པོ་སྐྱོན་ཅན་གྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་26.6་ལས་བརྒལ་ཏེ་མེདཔ་ཨིན། འདི་གཉིས་ཀྱི་བར་ན་ཁྱད་པར་སྦོམ་སྦེ་ར་འདུག། ཨིན་རུང་ཚ་གྱང་ལང་དགོཔ་མིན་འདུག། ག་ཅི་སྦེ་ཟེར་བ་ཅིན་ཤེས་རིག་ལྷན་ཁག་གི་ཨ་ལུ་གཅེས་སྐྱོང་དང་ཡར་རྒྱས་དམིགས་བསལ་ཤེས་ཡོན་ལས་རིམ་སྡེ་ཚན་གྱི་འོག་ལུ་ཡོད་པའི་དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ནི་ཁྱད་པར་འདི་རིམ་པ་བཞིན་དུ་སྦེ་སེལ་བའི་བསྒང་ཡོདཔ་ཨིན། དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ལུ་དབང་པོ་ལུ་སྐྱོན་ཞུགས་ཏེ་ཡོད་མི་ཚུ་སློབ་གྲྭ་ནང་འཛུལ་བཅུག་ནི་དང་སྤུས་ཚད་ཅན་དང་འབྲེལ་ཚུགས་ཀྱི་ཤེས་ཡོན་བྱིན་ནི་ལུ་དམིགས་པ་གཙོ་བོ་བསྐྱེད་དེ་རྒྱལ་ཁབ་ནང་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་མང་རབས་ཅིག་ངོས་འཛིན་འབད་དེ་ཡོདཔ་ཨིན། དེའི་གྲལ་ཁར་དམིགས་བསལ་སྤེལ་ཁང་གཉིས་དང་སློབ་གྲྭ་24་ཡོདཔ་ཨིན། ཨ་ནི་དམིགས་བསལ་ཤེས་ཡོན་ལས་རིམ་གྱི་སྤེལ་ཁང་དང་སློབ་གྲྭ་ནང་སློབ་སྦྱོང་ག་དེ་སྦེ་འབདཝ་ཨིན་ན། བཀྲ་ཤིས་སྒང་ཁ་གླིང་ལུ་ཡོད་པའི་མུན་སེལ་གླིང་སྤེལ་ཁང་གིས་མཐོང་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། དེ་ལས་སྤ་རོ་འབྲུག་རྒྱལ་ལུ་ཡོད་པའི་དབང་གསལ་སྤེལ་ཁང་གིས་རྣ་བ་གོ་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། མུན་སེལ་གླིང་སྤེལ་ཁང་གིས་ཨུར་ཡིག་གི་སློབ་ཚན་བྱིན། དེ་ལས་དབང་གསལ་སྤེལ་ཁང་གིས་འབྲུག་གི་ལག་བརྡའི་ཁ་སྐད་ཀྱི་ཆོས་ཚན་བྱིན་ཏེ་ཨ་ནི་དམིགས་བསལ་སྤེལ་ཁང་གིས་སློབ་ཕྲུག་ཚུ་ལུ་གཞི་རྟེན་ཤེས་ཡོན་ལྷབ་སྦྱང་འབད་ནི་ལུ་རྒྱབ་སྐྱོར་འབདཝ་ཨིན། ད་རུང་སློབ་ཕྲུག་ཚུ་ལུ་ལྷབ་སྦྱང་འབད་བའི་སྐབས་གྲོགས་རམ་འབད་ནི་གི་དོན་ལུ་གྲོགས་རམ་དངོས་ཆས་དང་མཐུན་འབྲེལ་ཡོད་པའི་ལྷབ་སྦྱང་གི་མཁོ་ཆས་ཚུ་ཡང་བྱིནམ་ཨིན། ཤེས་ཡོན་ལྷབ་སྦྱང་གིས་མ་དོ་བར་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་གྱི་སྦྱོང་ལཱ་དཔེར་ན། ཉིན་ལྟར་འཚོ་བའི་རིག་རྩལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་། སྒྲིག་ལམ་རྣམ་གཞག། རྩེད་རིགས་དང་སྙན་ཆ་ལ་སོགས་པ་ཚུ་ནང་བཅའ་མར་གཏོགས་བཅུགཔ་ཨིན། དེ་མ་ཚད་སློབ་ཕྲུག་ཚུ་ལུ་ལག་བཟོ་ཁབ་ཟས་བཟོ་ནི་དང་ཚེམ་བཟོ་བརྩིས་ཏེ་ལག་རྩལ་གྱི་ལས་རིམ་ནང་སྦྱོང་བརྡར་བྱིནམ་ཨིན། དམིགས་བསལ་ཤེས་ཡོན་ལས་རིམ་གྱི་འོག་ལུ་དམིགས་བསལ་སློབ་གྲྭ་24་དང་དམིགས་བསལ་ཤེས་ཡོན་གྱི་སློབ་དཔོན་482་ངོས་འཛིན་འབད་དེ་ཡོདཔ་ཨིན། ངོས་འཛིན་འབད་ཡོད་པའི་དམིགས་བསལ་སློབ་གྲྭ་ཚུ་གིས་སློབ་གྲྭའི་རྩ་གཞུང་འདི་འབྲེལ་ཚུགས་ཤེས་ཡོན་གྱི་དགོངས་དོན་བརྩི་མཐོང་བསྐྱེད་ནི། ངོས་ལེན་འབད་ནི། ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནི་དང་ཨ་ལུ་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ནི་དང་གཅིག་ཁར་རིམ་སྒྲིག་འབདཝ་ཨིན། ཨ་ནི་དམིགས་བསལ་སློབ་གྲྭ་ཚུ་གིས་འབྲེལ་ཚུགས་ཤེས་ཡོན་གྱི་ལས་རིམ་ཚུ་དམིགས་བསལ་ཤེས་ཡོན་ཐོན་ཁུངས་ལྟེ་བ་དང་དམིགས་བསལ་ཤེས་ཡོན་སྡེ་ཚན་གཞི་བཙུགས་འབད་བའི་ཐོག་ལས་སློབ་ཕྲུག་ཚུ་གི་དཀའ་ངལ་ངོས་འཛིན་ཡང་ན་ལྟ་ཞིབ་འབད་དེ་སྔ་དགོང་འབྲེལ་འཛིན་གྱི་ཞབས་ཏོག་ཚུ་བྱིན་ཏེ་ཤེས་ཡོན་སྦྱང་ནི་དང་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་ཚུ་གོང་འཕེལ་གཏང་ནི་ནང་གྲོགས་རམ་འབདཝ་ཨིན། ལྷག་པར་དུ་འབྲེལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གིས་དབང་པོ་ལུ་སྐྱོན་ཞུགས་མི་སློབ་ཕྲུག་ཚུ་ལུ་ཕན་ཐོགསཔ་མ་ཚད་གཞན་སློབ་ཕྲུག་ཚུ་ལུ་ཡང་ཕན་པ་ཡོདཔ་ཨིན། དེ་ཡང་འབྲེལ་ཚུགས་མཐའ་འཁོར་གྱི་སློབ་ཕྲུག་ཚུ་ལུ་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་གོང་འཕེལ་གཏང་ནི་དང་ལྕོགས་གྲུབ་སྣ་ཚོགས་ལེགས་ཤོམ་སྦེ་ཧ་གོ་ནི་ནུས་པ་བྱིནམ་ཨིན། དམིགས་བསལ་ཤེས་ཡོན་གྱི་སློབ་གྲྭ་ནང་ལས་རིམ་སྣ་ཚོགས་དཔེར་ན་གཞན་སློབ་ཕྲུག་ཆ་རོགས་ཚུ་དང་ལྷབ་སྦྱང་འབད་ནི་དང་ཆ་རོགས་རིམ་ལུགས་གཞི་བཙུགས་འབད་མི་གིས་སློབ་ཕྲུག་ཚུ་ལུ་རང་སོའི་ཡོན་ཏན་གཞན་སློབ་ཕྲུག་ཚུ་དང་བརྗེ་སོར་འབད་དེ་ལྷབ་སྦྱང་འབད་ནིའི་གོ་སྐབས་བྱིན་ཏེ་ཨ་ལུའི་རིག་སྟོབས་གོང་འཕེལ་བཏངམ་ཨིན། འབྲུག་རྒྱལ་ཁབ་ཀྱིས་གཞི་བཙུགས་འདི་དང་དམིགས་བསལ་ཤེས་ཡོན་ལས་རིམ་ཚུ་གི་ཐོག་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ག་ར་ལུ་འབྲེལ་ཚུགས་ཤེས་ཡོན་བྱིན་ནི་ལུ་གཙོ་བོ་བཏོནམ་ཨིན། ད་ང་བཅས་ཚུ་གིས་དམིགས་བསལ་ཤེས་ཡོན་ལས་རིམ་དང་འབྲེལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གི་ཕན་པ་ཚུ་ལེགས་ཤོམ་སྦེ་ར་ཧ་གོ་ཡོདཔ་ལས་དེ་བཟུམ་མའི་གཞི་བཙུགས་ལུ་ངོས་ལེན་འབད་དེ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་བརྒྱ་ཆ་ལས་བརྒྱ་ཆ་སློབ་གྲྭ་ནང་བཙུགས་ནིའི་དོན་ལུ་ང་བཅས་མི་ངོམ་རེ་རེ་བཞིན་དང་བཟའ་ཚང་དེ་ལས་མི་སྡེ་གིས་རྒྱབ་སྐྱོར་འབད་དགོཔ་ཨིན། ང་བཅས་ག་ར་གིས་མཉམ་རུབ་ཐོག་ལས་བརྩོན་ཤུགས་བསྐྱེད་པ་ཅིན་ཨ་ལུ་གཅིག་ཡང་རྒྱབ་ཁར་མི་ལུས། The Dzongkhag administration in Wangdue Phodrang invites interested firms or dealers to submit their proposals for the supply and installation of fire alarm or fire detective system at Kangtei Goenpa. Therefore, interested firms or dealers are requested to submit the proposal along with detailed cost estimate, design and drawings within 20th of March 2023 to Dzongkhag Tender Committee. For further clarification, please call 17676408 or 17970377. ཁ་འཕྲིན་འདི་ང་ལེན་གནང་ཟེར་སླབ་ཨིན་ན། ནཱ་ཨ་ནི་ངའི་ཨ་པ་ལུ་ཁ་འཕྲིན་ཅིག་བསྐྱལ་གནང་ཟེར་སླབ་ནི་སྦེ་ཏི་རུ་ཅིག་ལེན་ནི་སྦེ་ཨིན་ས། ཕོན་གྱི་བེ་ཊི་རི་རྫོགས་སོ་པ་ཏེ། ཁའི། ཁྱེད་གཉིས་ཁ་འཕྲིན་འདི་ཨ་ནི་སླབ་ཨིན་ན། འོང་ཏེ། ཁྱེད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. The Rigsum Goenpa Restoration Project under Trashiyangtse Dzongkhag is looking for 50 skilled masons and 20 unskilled workers for immediate recruitment. Interested individual may contact the project management at 17171133 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, I'm Chunuzuk Selden with the news in English in the headlines. The Prime Minister meets Bhutanese living in Qatar. Bullying prevalent in Bhutanese schools. Efforts needed to address bullying and its effects on mental health. And Tsencho Gyeltshen's RoundGlass Punjab FC wins the Hero I-League. The United Nations Development Programme's Administrator Achim Steiner called on the Prime Minister Doctor Lotay Tshering in Doha in the backdrop of Qatar hosting the fifth Least Developed Country Conference yesterday. According to the Prime Minister's office, the UNDP assured its support to Bhutan's evolving needs On the LDC graduation, the Prime Minister said it would be highly appreciated if the UNDP could redesign formula that suits Bhutan and its specific needs. While in Doha, the Prime Minister also met with over 200 Bhutanese living and working in Qatar. The Prime Minister talked to them about the recent developments and major reforms happening in the country. The wait is never ending for the landowners of Tungkudemba Township at Panbang in Zhemgang. They are yet to get the final approval for constructing houses on their plots. The area has been identified as an extended township of Panbang town over a decade ago. Residents say the wait is at the expense of their time and resources. After Tungkudemba Township was identified for the development as an extended town of Panbang town in 2013, 56-year-old Drugyal worked on constructing a house on his plot in the area. In 2015, he collected raw materials such as sand, timber and stones. But much to his dismay, without much headway in the town development works, the construction materials remain covered in bushes. Some are unusable now. My timber have started rotting now and there's no progress in town development. They should at least build an access road to our plots and tell us when we can start our construction. However, we are kept in the dark. Other residents of the area share similar concerns. Town planning Tungkudemba ནང་ཆ་ནི་སྦེ་ཨིན། Tungkudemba was identified for town planning a very long time ago, but we don't know what went wrong on the way. We don't know if there were budgetary issues or other problems. Town plan འབདཝ་ད་ལུ་In the new township area, there are no access roads to reach our construction materials to our plots. As the area has no basic amenities in place, we can't go ahead with our construction works. Currently, residents mostly live in semi-permanent houses. Some of their homes have become old and worn out. We are not allowed to construct houses in the town planning area as per our capacity. They don't even allow us to construct small huts. Officials here ask us to get approval. They say they will demolish our structures immediately if we carry out constructions without their approval. This is causing us inconveniences. We were told by officials that we are not allowed to construct houses or sell our plots until a final directive is given. The BBS tried to contact officials at the Panbang Dungkhag office. However, they were not available for comment. It was learnt that the government is yet to give a green light to the residents to start their construction works. A source said that internal road construction works have been awarded to a contractor and works are expected to begin soon. Tungkutempa Township is about 2.5 kilometers away from the Panbang town. It is expected to become a commercial hub for central and eastern Bhutan. Today, there are about 40 households living in the area. For Pema Samdrup in Zhemgang, Changa Dawa, BBS News. A motorable Bailey bridge over Mao River at Okhrey in Chuzom Gewog under Sarpang collapsed on Friday. However, there was no casualty as the incident took place after working hours when workers left for their homes. The 160-foot-long bridge was under construction when it collapsed. The bridge is for the people of Gelethang and Gakiling Chiwogs. In Sarpang, villagers of Laptsakha and Nyinyul in Singye Gewog have been in a never-ending battle against wildlife to guard their crops. Solar fencing did not serve its purpose. Most villagers gave up fighting the losing battle and left their wetlands fallow. However, a project to install chain link fence around the 700-acre wetland in the two villages is offering a glimmer of hope to farmers who have had enough of wildlife damaging their crops. The 7-kilometer chain link fencing will enclose the entire Laptsakha and half of Nyinyul village. Delighted, people say they now need not worry about guarding their fields at night or wild animals entering in it. Locals will revive cultivation in the fields they left fallow so far. ཏེ་ཨ་ནཱ་འདི། Barbed wire fencing could prevent wild elephants from making into our fields. Before, even wild boars made their way into our fields. This fence can prevent that. We can also be more productive with the labor we put in and harvest we get. We had solar fencing in the past. It served its purpose initially, but later wild elephants got used to it and damaged solar fencing poles with their feet to get inside our fields. Chain link fencing would serve the purpose. Even wild boars will not be able to get inside the field through this chain link fencing. People are happy. The fencing will be good for our future. Animals like monkey, deer, and others will stay away from our fields. The Singye Gewog Gup said the project will benefit 60 households of the two villages. The Agriculture and Livestock Ministry is providing the fencing materials, while locals are contributing labor. There are 700 acres of wetland. It has the capacity to produce up to 12 metric tons, but with wild animals damaging the crops, villagers could harvest only between 6 to 7 metric tons. Henceforth, we expect to harvest in between 10 to 15 metric tons if the fencing serves its purpose. We used to harvest around 50% of our crops and sometimes 30%. But now with this measure, we expect 90 to 100% harvest. The project is being carried out at a cost of over 11 million ngultrum. Laptsakha village is on the way to Sarpang from Singye Gewog office. For Karma Wangdi in Gelephu, Kinzang Lhaden, BBS News. The Bhutan Global School-Based Student Health Survey shows that 36% of Bhutanese college students were bullied at some point in their lives. While bullying can be of various nature like cyberbullying, physical abuse and sexual abuse, the effects of bullying may continue into adulthood. To help schools address bullying, a two-day virtual orientation for over 500 schools was held this week. The virtual orientation will help schools institute mechanisms to prevent bullying and offer responsive services to those affected by it. The orientation, with 535 schools across the country, saw over 1,000 participants, including principals, counselors, and psychosocial focal persons, learned how to implement the guidelines for anti-bullying mechanisms in education institutions. Last year in Thimphu, a study showed 3% of the students were subjected to cyberbullying. Another 12% were physically abused, and 4% of the students were sexually abused, according to the study. The rate at which the bullying is prevailing among our youth today is very alarming and very concerning. Bullying has vast detrimental impact on children's development la. It impacts their self-esteem, it impacts their social skills, the way they perceive their world. So it has become very important that we take action at prevention level rather than at response level. Studies have shown that adults can help prevent bullying by talking to children about bullying, encouraging them to do what they love, modeling kindness and respect, and seeking help. Until now, most of the mechanisms that we have tried is more on the response aspect, what happens after bullying. But in this guideline, we are focusing on how we are going to create and promote self-learning environments, how connectedness is an aspect of developing a school climate la, which then later focuses on response. If there are cases reported to school, how can the school focus on responding to that la? The Guidelines for Anti-Bullying Mechanisms in Education Institutions is an initiative of the PEMA Secretariat. The guideline aims to create a safe and harmonious learning environment and to bring about emotionally resilient youth and children in the country. Following the orientation, the schools will come up with their own standard operating procedures, after which a routine evaluation will be carried out. Tsering Deki for BBS News. A bungalow at Shari Gewog in Paro was engulfed by fire in the wee hours this morning. Sources said the bungalow's door was locked. The owner of the house resides in Thimphu. Fighters' prompt response prevented the fire from spreading to huts located nearby where the caretaker of the house used to live. Similarly, a semi-permanent house was razed to the ground on Friday afternoon at Juka village under Dobshari Gewog. During the time of the incident, there was only an elderly woman at home while other family members had gone to town. Sources said the fire started from behind the main door where the electric meter was fixed. There were no casualties in both the incidents, but belongings couldn't be salvaged. The cause of the fires are not known yet, but they were expected to have started from electrical short circuits. Good news for football enthusiasts in Samtse. Playing football in the southern heat will not be a problem anymore. The much-awaited installment of floodlights at the Samtse artificial turf football ground is expected to be up and running by this month. Once complete, football lovers will be able to play at night under the floodlights. Without a floodlight facility at the Samtse's only artificial turf football ground, football lovers have no option but to play in the scorching daylight heat. With summer just around the corner, playing football in the heat will be next to impossible. In a day, only one match can be played towards the evening, and that too with much difficulty. In summers, it is almost impossible to play football during the daytime. This is because many do not turn up to play due to the heat. Many say that it would only be possible or best to play football in the evening with a floodlight facility. If we have floodlight facility at our football ground, we can not only play during the daytime, but also in the evening and night hours. Likewise, most office goers will also be able to enjoy the game of football in the evening. Works to install floodlights at the Samtse football turf is in full swing. Almost 90% of the works are complete, with only fitting works left. The works should have been complete by last year, but delays in the awarding of contract and hiring of electrical specialists from India to install the lighting instruments delayed the completion. For now, a Bhutanese electrical engineer has been hired and they are targeting to complete the work in the coming weeks. The Bhutan Football Federation is spending about 6.6 million ngultrum for the project. This is Pasang Dorji for BBS News, Samtse. Tsencho Gyaltsen's RoundGlass Punjab FC team is now the champion of the current edition of the Hero I-League. The championship was confirmed after a resounding 4-0 win against Rajasthan FC yesterday. Tsencho's performance in the match bagged him the Player of the Match award. The championship win also confirms RoundGlass Punjab's promotion to the Indian Super League. In a recent interview with the BBS, Tsencho said he has yet to decide on whether to continue with the team from Punjab or try his trade elsewhere. Tsencho stated his desire to play in Europe but says talks are ongoing and nothing is confirmed as yet. And now a reminder of the headlines. The Prime Minister meets Bhutanese living in Qatar. Bullying prevalent in Bhutanese schools. Efforts need to address bullying and its effects on mental health. And Tsencho Gyaltsen's RoundGlass Punjab FC wins the Hero I-League. In the weather update from the NCHM, partly to mostly cloudy weather with light rain is expected over isolated places of northern and eastern parts of the country towards the evening tomorrow. And on Tuesday and Wednesday, partly cloudy weather is likely over the country. That is all we have from the newsroom today. For more updates, visit bbs.bt. We're also on Facebook, Twitter, YouTube, and Instagram. Thank you for joining us. Take care and goodbye. The Royal Institute of Management announces vacancy for the post of one electrician on consolidated contract. Therefore, interested candidates with minimum qualification of class 10 with NC3 or in service with VTI may submit your applications along with curriculum vitae to the HRS unit of the institute within 15th of March 2023 during office hours. For further information, please call 351013 or 351014 during office hours, or you can log on to www.rim.edu.bt. The Khesar Gyalpo University of Medical Sciences of Bhutan announces vacancies for the post of professor, associate professors, assistant professors for MBBS programs as follows: two slots in anatomy, one in physiology, one in biochemistry, one in pharmacology, two in internal medicines, one in psychiatry, two in pediatrics, two in general surgery, two in obstetrics and gynecology, one in community medicine, one in pathology, and one in microbiology. For details, please log on to www.kgumsb.edu.bt or contact Miss Anjana Pradhan or Mr. Sring Cheda at 02328999 or 02328990 or extension number 2131 during office hours. དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་ཤེས་ཡོན་གྱི་ལས་རིམ། དམིགས་བསལ་ཤེས་ཡོན་ལས་རིམ་གྱི་སྤྱིར་བཏང་བསམ་འཆར། དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་སློབ་སྦྱོང་མ་འདྲཝ། ཤེས་ཡོན་སྦྱང་ནི་འདི་མི་ངོམ་རེ་རེ་བཞིན་གྱི་གཞི་རྟེན་ཐོབ་དབང་ཨིན། ཨིན་རུང་འབྲུག་རྒྱལ་ཁབ་ནང་མི་རློབས་ཡོངས་བསྡོམས་ཀྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་71.4 གནས་ཏེ་ཡོད་རུང་མི་དབང་པོ་སྐྱོན་ཅན་གྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་26.6 ལས་བརྒལ་ཏེ་མེདཔ་ཨིན། འདི་གཉིས་ཀྱི་བར་ན་ཁྱད་པར་སྦོམ་སྦེ་ར་འདུག། ཨིན་རུང་ཚ་གྱང་ལང་དགོཔ་མིན་འདུག། ག་ཅི་སྦེ་ཟེར་བ་ཅིན་ཤེས་རིག་ལྷན་ཁག་གི་ཨ་ལུ་གཅེས་སྐྱོང་དང་ཡར་རྒྱས་དམིགས་བསལ་ཤེས་ཡོན་ལས་རིམ་སྡེ་ཚན་གྱི་འོག་ལུ་ཡོད་པའི་དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ནི་ཁྱད་པར་འདི་རིམ་པ་བཞིན་དུ་སྦེ་སེལ་བའི་བསྒང་ཡོདཔ་ཨིན། དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ལུ་དབང་པོ་ལུ་སྐྱོན་ཞུགས་ཏེ་ཡོད་མི་ཚུ་སློབ་གྲྭ་ནང་འཛུལ་བཅུག་ནི་དང་སྤུས་ཚད་ཅན་དང་འབྲེལ་ཚུགས་ཀྱི་ཤེས་ཡོན་བྱིན་ནི་ལུ་དམིགས་པ་གཙོ་བོ་བསྐྱེད་དེ་རྒྱལ་ཁབ་ནང་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་མང་རབས་ཅིག་ངོས་འཛིན་འབད་དེ་ཡོདཔ་ཨིན། དེའི་གྲས་ཁར་དམིགས་བསལ་སྤེལ་ཁང་གཉིས་དང་སློབ་གྲྭ་24 ཡོདཔ་ཨིན། ཨ་ནི་དམིགས་བསལ་ཤེས་ཡོན་ལས་རིམ་གྱི་སྤེལ་ཁང་དང་སློབ་གྲྭ་ནང་སློབ་སྦྱོང་ག་དེ་སྦེ་འབདཝ་ཨིན་ན། བཀྲ་ཤིས་སྒང་ཁ་གླིང་ལུ་ཡོད་པའི་མུན་སེལ་གླིང་སྤེལ་ཁང་གིས་མཐོང་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། དེ་ལས་སྤ་རོ་འབྲུག་རྒྱལ་ལུ་ཡོད་པའི་དབང་གསལ་སྤེལ་ཁང་གིས་རྣ་བ་གོ་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། མུན་སེལ་གླིང་སྤེལ་ཁང་གིས་ཨུར་ཡིག་གི་སློབ་ཚན་བྱིན། དེ་ལས་དབང་གསལ་སྤེལ་ཁང་གིས་འབྲུག་གི་ལག་བརྡའི་ཁ་སྐད་ཀྱི་ཆོས་ཚན་བྱིན་ཏེ་ཨ་ནི་དམིགས་བསལ་སྤེལ་ཁང་གིས་སློབ་ཕྲུག་ཚུ་ལུ་གཞི་རྟེན་ཤེས་ཡོན་ལྷབ་སྦྱང་འབད་ནི་ལུ་རྒྱབ་སྐྱོར་འབདཝ་ཨིན། ད་རུང་སློབ་ཕྲུག་ཚུ་ལུ་ལྷབ་སྦྱང་འབད་བའི་སྐབས་གྲོགས་རམ་འབད་ནི་གི་དོན་ལུ་གྲོགས་རམ་དངོས་ཆས་དང་མཐུན་འབྲེལ་ཡོད་པའི་ལྷབ་སྦྱང་གི་མཁོ་ཆས་ཚུ་ཡང་བྱིནམ་ཨིན། ཤེས་ཡོན་ལྷབ་སྦྱང་གིས་མ་དོ་བར་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་གྱི་སྦྱོང་ལཱ་དཔེར་ན། ཉིན་ལྟར་འཚོ་བའི་རིག་རྩལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་། སྒྲིག་ལམ་རྣམ་གཞག། རྩེད་རིགས་དང་སྙན་ཆ་ལ་སོགས་པ་ཚུ་ནང་བཅའ་མར་གཏོགས་བཅུགཔ་ཨིན། དེ་མ་ཚད་སློབ་ཕྲུག་ཚུ་ལུ་ལག་བཟོ་ཁབ་ཟས་བཟོ་ནི་དང་ཚེམ་བཟོ་བརྩིས་ཏེ་ལག་རྩལ་གྱི་ལས་རིམ་ནང་སྦྱོང་བརྡར་བྱིནམ་ཨིན། དམིགས་བསལ་ཤེས་ཡོན་ལས་རིམ་གྱི་འོག་ལུ་དམིགས་བསལ་སློབ་གྲྭ་24 དང་དམིགས་བསལ་ཤེས་ཡོན་གྱི་སློབ་དཔོན་482 ངོས་འཛིན་འབད་དེ་ཡོདཔ་ཨིན། ངོས་འཛིན་འབད་ཡོད་པའི་དམིགས་བསལ་སློབ་གྲྭ་ཚུ་གིས་སློབ་གྲྭའི་རྩ་གཞུང་འདི་འབྲེལ་ཚུགས་ཤེས་ཡོན་གྱི་དགོངས་དོན་བརྩི་མཐོང་བསྐྱེད་ནི། ངོས་ལེན་འབད་ནི། ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནི་དང་ཨ་ལུ་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ནི་དང་གཅིག་ཁར་རིམ་སྒྲིག་འབདཝ་ཨིན། ཨ་ནི་དམིགས་བསལ་སློབ་གྲྭ་ཚུ་གིས་འབྲེལ་ཚུགས་ཤེས་ཡོན་གྱི་ལས་རིམ་ཚུ་དམིགས་བསལ་ཤེས་ཡོན་ཐོན་ཁུངས་ལྟེ་བ་དང་དམིགས་བསལ་ཤེས་ཡོན་སྡེ་ཚན་གཞི་བཙུགས་འབད་བའི་ཐོག་ལས་སློབ་ཕྲུག་ཚུ་གི་དཀའ་ངལ་ངོས་འཛིན་ཡང་ན་ལྟ་ཞིབ་འབད་དེ་སྔ་དགོང་འབྲེལ་འཛིན་གྱི་ཞབས་ཏོག་ཚུ་བྱིན་ཏེ་ཤེས་ཡོན་སྦྱང་ནི་དང་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་ཚུ་གོང་འཕེལ་གཏང་ནི་ནང་གྲོགས་རམ་འབདཝ་ཨིན། ལྷག་པར་དུ་འབྲེལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གིས་དབང་པོ་ལུ་སྐྱོན་ཞུགས་མི་སློབ་ཕྲུག་ཚུ་ལུ་ཕན་ཐོགསཔ་མ་ཚད་གཞན་སློབ་ཕྲུག་ཚུ་ལུ་ཡང་ཕན་པ་ཡོདཔ་ཨིན། དེ་ཡང་འབྲེལ་ཚུགས་མཐའ་འཁོར་གྱི་སློབ་ཕྲུག་ཚུ་ལུ་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་གོང་འཕེལ་གཏང་ནི་དང་ལྕོགས་གྲུབ་སྣ་ཚོགས་ལེགས་ཤོམ་སྦེ་ཧ་གོ་ནིའི་ནུས་པ་བྱིནམ་ཨིན། དམིགས་བསལ་ཤེས་ཡོན་གྱི་སློབ་གྲྭ་ནང་ལས་རིམ་སྣ་ཚོགས་དཔེར་ན་གཞན་སློབ་ཕྲུག་ཆ་རོགས་ཚུ་དང་ལྷབ་སྦྱང་འབད་ནི་དང་ཆ་རོགས་རིམ་ལུགས་གཞི་བཙུགས་འབད་མི་གིས་སློབ་ཕྲུག་ཚུ་ལུ་རང་སོའི་ཡོན་ཏན་གཞན་སློབ་ཕྲུག་ཚུ་དང་བརྗེ་སོར་འབད་དེ་ལྷབ་སྦྱང་འབད་ནིའི་གོ་སྐབས་བྱིན་ཏེ་ཨ་ལུའི་རིག་སྟོབས་གོང་འཕེལ་བཏངམ་ཨིན། འབྲུག་རྒྱལ་ཁབ་ཀྱིས་གཞི་བཙུགས་འདི་དང་དམིགས་བསལ་ཤེས་ཡོན་ལས་རིམ་ཚུ་གི་ཐོག་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ག་ར་ལུ་འབྲེལ་ཚུགས་ཤེས་ཡོན་བྱིན་ནི་ལུ་གཙོ་བོ་བཏོནམ་ཨིན། ད་ང་བཅས་ཚུ་གིས་དམིགས་བསལ་ཤེས་ཡོན་ལས་རིམ་དང་འབྲེལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གི་ཕན་པ་ཚུ་ལེགས་ཤོམ་སྦེ་ར་ཧ་གོ་ཡོདཔ་ལས་དེ་བཟུམ་མའི་གཞི་བཙུགས་ལུ་ངོས་ལེན་འབད་དེ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་བརྒྱ་ཆ་ལས་བརྒྱ་ཆ་སློབ་གྲྭ་ནང་བཙུགས་ནིའི་དོན་ལུ་ང་བཅས་མི་ངོམ་རེ་རེ་བཞིན་དང་བཟའ་ཚང་དེ་ལས་མི་སྡེ་གིས་རྒྱབ་སྐྱོར་འབད་དགོཔ་ཨིན། ང་བཅས་ག་ར་གིས་མཉམ་རུབ་ཐོག་ལས་བརྩོན་ཤུགས་བསྐྱེད་པ་ཅིན་ཨ་ལུ་གཅིག་ཡང་རྒྱབ་ཁར་མི་ལུས། The Dzongkhag administration in Wangdue Phodrang invites interested firms or dealers to submit their proposals for the supply and installation of fire alarm or fire detective system at Kangtei Goenpa. Therefore, interested firms or dealers are requested to submit the proposal along with detailed cost estimate, design and drawings within 20th of March 2023 to Dzongkhag Tender Committee. For further clarification, please call 17676408 or 17970377. ཁྱེད་གཉིས་ཁ་ཏོན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངེའི་ཨ་པ་ལུ་ཁ་ཏོན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊི་རི་རྫོགས་སོང་པ་ཏེ། ཁའི། ཁྱེད་གཉིས་ཁ་ཏོན་འདི་ཨ་ནི་སླབ་ཨིན་ན། འོང་ཏེ། ཁྱེད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. The Rigsum Goenpa Restoration Project under Trashiyangtse Dzongkhag is looking for 50 skilled masons and 20 unskilled workers for immediate recruitment. Interested individual may contact the project management at 17171133 during office hours. Hello and a very warm welcome to Bhutan This Week, our weekly news magazine program with me, Kipchu. Our top stories. His Holiness the Je Khenpo confers Master of Arts in Buddhist Studies certificate to 30 monks. Country's gross domestic revenue grows by almost 9% according to the National Revenue Report. And more than 2,500 civil servants leave the civil service last year. Bhutan now has the first batch of monks with Master of Arts in Buddhist Studies. His Holiness the Je Khenpo awarded master's degree certificates to 30 monks of the Tango Institute for Advanced Vajrayana Studies on Thursday. Her Majesty the Queen Mother Ashi Dorji Wangmo Wangchuck, Her Royal Highness Princess Sonam Dechen Wangchuck, Gyalsey Tulku Jigme Tenzin Wangpo, and Vairocana Rinpoche Ngawang Jigme Jigten Wangchuck were also present at the ceremony. These are the first monks in the country who received the certificates today at the Trashichay Dzong in Thimphu. They studied at the Tango Institute for Advanced Vajrayana Studies for 2 years, which was established for the first time in Bhutan in 2020. This was for enhancing the growth of the Vajrayana practice in the country. ང་བཅས་ཀྱིས་འཇམ་ཏོང་ཏོ་ཅིག་གི་ཐོག་ལས་སྦེ་ང་བཅས་ཀྱིས་ཏེ་སངས་རྒྱས་ཀྱི་གོ་འཕང་ཐོབ་ནི་གི་ཐབས་ལམ་བརྩོན་དགོ་པས་ལགས། ཏེ་ཨ་ནི་འདི་ In Vajrayana Buddhism, we have a choice to get enlightenment. If we cannot get enlightened from one method, we have other methods to get enlightened. Therefore, this practice has the ability to make its practitioners attain enlightenment in one lifetime. Secondly, it is important to learn Vajrayana tradition to know the way of conducting religious rituals. འདི་གིས་ཏེ་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། སྤྱིར་བཏང་གི་གསང་སྔགས་ཀྱི་ཆོས་འདི་ཨ་ནི་གིས་ཁག་ཆེ་ཏོག་ཏོ་ཨིན་པས་ལགས། During the award ceremony, His Holiness the Je Khenpo also launched a book titled The Essence of the Teachings of Accomplished Vidyadharas. The book contains research articles contributed by the graduated monks. 31-year-old Phub Namgay from Chukha and 30-year-old Choki from Trongsa are among the graduates who were certified today. They said they were honored and blessed to receive the certificate and hope to contribute to the spread of Buddha Dharma. We are truly honored and blessed to receive our certificate from His Holiness the Je Khenpo in the esteemed presence of Her Majesty Ashi Dorji Wangmo Wangchuck and Her Royal Highness Ashi Sonam Dechen Wangchuck and His Eminence Vairocana Rinpoche. And this institute was established in 2020 la, and initially there were some challenges, but due to the blessings of Triple Gem and the combined effort of the teachers and students up there, we were able to successfully overcome all the challenges la. ང་བཅས་ར་གིས་ག་ཅི་ཤེས་མི་ཅིག་ཏེ་ཕར་ད་སྤེལ་ཚུགས་པ་ཅིན་ཟེར། དེ་ལས་ In my opinion, after receiving lots of Vajrayana teachings and learning this important practice, I hope to spread my knowledge as much as possible. While traveling to other places, if we could share about such studies to other people, we would be able to make them understand the importance of Vajrayana tradition. ཆོས་གྲོགས་ད་རེས་མི་30་ལྷགཔ་ཅིག་ཡོད་ལགས། ད་ཨ་ནི་ཚུ་གི་རེ་བ་དེ་སྦེ་ར་ཡོད་ཟེར་ཞུ་ནི་ལགས། Most of the graduated monks will go for a 3-year retreat, and some of them will serve as teachers in different institutes and shedra under the central monastic body. For Karma Wangdi, Changa Dawa, BBS News. As a long-standing and committed development partner of Bhutan, the Government of India has extended a grant assistance of 2 billion ngultrum for the Gyalsung Infra project. During a special ceremony recently to mark the GOI's support for the Gyalsung Infra project, Indian Ambassador Sudhakar Dalela presented the first tranche of grant assistance of 1 billion rupees to the project director of Gyalsung Infra at the Simtokha Dzong. The first tranche of the grant will be used for the Desung for Gyalsung or DFG program as a special India-Bhutan friendship project. The DFG seeks to engage about 11,000 Desuups in the Gyalsung infrastructure construction project through a hybrid skilling and on-the-job training program over the next 2 years. Gyalsung is an important national initiative envisioned by His Majesty the King to build a strong foundation for the future of Bhutan. Its main objective is to build the capabilities of Bhutan's youth, enabling them to participate in the process of nation building and empowering them to realize their potential as competent and productive citizens in service of the Tsawa Sum. Gyalsung has been designed as a one-year integrated training program, which includes 3 months of basic military training, followed by 8 months of technical skills training in ICT, construction, agriculture, and community security. About 13,000 boys and girls will participate annually in national service training in the five Gyalsung academies currently being built by Gyalsung Infra. The grant assistance of the 2 billion ngultrum is in addition to GOI's commitment of planned assistance of 50 billion ngultrum to the royal government. This support will ensure that regular bilateral development programs of the royal government are not impacted. Devika Pradhan, BBS News. It will be slightly cheaper to borrow money from the banks. The Royal Monetary Authority, in a news release on Monday, reduced the single minimum lending rate, or MLR, by 0.4 percentage points. The single MLR for the past 6 months stood at 6.92%. MLR is a single benchmark or minimum reference rate for lending of money across the financial institutions. The central bank calculates the single MLR by averaging the minimum lending rates of individual banks. Accordingly, based on the new MLR, respective banks will now have to come up with revised lending rates for the next 6 months. The country's gross domestic revenue grew by almost 9% in the last financial year compared to the previous year. This is according to the recently published National Revenue Report. Over 39 billion ngultrum was added to the government's coffer. The increase is attributed to the resumption of economic activities after the COVID pandemic. Of the total revenue collected, almost 26 billion ngultrum came from taxes. This is an increase by over 25% compared to the previous financial year. The increase was attributed to the increase in remittances of TDS and declarations at check posts, among others. The increase of corporate income tax from ferrosilicon companies due to the increase in prices of ferrosilicon in the market also contributed to the increase. Taxes on property, goods and services, international trade and transactions, among others, amounted to more than 12 billion ngultrum. Other revenue consisting of property income and social contributions contributed more than 11 billion ngultrum to the total revenue. Sales of goods and services and administrative fees and charges contributed just over 1 billion ngultrum. It was an increase of 15% compared to the previous fiscal year. Capital revenue from government agencies contributed more than 420 million ngultrum to the net revenue. This was more than 400% increase compared to the fiscal year 2020 to 2021. This was primarily attributed to the increase in bid value of dolomite and gypsum mines. Changa Dawa for BBS News. An apple a day keeps the doctor away. It is not just apples, but eating vegetables can also keep the doctor away. A 2019 study by the Health Ministry found that Bhutanese need to eat more fruits and vegetables, and just eating three times a day is not enough. The ministry says for someone to live a healthy life, one needs to eat at least five servings of fruits and vegetables a day, and most Bhutanese are not aware. According to the Health Ministry, five servings of fruits and vegetables a day reduces a person's risk of heart diseases, cancers, diabetes, and respiratory problems significantly. Fruits and vegetables provide the required micronutrients to our body. According to the survey, the average Bhutanese eats only three servings of fruit and vegetables a day. Fruits and vegetable five serve to me share. I'm not aware that we have to eat five servings of fruits and vegetables in a day, but sometimes I eat around six to seven times and take fruits and vegetables to school every day. When I'm home, I don't eat fruits and vegetables regularly. However, eating in excess quantity is also not beneficial. The Health Ministry says excess micronutrients will be lost through sweat and urine. On the other hand, people say buying fruits on a regular basis is expensive. ཨ་པ་སྨན་པ་འབད་ནི་འདི་གིས་ལགས་ཧེ་མ་ལས་ར་ཤེས་ལགས་ཤེས་ནི་འདི། དེ་འབདཝ་ད་ད་ཟད་འགྲོ། I am aware that we need to eat five servings every day since my father was a health worker. However, fruits are not affordable. Even then, I do give my children fruits four, five times a week. ད་ཧབ་ཏ་གཅིག་ནང་ལུ་ལགས་བདུན་ཕྲག་གཅིག་ནང་ལུ་ཏེ་ད་ཚར་བཞི་ལྔ་དེ་ཅིག་འདི། Even if we want to eat, we don't get many fruits and vegetables in our village. We do eat when we get them during summers. Otherwise, in winter, we only eat potatoes. The Health Ministry is carrying out programs to raise awareness on the importance of eating fruits and vegetables. There is a rise in overweight and obesity in the country. So the same STEP survey found out that around 33% of our population were overweight and 11% were obese. So because of which we have increasing prevalence of hypertension, diabetes, COPDs and cardiovascular diseases. The Health Ministry's survey found that non-communicable diseases account for 69% of all deaths in Bhutan. It was also found that people with insufficient intake of fruits and vegetables accounted for 86% of non-communicable diseases. Tashi Yangden, BBS News. Bhutan is targeting the elimination of malaria by 2025. This is after missing two targets in 2018 and 2020. According to the health minister, cross-border issues in the south, especially during the COVID-19 pandemic, have hampered the country's progress in achieving the status. Bhutan recorded nine malaria cases last year, but the ministry is reviewing if those cases were from the community. Elimination of malaria does not mean total eradication of malaria. According to the health minister, malaria elimination status is achieved when the country does not report any indigenous or community cases. This means even if the country achieves malaria elimination status, there could still be imported malaria cases. The minister said the health officials are investigating every malaria cases followed by contact tracing and a survey, among others. The ministry also reportedly strengthened coordination with India besides intensifying measures to achieve the target. We also had series of discussion in terms of cross-border, because, you know, malaria is sort of endemic in the south, and there's also a lot of cross-border issues with malaria. We have had good partnership with GOI to do a lot of cross-border elimination. So if we are going to eliminate, then all these activities will also be intensified on both sides of the country. Public awareness and prevention are some of the important measures to eliminate malaria. But the minister said non-compliance from the public is the main challenge. If people are compliant with what we are saying, then I think we would achieve very quickly. I mean, saying not to keep stagnant water, but people still like to keep stagnant water. Wear long sleeve, nobody listens to us. No, if you have symptoms, we need to report, but people don't come. You know, so things like that. So I think we are trying our best to make information available, but at the same time, people will also have to take personal responsibility and be able to follow. The minister added it is important for everyone to take up individual responsibility for eliminating the disease. To achieve the malaria elimination status, the country should not report any malaria cases from the community for three consecutive years. Bhutan has seen a drastic reduction in malaria cases with just 23 cases in 2021. As per the annual health bulletin, of it, nine were reported from within the community. Kinley Dem for BBS News. Over 2,500 civil servants left the civil service last year. According to the Civil Service Statistics Report 2022, the attrition rate almost doubled compared to 2021 and is the highest in the past five years. Similarly, over 600 civil servants left on extraordinary leave. According to the Civil Service Statistics Report, the attrition rate has increased from 4.82% in 2021 to 8.62% last year. However, the report does not mention reasons why the civil servants left the system in such huge numbers. Of the 2,646 civil servants who separated, 1,538 resigned voluntarily or had their contracts terminated, 268 superannuated, and 475 left after their contracts ended. The Education Ministry saw 1,130 civil servants leaving the profession, followed by the Health Ministry, which accounted for 269. However, a total of 1,791 civil servants were recruited last year. As per the report, there are over 30,000 civil servants in the country. Kinzang Lhaden, BBS News. The lack of irrigation water is taking toll on the livelihoods of paddy farmers of Rinchenga at Thetso Gewog in Wangdue Phodrang. It will be the second consecutive year the farmers of Rinchenga Tui and Me Chiwog will miss spring paddy cultivation. The farmers there cultivate paddy twice a year for a sustainable livelihood. Usually by this time of the year, the paddy fields at Rinchenga will be tilled, irrigated and all set for cultivation. Likewise, even paddy saplings will be ready for transplantation. They normally begin the spring paddy transplantation works by March and harvest it by June. But this time, the farmers haven't even raised any paddy saplings. Things changed since last spring as paddy fields remain dry, leaving the farmers jobless during what otherwise is a busy season. The village has been facing an acute shortage of irrigation water. The existing irrigation water supply is disrupted by the ongoing project to supply additional irrigation water. The ongoing construction of the additional irrigational water supply is being carried out from the same source at Nahi Rongchu in Nahi Gewog through the same water canal. The source is located at around 10 kilometers from the village. The construction works caused a blockage at the source while constructing water tank. In addition, the canal is also blocked while constructing road. An official says they cannot clear the blockages due to the ongoing irrigation water supply project. With the disruption of irrigation water supply, farmers are worried. They say it will affect rice self-sufficiency and deteriorate their biennial paddy cultivation culture if the problem prolongs. There are chances of facing food shortage as our population is increasing annually. Similarly, there is a risk of facing economic crisis. Moreover, I can foresee a decline in the biennial paddy cultivation culture in our community if we fail to practice it continuously hereafter. We have to depend on rice production to buy vegetables and other grocery items. It may not be a problem for those who have enough rice, but for people like us, it's difficult as we have many children to raise. We didn't face any problem when we could cultivate rice twice a year. We cannot cultivate paddy when there is no irrigation water. We cannot buy rice from market since we do not have money. It is really concerning when we cannot cultivate paddy due to lack of irrigation water. We have 11 people in the family and it is worrying to provide enough food for all. We are facing a shortage of ration when we do not have irrigation water. It is more than sufficient if we have water. We could at least cultivate paddy twice a year and also grow vegetables. We don't have the income to buy rice, even if it's available in the market. The district administration provided them with wheat seed last year as an alternative to spring paddy cultivation. But this time, the farmers could not grow wheat due to the shortage of irrigation water. Let alone spring paddy cultivation, some are even worried if they will receive irrigation water for the summer paddy cultivation. Besides contributing to self-sufficiency, spring paddy cultivation is a source of income for the farmers. Locals say they used to earn around up to 15,000 ngultrum by selling rice. Actually, we used to transplant paddy in the second month and harvest by the sixth month of the Bhutanese calendar. As our rice will be the first to hit the market during that time, it fetches good price in the market. It is given that our people will not be able to improve their livelihood if they fail to access the irrigation water like last year. Anyhow, we'll wait and see for a year as suggested by the concerned officials. If they fail to address the problem by next year, we will take the matter to wherever we see a solution. According to the district officials, the ongoing additional water supply project work is supposed to complete by the end of this month. The progress of the year-long construction project was hampered by the pandemic. As a result, the duration was extended by a year. Officials assured that the problem would resolve following the completion of the ongoing irrigation water supply construction project. More than 80 households in the two Chiwogs have been practicing spring paddy cultivation since 2007. For Chenga Dorji in Wangdue Phodrang, Tsering Deki for BBS News. It is no secret that rural villages in the country are emptying. Similarly, in Trashiyangtse, rural-urban migration has been a cause of concern for the people of Changphutsey village in Thepsho Gewog. Every year, villagers say some three to four families are migrating to nearby districts, leaving many gungtongs or empty houses. But people say having a ropeway to their village might reverse the trend. Changphutsey village is located 4 hours walk from the nearest road point. According to Thepsho Gewog, from 86 households in 2008, only half of the families reside in the village today. Many houses remain locked and some have even turned into ruins. The arable lands too are now fallow. Only elderly people remain in the village. ཏེ་ནཱ་མཐའ་ཟུར་གྱི་གཡུས་སྒོ་ཅིག་ནང་སྦེ་ཏེ་ནཱ་ཐོན་ཁུངས་ག་ནི་ཡང་མེད། ཏེ་རང་གནམ་མེད་ས་མེད་དཀའཝ་སྤྱད་དགོ་པས། Our village is remote and we don't have a good source of income. So we face a lot of difficulties. Some of the relatives even tell their families that they don't want their share of land. ཕར་སྡོད་ད་ནི་ཟེར་ནཱ་སྡོད་མི་འདི་ཚུ་སྐྱེ་དགོཔ་ཤབ་ད་ཟེར་ལ་ལུ་ཅིག་དེ་སྦེ་ཏེ་གསུང་མི་རེ་ཐོནམ་མས་ཞུ་ནི་ལགས། They will not come back. There will be gungtong. Since it is difficult to work, they will not come back. We are worried and not happy since the wild animals are attacking the cattle and even posing threat to humans. A few villagers added that if a ropeway is provided, the issue might get solved. I think the Gungtang issue might be solved if the walking trail is improved and a ropeway is provided. We have been waiting for a ropeway. Until now, all governments have been pledging about it. Tetso Gup Dechen Wangdi said the need for a ropeway was discussed some 8 years ago, but officials who conducted the survey found it unfeasible. For now, the Gewog does not have any plans to reconsider it as there is a budget constraint. For Sonam Dargay in Trashiyangtse, Sherab Dorji, BBS News. That's it for this week. Thank you for joining us. The Royal Institute of Management announces vacancy for the post of one electrician on consolidated contract. Therefore, interested candidates with minimum qualification of class 10 with NC3 or in service with VTI may submit your applications along with curriculum vitae to the HRS unit of the institute within 15th of March 2023 during office hours. For further information, please call 351013 or 351014 during office hours, or you can log on to www.rim.edu.bt. The Khesar Gyalpo University of Medical Sciences of Bhutan announces vacancies for the post of professor, associate professors, assistant professors for MBBS programs as follows: two slots in anatomy, one in physiology, one in biochemistry, one in pharmacology, two in internal medicines, one in psychiatry, two in pediatrics, two in general surgery, two in obstetrics and gynecology, one in community medicine, one in pathology, and one in microbiology. For details, please log on to www.kgumsb.edu.bt or contact Miss Anjana Pradhan or Mr. Tshering Choda at 02328999 or 02328990 or extension number 2131 during office hours. དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་ཤེས་ཡོན་གྱི་ལས་རིམ། དམིགས་བསལ་ཤེས་ཡོན་ལས་རིམ་གྱི་སྤྱིར་བཏང་བསམ་འཆར། དབང་པོ་ལུ་སྐྱོན་ཞུགས་མི་ཨ་ལུའི་དོན་ལུ་སློབ་སྦྱོང་མ་འདྲཝ། ཤེས་ཡོན་སྦྱང་ནི་འདི་མི་ངོམ་རེ་རེ་བཞིན་གྱི་གཞི་རྟེན་ཐོབ་དབང་ཨིན། ཨིན་རུང་འབྲུག་རྒྱལ་ཁབ་ནང་མི་རློབས་ཡོངས་བསྡོམས་ཀྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་71.4 གནས་ཏེ་ཡོད་རུང་མི་དབང་པོ་སྐྱོན་ཅན་གྱི་འབྲི་ལྷག་ཤེས་ཡོན་གྱི་ཚད་འདི་བརྒྱ་ཆ་26.6 ལས་བརྒལ་ཏེ་མེདཔ་ཨིན། འདི་གཉིས་ཀྱི་བར་ན་ཁྱད་པར་སྦོམ་སྦེ་ར་འདུག། ཨིན་རུང་ཚ་གྱང་ལང་དགོཔ་མིན་འདུག། ག་ཅི་སྦེ་ཟེར་བ་ཅིན་ཤེས་རིག་ལྷན་ཁག་གི་ཨ་ལུ་གཅེས་སྐྱོང་དང་ཡར་རྒྱས་དམིགས་བསལ་ཤེས་ཡོན་ལས་རིམ་སྡེ་ཚན་གྱི་འོག་ལུ་ཡོད་པའི་དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ནི་ཁྱད་པར་འདི་རིམ་པ་བཞིན་དུ་སྦེ་སེལ་བའི་བསྒང་ཡོདཔ་ཨིན། དམིགས་བསལ་ཤེས་ཡོན་ལས་རིམ་ལེ་ཚན་གྱིས་ཨ་ལུ་དབང་པོ་ལུ་སྐྱོན་ཞུགས་ཏེ་ཡོད་མི་ཚུ་སློབ་གྲྭ་ནང་འཛུལ་བཅུག་ནི་དང་སྤུས་ཚད་ཅན་དང་འབྲེལ་ཚུགས་ཀྱི་ཤེས་ཡོན་བྱིན་ནི་ལུ་དམིགས་པ་གཙོ་བོ་བསྐྱེད་དེ་རྒྱལ་ཁབ་ནང་དམིགས་བསལ་ཤེས་ཡོན་ལས་རིམ་གྱི་སློབ་གྲྭ་མང་རབས་ཅིག་ངོས་འཛིན་འབད་དེ་ཡོདཔ་ཨིན། དེའི་གྲལ་ཁར་དམིགས་བསལ་སྤེལ་ཁང་གཉིས་དང་སློབ་གྲྭ་24 ཡོདཔ་ཨིན། ཨ་ནི་དམིགས་བསལ་ཤེས་ཡོན་ལས་རིམ་གྱི་སྤེལ་ཁང་དང་སློབ་གྲྭ་ནང་སློབ་སྦྱོང་ག་དེ་སྦེ་འབདཝ་ཨིན་ན། བཀྲ་ཤིས་སྒང་ཁ་གླིང་ལུ་ཡོད་པའི་མུན་སེལ་གླིང་སྤེལ་ཁང་གིས་མཐོང་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། དེ་ལས་སྤ་རོ་འབྲུག་རྒྱལ་ལུ་ཡོད་པའི་དབང་གསལ་སྤེལ་ཁང་གིས་རྣ་བ་གོ་ནི་སྐྱོན་ཡོད་མི་ཨ་ལུ་ཚུ་ལུ་སློབ་སྦྱོང་བྱིནམ་ཨིན། མུན་སེལ་གླིང་སྤེལ་ཁང་གིས་ཨུར་ཡིག་གི་སློབ་ཚན་བྱིན། དེ་ལས་དབང་གསལ་སྤེལ་ཁང་གིས་འབྲུག་གི་ལག་བརྡའི་ཁ་སྐད་ཀྱི་ཆོས་ཚན་བྱིན་ཏེ་ཨ་ནི་དམིགས་བསལ་སྤེལ་ཁང་གིས་སློབ་ཕྲུག་ཚུ་ལུ་གཞི་རྟེན་ཤེས་ཡོན་ལྷབ་སྦྱང་འབད་ནི་ལུ་རྒྱབ་སྐྱོར་འབདཝ་ཨིན། ད་རུང་སློབ་ཕྲུག་ཚུ་ལུ་ལྷབ་སྦྱང་འབད་བའི་སྐབས་གྲོགས་རམ་འབད་ནི་གི་དོན་ལུ་གྲོགས་རམ་དངོས་ཆས་དང་མཐུན་འབྲེལ་ཡོད་པའི་ལྷབ་སྦྱང་གི་མཁོ་ཆས་ཚུ་ཡང་བྱིནམ་ཨིན། ཤེས་ཡོན་ལྷབ་སྦྱང་གིས་མ་དོ་བར་སློབ་ཕྲུག་ཚུ་ལུ་རིག་རྩལ་གོང་འཕེལ་གྱི་སྦྱོང་ལཱ་དཔེར་ན་ཉིན་ལྟར་འཚོ་བའི་རིག་རྩལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་། སྒྲིག་ལམ་རྣམ་གཞག། རྩེད་རིགས་དང་སྙན་ཆ་ལ་སོགས་པ་ཚུ་ནང་བཅའ་མར་གཏོགས་བཅུགཔ་ཨིན། དེ་མ་ཚད་སློབ་ཕྲུག་ཚུ་ལུ་ལག་བཟོ་ཁབ་ཟས་བཟོ་ནི་དང་ཚེམ་བཟོ་རྩིས་ཏེ་ལག་རྩལ་གྱི་ལས་རིམ་ནང་སྦྱོང་བརྡར་བྱིནམ་ཨིན། དམིགས་བསལ་ཤེས་ཡོན་ལས་རིམ་གྱི་འོག་ལུ་དམིགས་བསལ་སློབ་གྲྭ་24དང་དམིགས་བསལ་ཤེས་ཡོན་གྱི་སློབ་དཔོན་482ངོས་འཛིན་འབད་དེ་ཡོདཔ་ཨིན། ངོས་འཛིན་འབད་ཡོད་པའི་དམིགས་བསལ་སློབ་གྲྭ་ཚུ་གིས་སློབ་གྲྭའི་རྩ་གཞུང་འདི་གྲལ་ཚུགས་ཤེས་ཡོན་གྱི་དགོངས་དོན་བརྩི་མཐོང་བསྐྱེད་ནི་ངོས་ལེན་འབད་ནི་ལྕོགས་གྲུབ་སྣ་ཚོགས་རྒྱབ་སྐྱོར་འབད་ནི་དང་ཨ་ལུ་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ནི་དང་གཅིག་ཁར་རིམ་སྒྲིག་འབདཝ་ཨིན། ཨ་ནི་དམིགས་བསལ་སློབ་གྲྭ་ཚུ་གིས་གྲལ་ཚུགས་ཤེས་ཡོན་གྱི་ལས་རིམ་ཚུ་དམིགས་བསལ་ཤེས་ཡོན་ཐོན་ཁུངས་ལྟེ་བ་དང་དམིགས་བསལ་ཤེས་ཡོན་སྡེ་ཚན་གཞི་བཙུགས་འབད་བའི་ཐོག་ལས་སློབ་ཕྲུག་ཚུ་གི་དཀའ་ངལ་ངོས་འཛིན་ཡང་ན་ལྟ་ཞིབ་འབད་དེ་སྔ་དགོང་གྲལ་འཛིན་གྱི་ཞབས་ཏོག་ཚུ་བྱིན་ཏེ་ཤེས་ཡོན་སྦྱང་ནི་དང་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་ཚུ་གོང་འཕེལ་གཏང་ནི་ནང་གྲོགས་རམ་འབདཝ་ཨིན། ལྷག་པར་དུ་གྲལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གིས་དབང་པོ་ལུ་སྐྱོན་ཞུགས་མི་སློབ་ཕྲུག་ཚུ་ལུ་ཕན་ཐོགསཔ་མ་ཚད་གཞན་སློབ་ཕྲུག་ཚུ་ལུ་ཡང་ཕན་པ་ཡོདཔ་ཨིན། དེ་ཡང་གྲལ་ཚུགས་མཐའ་འཁོར་གྱི་སློབ་ཕྲུག་ཚུ་ལུ་གཞན་དང་གཅིག་ཁར་འབྲེལ་བ་འཐབ་ནིའི་རིག་རྩལ་གོང་འཕེལ་གཏང་ནི་དང་ལྕོགས་གྲུབ་སྣ་ཚོགས་ལེགས་ཤོམ་སྦེ་ཧ་གོ་ནིའི་ནུས་པ་བྱིནམ་ཨིན། དམིགས་བསལ་ཤེས་ཡོན་གྱི་སློབ་གྲྭ་ནང་ལས་རིམ་སྣ་ཚོགས་དཔེར་ན་གཞན་སློབ་ཕྲུག་ཆ་རོགས་ཚུ་དང་ལྷབ་སྦྱང་འབད་ནི་དང་ཆ་རོགས་རིམ་ལུགས་གཞི་བཙུགས་འབད་མི་གིས་སློབ་ཕྲུག་ཚུ་ལུ་རང་སོའི་ཡོན་ཏན་གཞན་སློབ་ཕྲུག་ཚུ་དང་བརྗེ་སོར་འབད་དེ་ལྷབ་སྦྱང་འབད་ནིའི་གོ་སྐབས་བྱིན་ཏེ་ཨ་ལུའི་རིག་སྟོབས་གོང་འཕེལ་བཏངམ་ཨིན། འབྲུག་རྒྱལ་ཁབ་ཀྱིས་གཞི་བཙུགས་འདི་དང་དམིགས་བསལ་ཤེས་ཡོན་ལས་རིམ་ཚུ་གི་ཐོག་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་ག་ར་ལུ་གྲལ་ཚུགས་ཤེས་ཡོན་བྱིན་ནི་ལུ་གཙོ་བོ་བཏོནམ་ཨིན། ད་ང་བཅས་ཚུ་གིས་དམིགས་བསལ་ཤེས་ཡོན་ལས་རིམ་དང་གྲལ་ཚུགས་མཐའ་འཁོར་ནང་ལྷབ་སྦྱང་འབད་མི་གི་ཕན་པ་ཚུ་ལེགས་ཤོམ་སྦེ་ར་ཧ་གོ་ཡོདཔ་ལས་དེ་བཟུམ་མའི་གཞི་བཙུགས་ལུ་ངོས་ལེན་འབད་དེ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་འབདཝ་ལས་དབང་པོ་ལུ་སྐྱོན་ཞུགས་མི་ཨ་ལུ་བརྒྱ་ཆ་ལས་བརྒྱ་ཆ་སློབ་གྲྭ་ནང་བཙུགས་ནིའི་དོན་ལུ་ང་བཅས་མི་ངོམ་རེ་རེ་བཞིན་དང་བཟའ་ཚང་དེ་ལས་མི་སྡེ་གིས་རྒྱབ་སྐྱོར་འབད་དགོཔ་ཨིན། ང་བཅས་ག་ར་གིས་མཉམ་རུབ་ཐོག་ལས་བརྩོན་ཤུགས་བསྐྱེད་པ་ཅིན་ཨ་ལུ་གཅིག་ཡང་རྒྱབ་ཁར་མི་ལུས། The Dzongkhag administration in Wangdue Phodrang invites interested firms or dealers to submit the proposals for the supply and installation of fire alarm or fire detective system at Kangtei Goenpa. Therefore, interested firms or dealers are requested to submit the proposal along with detailed cost estimate, design and drawings within 20th of March 2023 to Dzongkhag Tender Committee. For further clarification, please call 17676408 or 17970377. ཁྱོད་ངེའི་ཁ་ཏོན་འདི་ང་ལེན་གནང་ཟེར་སླབ་ཨིན་ན། མེན། ཨ་ནི་ངའི་ཨ་པ་ལུ་ཁ་ཏོན་ཅིག་བསྐྱལ་གནང་ཟེར་སླབ་ནི་ཨིན། ཏི་རུ་ཅིག་ལེན་ནི་ཨིན་ས། ཕོན་གྱི་བེ་ཊི་རི་རྫོགས་སོང་པ་ཏེ། ཁའི། ཁྱོད་ངེའི་ཁ་ཏོན་འདི་ཨ་ནི་སླབ་ཨིན་ན། འོང་ཏེ། ཁྱོད་གཉིས་ཀྱིས་མའི་པེ་སྐོར་ལས་ཧ་མ་གོ་བོ། མའི་པེ། ཨ་ནི་ཨེཔ་འདི་ནང་ཏི་རུ་བསྐྱལ་བཏུབ་པོ་ཏེ། BNB introduces the newest and most secure way to send money to friends and family. Download MyPay app today. MyPay, your money at your fingertips. The Rigsum Goenpa Restoration Project under Trashiyangtse Dzongkhag is looking for 50 skilled masons and 20 unskilled workers for immediate recruitment. Interested individual may contact the project management at 17171133 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. སྟག་ཤར་གཞོན་པའི་གསུང་སྐད་ཟེར་མི་གི་གླུ་གཞས་འདི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་1་དང་སྐར་མ་30་ཏིག་ཏིག་བརྡུང་སྟེ་གི་སྦེ་ཡོད་ཟེར་ཞུ་ནི། ད་ལྟོ་གི་ལས་རིམ་འདི་འབད་བ་ཅིན་ཞབས་ཁྲ་འཐེན་ནི་གི་ལས་རིམ་འདི་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་གཞུང་སྒྲ་དང་བོད་སྒྲ་རིག་གསར་གསུམ་ག་ཅི་འཐེན་རུང་བཏུབ་ཟེར་ཞུ་ནི་ལགས། ད་འདི་ནང་ལུ་བཅའ་མར་གཏོགས་མི་མི་ངོམ་གཉིས་འདུག། འདི་དང་གཅིག་ཁར་འབྲེལ་བ་འཐབ་གེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ངོ་སྤྲོད་ཅིག་ལགས། ལགས་སོ། ང་ལྷ་དབང་ནོར་བུ་ཟེར་སླབ་ལགས། རྣམ་རྒྱལ་ཆོས་སྒྲོན། ལགས། ག་དེ་སྦེ་ཞུ་ག་ཨོ་ལྷ་དབང་ལགས། ད་ང་ཨོ་ལྷ་དབང་ནོར་བུ་སྦེ་ཨིན། ག་ར་ཚ་ཁྲིམས་ནང་སྤྲོད་པའི་འདི་སྨ་རེ་ལགས། ད་རེས་ད་གནམ་འགྱུར་ནི་འདི་གིས་ཏེ་ལགས་ང་ཡང་ཚ་ཁྲིམས་བཏབ་སུ་ཅིག་སྦེ་ནི་སྦེ་སྡོད་ཡི་མས་ལགས་ཨོ། ཏེ་ད་ཨོ་ལྷ་དབང་གིས་ཞབས་ཁྲ་ལགས། ཁྱོད་ངེ་ང་སྦོམ་སྦོམ་སྦེ་ནི་སྦེ་དྲོ་པ་ལོངམ་ང་ལུ་སྐྱིད་མོ་འཇའ་ཤི་འདུག། ཨིན་པས་ཟེར་ལགས། ཨ་ནི་སྦེ་ཨིན་མས་ལགས། ད་རེས་ཏེ་ད་ཨོ་ལྷ་དབང་གིས་ཨོ་ལགས། ད་གླུ་གཞས་འདི་ད་ཅི་དཔེ་ཤེས་ཟེར་བའི་ནང་ལས་ར་ཆུ་ཚོད་2་ཚུན་ཚོད་ཁྱོད་ར་བཞུགས་ཟེར་གསུངས་ཏེ་ཏེ་རེ་བ་བསྐྱེད་དེ་ར་སྡོད། ད་གླུ་གཞས་ནཱ་རྣམ་རྒྱལ་ཆོས་སྒྲོན་ལས་ཞུ་དགོ་པས་ལགས། ད་ལྟོ་འདི་ཨ་ཙི་ཙི་འཐེན་མི་ཚུགས་ནི་བཟུམ་ཅིག་འདུག། ཨོ་ཁྱོད་ར་གི་ཁ་ཐུག་ལས་སྦེ་ར་ཚར་གཅིག་འཐེན་པ་ཅིན་ལགས། སྐད་ཨ་ཙི་མ་བདེ་ལགས་ད་རིས་ང་། ཡ་ཨིན་ན་སྨོ། ཨོ་ལགས། ཨེ་མེན་སྨོ་ས་ཨ་ཙི་ཨིན་ཨིན་ལགས། དཔེ་ཤེས་ནི་དཔེ་ཤེས་ཟེར་ས་ཏོ་ཟ་ནི་མ་ཨ་ཙི་མ་ཐོས་པས། ཞུ་མི་ང་དུ་རུ་ཉན་ཤེས་ནི་ཏེ་མི་མང་ཡོདཔ་ལས་ཏེ་ཁྱོད་ལུ་དོན་མི་ཆུང་། ད་བཀའ་དྲིན་བསྐྱང་དགོ་པས་ལགས། ད་ག་ཅི་མ་ཞུ་མི་ཨོ་ལགས། ད་ཐག་བཅད་གནང་ད་མ་ཞུ་ལགས། བཏུབ་ལགས། ཏེ་ཐུང་ཀུ་ཅིག་འཐེན་ཕི་གེ། ཏེ་ད་གླུ་སྒྲོམ་གྱི་ཐོག་ལས་སྨོ་བརྒྱུད་འཕྲིན་ཐོག་ལས་ར་སྨོ་ལགས། ད་དུ་ར་བརྒྱུད་འཕྲིན་ཐོག་ལས་ར་ཨིན་ལགས། བརྒྱུད་འཕྲིན་ཐོག་ལས་སྦེ་ར་ཡ་ལགས། ཨོ་ལགས། ལགས། ད་ག་དེ་སྦེ་འཐེན་ཚུགས་ག་མ་ཤེས། ད་རིས་སྐད་མ་པ་ལས་ཨ་ཙི་ཧ་པ་གི་གཙོ་བོ་ལས་ར་ནཱ་མ་བདེ་ཁག་ཁ་སྦེ་བཏང་ཡི་ལགས། ད་བཟོད་པ་བཞེས་དགོ་ལགས། བཀའ་དྲིན་བསྐྱང་གནང་ཞུ། ལགས་ལགས། ཏེ་ཉན་གསན་ལགས་ཨོ། ལགས་སོ། གུ་ལ་ཤར་སྒོ་རྒྱ་དང་ནུབ་སྒོ་སྟོང་ལ། བུ་མོ་སྐལ་བཟང་ཆོས་སྒྲོན་ཁྱོད་ལ་འགྲོ། བུ་མོ་སྐལ་བཟང་ཆོས་སྒྲོན་ཁྱོད་ལ་འགྲོ། བུ་མོ་གཟིམ་ཅུང་སྒོ་ལས་ཐོན་མི་གང་ལ། ཚེས་15འི་ཟླ་བ་ལ་ལས་ཚེས། ཚེས་15འི་ཟླ་བ་ལ་ལས་ཚེས། ཨ་ནི་སྦེ་བཞག་དགོ་པས་ལགས། ཨོ་བུང་ཁ་འདི་ཚུ་ཅིག་བཏང་དོ་ལགས། བཀའ་དྲིན་ཆེ་ལགས་མ། ལགས་སོ། ད་རེས་ཨོ་ལགས། དམ་ཨིན་ན་སོ་མ་ཏེ་ཁྱོད་གླུ་གཞས་འདི་ཆོས་དང་འབྲེལ་བ་ཅིག་སྦེ་འཐེན་གནང་སྟེ་ཏེ་ག་རའི་ཁ་ཐུག་ལས་ཏེ་ཚིག་ལུ་མ་ཉན་དོན་ལུ་ཉན་ཟེར་ཏེ་ཐུགས་སྨོན་ལེགས་ཤོམ་སྦེ་གནང་གནང་འོང་ནི་རེ་བ་ཡོད་ལགས། ལགས་སོ། ཨོ་བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ། ཨོ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ངོ་སྤྲོད་ཅིག་ལགས། བསམ་རྩེ་དགའ་བ་གླིང་ལས་ཀུ་མར་སུ་པ་ལགས། ག་དེ་སྦེ་ཞུ་ཡི་ཀུ་མར། ད་རིས་སྐབས་ཅིག་འདི་ལ་ལེགས་ཤོམ་སྦེ་ར་ཏེ་ནཱ་ག་དེ་སྦེ་ཡོད་སྨོ་ལགས། ང་ཡང་ཡོད་ཡོད་ལགས། ལེགས་ཤོམ་སྦེ་ར་ཡོད། ཏེ་ད་ཀུ་མར་གྱིས་ཨོ་ལགས། འདི་ག་ཅི་འཐེན་རུང་བཏུབ་སྨོ་ལགས། ད་རིས་བཏུབ་ལགས། ཞབས་ཁྲ་གསུམ་ཡོད་པའི་གི་ནང་ལས་ར་ག་ཅི་དགའཝ་ཅིག་འཐེན་རུང་བཏུབ་ལགས། རིག་གསར་ཅིག་འཐེན་གེ་ལགས། ལགས་འགོ་བཙུགས་གནང་ལགས།